རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཕྱི་ཁར་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ལགས། ད་ད་རིས་ཀྱི་ལས་རིམ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། དཔལ་སྒྲོན་གྱིས་གནས་ཚུལ་ཞུ་གེ། རྒྱལ་གཞུང་དངུལ་ལས་དབང་འཛིན་གྱི་སྙན་ཞུ་ཅིག་དང་འཁྲིལཝ་ད་ཤུལ་མ་གི་ཟླཝ་དག་པ་ཅིག་གི་ནང་ལུ་བཟའ་འཐུང་དང་ཁང་གླ་དེ་ལས་སྐྱེལ་འདྲེན་གྱི་གོང་ཚད་ཚུ་ཡར་སེང་འགྱོ་ནི་བཟུམ་ཅིག་འདུག་ཟེར་བཀོད་ནུག། ཏེ་དུས་ཅི་ནང་འཁོད་གོང་ཚད་ཡར་འཕར་གྱི་ཚད་གཞི་དེ་བརྒྱ་ཆ་5་ལུ་ཡར་སེང་འགྱོ་ནི་དང་སང་ཕོད་བརྒྱ་ཆ་5་ལུ་ཡར་སེང་འགྱོ་ནི་བཟུམ་ཅིག་འདུག་ཟེར་ཨིན་མས། གོང་ཚད་ཡར་སེང་གཙོ་བོ་ར་བཟའ་འཐུང་གི་རིགས་ཚུ་ལས་བརྟེན་འགྱོ་ནི་ཨིནམ་ད་དེ་ཡང་སོ་ནམ་ཚོང་འབྲེལ་གྱི་ལཱ་ཉུང་སུ་འབད་མི་དང་གནམ་གཤིས་གནས་སྟངས་ལས་བརྟེན་ལོ་ཐོག་ལུ་གནོད་པ་བྱུང་ཡོད་མི་ལུ་བརྟེན་ཨིནམ་སྦེ་བཀོད་ནུག། སྙན་ཞུ་དང་འཁྲིལཝ་ད་དུས་ཅི་སྤྱི་ཟླ་བཞི་པ་ལས་ཚོད་བསྲེ་ཚུ་གི་གོང་ཚད་བརྒྱ་ཆ་3་མ་ལངམ་ཅིག་དང་ཤིང་འབྲས་ཀྱི་གོང་ཚད་བརྒྱ་ཆ་2་མ་ལངམ་ཅིག་གིས་ཡར་སེང་འགྱོ་ཡོདཔ་ཨིན་མས། དེ་མ་ཚད་རྒྱ་གར་ལུ་གནམ་གཤིས་ཀྱི་དཀའ་ངལ་ལས་བརྟེན་འབྲུག་ལུ་ཡང་ཚོད་བསྲེ་གི་གོང་ཚད་ཚུ་ཡར་སེང་འགྱོ་ཡོད་པའི་ནང་ལས་རླངས་བན་ད་དང་སྒོགཔ་གི་གོང་བརྒྱ་ཆ་13་གིས་ཡར་སེང་འགྱོ་ནི་བཟུམ་ཅིག་འདུག་ཟེར་བཀོད་ནུག། ད་རུང་ཁྱིམ་གྱི་ཁང་གླ་ཅ་ཆས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ནང་གོང་ཚད་ཡར་འཕར་བརྒྱ་ཆ་22་ལྷགཔ་ཅིག་གིས་རྩིས་ཡོད་མི་དེ་ཡང་ཡར་སེང་འགྱོ་དོ་ཡོདཔ་སྦེ་བཀོད་ནུག། ཨིན་རུང་ལོ་ལྔའི་འཆར་གཞི་13་པའི་ནང་གཞུང་གི་མ་རྩ་གཞི་བཙུགས་དང་ཞི་གཡོགཔ་ཚུ་གི་དངུལ་ཕོགས་ཡར་སེང་འབད་མི་དེ་ལས་གློག་མེའི་ལས་འགུལ་གསརཔ་ཚུ་ལས་བརྟེན་དཔལ་འབྱོར་གྱི་ལས་སྣ་ཚུ་ནང་མ་རྩ་མང་སུ་འོང་དོ་ཡོདཔ་ཨིན་མས། ད་རུང་ཁྱིམ་གྱི་ཁང་གླ་ཅ་ཆས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ནང་གོང་ཚད་ཡར་འཕར་བརྒྱ་ཆ་22་ལྷགཔ་ཅིག་རྩིས་ཡོད་མི་དེ་ཡང་ཡར་སེང་འགྱོ་དོ་ཡོདཔ་སྦེ་བཀོད་ནུག། སྙན་ཞུ་ནང་ན་ཧིང་ས་སྣུམ་གྱི་གོང་ཚད་མར་ཕབ་འགྱོ་ཡོད་རུང་ཤུལ་ལས་ཡར་སེང་འགྱོ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་སྙན་ཞུ་དང་འཁྲིལཝ་ད་གོང་ཚད་ཡར་འཕར་གྱི་གནད་དོན་འདི་གདོང་ལེན་འབད་ནི་གི་དོན་ལུ་རྒྱལ་གཞུང་དངུལ་ལས་དབང་འཛིན་གྱིས་སྐྱེད་ཀྱི་ཚད་གཞི་དང་སྐྱིན་འགྲུལ་ཚུ་ལྟ་རྟོག་འབད་དོ་ཡོདཔ་མ་ཚད་གཞན་མི་ཐབས་ལམ་ཚུ་ཡང་བཏོན་དོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ལུ་གྲོང་གསེབ་ཀྱི་ཁྱིམ་གུང་པ་ལེ་ཤ་ཅིག་ལུ་ཤ་མུ་གི་ལཱ་འདི་འོང་འབབ་ཀྱི་གཞི་ཅིག་སྦེ་ཐོན་ཏེ་འདུག། དེ་བཟུམ་སྦེ་བཀྲ་ཤིས་སྒང་རྫོང་ཁག་བར་མཚམས་རྒེད་འོག་ནང་ཡང་ཏེ་བཟའ་ཚང་ཅིག་གིས་ཤ་མུ་གི་ལཱ་འབད་དེ་ལོ་10་ལང་དོ་ཡོད་མི་དང་བསྟུན་ཏེ་འོང་འབབ་ཀྱི་གཞི་གཙོ་བོ་ཅིག་ལུ་གྱུར་ཏེ་ཡོདཔ་ཨིན་མས། སྐྱེས་ལོ་43་ལང་མི་ཆོས་སྐྱིད་སྒྲོལ་མ་དང་མོ་གི་རྨགཔ་གིས་ཤ་མུ་གི་ལཱ་ཚུ་གསོ་སྐྱོང་ཁང་གཉིས་ནང་འབད་དོ་ཡོདཔ་ད་ད་རིས་མོ་ར་སོ་སྐྱེས་ཤ་མུ་བཙུགས་ཡོད་པའི་ཤིང་དུམ་ཚུ་ཆུ་ནང་སྦང་པའི་བསྒང་ར་འདུག། དེ་ལས་ཤིང་དུམ་ཚུ་བསིལ་དྲོད་དང་ལྡནམ་སྦེ་བཞག་ནི་གི་དོན་ལུ་ཆུ་ཤོག་གིས་སྤུབ་བཞག་དོ་ཡོདཔ་ཨིན་མས། ཏེ་ཁོང་བཟའ་ཚང་གཉིས་ཀྱིས་ཤ་མུ་གི་ལཱ་མང་ཤོས་ཅིག་ར་གནམ་བྱཱར་ལུ་འབད་དོ་ཡོདཔ་ད་དེ་ཡང་གནམ་གཤིས་གནས་སྟངས་ཚུ་བསིལ་དྲོད་དང་ལྡནམ་སྦེ་ཡོད་མི་ལུ་བརྟེན་ཏེ་ཨིན་མས། གནམ་བྱཱར་ལུ་འབད་བ་ཅིན་ཤ་མུ་ཚུ་ཤིང་དུམ་ཚུ་ཆུ་ནང་སྦང་སྟེ་བདུན་ཕྲག་གཅིག་དེ་ཅིག་གི་རྒྱབ་ལས་ར་བསྡུ་ཚུགས་པས། ཨིན་རུང་གནམ་དགུན་ལུ་འབད་བ་ཅིན་ཤ་མུ་ཚུ་སྐྱེ་ཚུགས་ཚུགས་ལུ་བདུན་ཕྲག་གཉིས་དེ་ཅིག་འགོརཝ་མས། ཏེ་ང་གིས་བདུན་ཕྲག་རེ་ནང་ཤ་མུ་སྒམ་30་དང་40་གི་བར་ན་བསྡུ་ཚུགས་པས། དེ་ལས་ཤ་མུ་ལེགས་ཤོམ་སྦེ་སྐྱེ་ནི་གི་དུས་ཚོད་ཁར་སྒམ་50་ཡང་བསྡུ་ཚུགས་ནི་ཡོད། ཏེ་མོ་གིས་ཤ་མུ་ཚུ་བདུན་ཕྲག་ཨ་རྟག་ར་བསྡུ་སྟེ་བཀྲ་ཤིས་སྒང་ཁྲོམ་ཁར་མ་བཙོང་པའི་ཧེ་མ་ཁྱེགས་སྒྲོམ་ནང་བཞག་དོ་ཡོདཔ་ད་ད་རིས་སོ་སྐྱེས་ཤ་མུ་ཀེ་ཇི་རེ་གིས་དངུལ་ཀྲམ་400་དང་500་གི་བར་ན་ཐོབ་དོ་ཡོདཔ་ཨིན་མས། ཤ་མུ་གི་ལཱ་འགོ་བཙུགས་ནི་གི་དོན་ལས་སྐྱིན་འགྲུལ་ལེན། ཏེ་ཐོན་སྐྱེད་ཚུ་བཙོང་མི་ལས་ཐོབ་པའི་འོང་འབབ་ཚུ་སྐྱིན་འགྲུལ་བཏབ་ནི་དང་ཁྱིམ་ནང་གི་འགྲོ་སོང་དེ་ལས་ལཱ་འབད་མི་ཚུ་ལུ་དངུལ་ཕོགས་ཚུ་སྤྲོད་ནི་ནང་ལག་ལེན་འཐབ་དོ། བདུན་ཕྲག་རེ་ནང་འོང་འབབ་དངུལ་ཀྲམ་56,000་དེ་རེ་དང་འཕྲལ་འཕྲལ་10000་དེ་ཅིག་ཡང་ཐོབ་དོ་ཡོདཔ་ལས་ལོ་གཅིག་ནང་དངུལ་ཀྲམ་འབུམ་ལྷགཔ་རེ་བཟོ་ཚུགས་པས། ད་རིས་མོ་གིས་སོ་སྐྱེས་ཤ་མུ་དང་ཨོཡསི་ཊར་དེ་ལས་ན་མི་ཀོ་ཟེར་མི་ཤ་མུ་གི་ལཱ་ཚུ་འབདཝ་ཨིན་མས། ཏེ་ཁོང་གཉིས་ལུ་ཤ་མུ་གི་ལཱ་ཚུ་འབད་ནི་ནང་ལོ་ལྟར་བཞིན་དུ་ར་བཀྲ་ཤིས་སྒང་ཁང་མ་ལུ་ཡོད་པའི་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བའི་ཡན་ལག་ཡིག་ཚང་གིས་ཁྱད་རིག་གི་རྒྱབ་སྐྱོར་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། བུམ་ཐང་དང་ཉེ་འདབས་ཀྱི་རྫོང་ཁག་ཚུ་ནང་ལུ་ཀེ་བ་གི་ལཱ་འབད་མི་ཚུ་གིས་ཁོང་ར་གི་ཐོན་སྐྱེད་ཚུ་ཕུན་ཚོགས་གླིང་གི་རིན་བསྡུར་ཁང་ནང་ལུ་བསྐྱལ་མ་དགོ་པར་ཆུ་སྨད་རྒེད་འོག་དགེ་རྩ་ལུ་ཡོད་པའི་ཀེ་བ་ཚོང་འབྲེལ་གྱི་ཐོན་སྐྱེད་ལྟེ་བ་ནང་ལས་བཙོང་ཚུགས་ནི་མས། ཏེ་གཟའ་ལྷགཔ་གི་ཚེ་སྒོ་ཕྱེ་མི་ལྟེ་བ་དེ་གིས་སོ་ནམ་པ་ཚུ་ལུ་དུས་ཚོད་དང་འགྲོ་སོང་མར་ཕབ་འབད་དེ་ཕྱིར་ཚོང་ཡར་དྲག་བཏང་ནི་ནང་ལུ་ཕན་ཐོགས་ནི་མས། ཏེ་ད་རེས་རྒྱལ་ཁབ་ནང་ལུ་དེ་བཟུམ་གྱི་ལྟེ་བ་གཉིས་ཡོདཔ་ཨིན་མས། ལྟེ་བ་འདི་ནང་ཀེ་བ་ཚུ་ཕྱིར་སེལ་རྐྱབ་ནི་དང་ཆུ་འཁྱུ་ནི་དེ་ལས་སྒམ་ཚུ་རྐྱབ་ནི་གི་དོན་ལས་དེང་སང་གི་འཕྲུལ་ཆས་ཚུ་བཙུགས་ཏེ་ཡོདཔ་ལས་ཕྱིར་ཚོང་གི་གནས་ཚད་ཚུ་སྒྲུབ་ནི་ནང་ཕན་ཐོགས་ནི་ཨིན་མས། ད་རུང་ཐོན་སྐྱེད་ཚུ་བུམ་ཐང་ལས་ར་བཙོང་ཚུགས་ནི་གི་དོན་ལས་ཡོངས་འབྲེལ་གྱི་རིན་བསྡུར་ཞབས་ཏོག་ཚུ་ཡང་བཙུགས་ཏེ་ཡོདཔ་ཨིན་མས། ཏེ་སོ་ནམ་ལྷན་ཁག་དང་འཁྲིལཝ་ད་རྫོང་ཁག་དེ་ནང་གྲོང་གསེབ་ཀྱི་ཁྱིམ་གུང་པ་བརྒྱ་ཆ་65་དེ་ཅིག་གིས་ཀེ་བ་གི་ལཱ་འབད་དོ་ཡོདཔ་ལས་ན་ཧིང་ཀེ་བ་མེ་ཊིག་ཊོན་3000 ལྷགཔ་ཅིག་བཏོན་ཏེ་འོང་འབབ་དངུལ་ཀྲམ་ས་ཡ་55་མ་ལངམ་ཅིག་བཟོ་ཚུགས་ནུག་ཟེར་བཤད་ཅི། ཀེ་བ་ཚོང་འབྲེལ་གྱི་ལྟེ་བ་དེ་ཡང་འབྲུག་གཞུང་དང་ཡོ་རོབ་སྤྱི་བསྡོམས་ཚོགས་པ་དེ་ལས་བཟའ་འཐུང་དང་སོ་ནམ་ཚོགས་པ་གིས་འགྲོ་སོང་དངུལ་ཀྲམ་ས་ཡ་84་མ་ལངམ་ཅིག་བཏང་སྟེ་རྐྱབ་ནུག། སོ་ནམ་གྱི་ཐོན་སྐྱེད་ཚུ་གི་གྲས་ལས་ཕྱིར་ཚོང་མཐོ་ཤོས་ཅིག་ཀེ་བ་འདི་འབདཝ་ལས་སོ་ནམ་ལྷན་ཁག་གིས་འབྲུག་བཟའ་སྤྱོད་ལས་འཛིན་དང་མཉམ་འབྲེལ་འབད་དེ་བུམ་ཐང་དང་ཆུ་ཁ་དེ་ལས་བཀྲ་ཤིས་སྒང་དང་དབང་འདུས་ཕོ་བྲང་ཚུ་བརྩིས་ཏེ་ཀེ་བ་གི་ལཱ་རྒྱ་སྦོམ་སྦེ་འབད་མི་རྫོང་ཁག་ཚུ་ནང་དེ་བཟུམ་གྱི་ལྟེ་བ་ཚུ་རྐྱབ་ནི་འགོ་བཙུགས་ཡོདཔ་ཨིན། དེ་ཡང་ཀེ་བ་ཕྱིར་ཚོང་ལས་བརྟེན་ལོ་ལྟར་བཞིན་དུ་ར་འོང་འབབ་དངུལ་ཀྲམ་ས་ཡ་500་ལྷགཔ་ཅིག་བཟོ་ཚུགས་ཏེ་འདུག། ཏེ་ལྟེ་བ་འགོ་དང་པ་ར་ན་ཧིང་དབང་འདུས་ཕོ་བྲང་ལུ་སྒོ་ཕྱེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་དྲུག་པའི་གི་ཚེས་14་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བཀོད་ནི་གཉེན་རྐྱབ་ནི་རྟེན་འབྲེལ་རྩིས་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་དང་ལེགས་པའི་གི་རྟེན་འབྲེལ་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དེ་ལས་ལྷ་སྲུང་གསོལ་ནི་དང་ཕྱྭ་འགུགས་གཡང་འགུགས་རྐྱབ་ནི་ཚུ་ལེགས་ཤོམ་ཡོད་རུང་ལོ་ནག་ཕོགཔ་ལས་གྲུབ་ཅེས་མཛད་གནང་ཟེར་ཨིན་མས། དེ་བཞིན་དམག་སྦྱོང་འགོ་བཙུགས་ནི་དང་དམག་དཔོན་གསརཔ་བཀོད་ནི་དེ་ལས་ས་ཐག་རིང་ས་ལུ་ལམ་འགྲུལ་འབད་ནི་དང་གཉེན་རྐྱབ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་ཏེ་དབྱངས་འཆར་ལས་ཤར་ལྷོ་དེ་ལས་ཕྱི་རུ་ཆུ་ཚོད་3་དང་སྐར་མ་37་ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དྲུག་པའི་གི་ཚེས་15་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཚུ་ཉེནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་དང་ཏེ་ཀླུ་ཐེབས་ཡོདཔ་ལས་ཀླུ་མཆོད་ནི་ཚུ་རྐྱངམ་ཅིག་མ་གཏོགས་གཞན་རིག་གནས་ཡིག་རྩིས་ལྷབ་ནི་དང་ཏེ་གོ་གནས་གསརཔ་བཀོད་ནི་གཉེན་རྐྱབ་ནི་རྟེན་འབྲེལ་རྩིས་ནི་སྡོད་གནས་སྤོ་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ལེགས་པའི་གི་རྟེན་འབྲེལ་འབད་ནི་ཚོང་ལཱ་གསརཔ་འགོ་བཙུགས་ནི་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་དེ་ཚུ་འཕྲོ་མཐུད་དེ་ར་ཕུལ་འོང་། གཟིགས་གནང་། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་ཁག་འབག་ཚུ་གིས་ཆོག་ཐམ་སྤྱི་ཟླ་དགུ་པའི་གི་སྤྱི་ཚེས་1་ལས་སྤྱི་ཟླ་12་པའི་གི་སྤྱི་ཚེས་31་གི་ནང་འཁོད་དུས་ཚོད་ཚང་མི་དང་ཡང་ན་ཧེ་མའི་ངོ་སྤྲོད་སློབ་སྦྱོང་ནང་ལུ་གོ་སྐབས་ཐོབ་མ་ཚུགས་མི་ཚུ་གི་དོན་ལུ་སྤྱི་ཟླ་བརྒྱད་པའི་གི་སྤྱི་ཚེས་25་ལས་སྤྱི་ཟླ་དགུ་པའི་གི་སྤྱི་ཚེས་9་ཚུན་ཉིན་གྲངས་གཉིས་ཀྱི་རིང་སྡེ་ཚན་ཁག་ལྔ་དེ་ཅིག་ལུ་ངོ་སྤྲོད་སློབ་སྦྱོང་བྱིན་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་www.bcta.gov.bt་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀུན་འཇོམས་ལྟ་བཤལ་ལས་སྡེ་གིས་སྤྱི་ཟླ་དགུ་པའི་གི་སྤྱི་ཚེས་25་ལས་ཉིན་གྲངས་25་གི་རིང་ལྷ་ས་ལུ་གནས་སྐོར་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་77779938་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཝའི་ཌི་ཨེ་ཊོ་3་འདི་འབྲུག་རྒྱལ་ཁབ་ནང་ལུ་ཐོབ་ཚུགས། སྣུམ་འཁོར་འདི་ནང་ལུ་ཉེན་སྲུང་དང་ལྡན་པའི་བི་ལེཌ་བེ་ཊི་རི་བཙུགས་ཡོདཔ་ད་ཡིད་ཆེས་ཐོབ་ཡོད་པའི་གློག་རྫས་འཕྲུལ་ཆས་ཀྱི་མཐུན་རྐྱེན་གསརཔ་བཙུགས་ཡོདཔ་ཨིན། སྣུམ་འཁོར་འདི་ས་ཁ་ལས་མཐོ་ཚད་མི་ལི་མི་ཊར་175་དེ་ཅིག་ཡོདཔ་ལས་འཁོར་ལམ་ག་བཟུམ་ཡོད་རུང་འགྲུལ་སྐྱོད་འབད་ཚུགས་ནི་དང་འདི་ནང་ལུ་ཨོ་ཊོ་མེ་ཊིག་བེ་ཊི་རི་ཀུ་ལིང་དང་Real Time Tire Pressure Monitoring System་ཚུ་ཡང་བཙུགས་ཏེ་ཡོདཔ་ཨིན། ཌི་སི་ཕཱསཊ་ཅར་ཇིང་ལག་ལེན་འཐབ་ཐོག་ལས་གློག་ནུས་ཀི་ལོ་ཝཊ་88་ཚུན་གློག་རྫས་འཕྲུལ་ཆས་བསྐྱར་གསོ་འབད་ཚུགས་ནི་དང་ཚར་གཅིག་བསྐྱར་གསོ་འབད་བའི་ཤུལ་ཀི་ལོ་མི་ཊར་420་ཚུན་ཚ་གྱང་མེད་པར་འགྲོ་འགྲུལ་འབད་ཚུགསཔ་ཨིན། ཁ་གསལ་གྱི་དོན་ལུ་ཨ་སང་ག་མོ་བི་ལི་ཊི་ནང་ལུ་མཇལ་གནང་། International Glory Travel་གིས་ནེ་པཱལ་དང་ལྷ་ས་ལུ་གནས་སྐོར་འཁྱིད་ནི་དང་གནས་བཤད་ཚུ་ཡང་སྲོང་བཙན་སྒམ་པོའི་མ་ཎི་བཀའ་འབུམ་དང་ཨོ་རྒྱན་ཆེན་པོའི་པདྨ་བཀའ་ཐང་སོགས་ཁྱད་པར་ཚུལ་ལྡན་ཡིག་ཆ་ཚུ་ལས་བརྟེན་ཞུ་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་ཡིག་ཚང་གི་གདོང་ཕྱོགས་ལུ་ཡོད་པའི་ཡིག་ཚང་ནང་ལུ་ཐོ་བཀོད་མཛད་པར་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་77115128་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་འབྲུག་གི་གནས་ཚད་ལས་ཁང་གིས་གསལ་བསྒྲགས་འབད་མི་ནང་འབྲུག་གི་གནས་ཚད་ལས་ཁང་འདི་རྒྱལ་ཁབ་ནང་ལུ་ཅ་ཆས་ཀྱི་རིགས་གནས་ཚད་དང་ལྡན་མི་ཚུ་ནང་འདྲེན་འཐབ་སྟེ་ཚོང་སྒྱུར་འཐབ་བཅུག་ནི་དང་གནས་ཚད་དང་ལྡན་པའི་ཅ་ཆས་ཀྱི་རིགས་ནང་འདྲེན་འཐབ་སྟེ་རྒྱལ་ཁབ་ཀྱི་དཔལ་འབྱོར་དང་འཕྲོད་བསྟེན་ཉེན་སྲུང་དང་སྤུས་ཚད་དེ་ལས་མི་མང་གི་མཐའ་དོན་ལུ་སྟབས་བདེ་སྒྲིག་བཟོ་ཐབས་ལུ་བརྩོན་མི་ཅིག་ཨིན་མས། དེ་འབདཝ་ལས་འབྲེལ་ཡོད་ཀྱི་གཤམ་འཁོད་ཀྱི་ཅ་ཆས་ཚུ་ནང་འདྲེན་འབད་དེ་ཚོང་སྒྱུར་འཐབ་པའི་སྐབས་ལུ་གནས་ཚད་དང་ལྡནམ་སྦེ་ཡོད་མེད་བརྟག་ཞིབ་འབད་དེ་རྐྱངམ་ཅིག་ཚོང་སྒྱུར་འཐབ་ཚུགས་ཟེར་ཨིན་མས། གསལ་བསྒྲགས་འདི་ཡང་སྤྱི་ལོ་2026 སྤྱི་ཟླ་དང་པའི་སྤྱི་ཚེས་1ལས་ལག་ལེན་འཐབ་ནི་འགོ་བཙུགས་ཟེར་ཨིནམ་ད་ག་ར་གིས་གསལ་བསྒྲགས་འདི་ལུ་ངོས་ལེན་མཛད་དེ་མཉམ་འབྲེལ་འབད་གནང་ཟེར་ཞུ་བ་འབདཝ་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་མཁོ་ཆས་Data Center Equipment, Network དང་ Security Infrastructure བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཕབ་ལེན་འབད་དེ་སྤྱི་ཟླ་དགུ་པའི་སྤྱི་ཚེས་5 དྲོ་པ་ཆུ་ཚོད་11གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2323111དང་ཐད་ཀར་ཨང་112 དེ་ལས་གློག་འཕྲིན་ཁ་བྱང་pupwangchu@rma.org.bt དང་unamgyal@rma.org.bt དེ་ལས་ugyenl@rma.org.bt ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་གནས་བབ་འཛིན་སྐྱོང་ཞབས་ཏོག་གི་དོན་ལུ་རིན་བསྡུར་བཙུགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་བརྒྱད་པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཐིམ་ཕུག་ལྕང་གླིང་མི་ཐང་སྣུམ་འཁོར་བཞག་ས་ནང་ལུ་སྤྱི་ཟླ་བརྒྱད་པའི་སྤྱི་ཚེས་6ལས་10ཚུན་འབྲུག་མེ་ག་ཨེགསི་པོ་འགོ་འདྲེན་འཐབ་ནི་ཨིན། དུས་སྟོན་འདི་ནང་ལུ་སྤྲོ་སྟོན་ཆེ་བའི་ལས་རིམ་རྣམ་པ་སྣ་ཚོགས་ཡོདཔ་མ་ཚད་རང་གི་རེ་འདོད་དང་བསྟུན་ཉོ་ཚོང་རྐྱབ་སྟེ་དེ་ལས་རྒྱ་གར་རྒྱལ་ཁབ་ཀྱི་བཞེས་སྒོ་ཚུ་ཡང་ཐོབ་ཚུགས། ཁ་གསལ་སྦེ་མཁྱེན་ཐབས་ལུ་ནོར་བུ་ཨི་ཝེནཊསི་དང་འབྲེལ་བ་འཐབ་སྟེ་བཅའ་མར་གཏོགས་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་26ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་བརྒྱད་པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རྒྱལ་ཡོངས་ཀྱི་རྟགས་མཚན་ཚུ་ཏེ་ཧེ་མ་འདི་འབྲུག་ལགས། ཏེ་ཧེ་མ་འདི་ཡོད་མི་འདི་རྒྱལ་ཡོངས་རྟགས་མཚན་འདི་མང་སུ་ཅིག་ར་ཕྱག་དམ་གུ་འགྱོཝ་མས་ཞུ་ནི་སྦེ་ཨིན་ལགས། ཕྱག་དམ་ནང་ལུ་གནམ་མེད་རྣམ་པ་ལེ་ཤ་ཅིག་ར་འདུག། ཏེ་འབྲུག་གི་གསུམ་པ་གཉིས་པ་ཚུན་ཚོད་ཀྱི་བར་ན་ལུ་ཡོདཔ་ཅིག་འབྲུག་པའི་གི་རྟགས་མཚན་འདི་ག་ར་ཕྱག་དམ་གུ་ཨིན་མས། ཏེ་འདི་ང་གིས་ཞུ་དགོཔ་ཅིག་མིན་འདུག། ཕྱག་དམ་གྱི་ཡོདཔ་ཅིག་ཏེ་མི་ཕམ་གྱི་ནང་ལས་འདུག། ཏེ་འདི་སྒང་ལས་འབྱུང་ཁུངས་འདི་གཞན་ཁ་ལས་ཡང་འདུག་ཟེར་ཞུ་ནི་སྦེ་ཨིན། ཏེ་ཤུལ་ལས་ཏེ་གཙོ་བོ་འདི་ར་ང་བཅས་ང་རྩ་ཁྲིམས་ནང་ལུ་འཛིན་རྒྱུ་གི་ཏེ་ཁྲི་འཛིན་སྦེ་བཀའ་གནང་འབད་ཞིནམ་ལས་ཏེ་དེ་ལས་ང་བཅས་ངོ་རྟགས་འདི་དང་པ་ར་ཏེ་རྒྱལ་ཡོངས་ངོ་རྟགས་འདི་མས་ལགས། རྒྱལ་ཡོངས་ལས་རྟགས་འདི་དབྱིབས་ཐད་ཀར་སྦེ་ཡོདཔ་ད་འདི་ནང་མེ་ཏོག་པདྨའི་གུ་ལུ་འབྲུ་གཉིས་ཁ་འཐབ་རྐྱབ་སྟེ་ཡོདཔ་ཨིན། འབྲུ་གཉིས་ཀྱི་སྦུག་ལུ་རྡོ་རྗེ་རྒྱ་གྲམ་ཡོད་མི་འདི་གིས་རྒྱལ་སྲིད་དང་ཆོས་སྲིད་གཉིས་ཟུང་འབྲེལ་དུ་གནས་པའི་བརྡ་མཚོན་ཨིནམ་ད་མེ་ཏོག་པདྨ་འདི་རྣམ་དཀར་དམ་ཚིག་གཙང་མའི་བརྡ་མཚོན་ཨིན། ཏེ་དེ་ལས་འབྲུག་གི་ལག་པར་ནོར་བུ་ཡོད་མི་འདི་རྒྱལ་ཁབ་ཀྱི་རང་དབང་རང་བཙན་དང་དཔལ་འབྱོར་ལོངས་སྤྱོད་དར་ཞིང་རྒྱས་པའི་བརྡ་མཚོན་ཨིན། ཏེ་ཟུར་ཁ་ལས་འབྲུག་ཕོ་མོ་གཉིས་ཁ་སྟབས་རྐྱབ་ཡོད་མི་འདི་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་མིང་གི་བརྡ་མཚོན་ཨིན། ཏེ་རྒྱལ་ཡོངས་ངོ་རྟགས་ཀྱི་འདི་ཏེ་ང་བཅས་ཀུན་གྱིས་མཁྱེན། ཏེ་ཀུན་གྱིས་འདིའི་སྐོར་ལས་ང་བཅས་ཞིབ་འཚོལ་འབད་ཡི་ལགས། ཏེ་དང་པ་ར་བརྩམ་མི་ག་ཨིན་ན། བརྩམ་པ་པོ། གཉིས་པ་བརྩམ་མི་གི་གནད་དོན། དེ་ལས་གསུམ་པ་བརྩམས་ཚར་ཞིནམ་ལས་ཨ་ནི་ཚུ་རེ་རེ་གི་ཁུངས། དེ་འབདཝ་ད་དྲང་བདེན་ཞུ་དགོ་པས། འདི་དོ་རེ་རེ་སྦེ་ཐོན་མ་ཚུགས་པ་ཅིག་ལགས། ཏེ་ང་བཅས་ཡོདཔ་ཅིག་ཧ་ལམ་ཅིག་ཡིག་ཚང་ཚུ་ལུ་ཧེ་མ་ཧེ་མ་འབྲུགཔ་ཚུ་གིས་འདི་ཡིག་ཚང་བདག་འཛིན་མཛད་མི་ཅིག་མས། ཤུལ་ལས་ང་བཅས་ཡིག་ཚང་ཚུ་བདག་འཛིན་མིན་འདུག། ཏེ་ཨ་ནི་ཨིན་དེ་ར་འབད་རུང་ར་བསོད་ནམས་འབྲས་ཀྱིས་རྫོགས་ཏེ་ར་འབད་རུང་ར་ཏེ་ཕུལ་ཏེ་གིས་མ་རྫོགས་ཟེར་སླབ་མི་འདི་གིས་ཏེ་རོགས་ཤེས་རིག་ལས་ཁུངས་ཀྱིས་ཏེ་གནམ་ལོ་ང་ཏན་ཏན་ཞུ་ནི་མིན་འདུག། ཏེ་ཨ་འབདན་ད་ཏེ་རྒྱ་གར་ལུ་ཨ་ནི་རྒྱལ་རབས་ཀྱི་མཁས་པ་ཅན་ཅིག་ཨིན་ལགས། ཧ་སི་རཏ་ཟེར་མི་ལུ་ཨ་ནི་ཚུ་ག་ར་ཏེ་ནཱ་ཁོང་འབོ་འབད་ཞིནམ་ལས་ཏེ་ཨ་ནཱ་ལུ་ང་བཅས་ཁ་མ་ཕྱེ་མི་འདི་ཁོང་གིས་ཁ་ཕྱེ་སྦེ་བཙུགས་ནུག། ཨ་ནཱ་ལུ་ང་བཅས་རྒྱལ་ཡོངས་ཀྱི་ངོ་རྟགས་ཀྱི་གཅིག། རྒྱལ་དར་གྱི་ངོ་རྟགས་ཀྱི་གཉིས་ཨ་ཕི་ནང་ལུ་དོ་རུང་ར་འདུག་ལགས། འབྲུག་གི་རྒྱལ་དར་འདི་དབྱིབས་གྲུ་བཞི་སྦེ་ཡོདཔ་ད་ཕྱོགས་གཉིས་ལུ་སེར་ཁྲ་སྦེ་བགོ་ཡོདཔ་ཨིན། ཕྱེད་སེརཔོ་སྦེ་ལྟག་ལུ་ཡོད་མི་འདི་གིས་སྲིད་དང་མངའ་བདག་རྒྱས་པའི་བརྡ་མཚོན་ཚུ་སྟོནམ་ཨིནམ་ད་འོག་ལུ་ཡོད་མི་ལི་ཝང་གིས་ཆོས་ལུགས་ཀྱི་དོན་སྤྱི་དང་ཁྱད་པར་བཀའ་རྙིང་ཟུང་འཇུག་གི་རིང་ལུགས་ཀུན་ཏུ་སྤེལ་བའི་བརྡ་མཚོན་ཚུ་གསལ་སྟོན་འབདཝ་ཨིན། འབྲུག་དཀརཔོ་སྦེ་ཡོད་མི་འདི་གིས་རྒྱལ་ཁབ་ཀྱི་མིང་དང་རྒྱལ་ཁབ་ཀྱི་རང་བཞིན་གཙང་མ་ཡོད་པའི་བརྡ་མཚོན་སྟོནམ་ཨིནམ་ད་འབྲུག་གི་ལག་པར་ནོར་བུ་ཡོད་མི་འདི་རྒྱལ་ཁབ་ནང་ལུ་རྒྱུ་ནོར་ལོངས་སྤྱོད་ཕུན་སུམ་ཚོགས་པའི་རྟགས་ཨིན། འཛམ་བུ་གླིང་གི་ཐད་ཁར་ཡོདཔ་ད་ཡང་ཏེ་འཛམ་བུ་གླིང་ངོ་རྟགས་དང་པ་འདི་རྒྱལ་དར་འདི་ཨིན་ལགས། འདི་རང་དབང་ཙམ་ཅིག་གི་མེན། རང་དབང་རང་བཙན་གྱི་འདི་ཨིན་ལགས། སོ་ཝ་རེན་ཊི་གི་ཨིན། ཨིན་ཌི་པེན་ཌེནསི་གི་ཨིན་ནི་འདི་ཨིན། དེ་འབདཝ་མང་སུ་ཅིག་རང་དབང་རང་བཙན་གྱི་རྟགས་མཚན་ཨིན་ཟེར་ཞུ་ཡི། ད་རྒྱལ་དར་གྱི་ཏེ་རྒྱལ་དར་འདི་བཟོ་མི་གི་སྐོར་ལས་འདི་ཏེ་ང་གིས་གནམ་མེད་ས་མེད་ཞུ་དགོཔ་ཅིག་མིན་འདུག། མཁས་པ་ཚུ་གིས་འདིའི་སྐོར་ལས་ཀུན་གསལ་ནང་ལེ་ཤ་ཅིག་ར་བྲིས་ནུག། ཏེ་ཨ་ནི་འབད་ཞིནམ་ལས་སོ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 ་གིས་བྲིས་གནང་ནུག། དེ་འབདཝ་ད་དུམ་གྲ་ཅིག་ནོར་བ་མེན་ན་ཟེར་མནོ་ཡི། ད་ལོག་སྟེ་མི་འདི་ད་རུང་དྲང་སྟེ་སླབ་དགོ་པས་ཞུ་དགོ་པས། ག་ཅི་སྨོ་ཟེར་བ་ཅིན་ང་བཅས་དུམ་གྲ་རེ་ད་ལྟོ་ཤེས་མི་ཚུ་གིས་མ་ཞུ་བ་ཅིན་ཤུལ་ལས་ཏེ་དེ་ག་ར་ཏེ་བློ་པར་བཅམ་སྟེ་པུས་མོ་བཙུགས་ཏེ་རྩ་ལས་ཐུག་སྟེ་བཅམ་ནི་ཨིན་མས། ཏེ་རྒྱལ་དར་འདི་ད་ཅིག་དེ་སྦེ་འོང་། དེ་འབདཝ་ད་ངེའི་དོགས་པ་འདི་ག་ཅི་སྨོ་ཟེར་བ་ཅིན་གནམ་ལོ་49ལུ་འབྲུག་རྒྱལ་གཉིས་པ་བཞུགསཔ་ད་གཟིམ་དཔོན་བསོད་ནམས་སྟོབས་རྒྱས་དགོངས་གཟིམ་བསོད་ནམས་སྟོབས་རྒྱས་དང་མར་རྒྱ་གར་གྱི་སྐུ་ཚབ་ཀྱིས་ཕྱག་རྟགས་གནང་མི་སྐབས་ལུ་ང་བཅས་ཆིངས་ཡིག་སྤྱི་ལོ་1949ལུ་ཕྱག་རྟགས་གནངམ་འདུག་པ་ལགས། ཨ་ནཱ་ལུ་རྒྱལ་དར་འདུག་ལགས། ཏེ་དོགས་པ་གཉིས་པ་འདི་ག་ལས་སྨོ་ཟེར་བ་ཅིན་འབྲུག་རྒྱལ་བཞི་པ་མ་འབྲུག་རྒྱལ་གསུམ་པ་རྒྱ་ལུ་འགོ་དང་པ་བྱོན་མི་འདི་54ཨིནམ་བཟུམ་ཅིག། ཨ་ནི་སྒང་ལུ་འགོ་བྱོནམ་ད་རྒྱལ་དར་འདུག་ལགས། ཏེ་དེ་ལས་ཏེ་ཨ་ནི་འབདཝ་ད་ཏེ་དུམ་གྲ་ཅིག་ཏེ་བཅོ་ཁ་འདི་རྐྱབ་རྐྱབ་འོང་ལགས། དེ་ལས་ཚུར་བཟོ་འབད་ཞིནམ་ལས་ཏེ་ང་གིས་འདི་ཏེ་འདི་ཤོབ་སྦེ་རྩ་ལས་ར་མེན་རུང་དགོངས་གཟིམ་བསོད་ནམས་སྟོབས་རྒྱས་ཕྱག་བྲིས་ཕྱག་རྟགས་གནང་མི་སྐབས་ལུ་རྒྱལ་དར་གཉིས་རྒྱ་གར་གྱི་རྒྱལ་དར་དང་ང་བཅས་འབྲུག་པའི་རྒྱལ་དར་གཉིས་འདི་ཨ་ཕི་ནང་ལུ་འདུག་ཟེར་ཞུ་ནི་སྦེ། ཏེ་ད་ནང་ན་གི་འབྲུག་དར་འདི་ཚུ་འདི་དེ་རུ་མིན་འདུག། ཨ་ནི་འབད་ཞིནམ་ལས་རྒྱལ་དར་འབྱུང་ཁུངས་འདི་དེ་སྦེ་ཨིན་ཟེར་ཞུ་ནི་སྦེ། དུས་དང་ཕུ་རྒྱལ་ཁབ་འདི་ནང་མིའི་འགྲོ་བ་ཆགས་པའི་སྐབས་ལས་ར་ཡུལ་ཕྱོགས་ཁག་སོ་སོ་ཚུ་ནང་གཅིག་གིས་གཅིག་ལུ་བརྡ་སྤྲོད་ཚུགས་པའི་གི་ཁ་སྐད་རེ་འགྲོ་བ་མིའི་མཚན་ཉིད་དང་འཁྲིལ་ཏེ་རང་བཞིན་ཤུགས་ཀྱིས་བྱུང་ནུག། དེ་ཡང་རྒྱལ་ཁབ་ཆུང་ཀུ་ཅིག་ནང་རང་བཞིན་གྱི་ཁ་སྐད་མ་འདྲཝ་ལེ་ཤ་འབྱུང་དགོ་མི་དེ་ཡང་འབྲུག་རྒྱལ་ཁབ་འདི་ནང་ག་ར་ཆུ་དང་རི་བྱག་དང་ནགས་ཚལ་འདི་ནང་གཅན་གཟན་གདུག་པ་ཅན་ཚུ་གིས་ཁྱབ་སྟེ་ཡོད་པའི་ས་ཁོངས་དོག་དྲགས་ཅིག་ཨིན་ནི་དེ་གིས་གཡུས་ཚན་ཚུ་གི་བར་ན་ས་ཐག་རིང་བའི་ཁར་ཕན་ཚུན་འགྲོ་འགྲུལ་གྱི་འབྲེལ་བ་ད་རེས་བཟུམ་སྦེ་མེདཔ་ལས་བརྟེན་ས་ཁོངས་རེ་ནང་ཁ་སྐད་མ་འདྲཝ་རེ་བྱུང་སྟེ་སྡོད་ནུག། ཨིན་རུང་ཧེ་མ་ལས་ར་རྫོང་ཁག་འདི་རྒྱལ་ས་གིས་གཙོས་པའི་རྫོང་ཁག་ལྟེ་བ་ཆ་མཉམ་ནང་ཁ་འདིའི་ཐོག་ལས་བརྡ་སྤྲོད་འབད་ནི་གི་ལམ་སྲོལ་ཚུད་སོངམ་ལས་ཁ་འདི་ལུ་གཞུང་ཁ་དང་རྫོང་ཁ་ཟེར་བའི་ཐ་སྙད་ཚུ་བྱུང་ཡོདཔ་མ་ཚད། རྫོང་ཁག་གཞན་ཁ་གི་མི་ཚུ་གིས་གཞུང་གི་གཡོག་རྐྱབ་མི་ཚུ་གི་ཁ་སྦེ་བརྩིས་ཏེ་གཞུང་སྐད་རྫོང་ཁ་ཟེར་སླབ་སྲོལ་བྱུང་ནུག། སྐད་ཡིག་ཟེར་བའི་སྒང་ལས་ད་སྐད་འདི་ཁ་ལས་ག་སླབ་མི་འདི་ཨིན་མས་པ། ཏེ་ཡིག་ཟེར་བའི་སྒང་ལས་ད་ཁ་ལས་ག་སླབ་མི་འདི་ཡིག་ཐོག་ལུ་བྲིས་ནི་གི་ཡི་གུ་འདི་ཨིན་པས། འདི་བཟུམ་སྦེ་ད་རང་དབང་རང་བཙན་གྱི་ཁ་སྐད་འདི་རྫོང་ཁ་ཨིན་དོ་བཟུམ་སྦེ་ར་ཏེ་རྒྱལ་ཁབ་རང་དབང་རང་བཙན་གྱི་ངོ་རྟགས་ཀྱི་ཡི་གུ་འདི་ཡང་ཏེ་ད་མ་པ་ད་ལྟོ་ང་བཅས་རྒྱལ་ཁབ་ནང་ལུ་དར་ཁྱབ་ཆེ་ཏོག་ཏོ་སྦེ་བྲིས་མི་འདི་རྫོང་ཁ་གི་ཐོག་ལུ་བྲིས་པའི་སྐབས་ལུ་ཚུད་ཡིག་ཟེར་མི་ཅིག་དང་འབྱོར་ཡིག་ཟེར་མི་ཅིག་ཡོད་ཟེར་ཞུ་ནི། ཏེ་དར་ཁྱབ་འདི་གཉིས་ཆ་ར་ཆེ་ཏོག་ཏོ་སྦེ་ར་འབྲི་ནི་ཡོད། ཨིན་དེ་ར་འབད་ས་ཅིག་རུང་རྒྱལ་ཁབ་རང་དབང་རང་བཙན་གྱི་ངོ་རྟགས་རྒྱལ་ཁབ་རང་དབང་རང་བཙན་གྱི་ཡི་གུ་འདི་ཏེ་ཇོ་ཡིག་ཨིན་པས་ཟེར་ཞུ་ནི། མ་པ་ཇོ་ཡིག་ཨིན་པས་ཟེར་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ཚུ་ཡིག་འདི་ཏེ་ད་ལྟོ་དར་ཁྱབ་ཆེ་ཏོག་ཏོ་སྦེ་འབྲི་ནི་འདི་ཡོད། ཨིན་དེ་ར་འབད་ས་ཅིག་རུང་དང་པ་ཅིག་ཚུ་ཡིག་འདི་ད་ཡང་དུས་རབས་ཧ་ལམ་11་12་དེ་ཅིག་ལས་དེ་ལས་ཏེ་བོད་ལས་ཏེ་བླམ་མཁསཔ་འདི་ཚུ་མཁས་པ་འདི་ཚུ་ལེ་ཤ་ཅིག་འབྲུག་ལུ་བྱོན་ཏེ་གིས་སྦེ་ཆོས་སྤེལ་གནང་བའི་སྐབས་ལུ་དེ་ལས་རིམ་པ་བཞིན་དུ་སྦེ་དར་དརཝ་ཨིན་པས། ཏེ་ཇོ་ཡིག་འདི་དུས་རབས་བརྒྱད་པའི་ནང་ལས་ར་ཏེ་དང་པ་གི་མཁས་པ་འདི་ཚུ་གིས་གསུངས་བཞག་མི་ཡིག་ཆ་འདི་ཚུ་དང་འཁྲིལ་བ་ཅིན་དུས་རབས་བརྒྱད་པའི་ནང་ལས་ར་གུ་རུ་རིན་པོ་ཆེ་འབྲུག་ལུ་བྱོན་ཐེངས་གཉིས་པ་བོད་ལུ་སྦེ་བྱོན་པའི་སྐབས་ལུ་དེ་ལས་ཕྱག་ཞུ་སྟེ་བྱོན་མི་མཁས་པ་ལྡན་མ་ཚེ་མ་གིས་ཏེ་འབྲི་ནི་འགོ་བཙུགས་ཞིནམ་ལས་ཚུར་དེ་སྦེ་དར་དརཝ་འབད་ནི་འདི་གིས་ཏེ་ཡི་གུ་དར་བའི་ཧ་ཤོས་ཅིག་ཡང་ཇོ་ཡིག་འདི་ཨིནམ་ལུ་བརྟེན་ཏེ་གིས་སྦེ་རང་དབང་རང་བཙན་གྱི་ཡི་གུ་འདི་ཇོ་ཡིག་ཨིན་ཟེར་ཞུ་ནི་དང་གཅིག་ཁར་རྒྱལ་ཡོངས་སྐད་ཡིག་ཅིག་སྦེ་ག་ཅི་སྦེ་ངོས་འཛིན་འབད་འབདཝ་ཨིན་ན་ཟེར་བ་ཅིན་རྒྱལ་ཡོངས་སྐད་ཡིག་ཅིག་རྒྱལ་ཁབ་ཅིག་ནང་ལུ་རྒྱལ་ཡོངས་སྐད་ཡིག་ཅིག་སྦེ་མེདཔ་འདྲཝ་ཅིག་འབད་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་རྒྱལཔོ་གཅིག་གི་མངའ་འོག་ལུ་གཞུང་གཅིག་གི་འོག་ལུ་ཁྲིམས་གཅིག་གི་འོག་ལུ་དེ་ལས་རྒྱལ་ཁབ་ཅིག་སྦེ་སྐྱོང་དགོཔ་འདྲཝ་ཅིག་འབད་བ་ཅིན་འཛིན་སྐྱོང་འབད་དགོཔ་འདྲཝ་ཅིག་འབད་བ་ཅིན་འདི་གི་དེ་ལས་བརྡ་དོན་སྤྲོད་ལེན་འབད་ནི་འདི་ཚུ་མི་སེར་ལུ་གཞུང་གི་ཁ་ཐུག་ལས་བརྡ་དོན་སྤྲོད་ལེན་འབད་དགོ་དེ་འབད་ས་ཅིག་རུང་མི་སེར་གྱི་ཁ་ཐུག་ལས་གཞུང་ལུ་སྟབས་བདེཝ་མ་བདེ་བའི་གི་སྐྱིད་སྡུག་དང་སྙན་ཞུ་འདི་ཚུ་ཕུལ་དགོ་དེ་འབད་ས་ཅིག་རུང་ཁ་སྐད་གཅིག་སྦེ་མེདཔ་འདྲཝ་ཅིག་འབད་བ་ཅིན་ཏེ་གཅིག་གིས་གཅིག་ལུ་བརྡ་དོན་འཕྲོད་ཚུགསཔ་ལུ་ལཱ་ཁག་བཏང་ནི་ཨིན་པས། དེ་འབདཝ་ལུ་བརྟེན་ཏེ་གིས་སྦེ་ཏེ་རྒྱལ་ཡོངས་ཀྱི་ཁ་སྐད་གཅིག་ཁྲིམས་གཅིག་གི་འོག་ལུ་ཏེ་བརྡ་དོན་སྤྲོད་ལེན་འབད་ནི་གི་ཁ་སྐད་གཅིག་དགོཔ་ལུ་བརྟེན་ཏེ་ཏེ་རྒྱལ་ཡོངས་སྐད་ཡིག་སྦེ་ཏེ་བཞག་དགོ་མི་འདི་གཅིག་དེ་ལུ་བརྟེན་ཏེ་ཨིན་པས་ཟེར་ཞུ་ནི་ལགས། གཅིག་སྤྱི་ལོ་1971ལུ་དེ་ཡང་ཏེ་ཞིང་གཤེགས་དམ་པ་དབང་ཕྱུག་བརྒྱུད་འཛིན་གྱི་རྒྱལཔོ་འབྲུག་རྒྱལ་གསུམ་པ་འཇིགས་མེད་རྡོ་རྗེ་དབང་ཕྱུག་གི་སྐབས་ལུ་ཏེ་འབྲུག་རྒྱལ་ཁབ་དེ་ཡང་འཛམ་གླིང་སྤྱི་ཚོགས་ནང་ལུ་དེ་ལས་རང་དབང་རང་བཙན་གྱི་རྒྱལ་ཁབ་ཅིག་སྦེ་ཐོ་བཀོད་གནང་བའི་སྐབས་ལུ་ཏེ་འདི་ནང་ལུ་ཏེ་རོགས་ཀྱི་ལམ་ལུགས་དང་འཛམ་གླིང་སྤྱི་ཚོགས་ཀྱི་ལམ་ལུགས་དང་འཁྲིལ་ཏེ་འབདཝ་ད་ལུ་འབྲུག་རྒྱལ་ཁབ་འདི་རང་དབང་རང་བཙན་གྱི་རྒྱལ་ཁབ་ཅིག་ཨིནམ་འདྲཝ་ཅིག་འབད་བ་ཅིན་ཏེ་རང་དབང་རང་བཙན་གྱི་ངོ་རྟགས་ག་ཅི་ར་ཡོད་ག་ཟེར་ཏེ་ངོ་རྟགས་ཅིག་ཕར་བཀོད་ཐོ་བཀོད་རྐྱབ་དགོཔ་ཨིན་པས། ཨ་ནི་སྐབས་ལུ་འབྲུག་རྒྱལ་ཁབ་འདི་དང་པ་ལས་ར་རང་དབང་རང་བཙན་གྱི་རྒྱལ་ཁབ་ཅིག་ཨིན། འདི་གི་ངོ་རྟགས་ལུ་ཏེ་འབྲུག་རྒྱལ་ཁབ་ཀྱི་རྒྱལ་ཡོངས་གྱོན་ཆས་འདི་གོ་རྟགས་དཀྱིལ་ར་ཨིན་ཟེར། འདི་བཟུམ་སྦེ་འབྲུག་རྒྱལ་ཁབ་ཀྱི་རང་དབང་རང་བཙན་གྱི་སྐད་ཡིག་འདི་རྫོང་ཁ་ཟེར་མི་འདི་ཨིན་ཟེར་ཐོ་བཀོད་ཕར་རྐྱབ་བཞག་སྟེ་ཡོདཔ་ལུ་བརྟེན་ཏེ་གིས་སྦེ་དེ་ལས་རྒྱལ་ཁབ་ཡུག་གཅིག་ལུ་ཁ་སྐད་གཅིག་གི་ཐོག་ལས་སྦེ་འཛིན་སྐྱོང་འབད་ནི་གི་དོན་ལུ་ཨིན། གཅིག་འདི་རང་དབང་རང་བཙན་གྱི་ངོ་རྟགས་སྦེ་བཞག་དགོཔ་ལུ་བརྟེན་ཏེ་ཨིན། དེ་འབད་ནི་འདི་གིས་མངའ་བདག་རིམ་བྱོན་འདི་ཚུ་གིས་ཡང་དེ་ལས་ཏེ་རྫོང་ཁ་འདི་ལུ་བརྩི་མཐོང་གཟིགས་ཏེ་གིས་སྦེ་དེ་ལས་བདག་འཛིན་མཛད་དགོ་ནི་འདི་གིས་སྤྱི་ལོ་1986ལས་རྫོང་ཁ་གོང་འཕེལ་ལྷན་ཚོགས་ཟེར་མི་གི་ཡིག་ཚང་ཅིག་ལོགས་སུ་སྦེ་ར་གཞི་བཙུགས་འབད་དགོ་མི་འདི་ཏེ་རྒྱུ་མཚན་ལས་འདི་ལུ་བརྟེན་ཏེ་ཨིན་པས། དེ་མ་ཚད་ཡང་ཏེ་མངའ་བདག་རིམ་བྱོན་ཚུ་གི་ནང་ལས་ལྷག་པར་དུ་འབྲུག་རྒྱལ་བཞི་པ་གིས་དེ་ལས་ཏེ་རྫོང་ཁ་འདི་ག་དེ་དྲག་དྲག་བདག་འཛིན་འཐབ་དགོ་པས། ག་དེ་དྲག་དྲག་ལག་ལེན་འཐབ་དགོ་པས། ཏེ་ཐ་ན་ང་བཅས་ར་ཞལ་འཛོམས་འདི་ཚུ་གི་སྐབས་ལུ་ཡང་དེ་ལས་དེ་རུ་ཕྱི་གླིང་པའི་མི་ཡོད་དེ་འབད་ས་ཅིག་རུང་ང་བཅས་ར་གིས་སླབ་ནི་འདི་རྫོང་ཁ་ནང་ལུ་སླབ་དགོ་པས། ཏེ་ཕྱི་གླིང་པའི་མི་འདི་ཚུ་ལུ་དོར་ཁ་བསྒྱུར་ཏེ་སླབ་དགོ་པས་མ་གཏོགས་ཏེ་རྫོང་ཁ་འདི་ར་སླབ་དགོ་པས། དེ་སྦེ་མངའ་བདག་རིམ་བྱོན་འདི་ཚུ་གི་ཁ་ཐུག་ལས་བརྩི་མཐོང་གཟིགས་ཏེ་གིས་སྦེ་དེ་སྦེ་ར་རྒྱུན་སྐྱོང་འབད་དེ་ཡོད། དེ་འབདཝ་ལུ་བརྟེན་ཏེ་ང་བཅས་ར་འབྲུག་མི་ག་ར་གིས་དེ་ལས་ཏེ་རྒྱལ་ཁབ་རང་དབང་རང་དཔལ་ལྡན་འབྲུག་པའི་རྒྱལ་ཁབ་འདི་ཇི་སྲིད་བསྐལ་པ་མ་སྟོངས་ཀྱི་བར་དུ་རང་དབང་རང་བཙན་སྦེ་རྒྱུན་སྐྱོང་དང་འཛིན་སྐྱོང་འཐབ་ནི་གི་དོན་ལུ་རང་དབང་རང་བཙན་གྱི་ངོ་རྟགས་རྒྱལ་ཡོངས་སྐད་ཡིག་འདི་ཡང་ག་དེ་དྲག་དྲག་ལག་ལེན་འཐབ་སྟེ་གིས་སྦེ་དར་ཁྱབ་མཛད་དེ་མཛད་གནང་ཟེར་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཁ་ཐུག་ལས་སྦེ་ང་ར་གི་ཁ་ཐུག་ལས་ཏེ་གསོལ་འདེབས་ཞུ་དོ་ཟེར་ཞུ་ནི་ལགས། འབྲུག་གི་ངོ་རྟགས་ཚུ་གི་གྲས་ལས་རང་ལུགས་ཀྱི་གྱོན་ཆས་འདི་གལ་ཆེན་ཅིག་སྦེ་བརྩི་དགོ་མི་འདི་ཡང་འཛམ་གླིང་ག་ཏེ་ལུ་ཡང་མེད་པའི་གྱོན་ཆས་མཛེས་ཆ་ཅན་ཅིག་ཨིན། གོ་དང་དཀྱིལ་ར་འདི་ཡང་སྤྱིར་འཛམ་གླིང་ནང་འགྲོ་བ་མི་རིགས་འགོ་ཐོག་བྱུང་བའི་སྐབས་ལས་ར་གཟུགས་ཁར་གོ་ལ་ཟེརཝ་གྱོན་སྲོལ་མེད་རུང་ཤུལ་ལས་རིམ་གྱིས་གྱོན་ཆས་ཀྱི་ཚུལ་སྦེ་བཟོ་ཡོདཔ་མ་ཚད་བར་སྐབས་ཅིག་ལས་སེམས་ཅན་གྱི་པགས་ཀོ་དང་བལ་གྱི་འཐག་འཐག་པའི་གོ་ལ་གྱོན་སྲོལ་ཡོདཔ་བཟུམ་སྦེ་འབྲུག་རྒྱལ་ཁབ་ནང་ལུ་ཡང་འཛམ་གླིང་སྤྱིར་བཏང་གི་བྱུང་ཚུལ་དང་མ་འདྲཝ་ཅིག་ག་ནི་ཡང་མེད་དེ་འབད་རུང་ནང་པའི་ཆོས་དང་མཐུན་པའི་ཐུན་མོང་མ་ཡིན་པའི་རྒྱན་ཆ་ཅིག་སྦེ་ངོས་འཛིན་འབད་ཡོདཔ་ཨིན། རྒྱལ་ཡོངས་ཀྱི་ངོ་རྟགས་ལེ་ཤ་ཡོད་པའི་གི་ནང་ལས་ཏེ་ང་བཅས་རའི་གི་འབྲུག་རྒྱལ་ཁབ་ནང་ལུ་ཏེ་རྒྱལ་ཁབ་རང་དབང་རང་བཙན་ཐུན་མོང་མ་ཡིན་པའི་གི་ངོ་རྟགས་འདི་གཙོ་ཆེ་ཤོས་འདི་ག་ཅི་སྨོ་ཟེར་བ་ཅིན་རྒྱལ་ཡོངས་ཀྱི་གྱོན་ཆས་གོ་དང་དཀྱིལ་ར་འདི་ཨིན་ཟེར་ཞུ་ནི་སྦེ་ཨིན་ན། ད་ཨ་ནི་གོ་དང་དཀྱིལ་ར་འདི་ཡང་རྒྱལ་ཁབ་གཞན་གྱི་ལམ་ལུགས་སྲོལ་དང་ང་བཅས་ཀྱི་འབྲུག་པའི་གི་ཏེ་གྱོན་ཆས་གོ་དང་དཀྱིལ་ར་གི་ལམ་ལུགས་སྲོལ་འདི་མ་པ་ལས་ར་མ་འདྲཝ་སྦེ་ ཏེ་ད་ཨ་ནི་འདི་ཏེ་ང་བཅས་ར་ཏེ་དུས་རབས་17པའི་ནང་ལུ་ཞབས་དྲུང་ངག་དབང་རྣམ་རྒྱལ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཕེབས་ཞིནམ་ལས་འབྲུག་རྒྱལ་ཁབ་ནང་ལུ་ཞབས་དྲུང་ངག་དབང་རྣམ་རྒྱལ་གྱིས་ཆོས་དང་སྲིད་ཟེར་གཉིས་བརྩམས་གནང་བའི་གི་སྐབས་ལུ་ཨ་ནི་སྒང་ལས་དེ་ལས་ང་བཅས་ཀྱི་འབྲུག་པའི་གི་གོ་གྱོན་ཐངས་དང་དཀྱི་ར་དཀྱི་ཐངས་འདི་ཚུ་ཡང་གི་ལམ་ལུགས་འདི་གི་སྲོལ་འདི་ཚུ་རིམ་པ་བཞིན་དུ་སྦེ་དེ་སྦེ་བཙུགས་གནང་ནུག་ཟེར་ཞུ་ནི་སྦེ་ཨིན་ལགས། ཨ་ནཱ་ལས་འགོ་བཙུགས་ཏེ་གི་སྦེ་ཏེ་དེ་སྦེ་གྱོན་ཏེ་གི་སྦེ་འབདཝ་ད་ལུ་དེ་ལས་ང་བཅས་ར་ཏེ་འབྲུག་རྒྱལ་ཁབ་འདི་འཛམ་བུ་གླིང་སྤྱི་ཚོགས་ནང་ལུ་སྤྱི་ལོ་1971ལུ་ཏེ་ང་བཅས་ར་མར་འཛམ་བུ་གླིང་སྤྱི་ཚོགས་ནང་ལུ་འཐུས་མི་གི་གྲངས་སུ་སྦེ་འཛུལཝ་ད་ལུ་ཨ་ནི་ནང་ལུ་མི་དབང་འབྲུག་རྗེ་གསུམ་པ་ཞིང་གཤེགས་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་ཏེ་ཨ་ནི་ནང་ལུ་ང་བཅས་ར་གི་འབྲུག་རྒྱལ་ཁབ་ཀྱི་གོ་དང་དཀྱི་ར་འདི་ཡང་ཏེ་མར་འཛམ་བུ་གླིང་ནང་ལུ་གསལ་བསྒྲགས་གནང་ནུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་གསལ་བསྒྲགས་གནང་མི་གི་ཉིནམ་ལས་འགོ་བཙུགས་ཏེ་གི་སྦེ་ད་ཧེ་མ་དང་ཕུ་ལས་སྦེ་ད་ལྟོ་ཚུན་ཚོད་ཀྱི་བར་ན་ལུ་གྱོན་ཐངས་ཀྱི་དང་ལམ་ལུགས་སྲོལ་འགྱུར་བ་ག་དེ་སྦེ་ར་ཡོད་དེ་འབད་རུང་ཡང་ཨ་ནི་འཛམ་བུ་གླིང་ལུ་གསལ་བསྒྲགས་འབད་ཚར་བའི་གི་ཤུལ་ལུ་ང་བཅས་ཀྱི་གོ་དང་དཀྱི་ར་འདི་ཏེ་ཨ་ནཱ་ལས་འགྱུར་བཅོས་མེདཔ་སྦེ་འབད་ཞིནམ་ལས་ཨ་ནི་གུ་ཆ་བཞག་དགོ། རྒྱལ་ཁབ་འདི་རང་དབང་རང་བཙན་ཨིན། རྒྱལ་ཁབ་རང་དབང་རང་བཙན་ཨིན་པའི་གི་ངོ་རྟགས་འདི་རྒྱལ་ཡོངས་གྱོན་ཆས་གོ་དང་དཀྱི་ར་འདི་ཨ་ནི་ཨིན་ཟེར་འཛམ་བུ་གླིང་ག་ནང་འཛམ་བུ་གླིང་ནང་ལུ་གསལ་བསྒྲགས་འབད་གནང་གནངམ་ཨིན། ཨ་ནཱ་ལས་འགོ་བཙུགས་ཏེ་གི་སྦེ་ང་བཅས་ར་གི་འབྲུག་རྒྱལ་ཁབ་དྲག་ཞན་ཆེ་ཆུང་མེད་པའི་ག་ར་གི་རྒྱལ་ཁབ་ཀྱི་ངོ་རྟགས་ཀྱི་གྲས་ལས་ངོ་རྟགས་རྩ་ཆེ་ཤོས་འདི་གོ་དང་དཀྱི་ར་ཨིན་ཟེར་ཞུ་དགོ་མི་གི་རྒྱུ་མཚན་འདི་འདི་ལུ་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན་ལགས། ད་འདི་དང་ཅོག་ར་འཐདཔ་སྦེ་རྒྱལ་ཡོངས་གྱོན་ཆས་ཟེརཝ་ད་ལུ་ཏེ་ང་བཅས་ར་མི་མང་ཤོས་ཅིག་གིས་ར་རྒྱལ་ཡོངས་གྱོན་ཆས་ཟེརཝ་ད་ལུ་གོ་དང་དཀྱི་ར་ཨིནམ་འདྲས་ཟེར་དེ་སྦེ་ཐུགས་བཞེད་གནང་མས་པ་ལགས། རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེར་མི་ཅིག་དང་རྒྱལ་ཡོངས་གྱོན་ཆས་ཟེར་རྣམ་པ་གཉིས་སྦེ་གོ་དགོ་ཟེར་ཞུ་ནི་སྦེ་ཨིན་ལགས། ཧ་གོ་དགོ། རྒྱལ་ཡོངས་གྱོན་ཆས་ཟེར་མི་འདི་སྤྱིར་བཏང་ང་བཅས་ར་ད་རེས་ནངས་པ་ཡིག་ཚང་ནང་ལུ་འབད་རུང་ག་ཏེ་ར་འབད་དེ་འབད་རུང་གོ་དང་དཀྱི་ར་རང་འཇགས་ཨ་ནི་སྦེ་གྱོན་མི་འདི་ལུ་རྒྱལ་ཡོངས་གྱོན་ཆས་ཟེར་སླབ་ཨིན་ལགས། དེ་འབདཝ་ད་ལུ་རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེར་མི་འདི་འབྲུག་རྒྱལ་ཁབ་རང་དབང་རང་བཙན་ཨིན་པའི་གི་ངོ་རྟགས་གོ་དང་དཀྱི་ར་འདི་གུ་འདི་དང་གཅིག་ཁར་ལུ་ཕོ་མོ་རང་རང་སོ་སོ་གི་བཀབ་ནི་ཕོ་མོ་རང་རང་སོ་སོ་གི་རྭ་ཅོ་ཟེར་ཨ་ནི་ཡོད་པས་ལགས། ཨམ་སྲུ་གི་རྭ་ཅོ་ཕོ་རྒྱས་ཀྱི་བཀབ་ནི་ཟེར། ཨ་ནི་འདི་ཚུ་ཏེ་ཨིན་ཅི་མིན་ཅི་བཀབ་དགོཔ་ཨིན་ལགས། ཨ་ནི་འདི་གཅིག་ཁར་ལུ་རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེརཝ་ད་ལུ་འདི་ཚུ་ག་ར་ཚང་དགོ་ལགས། དཔེ་འབད་བ་ཅིན་གོ་གྱོན་གོ་གི་ལྟག་ལུ་གོ་ས་དང་འཁྲིལ་འཁྲིལ་བའི་གི་བཀབ་ནི་འདི་བཞེས། འདི་དང་བསྟུན་ཏེ་སྦེ་ང་བཅས་ར་གི་ཚོགས་ལྷམ་འདི་བཞེས་སྦེ་འབད་ཨ་ནི་བཟུམ་སྦེ་འབད་དེ་གི་སྦེ་སྒྲིག་མི་འདི་ལུ་རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེར་སླབ་ཨིན། ཨ་ནི་འདི་ལུ་ལགས། ཏེ་ཨ་ནི་དེ་ལས་བཀབ་ནི་འདི་ཚུ་ཡང་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་རྒྱལ་ཁབ་གཞན་གྱི་ལུགས་སྲོལ་ནང་ལུ་ག་དེ་སྦེ་ཨིན་དེ་འབད་རུང་ང་བཅས་འབྲུག་པའི་ལུགས་སྲོལ་ནང་ལུ་བཀབ་ནི་དེ་སྦེ་བཀབ་ནི་ཡོད་མི་གི་སྲོལ་འདི་ཡང་ག་དེ་སྨོ་ཟེར་བ་ཅིན་ང་བཅས་དུས་དང་ཕུ་ང་བཅས་ར་གི་ལམ་ལུགས་སྲོལ་འདི་བྱུང་བའི་གི་སྐབས་ལུ་ར་བཀབ་ནི་འདི་བཀབ་དགོ་ཟེར་མི་འདི་དང་པ་ར་ཡུལ་ཝཱ་ར་ཎ་སི་ལུ་སངས་རྒྱས་བཅོམ་ལྡན་འདས་ཀྱིས་བཀའ་དང་པ་བདེན་པ་བཞི་གི་ཆོས་ཀྱི་འཁོར་ལོ་བསྐོར་གནངམ་ད་ལུ་དགེ་སློང་དང་དགེ་སློང་མ་འདི་ཚུ་ག་ར་ལུ་ཏེ་ང་བཅས་ར་གི་ཆོས་སྟོན་པ་པོའི་གི་སངས་རྒྱས་དང་དེ་ལས་ཆོས་ལུ་དད་པ་ཏེ་ཆོས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་གུས་ཞབས་ཀྱི་དོན་ལུ་ཁྱེད་ཆ་ཁྱབ་ཀྱིས་བཀབ་ནི་འདི་བཀབ་སྨ་རེ་ཟེར་བཀབ་ནི་གནང་གནངམ་ཨིན་ལགས། ཨ་ནཱ་ལས་འགོ་བཙུགས་ཏེ་གི་སྦེ་ད་ལྟོ་དགེ་སློང་འདི་ཚུ་ན་བཟའ་བཀབ་ནི་དང་འབྲལ་བ་མེད་པར་བཞུགས་ཏེ་ཡོད་མི་གི་རྒྱུ་མཚན་འདི་འདི་ཨིན་ལགས། དཔེ་ཨ་ནི་ཆོས་ལུ་ཨ་ནི་སྦེ་བྱུང་དོ་དང་ཆོས་ཀྱི་ལམ་སྲོལ་ནང་ལུ་ཨ་ནི་སྦེ་བྱུང་དོ་དང་ཅོག་ར་འཐདཔ་སྦེ་ང་བཅས་ར་གི་འབྲུག་པའི་གི་མི་འདི་ཚུ་དགེ་སློང་མེན་མི་གི་འཇིག་རྟེན་པ་འདི་ཚུ་ར་འབད་དེ་འབད་རུང་ཡང་སྔོན་གྱི་རྒྱལ་རབས་དུས་རབས་བརྒྱད་པའི་ནང་ལུ་གུ་རུ་རིན་པོ་ཆེ་འབྲུག་བུམ་ཐང་ལུ་བྱོནམ་ད་ལུ་ལགས། ཏེ་ཨ་ནི་སྒང་ལུ་ང་བཅས་ར་གི་མི་འདི་ཚུ་ག་ར་སེམས་ཅན་སྲོག་གཅོད་འབད་ནི་དང་ཨ་ནི་འདི་ཚུ་ལུ་འཚེར་བ་ག་ནི་ཡང་མེད་པར་ཤ་ཚ་དུམ་ཁྲག་ཚ་དུམ་ཨ་ནི་བཟུམ་སྦེ་ཐོན་པའི་གི་ཨ་ནི་བཟུམ་སྦེ་སྲོག་གཅོད་འབད་དེ་སྡོད་པའི་དུས་ལུ་ཏེ་གུ་རུ་རིན་པོ་ཆེ་འབྲུག་ལུ་བྱོན་སྦེ་འབད་ཞིནམ་ལས་དེ་ལས་གུ་རུ་རིན་པོ་ཆེ་གིས་ལྷ་སྲིན་གདུག་པ་ཅན་འདི་ཚུ་ག་ར་དམ་ལུ་བཏགས་ག་ར་འབད་ཞིནམ་ལས་དེ་ལས་ང་བཅས་ཀྱི་འབྲུག་པའི་མི་ཧེ་མ་གི་ཨ་ནི་དང་ཕུ་ཏེ་འབྲུག་པའི་མི་འདི་ཚུ་སེམས་ཅན་སྲོག་གཅོད་འབད་དེ་ཡོད་མི་འདི་ཚུ་ད་སེམས་ཅན་སྲོག་གཅོད་མ་འབད་ཟེར་འབད་ནི་མི་འོང་ཟེར་ཁོ་གིས་བཀའ་གནང་། ཁོ་གིས་བཀའ་གནང་ཞིནམ་ལས་ང་བཅས་ར་འབྲུག་པའི་མི་འདི་ཚུ་ག་ར་གིས་ད་གུ་རུ་རིན་པོ་ཆེ་གིས་བཀའ་གནང་བཟུམ་སྦེ་ང་བཅས་ཀྱིས་སེམས་ཅན་སྲོག་གཅོད་འདི་མ་པ་ལས་ར་མི་འབད་ཟེར་ང་བཅས་ར་འབྲུག་པའི་མི་འདི་ཚུ་གིས་ཁས་བླངས་ཕུལ་ཕུལཝ་ཨིན་ལགས། ཨ་ནི་ཁས་བླངས་ཕུལ་ཞིནམ་ལས་འགོ་བཙུགས་ཏེ་གིས་གུ་རུ་རིན་པོ་ཆེ་ལས་ང་བཅས་ར་གི་འབྲུག་པའི་མི་འདི་ཚུ་ལུ་དགེ་བསྙེན་གྱི་སྡོམ་པ་གནང་བའི་གི་ཁར་ལུ་དེ་ལས་སངས་རྒྱས་བཅོམ་ལྡན་འདས་ཤཱཀྱ་ཐུབ་པ་གིས་དགེ་སློང་འདི་ཚུ་ལུ་ཆོས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་ན་བཟའ་བཀབ་ནི་དམརཔོ་བཀབ་སྟེ་དང་ཅོག་ར་འཐདཔ་སྦེ་ང་བཅས་ར་འཇིག་རྟེན་པ་འདི་ཚུ་ཡང་ཚོགས་བསགས་སྒྲིབ་སྦྱང་གི་དོན་ལུ་ལྷ་ཁང་དགོན་སྡེ་རང་གི་གོང་མ་འདི་ཚུ་དང་དེ་ལས་ཆོས་ཕྱོགས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་ཏེ་གོ་དང་དཀྱི་ར་དང་གཅིག་ཁར་ལུ་ཏེ་བཀབ་ནི་འདི་ཡང་བཀབ་དགོ་པའི་བཀའ་གནང་ཞིནམ་ལས་དེ་ལས་སྔགས་པ་གི་ཆས་ལས་དཔེ་བླངས་ཏེ་གིས་སྦེ་ད་ལྟོ་བཀབ་ནི་དཀརཔོ་ཟེར་དེ་སྦེ་བཀབ་སྟེ་ཡོད་མི་འདི་ ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་དུས་རབས་བརྒྱད་པའི་ནང་ལུ་གནང་གནངམ་ཨིན་ཟེར་ཞུ་ནི་ཨིན་ལགས། ཨ་ནི་བཟུམ་སྦེ་གི་དཔེ་ད་ཨ་ནི་དང་ཅོག་ར་འཐདཔ་སྦེ་ཨམ་སྲུ་འདི་ཚུ་གི་རྭ་ཅོ་འདི་ཡང་ཏེ་སངས་རྒྱས་བཅོམ་ལྡན་འདས་ཞལ་བཞུགས་པའི་གི་སྐབས་ལུ་དང་གུ་རུ་རིན་པོ་ཆེ་ཞལ་བཞུགས་པའི་གི་ཞབས་དྲུང་ངག་དབང་རྣམ་རྒྱལ་ཞལ་བཞུགས་པའི་གི་སྐབས་ལས་ར་ཨ་ནེ་མོ་གི་གཟན་ཟེར་ཡོད་པས་ལགས། ཨ་ནི་ཨ་ནེ་མོ་གི་གཟན་དམརཔོ་ལས་དཔེ་བླངས་ཏེ་གི་སྦེ་ད་ལྟོ་ང་བཅས་ར་གི་ཨམ་སྲུ་གི་རྭ་ཅོ་ཟེར་ཡོད་མི་འདི་རྒྱུ་མཚན་འདི་ལུ་བརྟེན་ཏེ་ཨ་ནི་སྦེ་བྱུང་བྱུངམ་ཨིན་ཟེར་འདི་རིམ་པ་ཨ་ནི་སྦེ་བྱུང་བྱུངམ་ཨིན་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་རྒྱལ་ཡོངས་ཀྱི་ངོ་རྟགས་འདི་ཚུ་གི་གྲས་ཁ་ལས་རང་གི་འབྲུག་གི་རྒྱལ་ཡོངས་ཀྱི་གྱོན་ཆས་འདི་ཨིན་ཟེརཝ་ད་ལུ་རྒྱལ་ཡོངས་གྱོན་ཆས་འདི་ནང་ལུ་ཨ་ནི་འདི་ཚུ་ངེས་པར་དུ་ཨིན་ཅི་མིན་ཅི་ཨ་ནི་འདི་ཚུ་ཏེ་ང་བཅས་ར་འབྲུག་པའི་མི་ག་ར་གིས་ལག་ལེན་གཅིག་མཚུངས་ཀྱི་ཐོག་ལས་འདི་ཚུ་ཏེ་ཉམས་མ་བཅུག་པར་བདག་འཛིན་འཐབ་ནི་འདི་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་ཏེ་མི་སེར་འདི་ཚུ་གི་འགན་ཁག་ངོ་མ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཨོ་རོ་འདི་འབྲུག་རྒྱལ་ཡོངས་ཀྱི་བྱ་ཨིནམ་ད་འདི་རྒྱལ་ཞྭ་གི་མཛེས་རྒྱན་ཡང་ཨིན། ཨོ་རོ་འདི་གིས་དཔལ་ལྡན་འབྲུག་པའི་ཆོས་སྐྱོང་སྲུང་མ་མགོན་པོ་བྱ་རོག་གདོང་ཅན་གྱི་བརྡ་མཚོན་སྟོནམ་ཨིན། ང་བཅས་ཀྱི་ཏེ་དྲིན་ཆེ་ཤོས་ཅིག་ཆགས་ས་ས་གི་རྟེན་ཅིག་རེ་བ་བསྐང་ས་གི་ཆོས་སྐྱོང་སྲུང་མ་ཅིག་ཏེ་ད་ལྟོ་ཚུན་ཚོད་བར་ན་ཨ་ནེམ་ཅིག་ལེགས་ཤོམ་འགྱོ་མི་འདི་ཡང་ཏེ་ད་རོགས་ཞབས་དྲུང་གི་རྣམ་རྒྱལ་མི་ཤུལ་ལས་ཏེ་ཨ་ནི་སྦེ་ཨིན། ཏེ་རོགས་བླམ་ཚུ་གིས་ཡང་བླམ་སྦོམ་ཚུ་དཔེར་ན་མཁྱེན་བརྩེ་རིན་པོ་ཆེ་བཟུམ་སྦེ་གིས་ཧེ་མ་འབྲི་གུང་མཁྱེན་བརྩེ་གསུངས་མས་ལོ། ང་བཅས་བོད་གངས་ཅན་འདི་ནང་ལུ་ཏེ་ཆོས་ལྡན་གྱི་རྒྱལ་ཁབ་ཚུ་དེ་སྦེ་སླབ་སྦེ་དེ་འབདཝ་ད་ཡར་ཆོས་སྐྱོང་སྲུང་མ་ཚུ་ག་ར་ཉམས་སོ་ནུག། འབྲུག་རྒྱལ་ཁབ་ནང་ལུ་དཔལ་ལྡན་འབྲུག་པ་འདི་ནང་གི་འདི་ཏེ་མགོན་པོ་དང་ཏེ་ང་བཅས་དཔལ་ལྡན་ལྷ་མོ་ཨ་ནི་ཚུ་ཉམས་ར་མ་ཉམས་མས་ཟེར་ཏེ་ཁོ་ར་གི་མཐོང་སྣང་ལུ་སྦེ་རྫོང་ནང་ལུ་བྱོནམ་ད་དེ་སྦེ་གཟིགས་ཅི་ཟེར་མི་འདི་ཏེ་ང་གིས་གོ་ཡི། དེ་སྦེ་ཏེ་ཨ་ནི་སྦེ་འོང་སྟེ་དེ་སྦེ་ཨིན་ལགས། ཏེ་དེ་ལས་བྱང་ཆུབ་བརྩོན་འགྲུས་ཀྱི་རྣམ་ཐར་ནང་ལུ་ཏེ་དུམ་གྲ་ཅིག་སོ་སོ་སྦེ་ཐོན་མས་ཟེར། ཏེ་འདི་ཐོན་མི་འདི་ཏེ་ག་ཅི་སྨོ་ཟེར་བ་ཅིན་ཏེ་འདི་པད་གླིང་གི་ནང་ལུ་ཡང་ཏེ་ང་གིས་གནམ་མེད་ས་མེད་ཁུངས་གསལ་ཏེ་མེད། པད་གླིང་གི་ནང་ལུ་བྱ་ཨོ་རོ་གི་དང་ཡང་ཨ་ནི་བྱ་རོག་གདོང་ཅན་འདི་གཉིས་ཆ་ར་ཡོད། ཏེ་ག་ཅི་ཨིན་ཏེ་ར་འབད་རུང་ར་གཉིས་ཆ་ར་བྱིན་རླབས་ཅན་གྱི་ཅིག་དང་ནུས་པ་ཆེ་ཏོག་ཏོ་ཅིག་ཨིན་ཟེར། ཨ་ནི་འབད་མི་འདི་གིས་ཏེ་དང་པ་ར་གོང་ས་འཇིགས་མེད་རྣམ་རྒྱལ་གྱི་དབུ་ཞྭ་གུ་བཞེས། ཏེ་དེ་ལས་ནཱ་ལས་ཕར་དམག་གནང་དམག་གནང་འབད་ཞིནམ་ལས་ཏེ་དམག་གནང་འབད་ཞིནམ་ལས་དང་པ་འདི་ང་བཅས་འབྲུག་རྒྱལ་ཁབ་ནང་ལུ་རྒྱལ་སོ་ནུག། གཉིས་པ་ཐད་ཁར་ལྷོདཔ་ད་འདི་ཏེ་དུམ་གྲ་ཅིག་ཁོང་ཨ་ཙི་ཅིག་མ་བདེཝ་སྦེ་ང་བཅས་ཕྱི་གླིངཔ་ཚུ་གནམ་མེད་ས་མེད་འོང་འབད་ཞིནམ་ང་བཅས་ཨ་ཙི་ཕམ་སོ་ནུག། ཏེ་གསུམ་པ་ཐད་ཁར་ལྷོདཔ་ད་ཕམ་སྟེ་ར་འབད་རུང་ར་གོང་ས་འཇིགས་མེད་རྣམ་རྒྱལ་ཡར་ཏེ་ཀྲོང་གསར་ལུ་བྱོན་འབད་ཞིནམ་ལས་དེ་ལས་ཨ་ནི་གིས་ཏེ་བྱ་རོག་གདོང་ཅན་དང་ཨ་ནི་ཚུ་གིས་སྦེ་འབད་ཞིནམ་དབུ་ཞྭ་དེ་སྦེ་བཞེས། ཏེ་དེ་ལས་བྱང་ཆུབ་བརྩོན་འགྲུས་ཀྱི་སྨོན་ལམ་དང་དེ་སྦེ་འབད་ཞིནམ་ལས་ད་རེས་ནངས་པ་སྐྱིད་ཏོང་ཏོ་དང་དབང་ཕྱུག་རྗེ་བཙུན་གྱི་ཏེ་བཏང་མི་འདི་ཁོང་ཨིན་ཟེར་མནོ་ཡི། ང་བཅས་ར་འབྲུག་རྒྱལ་ཁབ་ནང་ལུ་སྤྱིར་བཏང་ཤིང་རིགས་མ་འདྲཝ་ལེ་ཤ་ཡོད་པའི་ནང་ལས་ཙན་དན་ཤིང་འདི་སྔོན་གྱི་ལོ་རྒྱུས་དང་འབྲེལ་བའི་གཏམ་རྒྱུད་ཡ་མཚན་ཆེ་ཏོག་ཏོ་སྦེ་ཡོདཔ་ཨིན། ཏེ་འབྲུག་རྒྱལ་ཁབ་ནང་ལུ་ཡོད་པའི་ཙན་དན་ཤིང་ཚུ་འགོ་ཐོག་དང་པ་དུས་རབས་བརྒྱད་པའི་ནང་ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་པའི་སྐབས་ཕྱག་ཁར་སྦེ་བསྣམས་བྱོན་བྱོནམ་ཨིནམ་སྦེ་བཤདཔ་ཨིནམ་ད་འདི་བཟུམ་སྦེ་ཡ་མཚན་ཅན་གྱི་ཤིང་འདི་ནང་པའི་ཆོས་དང་འབྲེལ་བ་ཡོད་པའི་ལོ་རྒྱུས་ཚུ་སྔོན་གྱི་ཆགས་རབས་ཚུ་ནང་ཐོན་ནི་ཡོདཔ་ཨིན། རྒྱལ་རབས་ཅན་གྱི་ཤིང་ཆེན་ཙན་དན་འདི་སྤྱི་ལོ་1971གི་ལོ་ལུ་འབྲུག་རྒྱལ་ཁབ་འདི་འཛམ་གླིང་སྤྱི་ཚོགས་ཀྱི་འཐུས་མི་སྦེ་འཛུལ་ཞུགས་འབད་དེ་རྒྱལ་ཡོངས་ཀྱི་ངོ་རྟགས་གྱོན་ཆས་དང་ཁ་སྐད་ཤིང་དང་སེམས་ཅན་ཚུ་ངོས་འཛིན་འབད་བའི་སྐབས་ཙན་དན་འདི་འབྲུག་རྒྱལ་ཡོངས་ཀྱི་ཤིང་སྦེ་ངོས་འཛིན་གནང་ནུག། ཏེ་ཙན་དན་ཤིང་གི་ལྷོདཔ་ད་འདི་ལྷོ་ཙན་དན་རྒྱལ་ཁབ་ནང་ཟེར་ཙན་དན་ལྗོངས་ཟེར་མི་འདི་ང་བཅས་འབྲུག་རྒྱལ་ཁབ་ཀྱི་མིང་འདི་ཧེ་མ་མེན་ནི་ལྷོ་མེན་ནི་ཡོད་ཟེར། དེ་ལས་རྒྱལ་ཁབ་ཙན་དན་གྱི་རྒྱལ་ཁབ་ཟེར། ཏེ་ཨ་ནཱ་ལུ་ཏེ་ང་བཅས་རྩ་ཁྲིམས་ཀྱི་ནང་ལུ་ཨ་ནཱ་ལུ་ང་གིས་འགྲེལ་བཤད་ནང་ལུ་བཙུགས་ཏེ་ཡོད། ང་བཅས་ཀྱི་རྒྱལ་ཁབ་དང་མཚན་འདི་གི་མཚན་བྱང་དང་ཨ་ནཱ་ལུ་ཏེ་ཁུངས་བཙུགས་ཏེ་འདུག། ཙན་དན་གྱི་འདི་འདི་ཨིན་མས་ཟེར་ཞུ་ཡི། མདའ་འདི་འབྲུག་གི་རྒྱལ་ཡོངས་རྩེདམོ་སྦེ་ཆ་བཞག་དགོ་པའི་རྒྱུ་མཚན་འདི་ཡང་སྤྱི་ལོ་1971ལུ་འབྲུག་རྒྱལ་ཁབ་འདི་འཛམ་གླིང་སྤྱི་ཚོགས་ནང་ཚུད་པའི་སྐབས་ལུ་མདའ་འདི་རྒྱལ་ཡོངས་ཀྱི་ངོ་རྟགས་གྲངས་སུ་ལུ་ངོས་འཛིན་གནང་སྟེ་ཡོདཔ་མ་ཚད་འབྲུག་མི་དྲག་ཞན་ཆེ་ཆུང་མེདཔ་ཆ་མཉམ་གྱིས་མདའ་རྩེད་ལུ་སྤྲོ་བ་བསྐྱེད་དེ་འཕྲལ་འཕྲལ་སྦེ་ར་རྩེད་འགྲན་འདི་འགོ་འདྲེན་འཐབ་སྲོལ་ཡོདཔ་ཨིན། ཚེར་སྔོན་མེ་ཏོག་འདི་རྒྱལ་ཡོངས་ཀྱི་མེ་ཏོག་ཨིན། ཏེ་མེ་ཏོག་འདི་གི་ཚོས་གཞི་འདི་འཇའ་སྨུག་དང་དཀརཔོ་སྦེ་མཐོང་དོ་ཡོདཔ་ད་ས་གནས་འབད་བ་ཅིན་མཐོ་ཚད་མི་ཊར་3500དང་4500གི་བར་ན་སྐྱེཝ་ཨིན། ཏེ་མེ་ཏོག་འདི་སྤྱི་ལོ་1933ལུ་ཕྱི་མི་རྩི་ཤིང་མཁས་མཆོག་ཅིག་གིས་ངོས་འཛིན་འབད་བའི་ཤུལ་ལས་རྒྱལ་ཡོངས་ཀྱི་ངོ་རྟགས་གཞན་ཚུ་དང་མཉམ་སྤྱི་ལོ་1971ལོ་ལུ་རྒྱལ་ཡོངས་ཀྱི་མེ་ཏོག་སྦེ་ངོས་འཛིན་འབད་ཡོདཔ་ཨིན། འབྲོང་གྱིམ་རྩི་འདི་རྒྱལ་ཡོངས་ཀྱི་སེམས་ཅན་ཨིནམ་ད་སེམས་ཅན་འདི་ནུབ་བྱང་དང་ཤར་ནུབ་ཀྱི་ས་གནས་ མཐོ་ཚད་མི་ཊར་4000གི་ནང་ལུ་རུ་ཚན་སྦེ་སྡོད་དོ་ཡོདཔ་ད་སེམས་ཅན་ཚུ་གི་གྲས་ལས་དཀོན་དྲགས་ཅན་གྱི་སེམས་ཅན་ཅིག་ཨིན། ཏེ་ལོ་རྒྱུས་དང་འཁྲིལ་བ་ཅིན་འབྲོང་གྱིམ་རྩི་འདི་ཡང་ནང་ཆོས་ཀྱི་གཏམ་རྒྱུད་དང་འབྲེལ་བ་ཡོདཔ་སྦེ་བཤདཔ་ཨིན་མས། ས་སྐྱོང་དབང་ཕྱུག་ཆེན་པོ་ཞིང་གཤེགས་དམ་པ་འབྲུག་རྒྱལ་གསུམ་པ་མཆོག་གནམ་ལོ་ཆུ་འབྲུག་སྤྱི་ལོ་1952ལོ་ལུ་རྒྱལ་པོའི་གསེར་ཁྲིར་མངའ་གསོལ་ཞུ། སྤྱི་ལོ་1953ལས་བདེ་ཆེན་ཆོས་གླིང་ཕོ་བྲང་བཞེངས། ཐིམ་ཕུག་ལུ་རྒྱལ་ས་ལྟེ་བའི་ཕྱག་ལཱ་ཚུ་འགོ་བཙུགས་པའི་དུས་སྐབས་སུ་རྒྱལ་དྲུང་འཕྲིན་ལས་རྡོ་རྗེ་གིས་ཡར་སྟོད་ལས་རྒྱ་ནག་གི་རྒྱལ་ཁབ་སྨད་ལས་རྒྱ་གར་གྱི་རྒྱལ་ཁབ་རྒྱལ་ཁབ་གཞན་དང་གཞན་ག་ར་ལུ་རྒྱལ་ཁབ་རང་རང་སོ་སོའི་རྒྱལ་གླུ་འདུག། ཏེ་ང་བཅས་འབྲུག་ལུ་ཡང་སྡེ་སྲིད་ཁྲི་རབས་ལེ་ཤ་བྱོན་རུང་རྒྱལ་པོའི་བརྟན་བཞུགས་མིན་འདུག་ཟེར་བའི་གྲོས་འཆར་ཚུ་ཡང་ལས་ཡང་དུ་གནང་ཡོདཔ་ལས་མཐའ་མ་ཐུགས་ཐག་བཅད་གནང་སྟེ་ཞིང་གཤེགས་དམ་པ་འབྲུག་རྒྱལ་གསུམ་པ་མཆོག་ལུ་ཞུཝ་ད་འདི་རྒྱལ་ཁབ་ལུ་དགོཔ་ངེས་བརྟན་ཨིནམ་ལས་ཚིག་འདི་ཕལ་སྐད་སྦེ་མི་སེར་མི་ནགཔ་ཀུན་གྱིས་ཧ་གོ་ཚུགསཔ་སྦེ་བརྩམ་དགོ་པའི་གི་བཀའ་གནང་ནུག། ཏེ་དེ་སྒང་ཤེས་བྱའི་གནས་ཀུན་ལུ་མཁས་དང་གྲུབ་པའི་སློབ་དཔོན་སྒྲ་སློབ་ཐུབ་བསྟན་ནོར་བུ་མཆོག་ཡོངས་གྲགས་ལུ་སྒྲ་སློབ་རྣམ་རྒྱལ་ཟེར་ཡང་ཞུཝ་ཨིན་མས། སྒྲ་སློབ་མཆོག་ལུ་རྒྱལ་པོའི་བརྟན་བཞུགས་ཀྱི་རྩ་ཚིག་གསར་རྩོམ་མཛད་དགོ་པའི་བསྐུལ་མ་ལྷོདཔ་དང་འབྲེལ་དང་པ་ཚིག་རྐང་12ཀྱི་སྒོ་ལས་བརྟན་བཞུགས་གསར་རྩོམ་མཛད་གནང་ཡོདཔ་ད་ཤུལ་ལས་ལེགས་བཅོས་མཛད་ཡོདཔ་ཨིན་མས། ཤུལ་ལས་འབད་བ་ཅིན་ལགས་ཏེ་བཅོ་ཁ་རྐྱབ་ཅི་རྐྱབ་ཅི་རྐྱབ་ཅི་འབྲུག་གི་གསུམ་པ་འདི་དེ་སྦེ་ད་ཅི་ཞུ་དོ་བཟུམ་ཨིན། ཞུན་དག་ལས་ཞུན་དག་ཞུན་དག་ལས་ཞུན་དག་མཛད་མི་ཅིག། ཞུན་དག་མཛད་མི་འདི་ཡང་ཧེ་མི་ཅིག་དང་སེམས་དང་ཧེ་མི་ཅིག་དང་སྤྱན་ལུ་དེ་ཡང་སྦེ་རྐྱངམ་ཅིག་མེན། སྤྱན་ལུ་གཟིགས་མི་འདི་ཡང་རྒྱ་ཆེ་ཅིག་ཅིག། ལྷག་པར་དུ་ཁོང་འདི་གནམ་མེད་ས་མེད་སྦོམ་ཅིག་ཨིན། ཁོ་ར་རུ་འབྲུག་གི་གསུམ་པ་གི་གཞན་ག་ཅི་མཛད་ད་པ་སྒྲ་དང་སྤུས་དག་ཅིག་ཡོད། ཏེ་འདི་ཡང་ཏེ་དྲང་སྟེ་ཞུ་དགོ་པས། འདི་ཡང་ཐུང་ཀུ་བཟོ་གནང་མི་འདི་ང་བཅས་ཨ་ནི་རྒྱལ་ཡོངས་བརྟན་བཞུགས་ཐུང་ཀུ་བཟོ་མི་འདི་གནམ་ལོ་71ལུ་དྲག་ཤོས་ཤིང་ཁ་བ་བླ་མ་ནང་ལུ་ཏེ་70ནང་ལུ་ཨ་ནི་ཨ་ཙི་ཐུང་ཀུ་བཟོ་འབད་ཞིནམ་ལས་ག་ཅི་སྨོ་ཟེར་བ་ཅིན་མགྱོནམ་ཚུ་ག་ར་མར་ས་ལམ་རྐྱབ་སྡོདཔ་ད་ཏེ་ག་ཅི་ག་ཨ་ནི་རིམ་དང་འདི་རྩ་ལས་མི་བཏུབ་པས་ཟེར་ཞིང་ཕེབས་ཡར་གསེར་ཁྲི་རྩ་བ་གི་ལས་གཟིགས་ཞུ། ང་འདི་སྒང་གསོལ་དཔོན་སྦེ་ཨིན། ཏེ་འདི་ནང་ཏེ་དེ་ལས་འབད་ཚརཝ་ཅིག་ཤིང་ཁ་ལམ་ཤོག་ཟེར་གསུངས་འབད་ཞིནམ་ལས་ཏེ་ཨ་ནཱ་ལུ་ཐུང་ཀུ་བཟོ་དགོ་པས་ཟེར། ཨ་ནི་བཟོ་ཚར་ཞིནམ་ལས་ཕྲང་སྟེ་སླབ་པའི་འདི་ཡིག་ཆ་ག་ཏེ་མིན་འདུག་ལགས། ཏེ་དེ་ལས་དྲག་ཤོས་ཤིང་ཁ་ལམ་ཁོ་ར་གིས་ཕྱག་རྟགས་གནང་འབད་ཞིནམ་ལས་ཏེ་འདི་ང་འདི་རྩ་ཁྲིམས་བཞེངས་མི་སྒང་ལུ་བལྟ་ཡི་ལགས། ཏེ་བལྟ་འབདཝ་ད་ཏེ་ག་ཅི་སྨོ་ཟེར་བ་ཅིན་ཏེ་ང་གིས་བཟོ་ཚུགས་པ་ཅིན་ཏེ་ང་གིས་བཟོཝ་རྩ་ལས་མེན་མས། རྒྱལ་ཁབ་ནང་ལུ་བཟོཝ་མས། གཉིས་པ་ཏེ་ལྷོདཔ་ད་ང་གིས་བཟོ་མི་འདི་རོགས་ཀྱིས་སྐྱོན་བཏང་མི་ཅིག་ཐོན་འོང་ལགས། མཁས་པ་གིས་བལྟ་བ་ཅིན་དུས་ཚོད་དང་འཁྲིལ་ཏེ་མཁས་པ་ཨིན། ཏེ་ཁུངས་ཀྱིས་བལྟ་བ་ཅིན་ཏེ་རོགས་ཧེ་མ་གི་འདི་ཁུངས་ཐུབ་ཅིག་ཨིན། ཏེ་འདི་ཤུལ་ལས་འབདཝ་ད་མར་བསྟན་སྲུང་གི་ནང་ལུ་མར་ལུང་བསྟན་ཕུག་ནང་ལུ་རྡོ་རིང་རེ་འདི་མར་བ་ཛ་ཝ་ལ་གི་ཚིག་བཙུགས་ནི་གི་དོན་དག་ལས་ཕྱག་རྟགས་ཡོད་པའི་ཤིང་ཕྱག་རྟགས་འདི་མེན་མས། ཤིང་ད་ཤིང་ཁ་ལམ་ཨིནམ་བཟུམ་ཅིག་ཨ་ནི་འདི་མར་ལས་ཐོབ་ཅི་ལགས། ཨ་ནི་ཚིག་འདི་ང་བཅས་ནཱ་བཙུགས་ཏེ་ཡོད། ལོག་ཚར་གཅིག་ཞུ་དགོ་པས། ཏེ་ཧེ་མ་འདི་བརྟན་བཞུགས་ཀྱི་ཐད་ཁར་ཡོདཔ་ད་འདི་བརྩམ་མི་འདི་ལེ་ཤ་ཅིག་ར་འདུག། འདི་ང་གིས་གནམ་མེད་ས་མེད་ཁུངས་སྐྱེལ་མི་ཚུགས། དེ་འབདཝ་ལས་ཤུལ་འདི་བཅོ་ཁ་འདི་ཤུལ་མ་གི་བཅོ་ཁ་གནང་འབད་ཞིནམ་ལས་དྲག་ཤོས་ཤིང་ཁ་ལམ་བཀའ་གནང་། ཏེ་ཨ་ནི་འབད་ཞིནམ་ལས་མར་ཏེ་བསྟན་སྲུང་དམག་མི་ལུ་གནང་འབད་ཞིནམ་ལས་བ་ཛ་ཝ་ལ་གིས་ཁོང་ར་གི་ཡིག་ཆ་གི་ནང་དྲངས་སུ་ཡི་གུ་ཐོན་འབད་ཞིནམ་ལས་རྩ་ཁྲིམས་ཆེན་མོ་ནང་གི་ཏེ་ཟིན་བྲིས་ཀྱི་གྲབས་མ་ཅིག་ཅིག་ཨ་ནི་རྒྱལ་པོའི་བརྟན་བཞུགས་ཀྱི་ཚིག་བཙུགས་མི་འདི་འདི་ཨིན། ག་ཅི་སྨོ་ཟེར་བ་ཅིན་རྡོ་རྗེ་ལྟ་བུའི་སྐུ་སྦེ་བཞག་ནི་འབད་ཞིནམ་ལས་མཁས་པ་གིས་ཚུ་ག་ཡར་འབད་མར་འབད་མ་འབད་ནི་གི་དོན་དག་ལས་ཏེ་རྡོ་རིང་རེ་བཙུགས་མི་འདི་འདི་ཨིན་ཞུ་ནི་ཨིན། རྒྱལ་ཡོངས་དུས་ཆེན་འདི་སྤྱི་ཟླ་12པའི་སྤྱི་ཚེས་17ལུ་བརྩི་སྲུང་ཞུཝ་ཨིནམ་ད་དུས་ཆེན་འདི་གོང་ས་ཨོ་རྒྱན་དབང་ཕྱུག་མཆོག་སྤྱི་ལོ་1907 སྤྱི་ཟླ་12པའི་སྤྱི་ཚེས་17ལུ་སྤུ་ན་བདེ་བ་ཆེན་པོའི་ཕོ་བྲང་ནང་ལུ་སྦེ་རྒྱལ་བརྒྱུད་འཛིན་པའི་རྒྱལཔོ་དང་པ་ཁྲི་མངའ་གསོལ་མཛད་པའི་དུས་སྟོན་རྗེས་དྲན་འབདཝ་ཨིན། ཏེ་གོང་ས་ཨོ་རྒྱན་དབང་ཕྱུག་མཆོག་ཀྲོང་གསར་དཔོན་སློབ་མཛད་པའི་སྐབས་འབྲུག་མི་སྤྱི་མཐུན་གྱི་སྒོ་ལས་བརྒྱུད་འཛིན་གྱི་རྒྱལཔོ་དང་པ་སྦེ་གསེར་ཁྲི་མངའ་གསོལ་འབད་འབདཝ་ཨིནམ་ལས་བརྟེན་ཉིནམ་འདི་ལོ་ལྟར་བཞིན་བརྩི་སྲུང་འབད་དོ་ཡོདཔ་ཨིན། ཏེ་སངས་རྒྱས་བཅོམ་ལྡན་འདས་ཀྱིས་ཏེ་དུས་ཆེན་ཚུ་ག་ར་ཁོ་ར་གསུངས་ནུག། དུས་ཆེན་གསུངས་མི་འདི་ག་དེ་སྨོ་ཟེར་བ་ཅིན་ཏེ་ཀུན་དགའ་བོ་གིས་ཏེ་སངས་རྒྱས་མྱ་ངན་འདས་ནི་ཟེརཝ་ད་ཏེ་པུས་མོ་རྩ་བར་བཙུགས། པུས་མོ་ས་ལུ་བཙུགས། ལགཔ་ཐལ་མོ་སྦྱར་འབད་འབད་ཞིནམ་ལས་ཏེ་དེ་ལས་ཆོས་ཀྱི་དོན་དག་ལས་ཏེ་རྗེས་དྲན་གྱི་དོན་དག་ག་དེ་སྨོ་ཟེར་བ་ཅིན་གནས་ཆེན་བཞི་ནང་ལུ་འགྱོ་ཟེར། དུས་ཆེན་ན་ནིམ་ཅིག་ཁར་ལུ་ཏེ་གནམ་གང་ལུ་ཨ་ནི་ཚུ་ག་ར་ལུ་ཨ་ནི་སྦེ་བརྩི་ཟེར་མི་འདི་ཏེ་དེ་སྦེ་བརྩི་དོ་ནུག། ཆོས་ཀྱི་ལུགས་སྲོལ་ནང་ཡང་དེ་སྦེ་ཨིན། ང་བཅས་ཕྱི་ཁ་ལས་ཉ་ཉའོ་ཀི་ཀོ་ཉོ་ཉོ་ཚོང་ཚོང་རྩ་ལས་ར་མེན་ཟེར་ཨིན་ཟེར་དེ་སྦེ། ཏེ་ཆོས་ཀྱི་ནང་ལས་དེ་སྦེ་ཡོད་ཟེར། ཏེ་གཉིས་པ་འདི་ང་བཅས་རྒྱལ་ཁབ་འདི་ཏེ་རྒྱལ་ཁབ་ནང་ལུ་འདི་ཏེ་ཧེ་མ་འདི་མིན་འདུག། ད་ཕྲང་སྟེ་ཞུ་གེ། ཏེ་ཧེ་མ་འདི་མིན་འདུག། ཏེ་དེ་འབདཝ་ད་ང་གིས་དཔྱད་རིས་ངོ་མ་སྦེ་ར་བཏང་མི་ཚུགས་པས། ཏེ་ང་བཀྲ་ཤིས་སྒང་ལུ་ཡོདཔ་ད་64་3ཚུན་ཚོད་ཏེ་ང་ཡོདཔ་ད་ང་ཨ་ནཱ་ལུ་འདི་སྒང་རྒྱལ་དབང་དུས་ཆེན་མིན་འདུག། 65 64 65ལས 65 66དང་ཨ་ནི་བར་ན་ལས་དེ་ལས་རྒྱལ་དབང་དུས་ཆེན་འདི་བརྩི་ནི་གི་འདི་འགོ་བཙུགས་གནང་ནུག། ཏེ་ག་དེ་སྦེ་བཙུགསམ་སྨོ་ཟེར་འདི་སྒང་རྒྱལ་དར་ཅིག་འཕྱར་དགོ་པས་ལགས། ཏེ་རྒྱལ་དར་ཅིག་འཕྱར་གསོལ་ཇ་རེ་འདུག་ཟེར་འདུག་ཡི། གསོལ་ཇ་རེ་འཐུང་འབད་ཞིནམ་ལས་ཏེ་ཧ་ལམ་ཅིག་ཨིས་ཀུལ་དང་ཨ་ནི་སྦེ་འདུག། ཏེ་འདི་ང་གིས་མེན། ཏེ་འདི་ཨ་ནི་ཀུན་གསལ་ནང་ལུ་ཡོད་ཟེར་ཞུ་ནི་སྦེ་ཧེ་མ་བཀྲ་ཤིས་སྒང་ནང་གི་ལེགས་སྦྱར་ནང་ལུ་ཡོད། ཏེ་རྩ་བ་གུ་འབད་ར་སྦོམ་སྦེ་ར་འབད་དགོ་པའི་འདི་གནམ་ལོ་སྤྱི་ལོ་1971ལོ་ལུ་འདི་ང་ཡང་ཡོད་འདི་ང་ལགས། ད་དེ་རྒྱལ་དབང་དུས་ཆེན་འདི་ད་ལྟོ་བརྩི་དོ། དེ་འབདཝ་ད་ཏེ་སྦོམ་སྦེ་བརྩི་དགོ་མི་གི་འདི་ཨོ་ད་རྟེན་འབྲེལ་གྱི་ཨིན་མས་མས་ལགས། འདི་ཏེ་ཕ་མ་གི་སྨོན་ལམ་ཕ་བཟང་གི་སྨོན་ལམ་དང་ཏེ་ད་རུང་ཏེ་ཨ་ནི་གི་ཏེ་ཨིན་མས། ཏེ་ཅི་ཏེ་འབྲུག་རྒྱལ་ཆེན་གསུམ་པ་གིས་ཏེ་དེ་ལས་གནམ་མེད་ས་མེད་ཡང་ཏེ་ཐུགས་བཞེད་སྦོམ་གནང་འབད་ཞིནམ་ལས་ཏེ་མར་རྒྱལ་དབང་དུས་ཆེན་ལུ་ཏེ་དེ་ལས་ཏེ་ང་བཅས་འབྲུག་རྒྱལ་བཞི་པ་འདི་འདི་སྒང་སྲས་སྦེ་ཞུ་ཡི། ཏེ་འདི་སྒང་ཀྲོང་གསར་དཔལ་ལུ་ཡང་མ་ཚད་ཏེ་སྲས་སྦེ་དེ་འབད་རུང་དེ་གི་ཏེ་སྐུ་མགྲོན་རྩ་བོ་འདི་སྐུ་མགྲོན་རྩ་བོ་འདི་གདན་འདྲེན་ཁོ་ཞུ། ཏེ་དེ་ལས་དབང་ཆེན་ཏི་སོ་ནང་ཁོ་ལུ་ཕུལ། ཏེ་དེ་ལས་རྒྱ་ཤོད་ཤིང་ཧ་ལམ་ད་ལྟོ་ཚུན་ཚོད་རྒྱལ་དབང་དུས་ཆེན་སྦོམ་སྦེ་བརྩི་ཁུངས་མ་བྱུང་། ཏེ་ད་རེས་ལས་འབད་ཞིནམ་ལས་བརྩི་ཁུངས་བྱུང་མི་དེ་ཡང་ཏེ་ཡར་ཁྲི་ཐོག་ཁ་ལུ་མི་དབང་འབྲུག་རྒྱལ་བཞི་པ་བཞུགས། ཏེ་མི་སེར་ཡོངས་ཀྱི་དོན་དག་ལས་སྦེ་ཐུགས་སྨོན་དང་དེ་ཚུ་བཏབ་ནི་གི་དོན་དག་ལས་ཏེ་རྒྱལ་དབང་དུས་ཆེན་འདི་ཕྲང་སྟེ་ཞུ་བའི་འབྲུག་སྤྱི་ལོ་1917གྱི་ལོ་ལུ་གོང་ས་དབང་ཆེན་ཁྲི་ཐོག་ཁར་དང་པ་བྱོན་མི་ཁ་གི་དུས་ཆེན་ཅིག་ཨིན་མས་ལགས། གཉིས་པ་གི་ཐད་ཁར་ལྷོདཔ་ད་འདི་མཛད་ས་འདི་གཞན་ཁར་ག་ཏེ་ཡང་མེན་པས། འདི་སྤུ་ན་ཁ་བདེ་ཆེན་ཕོ་མ་སྤུ་ན་ཁ་ལུ་ཏེ་ཕར་ཏེ་མ་མགོན་ཁང་ནང་ལུ་སྦེ་ཨིན་མས་ལགས། གསུམ་པ་འདི་ཞལ་གྲངས་མང་སུ་ཅིག་ར་བཞུགས་འབད་ཞིནམ་ལས་ཏེ་དེ་ལས་མགྱོནམ་ཚུ་ག་ར་ཨ་ཕི་ནང་ལུ་འདུས་བཞུགས་སྦེ་ཏེ་དེ་ལས་ཐུགས་སྨོན་དང་འབད་ཚུ་གནང་ནུག་ཟེར་ཞུ་ནི་སྦེ་ཨིན། ཏེ་གནང་འབད་ཞིནམ་ལས་ཏེ་འབྲུག་ཨ་ནི་བཟུམ་འབད་མི་འདི་གིས་ཏེ་འབྲུག་རྒྱལ་བཞི་པ་གིས་ཡང་ཏེ་ཡང་མགྱོནམ་སྐུ་མགྲོན་འདི་ཁོ་ར་ནང་ཨ་ཞེ་ཚུ་ཡང་བྱོན། རྒྱ་གར་གྱི་སྐུ་ཚབ་འདི་ཡང་བྱོན་འབོ་འབད་ཞིནམ་ལས་དེ་ཚུ་ག་ར་སྦོམ་སྦེ་མར་ལྕང་མའི་ནང་ལྕང་གླིང་མའི་ཐང་ལས་འགོ་བཙུགས་ཅི་ཞུ་ནི་སྦེ། དེ་འབདཝ་ད་གནམ་ལོ་76ལུ་གནམ་ལོ་76ལུ་ཏེ་ང་བཅས་གསུམ་ལུ་བཀའ་གནང་ཡི། དྲག་ཤོས་དབང་ཆེན་ཤར་མི་ཁོ་ར། དྲག་ཤོས་བླམ་གསང་སྔགས་ཀྱིས་གཉིས། ང་གིས་གསུམ། ཏེ་ང་བཅས་གསུམ་གྱིས་འབད་ཞིནམ་ལས་ཕར་རྒྱལ་དབང་དུས་ཆེན་འདི་བཀྲ་ཤིས་གཡང་རྩེ་ལུ་བརྩི་ནི་ཨིན་ཟེར། ཏེ་བཀྲ་ཤིས་གཡང་རྩེ་ལུ་བཙུགས་འབདཝ་ད་ཏེ་མར་ཡང་ཚར་ཟམ་ཟེར་སླབ་ཨིན། ཧེ་མ་ཨ་ནི་སྤང་ར་རྐྱངམ་ཅིག་ཁྱིམ་ཡང་མེད། གཡུས་ཁར་ཁྱིམ་ཡང་མེད། ཨ་ནཱ་ལུ་ཏེ་དེ་ལས་ཏེ་འབྲུག་གི་གུར་ཕུབ། དང་པ་ར་ཏེ་འབྲུག་རིས་ཅན་གྱི་གུར་ཕུབ། ཏེ་དེ་ལས་རུ་དར་ནང་ཁོ་བཏགས། ཏེ་དེ་ལས་ཏེ་དེ་ལས་དེ་སྒང་སུ་ཨིན། ཨ་ནི་གི་རྒྱལ་དབང་དུས་ཆེན་གྱི་སྐབས་ལུ་འདི་དང་པ་ར་ང་བཅས་འབྲུག་པའི་ལུགས་སྲོལ་ངོ་མ་སྦེ་འབད་དགོ་ཟེར། ད་དང་གོ་ཧེ་མ་དྲོ་པ་ལས་དེ་ལས་ཐིབ་ཞབས་ལུ་ཞལ་ཐུག། དེ་ལས་གསོལ་ཇ། ཏེ་ཞལ་རྩམ། གསོལ་ཇ་འབྲས་སིལ། ཏེ་དེ་ལས་སོན་ཛར་ཟེར་དེ་སྦེ་བཞེས་ནི་འདི་ཡང་འབྲུག་པའི་ལུགས་སྲོལ་ཉག་གཅིག་མ་གཏོགས་གཞན་མ་བཙུགས་ཟེར་བཀའ་གནང་ཡི། དོན་ཚན་གཉིས་པ་རྩེདམོ་རྩེ་མི་ཚུ་ག་ར་འབྲུག་པའི་ཉག་གཅིག་གི་རྩེདམོ་བཙུགས་ཟེར་གསུངས་ཡི། ཨ་ནི་མཛད་པའི་གི་ཏེ་ཕྲང་སྟེ་སླབ་པའི་འདི་ང་བཅས་ང་ར་ཡང་རྩེདམོ་རྩེ་མི་ཅིག་མེན། ཏེ་ངེའི་ཆ་རོགས་གཉིས་ཆ་ར་རྩ་ནམ་ས་མེད་མཁས་མི་ཅིག་མེན་པས། ཏེ་ང་བཅས་ཕར་འདྲི་ཚུར་འབད་འབད་ཞིནམ་ལས་ཏེ་དེ་ལས་ཏེ་ཨ་ནི་ང་བཅས་ནཱ་ཨ་ནི་ཏེ་འཇིགས་དུམ་ལུ་སྡེར་ཁ་ནཱ་ཨ་ནི་མདའ་རྐྱབ་སྟེ་མདའ་རྐྱབ་མི་འདི་ཧེ་མ་ར་ཡོད། སྡེར་ཁ་ཡང་ཡོད། ཏེ་སྡེར་སྒོར་ཡང་ཡོད། ཏེ་དེ་ལས་ཨ་ནི་འཇིགས་དུམ་ལུ་ཏེ་དེ་ལས་ཨ་ནི་རྐང་གཉིསམ་ལུ་ཁུ་རུ། ད་ཐ་ན་པ་ཅིག་ཁུ་རུ་འདི་ག་མི་ཆ་བས། ཏེ་ཨ་ནི་ཚུ་ག་ར་རོགས་འབྲུག་རྒྱལ་བཞི་པ་གིས་འབད་ཞིནམ་ལས་ཁོ་ར་གི་ཐུགས་འདུན་འདི་སྔར་གྱི་ལུགས་སྲོལ་འདི་འདི་ག་བསྐྱལ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་སྔར་སྲོལ་བཟང་པོ་དེ་སྦེ་འདི་སྦེ་བཙུགས་ཡི། ཏེ་དེ་ལས་འབདན་ཏེ་གསོལ་ཇ་འབྲས་སིལ་འདི་ཚུ་སྦེ་དེ་ལས་མར་ཆང་ནང་ཁོ་གཏོར། ཏེ་དེ་ལས་ང་བཅས་ལུགས་སྲོལ་ངོ་མ་འདི་ཕི་ནང་ལུ་བཙུགས་ཅི་ཟེར་ཞུ་ནི་སྦེ། ཕི་ནང་ལུ་བཙུགས་ཚར་ཞིནམ་ལས་དེ་ལས་རྫོང་ཁག་སོ་སོ་དེ་ལས་གི་དམག་མི་ཚུ་བཙུགས། བ་ཛ་ཝ་ལ་ཚུ་ང་བཅས་རྒྱལ་ཁབ་ཀྱི་ང་བཅས་ཏེ་གནམ་མེད་ས་མེད་ཨ་ནི་སྦེ་ཏེ་ར་ཏེ་སྤྲོ་བ་གི་ཐོག་ཁ་ལས་འབད་ནི་འདི་ཏེ་འདི་སྒང་ལུ་ཏེ་ཕྲང་སྟེ་སླབ་པའི་ག་ར་རྒྱ་གར་ར་ཨིནམ་འདྲས་ཟེར་ང་བཅས་དེ་སྦེ་མནོ་ཡི། རྒྱ་གར་དང་ཕྱི་གླིངཔ་ར་མནོ་ཡི་ཟེར་མནོ་ཡི། དེ་སྦེ་མེན་པས། ང་བཅས་འབྲུག་པའི་ནང་ལུ་ཏེ་སྲིད་ཞི་ ཏེ་འབྲུག་གི་བཞེས་པ་ཡང་ཏེ་ན་བཟའ་ཡང་ལེགས་ཤོམ་སྦེ་བཞེས་དགོ། ང་བཅས་ཡང་སེར་ཤི་ར་གྱོན་དགོ། ཏེ་པ་ཏ་དང་ས་སོ་བཏགས་འབད་ཞིནམ་ལས་ཏེ་དེ་ལས་འདི་ཚེ་གི་ཚེ་ཏེ་ག་ར་ཏེ་ཨ་ནི་སྦེ་ཏེ་མི་སེར་ནང་འཁོད་ཡང་ཏེ་ཁོང་ར་གི་རྒྱལཔོ་འདི་ཧེ་མ་ཡང་གསུང་ཡང་མ་ཐོས། མཇལ་ཡང་མ་མཇལ་མི་ཚུ་ཞལ་ཏ་དཀྱིལ་འཁོར་ནང་འཁོད་མཇལ། ལོ་གསུམ་གྱི་རྐྱེན་ངན་ཚུ་བཟློག། དེ་ལས་གསུང་ཐོས། གསུང་གི་བྱིན་རླབས་ཞུ། དེ་ལས་ཏེ་ཞབས་ཀྱི་ཕྱག་ལས་ཏེ་ཆང་མ་འཐུང་མི་ཚུ་ཡང་ཏེ་དེ་ལས་སྦེ་བདུད་རྩི་ཞུ་འབད་ཞིནམ་ལས་ཏེ་བདུད་རྩི་གི་བྱིན་རླབས་འདི་ཡང་ཞུ་འབད་ཞིནམ་ལས་རྐྱེན་ངན་བར་ཆད་མ་འབྱུང་ནི་གི་དོན་དག་ལས་དགའ་བ་དང་སྐྱིད་པ་སྦེ་འབྱུང་ནི་གི་དོན་དག་ལས་ལམ་ལུགས་ཚུ་ག་ར་ཨ་ནི་རྒྱལ་དབང་དུས་ཆེན་ཨིན་ན་ལས་འགོ་བཙུགས་ཅི། འདི་ཁག་ཆེ། འགོ་བཙུགསཔ་ད་འདི་ཧེ་མ་ལས་བཙུགས་ནུག། ངོ་མ་འདི་71ལས་འགོ་བཙུགས་ཅི། ཏེ་ཤུལ་ལས་ཐད་ཁར་ལྷོདཔ་ད་འདི་དར་ཁྱབ་འདི་ཏེ་དེ་ལས་རྫོང་ཁག་སོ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 ་སྦེ་འབད་ཞིནམ་ལས་དེ་ལས་འབྲུགཔ་ཚུ་ག་ར་རང་རང་ཨིན་མས་མས་ཟེར་མི་འདི་ང་བཅས་ག་ར་ཏེ་བཙན་ཤུགས་ཅིག་བསྐྱེད་ནི་གི་ཅིག་ཐོན། དེ་ཧེ་མ་དུམ་གྲ་ཅིག་ཕྲང་སླབ་པས། གནའ་དུས་ནང་གི་རྒྱལ་ཁབ་ཟེར། ང་བཅས་ག་ནི་ཡང་མ་ཤེས་མི་མི་ཟེར། ཚེར་མ་ནང་གི་མི། རོགས་འབྲུག་གི་བཞེས་པ་གི་ཚེར་མ་ནང་གི་མི་ཟེར་ཡང་མ་གསུང་། ང་བཅས་ག་ར་ད་ལྟོ་ཚུན་ཚོད་ཀྱི་བར་ན་འབྲུགཔ་ཨིན་ཟེར། ཏེ་ང་བཅས་ངལ་རང་རོགས་ཀྱི་གདོང་ཁ་ལུ་ཏེ་ལྷ་པ་ལྷ་པ་ཡར་ཚུར་བཀལ་འབད་ཞིནམ་ལས་འབད་མི་མཛུབ་མོ་གུ་བཀལ་འབད་མི་མཛུབ་མོ་ལྷ་པ་གུ་བཀལ་འབད་མི་འདི་འབྲུག་གི་བཞེས་པ་གིས་བཟོ་བཙུགསཔ་ཨིན། ཏེ་འདི་མིག་མཐོང་གི་འདི་རྒྱལ་དབང་དུས་ཆེན་གྱིས་བཙུགས་ཅི་ཟེར་ཞུ་ནི་ཨིན། ད་རེས་ནངས་པ་འཕྲུལ་རིག་གི་འཛམ་གླིང་ནང་ལུ་འགྲུལ་འཕྲིན་དང་རྒྱང་མཐོང་དེ་ལས་གློག་རིག་རྩེད་ཆས་ལ་སོགས་པ་ཚུ་གིས་ཁྱབ་སྟེ་ཡོདཔ་ཨིན། དེ་ལས་བརྟེན་ང་བཅས་ར་ལཱ་འབད་ཐངས་ལྷབ་སྦྱང་འབད་ཐངས་དང་གཞན་དང་འབྲེལ་བ་འཐབ་ནི་ལུ་མེད་ཐབས་མེདཔ་ཅིག་ལུ་འགྱུར་ཏེ་ཡོདཔ་ཨིན། འགྲུལ་འཕྲིན་དང་རྒྱང་མཐོང་ལྟ་ནིའི་དུས་ཚོད་ཟེར་མི་འདི་རྒྱང་མཐོང་དང་གློག་རིག་དེ་ལས་འགྲུལ་འཕྲིན་ཚུ་ནང་སྤྲོ་བའི་ལས་རིམ་ལྟ་སྡོད་མི་ལུ་སླབ་ཨིན། དེ་གིས་གནོད་པ་ལེ་ཤ་ཡོད་པའི་ནང་ལས་དམིགས་བསལ་གྱིས་ཨ་ལུ་ཚུ་ཡར་རྒྱས་གཏང་ནི་ལུ་གནོད་པ་ཡོདཔ་ཨིན། དེ་ཡང་སྐད་ཡིག་ལྷབ་ནི་དང་ཀླདཔ་གི་ལཱ་འབད་ནི་ལུ་ཐོ་ཕོག། གཅིག་གིས་གཅིག་ལུ་ལེགས་ཤོམ་སྦེ་འབྲེལ་བ་འཐབ་མ་ཚུགསཔ་ལས་ཨ་ལུ་ཚུ་ཁ་སླབ་ནི་དང་འབྲེལ་བ་འཐབ་ནིའི་རིག་རྩལ་ཚུ་ཕྱི་ནི་ཨིནམ་ད་ལེགས་ཤོམ་སྦེ་ཉན་མ་ཚུགས་པར་ནེ་ཅིག་ར་དྲན་པ་བཏོན་མི་ཚུགས། གཟུགས་སྟོབས་གོང་འཕེལ་ལུ་ཐོ་ཕོག། རྩེདམོ་རྩེ་ནི་འདི་ཨ་ལུའི་གཟུགས་སྟོབས་གོང་འཕེལ་གཏང་ནི་ལུ་མེད་ཐབས་མེདཔ་ཅིག་ཨིན། ཨིན་རུང་འགྲུལ་འཕྲིན་དང་རྒྱང་མཐོང་ཚུ་མངམ་སྦེ་ལྟ་བ་ཅིན་རྩེདམོ་ཚུ་རྩེ་མ་ཚུགས་པར་ཨ་ལུ་ཁོ་ར་རྐྱངམ་གཅིག་སྦེ་ལུས་པའི་ཁར་ཉམས་ཡང་དབ་ཨིན། མི་སྡེ་དང་སེམས་ཁམས་རིག་རྩལ་ལུ་གནོདཔ་ཨིན། ཨ་ལུ་ཚུ་གིས་གཞན་དང་གཅིག་ཁར་འབྲེལ་བ་འཐབ་སྟེ་ལྷབ་སྦྱང་འབདཝ་ཨིན། དེ་འབདཝ་ད་འགྲུལ་འཕྲིན་དང་རྒྱང་མཐོང་ལྟ་སྡོད་པ་ཅིན་ཨ་ལུའི་སེམས་ཁམས་གོང་འཕེལ་གཏང་མ་ཚུགས་པའི་ཁར་གཞན་རིག་རྩལ་ཚུ་ཐོབ་མི་ཚུགས། དེ་ཡང་གློག་རིག་དང་འགྲུལ་འཕྲིན་ཚུ་ལག་ལེན་འཐབ་ནི་མང་པ་ཅིན་ཨ་ལུ་གི་སེམས་ཁམས་དང་ཕྱིའི་བདེ་སྐྱིད་ལུ་ཡང་གནོད་པ་ལེ་ཤ་ར་ཡོདཔ་ཨིན། གསོ་བའི་ལྷན་ཁག་གི་སྙན་ཞུ་དང་འཁྲིལ་བ་ཅིན་ཟླཝ་རེ་ནང་ཨ་ལུ་15ལས་20གི་བར་ན་དེ་དང་འབྲེལ་བའི་གནད་དོན་ལས་བརྟེན་ཏེ་ཉལ་མ་ཚུགས་པའི་དཀའ་ངལ། ཨ་ལུ་ཡར་རྒྱས་གཏང་མ་ཚུགས་པའི་དཀའ་ངལ་དང་སྤྱོད་ལམ་གྱི་དཀའ་ངལ་ཚུ་བྱུངམ་ལས་ཁྱད་རིག་གི་གྲོགས་རམ་ཚུ་འཚོལ་དོ་ཡོདཔ་ཨིན་མས། ཞིབ་འཚོལ་དང་འཁྲིལ་བ་ཅིན་ཨ་ལུ་སྐྱེས་ལོ་2མན་ཆད་ལུ་འགྲུལ་འཕྲིན་དང་རྒྱང་མཐོང་ཚུ་ལྟ་བཅུག་ནི་མི་འོང་ཟེར་བཀོད་ཡོད་པའི་ཁར་སྐྱེས་ལོ་5མན་ཆད་འབད་མི་ཚུ་ཨིན་པ་ཅིན་ཆུ་ཚོད་1ལས་ལྷག་སྟེ་ལྟ་བཅུག་ནི་མི་འོང་ཟེར་བཀོད་ཡོདཔ་ཨིན་མས། གཞན་ཨ་ལུ་སྦོམ་ཤོས་དང་ན་ཆུང་ཚུ་གི་དོན་ལུ་ཨིན་པ་ཅིན་འགྲུལ་འཕྲིན་དང་རྒྱང་མཐོང་ལྟ་ནིའི་དུས་ཚོད་འདི་དུས་ཡུན་ཆུ་ཚོད་2ལས་བརྒལ་ནི་མི་འོང་། དེ་ལས་ལུས་སྦྱོང་འབད་ནི་དུས་ཚོད་ཁར་ཉལ་ནི་གཞན་དང་གཅིག་ཁར་འབྲེལ་བ་འཐབ་ནི་ཚུ་མཐུན་ཏོག་ཏོ་སྦེ་འོང་དགོཔ་ཨིན། དེ་ལས་བརྟེན་ཏེ་ཨ་ལུ་རྐྱངམ་གཅིག་མེན་པར་ན་གཞོན་དང་རྒས་ཤོས་ཚུ་ལུ་ཡང་གནོད་པ་སྦོམ་ར་ཡོདཔ་ཨིན། དེ་ཡང་མིག་ཏོ་ན་ནི་དང་གཟུགས་མ་བདེཝ་ཉལ་མ་ཚུགས་པའི་དཀའ་ངལ་སེམས་ལུ་ཚ་གྱང་དང་དྲན་པ་ཉམས་ནི་ལཱ་ཚུ་ལེགས་ཤོམ་སྦེ་འབད་མ་ཚུགས་པའི་ཁར་གཟུགས་སྟོབས་ཉམས་འགྱོ་ནི་ཡོངས་འབྲེལ་ཐོག་ལས་དབང་བཙོང་དང་བྱ་ངན་གྱི་ལཱ་ཚུ་འབྱུང་ནི་ཉེན་ཁ་ཡོདཔ་ཨིན། གློག་བརྙན་གྱི་དུས་ཚོད་དང་འབྲེལ་བའི་ཐབས་ལམ་ཚུ་ཡང་ཕྱི་ཁར་འགྱོ་སྟེ་རྩེདམོ་རྩེ་ནི་དང་ལུས་སྦྱོང་འབད་ནི་ལུ་སེམས་ཤུགས་བསྐྱེད་བཅུག་དགོ། ཉིན་ལྟར་གྱི་ལཱ་གི་རིམ་པ་ཅིག་བཟོ་དགོ། དེ་ཡང་ཁྱིམ་ལཱ་འབད་ནི་ངལ་འཚོ་ནི་དེ་ལས་གློག་བརྙན་ལྟ་ནི་ཚུ་ཚད་ལྡན་སྦེ་བཟོ་དགོ། གློག་བརྙན་གྱི་དུས་ཚོད་ཚད་འཛིན་སྦེ་ལོ་ཚད་དང་བསྟུན་པའི་ལག་ལེན་གྱི་དོན་ལུ་ལམ་སྟོན་ཚུ་གསུང་དགོ། བཟའ་བའི་སྐབས་དང་ཉལ་རནམ་ད་ཡང་ན་ཉལ་ཁང་ཚུ་ནང་གློག་རིག་ལག་ལེན་འཐབ་མ་ཆོག་པའི་དུས་ཚོད་ཚུ་བཟོ་དགོ། ཕམ་ཚུ་གིས་ཡང་གློག་བརྙན་ལྟ་ནི་ཚུ་ཚད་འཛིན་འབད་དེ་རང་གི་ཨ་ལུ་ལུ་དཔེ་ལེགས་ཤོམ་སྟོན་དགོཔ་ཨིན། རྒྱང་མཐོང་གི་དུས་ཚོད་ལྟ་རྟོག་འབད་ནི་དང་ཚོད་འཛིན་འབད་ཐབས་ལུ་བརྒྱུད་འཕྲིན་གྱི་ལག་ཆས་ཚུ་ཡང་ལག་ལེན་འཐབ་བཏུབ་ཨིན། འགྲུལ་འཕྲིན་དང་རྒྱང་མཐོང་འདི་ སྟོབས་ཤུགས་ཅན་གྱི་ལག་ཆས་ཅིག་ཨིན་རུང་རང་སོའི་མི་ཚེ་ནང་དེ་གིས་གནོད་པ་འབྱུང་བཅུག་ནི་མི་འོང་། གསོ་བའི་ལྷན་ཁག་ལས་མཁས་མཆོག་ཚུ་གི་གྲོས་འཆར་དང་ལམ་སྟོན་ཚུ་ལག་ལེན་འཐབ་སྟེ་གསོ་བའི་གོམས་གཤིས་བཟོ་སྟེ་སེམས་དང་གཟུགས་ཁམས་དེ་ལས་མཐུན་ལམ་ཚུ་ཉམས་སྲུང་འབད་ཚུགས། འཕྲོད་བསྟེན་དང་རྒྱང་མཐོང་དེ་ཁག་ཆེ་བའི་ལག་ཆས་ཅིག་ཨིན། ཨིན་རུང་དེ་ཚུ་ཚད་དང་ལྡནམ་སྦེ་ལག་ལེན་འཐབ་དགོ། ང་བཅས་ཆ་ཁྱབ་ནང་མི་བཟའ་ཚང་གཅིག་ཨིན་རུང་འཕྲལ་འཕྲལ་སྐབས་རང་རང་སོ་སོའི་འཛམ་གླིང་ནང་སྡོདཔ་ཨིན། བཟའ་ཚང་ནང་ལུ་འགྲུལ་འཕྲིན་དང་རྒྱང་མཐོང་བལྟ་ནི་འདི་མ་པ་འབད་ནིའི་དོན་ལུ་ཐབས་ལམ་དག་པ་ཅིག་ཡོདཔ་ཨིན། དང་པ་ར་བཟའ་ཚང་ནང་སྒྲིག་གཞི་ཅིག་བཟོ་དགོ། དེའི་ནང་ལས་ཨ་ལུ་ཚུ་གི་དོན་ལུ་འགྲུལ་འཕྲིན་དང་རྒྱང་མཐོང་བལྟ་ནིའི་དུས་ཡུན་འདི་བཟོ་དགོ། ཨ་ལུ་ལོ་2་མན་ཆད་ལུ་རྒྱང་མཐོང་དང་འགྲུལ་འཕྲིན་ཚུ་བལྟ་བཅུག་ནི་མི་འོང་། ཨ་ལུ་ལོ་5་མན་ཆད་ལུ་འབད་བ་ཅིན་དུས་ཡུན་ཆུ་ཚོད་1་ལས་བརྒལ་ཏེ་བལྟ་བཅུག་ནི་མི་འོང་། དེ་ལས་ཨ་ལུ་ལོ་5་ལས་17་གྱི་བར་ན་འབད་མི་ཚུ་ལུ་འགྲུལ་འཕྲིན་དང་རྒྱང་མཐོང་ཚུ་དུས་ཡུན་ཆུ་ཚོད་2་ལས་བརྒལ་བལྟ་བཅུག་ནི་མི་འོང་། བཞེས་སྒོ་ཟ་བའི་སྐབས་ལུ་དང་ཞག་ཉལ་བའི་སྐབས་ལུ་དཀྲོག་མི་ཆོག་ཟེར་དོ་བཟུམ་གྱི་ས་གོ་དང་དུས་ཚོད་ཚུ་བཟོ་དགོ། རྒྱང་མཐོང་བལྟ་ནིའི་དུས་ཚོད་དང་རྩེདམོ་རྩེ་ནིའི་དུས་ཚོད་འདི་བགོ་བཤའ་རྐྱབ་པའི་སྐབས་སུ་རྩེདམོ་རྩེ་ནིའི་དུས་ཚོད་ལུ་མངམ་གཙོ་བོ་བཏོན་དགོཔ་ཨིན། འགྲུལ་འཕྲིན་འདི་ཚུ་རང་ལུ་ཕན་ཐོགས་འབྱུང་ནིའི་དོན་ལུ་ལག་ལེན་འཐབ་དགོ། དེ་ཡང་ཁྱིམ་ནང་གི་ལཱ་ཁྱིམ་ལཱ་དང་ལཱ་གཞན་ཚུ་འཇམ་ཏོང་ཏོ་སྦེ་འབད་ཚུགས་ནིའི་དོན་ལུ་ལག་ལེན་འཐབ་དགོཔ་ཨིན། རང་གིས་ཡང་འགྲུལ་འཕྲིན་ཚུ་ག་དེ་དྲག་དྲག་མ་པ་འབད་དེ་ལེགས་ཤོམ་སྦེ་ལག་ལེན་འཐབ་སྟེ་དཔེ་ལེགས་ཤོམ་སྟོན་དགོཔ་ཨིན། དེ་ཡང་རང་སོའི་ཨ་ལུ་མཉམ་ནང་དོན་ཚུ་གཅིག་ཁར་བལྟ་དགོཔ་དང་ཤེས་ཡོན་དང་འབྲེལ་བའི་རྩེདམོ་ཚུ་གཅིག་ཁར་རྩེ་དགོཔ་ཨིན། དེ་ལས་ཁྱོད་རའི་ཨ་ལུ་ལུ་ནང་དོན་ཕན་ཐོགས་ཡོདཔ་དང་མེདཔ་ཚུ་ག་ཨིན་ན་སྟོན་བྱིན་དགོ། བང་སེམས་མེད་པར་འབྲེལ་བ་འཐབ་ནི་སེམས་ཤུགས་བསྐྱེད་བཅུག་དགོ། ཨ་རྟག་ར་རང་གི་ཨ་ལུ་ཚུ་གིས་ནང་དོན་ཚུ་ག་ཅི་ར་བལྟ་དོ་ག་གི་སྐོར་ལས་འདྲི་དཔྱད་འབད་དགོ། ཨ་ལུ་ཚུ་ལུ་ཡོངས་འབྲེལ་དང་འབྲེལ་བའི་ཉེན་ཁ་ཡོད་ལུགས་ཚུ་གི་སྐོར་ལས་སླབ་བྱིན་ཏེ་ཁོང་ཨ་ལུ་ཚུ་གིས་ནང་དོན་མ་འདྲཝ་ཚུ་མཐོང་པའི་སྐབས་རང་ལུ་དྲི་བ་ཚུ་འདྲི་ཚུགསཔ་བཟོ་དགོ། འགྲུལ་འཕྲིན་དང་རྒྱང་མཐོང་ཚུ་བལྟ་ནིའི་དུས་ཚོད་ཚད་འཛིན་འབད་ནིའི་རིམ་ལུགས་དཔེར་ན་ཕེ་མི་ལི་ལིངཀ། སི་ཀིརིན་ཊའིམ། ཀུ་སི་ཊུ་ཌི་ཡོ་ཚུ་རང་གི་འགྲུལ་འཕྲིན་ནང་ཕབ་ལེན་འབད་དེ་ལྟ་རྟོག་འབད་དགོ། དེ་ཡང་ཨ་ལུ་ཚུ་གི་དོན་ལུ་ནང་དོན་ལེགས་ཤོམ་མེད་མི་ཚུ་བཀག་འཛིན་རྐྱབ་སྟེ་ཕན་ཐོགས་ཡོད་པའི་ནང་དོན་ཚུ་བལྟ་བཅུག་དགོཔ་ཨིན། མི་ཚེ་ནང་དགའ་སྤྲོ་བའི་ངང་ལུ་སྡོད་ནིའི་དོན་ལུ་འགྲུལ་འཕྲིན་དང་རྒྱང་མཐོང་ཚུ་ར་དགོཔ་མེད། གཙོ་བོ་ར་རང་ལུ་བཟོད་བསྲན་དང་གཅིག་གིས་གཅིག་ལུ་དུས་ཚོད་བྱིན་དགོཔ་འདི་ཁག་ཆེ། ན་བུ་ཡང་སེམས་བག་ཡངས་ཤོར་བཅུག་མི་རྒྱང་མཐོང་དང་འགྲུལ་འཕྲིན་ར་བལྟ་མ་སྡོད་པར་བཟའ་ཚང་ནང་དུ་མ་འོངས་པའི་འཆར་གཞི་ཚུ་སྦུག་ལུ་བཙུགས་ཏེ་བསྟུན་གྲོས་རྐྱབ་པ་ཅིན་མི་དྲག་ག། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་3་དང་ཟླཝ་3་དེ་ལས་བདུན་ཕྲག་3་དང་ཞག་3་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གིས་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་གནམ་དགུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། བློན་ཆེན་ཡིག་ཚང་གིས་ཀུན་ཕན་མོ་ཊརསི་དང་བྷུ་ཊཱན་ཧུན་དའི་ལུ་གློག་ཤུགས་ལུ་བརྟེན་པའི་གི་འགྲུལ་འཁོར་གྱི་གོང་ཚད་ཕབ་ཆག་གི་མ་དངུལ་དང་འགྲུལ་འཁོར་ཚུ་མ་སྤྲོད་པ་ཅིན་ཁྲིམས་ཀྱི་དང་ལེན་འབད་ནི་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་དང་འཁྲིལཝ་ད་ཤུལ་མ་གི་ཟླཝ་ཚུ་ནང་ལས་བཟའ་འཐུང་དང་དུད་ཁྱིམ་དེ་ལས་སྐྱེལ་འདྲེན་གྱི་འགྲོ་སོང་ཚུ་ཡར་སེང་འགྱོ་ནི་བཟུམ་ཅིག་འདུག་ཟེར་ཨིན་མས། དཔལ་སྒྲོན་གྱིས་གནས་ཚུལ་ཁ་གསལ་སྦེ་ཞུ་གེ། བློན་ཆེན་ཡིག་ཚང་གིས་ཀུན་ཕན་མོ་ཊརསི་དང་བྷུ་ཊཱན་ཧུན་དའི་ཟེར་མི་སྣུམ་འཁོར་ཚོང་འབྲེལ་ལས་སྡེ་གཉིས་ལུ་གློག་ཤུགས་ལུ་བརྟེན་པའི་གི་འགྲུལ་འཁོར་29གི་གོང་ཚད་ཕབ་ཆག་གི་དངུལ་ཀྲམ་ས་ཡ་12དེ་ཅིག་ལོག་མ་སྤྲོད་པ་ཅིན་དང་དུས་ཅི་སྤྱི་ཟླ་10པའི་གི་ནང་འཁོད་ལུ་འགྲུལ་འཁོར་ལྔ་མ་སྤྲོད་པ་ཅིན་ཁྲིམས་ཀྱི་དང་ལེན་འབད་ནི་ཟེར་ཨིན་མས། དེ་ཡང་བློན་ཆེན་ཡིག་ཚང་གི་འོག་ལུ་རང་དབང་གི་ལས་བྱེད་ཚོགས་ཆུང་ཅིག་གིས་ཞིབ་དཔྱད་འབད་བའི་སྐབས་ལུ་གློག་ཤུགས་ལུ་བརྟེན་པའི་འགྲུལ་འཁོར་ལས་འགུལ་གྱི་འོག་ལུ་འགྲུལ་འཁོར་34མ་སྤྲོད་པར་ཡོདཔ་སྦེ་མཐོང་བའི་གི་ཤུལ་ལུ་ཨིན་མས། གློག་ཤུགས་ལུ་བརྟེན་པའི་འགྲུལ་འཁོར་ལས་འགུལ་གྱི་འོག་ལུ་སྣུམ་འཁོར་ཚོང་འབྲེལ་ལས་སྡེ་བཞི་གིས་སྤྱི་ལོ་2023ལས་འགྲུལ་འཁོར་300སྤྲོད་དགོཔ་སྦེ་ཨིན་མས། ཏེ་འགྲུལ་འཁོར་རེ་ལུ་གཞུང་གི་ཧོངས་ལས་བརྒྱ་ཆ་20གོང་ཚད་ཕབ་ཆག་ཡོད་མི་དང་བསྟུན་གཞུང་གིས་འགྲུལ་འཁོར་300ག་རའི་དོན་ལས་གོང་ཚད་ཕབ་ཆག་ཚུ་སྤྲོད་ཚར་ཏེ་འདུག། ཨིན་རུང་དུས་ཅི་ལོ་འགོ་བཙུགས་ཁམས་ཅིག་ཁར་བརྡ་བརྒྱུད་ཚུ་གིས་ལས་འགུལ་འདི་ལོ་གཉིས་ཀྱི་ཧེ་མ་ལས་མཇུག་བསྡུ་དགོཔ་སྦེ་ཨིན་རུང་འགྲུལ་འཁོར་ཚུ་ཚངམ་སྦེ་མ་སྤྲོད་པའི་སྐོར་ལས་སྙན་ཞུ་འབད་དེ་ཡོདཔ་ཨིན། དེ་གིས་སྦེ་ཧེ་མའི་ཟླཝ་ནང་གཞུང་གིས་ལས་འགུལ་འདི་ལྟ་རྟོག་འབད་ནི་དང་ཞིབ་དཔྱད་ཚུ་འབད་ནིའི་དོན་ལས་ལས་བྱེད་ཚོགས་ཆུང་ཅིག་གཞི་བཙུགས་འབད་ཡོདཔ་སྦེ་ཨིན་མས། ཏེ་ཚོགས་ཆུང་འདི་གིས་ཞིབ་དཔྱད་འབད་བའི་སྐབས་ཀུན་ཕན་མོ་ཊོརསི་གིས་འགྲུལ་འཁོར་32དང་བྷུ་ཊཱན་ཧོན་ཌའི་གིས་འགྲུལ་འཁོར་གཉིས་མ་སྤྲོད་པར་ཡོདཔ་སྦེ་མཐོང་ནུག། དེ་གིས་སྦེ་ཚོགས་ཆུང་གིས་གནད་དོན་འདི་སེལ་ནིའི་དོན་ལས་འགྲུལ་འཁོར་ཉོ་ནི་དང་དང་འདོད་ཡོད་མི་གསརཔ་ཚུ་ངོས་འཛིན་འབད་དེ་འདུག། ཏེ་ཀུན་ཕན་མོ་ཊོརསི་གིས་འགྲུལ་འཁོར་བཞི་དང་བྷུ་ཊཱན་ཧོན་ཌའི་གིས་འགྲུལ་འཁོར་གཅིག་མཁོ་མངགས་འབད་དེ་ཡོདཔ་སྦེ་བཤད་མི་དང་བསྟུན་འགྲུལ་འཁོར་ལྔ་སྤྱི་ཟླ་10པའི་ནང་ལས་སྤྲོད་དགོ་ནི་ཨིན་མས། དེ་འབདཝ་ལས་ཀུན་ཕན་མོ་ཊོརསི་ལས་འགྲུལ་འཁོར་28དང་བྷུ་ཊཱན་ཧོན་ཌའི་ལས་འགྲུལ་འཁོར་གཅིག་བརྩིས་ཏེ་འགྲུལ་འཁོར་29མཁོ་མངགས་མ་འབད་བར་འདུག། དེ་གིས་སྦེ་བློན་ཆེན་ཡིག་ཚང་གིས་ལས་སྡེ་གཉིས་ལུ་གོང་ཚད་ཕབ་ཆག་གི་མ་དངུལ་ཚུ་ནངས་པ་ལོག་སྤྲོད་དགོཔ་སྦེ་ཨིནམ་ད་ག་དེམ་ཅིག་སྦེ་མ་དངུལ་དང་འགྲུལ་འཁོར་ཚུ་སྤྲོད་མ་ཚུགས་པ་ཅིན་ཁྲིམས་ཀྱི་དང་ལེན་འབད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། ཨོ་རོད་གཉོས་ཁ་གིས་སིང་ག་པོར་ལུ་ཡོད་པའི་ནི་ཡམ་ཟེར་མི་ས་མཚམས་ཕར་ཚུར་དངུལ་སྤྲོད་ལེན་འབད་མི་ལས་སྡེ་དང་གཅིག་ཁར་མཉམ་འབྲེལ་འབད་དེ་འདུག། མཉམ་འབྲེལ་དེ་ལས་བརྟེན་ཏེ་རྒྱལ་ཁབ་190ལྷགཔ་ཅིག་ནང་ལུ་དངུལ་སྤྲོད་ལེན་ཚུ་མགྱོགས་སུ་ཅིག་དང་སྟབས་བདེ་ཏོག་ཏོ་སྦེ་འབད་ཚུགས་ནི་མས། ཏེ་དགེ་ལེགས་ཕུག་དྲན་ཤེས་ཁྲོམ་གྱི་གཞུང་འབྲེལ་དངུལ་ཁང་ཅིག་ཨིན་མི་ཨོ་རོད་དངུལ་ཁང་འདི་འབྲུག་ལུ་ཡོད་པའི་ཨེ་ཤེ་ཡ་ཡོངས་འབྲེལ་དངུལ་ཁང་དང་པ་ཅིག་ཨིན་མས། མཉམ་འབྲེལ་འདི་ལས་བརྟེན་མི་ཚུ་གིས་དུས་ཡུན་ཆུ་ཚོད་24གི་རིང་དངུལ་བརྗེ་སོར་གྱི་ཚད་གཞི་ཚུ་ལྟ་རྟོག་འབད་ཚུགས་ནི་ཨིནམ་ལས་ཏི་རུ་ཚུ་རྩིས་ཁྲ་དང་དངུལ་ཁང་དང་འབྲེལ་བའི་ཡོངས་འབྲེལ་གྱི་མཐུན་རྐྱེན་ཚུ་ནང་སྟབས་བདེ་ཏོག་ཏོ་དང་ཉེན་སྲུང་དང་ལྡནམ་སྦེ་བཙུགས་ཚུགས་ནི་ཨིན་མས། We can send to 190 countries in 25 currencies with fees as low as $1. ང་བཅས་ཀྱིས་རྒྱལ་ཁབ་190ནང་འཐུས་ཡུ་ཨེསི་ཌོ་ལར་1སྤྲོད་དེ་ཏི་རུ་མ་འདྲཝ་25བཏང་ཚུགས། ད་རུང་རྒྱ་གར་གྱི་རུ་པི་དང་ཕི་ལི་པིན་གྱི་པེ་སོ་དེ་ལས་སིང་ག་པོར་གྱི་ཌོ་ལར་དང་ཡུ་རོབ་རྒྱལ་ཁབ་ཚུ་ནང་ཡུ་རོ་དེ་བཟུམ་སྦེ་ཡུ་ཀེ་གི་སི་ཊར་ལིང་དང་བྲ་ཟིལ་གྱི་རི་ཡལ་ཚུ་ཡང་ཚུདཔ་ཨིན། INR in India, Philippine pesos in Philippines, Singapore dollars in Singapore, euros across Europe. ད་རུང་དངུལ་ཁང་འདི་གིས་གཞན་མི་ཐབས་ལམ་ཚུ་དང་གཅིག་ཁར་མཉམ་འབྲེལ་འབད་ནི་གི་འཆར་གཞི་ཡང་ཡོདཔ་ཨིན་མས། We'll be announcing some very exciting new partnerships and launching some very exciting new products. ང་བཅས་ཀྱིས་ཞབས་ཏོག་ལེན་མི་ཚུ་ལུ་མགྱོགས་པ་ར་མཉམ་འབྲེལ་གྱི་ལས་རིམ་གསརཔ་དང་ཐོན་སྐྱེད་གསརཔ་ཚུ་སྒོ་འབྱེད་འབད་འོང་། དེ་ཡང་རང་སོའི་རྩིས་ཁྲ་ནང་ཟླ་རིམ་བཞིན་དུ་ཡུ་ཨེསི་ཌོ་ལར་ནང་སྦེ་སྐྱེལ་ཚུགསཔ་ཅིག་འདི་ཁེབ་ས་ཅན་གྱི་ཐོན་སྐྱེད་ཚུ་ཡོད། དེ་མ་ཚད་མ་འོངས་པའི་ནང་དངུལ་སྤྲོད་ལེན་གྱི་ཤོག་བྱང་ཚུ་ཡང་སྒོ་འབྱེད་འབད་ནིའི་འཆར་གཞི་ཡོད། ད་རུང་བཅོས་རིག་གི་དངུལ་ཁང་ཅིག་ཡང་བཟོ་ནི་ཨིན། And we'll also be launching cards like Visa, Mastercards in future. ད་རུང་ཁོ་གིས་སླབ་མིའི་ནང་བཅོས་རིག་གི་དངུལ་ཁང་ལས་བརྟེན་མི་ཚུ་གིས་ཨོ་རོད་དངུལ་ཁང་གི་ཞབས་ཏོག་སྤྱོད་ཚུགས་ནི་དང་བཅོས་རིག་གི་ལས་སྡེ་ཚུ་དང་གཅིག་ཁར་འབྲེལ་བ་འཐབ་ཚུགས་ནི་ཨིན་མས། དེ་མ་ཚད་ངོ་ཚབ་འདི་གིས་མཐུན་རྐྱེན་གྱི་ཐད་ཁར་ཞིབ་འཚོལ་དང་ཤེས་ཡོན་གྱི་བརྡ་དོན་བརྒྱུད་ནི་ནང་རྒྱབ་སྐྱོར་འབད་ཚུགས་ཟེར་ཨིན་མས། ཏེ་དེ་ལས་བརྟེན་མི་ཚུ་གིས་འོས་འབབ་ཡོད་པའི་མཐུན་རྐྱེན་ཚུ་ནང་མ་རྩ་གཞི་བཙུགས་འབད་ཚུགས་ནི་ཨིན་མས། མ་གཞི་ད་རེས་ཨོ་རོད་དངུལ་ཁང་གི་ཞབས་ཏོག་ཚུ་འབྲུག་ལུ་སྡོད་མི་ཚུ་གི་དོན་ལུ་མེད་རུང་མཉམ་འབྲེལ་འདི་ལས་བརྟེན་འབྲུག་མི་ཚུ་ལུ་ལཱ་གཡོག་གི་གོ་སྐབས་ཚུ་བཟོ་སྟེ་རྒྱལ་སྤྱིའི་དངུལ་འབྲེལ་ལས་སྡེ་ནང་གྲལ་ཁར་གཏོགས་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། བུམ་ཐང་དང་ཉེ་འདབས་ཀྱི་རྫོང་ཁག་ཚུ་ནང་ལུ་ཀེ་བ་གི་ལཱ་འབད་མི་ཚུ་གིས་ཁོང་ར་གི་ཐོན་སྐྱེད་ཚུ་ཕུན་ཚོགས་གླིང་གི་རིན་བསྡུར་ཁང་ནང་ལུ་བསྐྱལ་མ་དགོ་པར་ཆུ་སྨད་རྒེད་འོག་དགེ་རྩ་ལུ་ཡོད་པའི་ཀེ་བ་ཚོང་འབྲེལ་གྱི་ཐོན་སྐྱེད་ལྟེ་བ་ནང་ལས་བཙོང་ཚུགས་ནི་མས། ཏེ་གཟའ་ལྷགཔ་གི་ཚེ་སྒོ་ཕྱེ་མི་ལྟེ་བ་དེ་གིས་སོ་ནམ་པ་ཚུ་ལུ་དུས་ཚོད་དང་འགྲོ་སོང་མར་ཕབ་འབད་དེ་ཕྱིར་ཚོང་ཡར་དྲག་བཏང་ནི་ནང་ལུ་ཕན་ཐོགས་ནི་མས། ད་རེས་རྒྱལ་ཁབ་ནང་ལུ་དེ་བཟུམ་གྱི་ལྟེ་བ་གཉིས་ཡོདཔ་ཨིན། ལྟེ་བ་འདི་ནང་ཀེ་བ་ཚུ་ཕྱི་སེལ་རྐྱབ་ནི་དང་ཆུ་འཁྱུ་ནི་དེ་ལས་སྒམ་ཚུ་རྐྱབ་ནི་གི་དོན་ལས་དེང་སང་གི་འཕྲུལ་ཆས་ཚུ་བཙུགས་ཏེ་ཡོདཔ་ལས་ཕྱིར་ཚོང་གི་གནས་ཚད་ཚུ་སྒྲུབ་ནི་ནང་ཕན་ཐོགས་ནི་ཨིན་མས། ད་རུང་ཐོན་སྐྱེད་ཚུ་བུམ་ཐང་ལས་ར་བཙོང་ཚུགས་ནི་གི་དོན་ལས་ཡོངས་འབྲེལ་གྱི་རིན་བསྡུར་ཞབས་ཏོག་ཚུ་ཡང་བཙུགས་ཏེ་ཡོདཔ་ཨིན་མས། ཏེ་སོ་ནམ་ལྷན་ཁག་དང་འཁྲིལཝ་ད་རྫོང་ཁག་དེ་ནང་གྲོང་གསེབ་ཀྱི་ཁྱིམ་གུང་པ་བརྒྱ་ཆ་65དེ་ཅིག་གིས་ཀེ་བ་གི་ལཱ་འབད་དོ་ཡོདཔ་ལས་ན་ཧིང་ཀེ་བ་མེ་ཊིག་ཊོན་3200ལྷགཔ་ཅིག་བཏོན་ཏེ་འོང་འབབ་དངུལ་ཀྲམ་ས་ཡ་55མ་ལངམ་ཅིག་བཟོ་ཚུགས་ནུག་ཟེར་བཤད་ཅི། ཀེ་བ་ཚོང་འབྲེལ་གྱི་ལྟེ་བ་འདི་ཡང་འབྲུག་གཞུང་དང་ཡོ་རོབ་སྤྱི་བསྡོམས་ཚོགས་པ་དེ་ལས་བཟའ་འཐུང་དང་སོ་ནམ་ཚོགས་པ་གིས་འགྲོ་སོང་དངུལ་ཀྲམ་ས་ཡ་84མ་ལངམ་ཅིག་བཏང་སྟེ་རྐྱབ་ནུག། སོ་ནམ་གྱི་ཐོན་སྐྱེད་ཚུ་གི་གྲས་ལས་ཕྱིར་ཚོང་མཐོ་ཤོས་ཅིག་ཀེ་བ་འདི་འབདཝ་ལས་སོ་ནམ་ལྷན་ཁག་གིས་འབྲུག་བཟའ་བཅའི་ལས་འཛིན་དང་མཉམ་འབྲེལ་འབད་དེ་བུམ་ཐང་དང་ཆུ་ཁ་དེ་ལས་བཀྲ་ཤིས་སྒང་དང་དབང་འདུས་ཕོ་བྲང་ཚུ་བརྩིས་ཏེ་ཀེ་བ་གི་ལཱ་རྒྱ་སྦོམ་སྦེ་འབད་མི་རྫོང་ཁག་ཚུ་ནང་དེ་བཟུམ་གྱི་ལྟེ་བ་ཚུ་རྐྱབ་ནི་འགོ་བཙུགས་ཡོདཔ་ཨིན། དེ་ཡང་ཀེ་བ་ཕྱིར་ཚོང་ལས་བརྟེན་ལོ་ལྟར་བཞིན་དུ་ར་འོང་འབབ་དངུལ་ཀྲམ་ས་ཡ་500ལྷགཔ་ཅིག་བཟོ་ཚུགས་ཏེ་འདུག། ཏེ་ལྟེ་བ་འགོ་དང་པ་ར་ན་ཧིང་དབང་འདུས་ཕོ་བྲང་ལུ་སྒོ་ཕྱེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀི་ལེ་བི་ཏ་གིས་སྙན་ཞུ་ཕུལཝ་ཨིན། རྒྱལ་གཞུང་ངན་ལས་དབང་འཛིན་གྱི་སྙན་ཞུ་ཅིག་དང་འཁྲིལཝ་ད་ཤུལ་མ་གི་ཟླཝ་དག་པ་ཅིག་ནང་ལུ་བཟའ་འཐུང་དང་ཁང་གླ་དེ་ལས་སྐྱེལ་འདྲེན་གྱི་གོང་ཚད་ཚུ་ཡར་སེང་འགྱོ་ནི་བཟུམ་ཅིག་འདུག་ཟེར་བཀོད་ནུག། ཏེ་དུས་ཅི་ནང་འཁོད་གོང་ཚད་ཡར་འཕར་གྱི་ཚད་གཞི་དེ་བརྒྱ་ཆ་ཕྱེད་དང་ལྔ་ལུ་ཡར་སེང་འགྱོ་ནི་དང་སང་ཕོད་བརྒྱ་ཆ་ལྔ་ལུ་ཡར་སེང་འགྱོ་ནི་བཟུམ་ཅིག་འདུག་ཟེར་ཨིན་མས། གོང་ཚད་ཡར་སེང་གཙོ་བོ་ར་བཟའ་འཐུང་གི་རིགས་ཚུ་ལས་བརྟེན་འགྱོ་ནི་ཨིནམ་ད་དེ་ཡང་སོ་ནམ་ཚོང་འབྲེལ་གྱི་ལཱ་ཉུང་སུ་འབད་མི་དང་གནམ་གཤིས་གནས་སྟངས་ལས་བརྟེན་ལོ་ཐོག་ལུ་གནོད་པ་བྱུང་ཡོད་མི་ལུ་བརྟེན་ཨིནམ་སྦེ་བཀོད་ནུག། སྙན་ཞུ་དང་འཁྲིལཝ་ད་དུས་ཅི་སྤྱི་ཟླ་བཞི་པ་ལས་ཚོད་བསྲེ་ཚུ་གི་གོང་ཚད་བརྒྱ་ཆ་གསུམ་མ་ལངམ་ཅིག་དང་ཤིང་འབྲས་ཀྱི་གོང་ཚད་བརྒྱ་ཆ་ཕྱེད་དང་གཉིས་མ་ལངམ་ཅིག་གིས་ཡར་སེང་འགྱོ་ཡོདཔ་ཨིན་མས། དེ་མ་ཚད་རྒྱ་གར་ལུ་གནམ་གཤིས་ཀྱི་དཀའ་ངལ་ལས་བརྟེན་འབྲུག་ལུ་ཡང་ཚོད་བསྲེ་གི་གོང་ཚད་ཚུ་ཡར་སེང་འགྱོ་ཡོད་པའི་ནང་ལས་རླངས་བུན་དང་སྒོགཔ་གི་གོང་བརྒྱ་ཆ་13 གྱིས་ཡར་སེང་འགྱོ་ནི་བཟུམ་ཅིག་འདུག་ཟེར་བཀོད་ནུག། ད་རུང་ཁྱིམ་གྱི་ཁང་གླ་ཅ་ཆས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ནང་གོང་ཚད་ཡར་འཕར་བརྒྱ་ཆ་22 ལྷགཔ་ཅིག་གི་རྩིས་ཡོད་མི་དེ་ཡང་ཡར་སེང་འགྱོ་དོ་ཡོདཔ་སྦེ་བཀོད་ནུག། ཨིན་རུང་ལོ་ལྔའི་འཆར་གཞི་13པའི་ནང་གཞུང་གི་མ་རྩ་གཞི་བཙུགས་དང་ཞི་གཡོགཔ་ཚུ་གི་དངུལ་ཕོགས་ཡར་སེང་འབད་མི་དེ་ལས་གློག་མེ་ལས་འགུལ་གསརཔ་ཚུ་ལས་བརྟེན་དཔལ་འབྱོར་གྱི་ལས་སྣ་ཚུ་ནང་མ་རྩ་མང་སུ་འོང་དོ་ཡོདཔ་ཨིན་མས། ད་རུང་ཁྱིམ་གྱི་ཁང་གླ་ཅ་ཆས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ནང་གོང་ཚད་ཡར་འཕར་བརྒྱ་ཆ་22 ལྷགཔ་ཅིག་རྩིས་ཡོད་མི་དེ་ཡང་ཡར་སེང་འགྱོ་དོ་ཡོདཔ་སྦེ་བཀོད་ནུག། སྙན་ཞུ་ནང་ན་ཧིང་ས་སྣུམ་གྱི་གོང་ཚད་མར་ཕབ་འགྱོ་ཡི་རུང་ཤུལ་ལས་ཡར་སེང་འགྱོ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་སྙན་ཞུ་དང་འཁྲིལཝ་ད་གོང་ཚད་ཡར་འཕར་གྱི་གནད་དོན་འདི་གདོང་ལེན་འབད་ནི་གི་དོན་ལུ་རྒྱལ་གཞུང་དངུལ་ལས་དབང་འཛིན་གྱིས་སྐྱེད་ཀྱི་ཚད་གཞི་དང་སྐྱིན་འགྲུལ་ཚུ་ལྟ་རྟོག་འབད་དོ་ཡོདཔ་མ་ཚད་གཞན་མི་ཐབས་ལམ་ཚུ་ཡང་བཏོན་དོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ལུ་གྲོང་གསེབ་ཀྱི་ཁྱིམ་གུང་པ་ལེ་ཤ་ཅིག་ལུ་ཤ་མུ་གི་ལཱ་འདི་འོང་འབབ་ཀྱི་གཞི་ཅིག་སྦེ་ཐོན་ཏེ་འདུག། ཏེ་དེ་བཟུམ་སྦེ་བཀྲ་ཤིས་སྒང་རྫོང་ཁག་བར་མཚམས་རྒེད་འོག་ནང་ཡང་བཟའ་ཚང་ཅིག་གིས་ཤ་མུ་གི་ལཱ་འབད་དེ་ལོ་བཅུ་ཐམ་ལང་དོ་ཡོད་མི་དང་བསྟུན་ཏེ་འོང་འབབ་ཀྱི་གཞི་གཙོ་བོ་ཅིག་ལུ་འགྱུར་ཏེ་ཡོདཔ་ཨིན། སྐྱེས་ལོ་43ལང་མི་ཆོས་སྐྱིད་སྒྲོལ་མ་དང་མོ་གི་རྨགཔ་གིས་ཤ་མུ་གི་ལཱ་ཚུ་གསོ་སྐྱོང་ཁང་གཉིས་ནང་འབད་དོ་ཡོདཔ་ད་ད་རིས་མོ་ར་སོ་སྐྱེས་ཤ་མུ་ཚུ་ཡོད་པའི་ཤིང་དུམ་ཚུ་ཆུ་ནང་སྦང་པའི་བསྒང་ར་འདུག། དེ་ལས་ཤིང་དུམ་ཚུ་བསིལ་དྲོད་དང་ལྡནམ་སྦེ་བཞག་ནི་གི་དོན་ལུ་ཆུ་ཤོག་གིས་སྤུབ་བཞག་དོ་ཡོདཔ་ཨིན་མས། ཏེ་ཁོང་བཟའ་ཚང་གཉིས་ཀྱིས་ཤ་མུ་གི་ལཱ་མང་ཤོས་ཅིག་ར་གནམ་བྱཱར་ལུ་འབད་དོ་ཡོདཔ་ད་དེ་ཡང་གནམ་གཤིས་གནས་སྟངས་ཚུ་བསིལ་དྲོད་དང་ལྡནམ་སྦེ་ཡོད་མི་ལུ་བརྟེན་ཏེ་ཨིན་མས། གནམ་བྱཱར་ལུ་འབད་བ་ཅིན་ཤ་མུ་ཚུ་ཤིང་དུམ་ཚུ་ཆུ་ནང་སྦང་སྟེ་བདུན་ཕྲག་གཅིག་དེ་ཅིག་གི་རྒྱབ་ལས་ར་བསྡུ་ཚུགས་པས། ཨིན་རུང་གནམ་དགུན་ལུ་འབད་བ་ཅིན་ཤ་མུ་ཚུ་སྐྱེ་ཚུགས་ཚུགས་ལུ་བདུན་ཕྲག་གཉིས་དེ་ཅིག་འགོརཝ་མས། ཏེ་ང་གིས་བདུན་ཕྲག་རེ་ནང་ཤ་མུ་སྒམ་30དང་40གི་བར་ན་བསྡུ་ཚུགས་པས། དེ་ལས་ཤ་མུ་ལེགས་ཤོམ་སྦེ་སྐྱེ་ནི་གི་དུས་ཚོད་ཁར་སྒམ་50ཡང་བསྡུ་ཚུགས་ནི་ཡོད། ཏེ་མོ་གིས་ཤ་མུ་ཚུ་བདུན་ཕྲག་ཨ་རྟག་ར་བསྡུ་སྟེ་བཀྲ་ཤིས་སྒང་ཁྲོམ་ཁར་མ་བཙོང་པའི་ཧེ་མ་ཁྱེགས་སྒྲོམ་ནང་བཞག་དོ་ཡོདཔ་ད་ད་རིས་སོ་སྐྱེས་ཤ་མུ་ཀེ་ཇི་རེ་གིས་དངུལ་ཀྲམ་400དང་500གི་བར་ན་ཐོབ་དོ་ཡོདཔ་ཨིན་མས། ཤ་མུ་གི་ལཱ་འགོ་བཙུགས་ནི་གི་དོན་ལས་སྐྱིན་འགྲུལ་ལེན། ཏེ་ཐོན་སྐྱེད་ཚུ་བཙོང་མི་ལས་ཐོབ་པའི་འོང་འབབ་ཚུ་སྐྱིན་འགྲུལ་བཏབ་ནི་དང་ཁྱིམ་ནང་གི་འགྲོ་སོང་དེ་ལས་ལཱ་འབད་མི་ཚུ་ལུ་དངུལ་ཕོགས་ཚུ་སྤྲོད་ནི་ནང་ལག་ལེན་འཐབ་དོ། བདུན་ཕྲག་རེ་ནང་འོང་འབབ་དངུལ་ཀྲམ་སྟོང་ཕྲག་ལྔ་དང་དྲུག་དེ་རེ་དང་འཕྲལ་འཕྲལ་སྟོང་ཕྲག་བཅུ་ཐམ་དེ་ཅིག་ཡང་ཐོབ་དོ་ཡོདཔ་ལས་ལོ་གཅིག་ནང་དངུལ་ཀྲམ་འབུམ་ལྷགཔ་རེ་བཟོ་ཚུགས་པས། ད་རིས་མོ་གིས་སོ་སྐྱེས་ཤ་མུ་དང་ཨོཡསི་ཊར་དེ་ལས་ན་མི་ཀོ་ཟེར་མི་ཤ་མུ་གི་ལཱ་ཚུ་འབདཝ་ཨིན་མས། ཏེ་ཁོང་གཉིས་ལུ་ཤ་མུ་གི་ལཱ་ཚུ་འབད་ནི་ནང་ལོ་ལྟར་བཞིན་དུ་ར་བཀྲ་ཤིས་སྒང་ཁང་མ་ལུ་ཡོད་པའི་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བའི་ཡན་ལག་ཡིག་ཚང་གིས་ཁྱད་རིག་གི་རྒྱབ་སྐྱོར་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁར་གལ་ཆེན་ཚུ་ལོག་སྟེ་ར་ཚར་ཅིག་ཕུལ་གེ། བློན་ཆེན་ཡིག་ཚང་གིས་ཀུན་ཕན་མོ་ཊོརསི་དང་བྷུ་ཊཱན་ཧུན་ཌའི་ལུ་གློག་ཤུགས་ལུ་བརྟེན་པའི་གླ་འཁོར་གྱི་འགྲུལ་འཁོར་གྱི་གོང་ཚད་མར་ཕབ་ཆ་གི་མ་དངུལ་དང་ཏེ་འགྲུལ་འཁོར་ཚུ་མ་སྤྲོད་པ་ཅིན་ཁྲིམས་ཀྱི་དང་ལེན་འབད་ནི་ཟེར་ཨིན་མས། རྒྱལ་གཞུང་ངན་ལས་དབང་འཛིན་དང་འཁྲིལཝ་ད་ཤུལ་མ་གི་ཟླཝ་ཚུ་ནང་ལས་བཟའ་འཐུང་དང་སྡོད་ཁྱིམ་དེ་ལས་སྐྱེལ་འདྲེན་གྱི་འགྲོ་སོང་ཚུ་ཡར་སེང་འགྱོ་ནི་བཟུམ་ཅིག་འདུག་ཟེར་ཨིན་མས། ད་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་6པའི་གི་ཚེས་14གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐྱོན་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ལེགས་པའི་བསྟུན་གྲོས་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ལྷ་སྲུང་གསོལ་ནི་དང་ཕྱྭ་འགུགས་གཡང་འགུགས་རྐྱབ་ནི་ཚུ་ལེགས་ཤོམ་ཡོད་རུང་ལོ་ནག་ཕོགཔ་ལས་སྒྲིབ་བཅོས་མཛད་གནང་ཟེར་ཞུ་ནི། དེ་བཞིན་དམག་སྦྱོང་འགོ་བཙུགས་ནི་དང་དམག་དཔོན་གསརཔ་བསྐྱོན་ནི་དེ་ལས་ས་ཐག་རིང་ས་ལུ་ལམ་འགྲུལ་འབད་ནི་དང་གཉེན་རྐྱབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དེ་ལས་ཕྱི་རུ་ཆུ་ཚོད་3དང་སྐར་མ་37ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6པའི་ཚེས་15གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཚུ་ཉེནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་དང་ཀླུ་ཐེབས་ཡོདཔ་ལས་ཀླུ་མཆོད་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐྱོན་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ལེགས་པའི་གི་བསྟུན་གྲོས་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་ཟེར་ན། ད་རེས་ནངས་པ་འཕྲུལ་རིག་གི་འཛམ་གླིང་ནང་ལུ་འགྲུལ་འཕྲིན་དང་རྒྱང་མཐོང་དེ་ལས་གློག་རིག་རྩེད་ཆས་ལ་སོགས་པ་ཚུ་གིས་ཁྱབ་སྟེ་ཡོདཔ་ཨིན། དེ་ལས་བརྟེན་ང་བཅས་ར་ལཱ་འབད་ཐངས་ལྷབ་སྦྱང་འབད་ཐངས་དང་གཞན་དང་འབྲེལ་བ་འཐབ་ནི་ལུ་མེད་ཐབས་མེདཔ་ཅིག་ལུ་འགྱུར་ཏེ་ཡོདཔ་ཨིན། འགྲུལ་འཕྲིན་དང་རྒྱང་མཐོང་བལྟ་ནིའི་དུས་ཚོད་ཟེར་མི་འདི་རྒྱང་མཐོང་དང་གློག་རིག་དེ་ལས་འགྲུལ་འཕྲིན་ཚུ་ནང་སྤྲོ་བའི་ལས་རིམ་བལྟ་སྡོད་མི་ལུ་སླབ་ཨིན། དེ་གིས་གནོད་པ་ལེ་ཤ་ཡོད་པའི་ནང་ལས་དམིགས་བསལ་གྱིས་ཨ་ལོ་ཚུ་ཡར་རྒྱས་གཏང་ནི་ལུ་གནོད་པ་ཡོདཔ་ཨིན། དེ་ཡང་སྐད་ཡིག་ལྷབ་ནི་དང་ཀླདཔ་གི་ལཱ་འབད་ནི་ལུ་ཐོ་ཕོག་འོང་། གཅིག་གིས་གཅིག་ལུ་ལེགས་ཤོམ་སྦེ་འབྲེལ་བ་འཐབ་མ་ཚུགསཔ་ལས་ཨ་ལོ་ཚུ་ཁ་སླབ་ནི་དང་འབྲེལ་བ་འཐབ་ནིའི་རིག་རྩལ་ཚུ་ཕྱི་ནི་ཨིནམ་ད་ལེགས་ཤོམ་སྦེ་ཉན་མ་ཚུགས་པར་ནད་ཅིག་ར་དྲན་པ་བཏོན་མི་ཚུགས། གཟུགས་སྟོབས་གོང་འཕེལ་ལུ་ཐོ་ཕོག་འོང་། རྩེདམོ་རྩེ་ནི་འདི་ཨ་ལོའི་གཟུགས་སྟོབས་གོང་འཕེལ་གཏང་ནི་ལུ་མེད་ཐབས་མེདཔ་ཅིག་ཨིན། ཨིན་རུང་འགྲུལ་འཕྲིན་དང་རྒྱང་མཐོང་ཚུ་མངམ་སྦེ་བལྟ་བ་ཅིན་རྩེདམོ་ཚུ་རྩེ་མ་ཚུགས་པར་ཨ་ལོ་ཁོ་ར་རྐྱངམ་གཅིག་སྦེ་ལུས་པའི་ཁར་ཉམས་ཡང་དཔ་ཨིན། མི་སྡེ་དང་སེམས་ཁམས་རིག་རྩལ་ལུ་གནོདཔ་ཨིན། ཨ་ལོ་ཚུ་གིས་གཞན་དང་གཅིག་ཁར་འབྲེལ་བ་འཐབ་སྟེ་ལྷབ་སྦྱང་འབདཝ་ཨིན། དེ་འབདཝ་ད་འགྲུལ་འཕྲིན་དང་རྒྱང་མཐོང་བལྟ་སྡོད་པ་ཅིན་ཨ་ལོའི་སེམས་ཁམས་གོང་འཕེལ་གཏང་མ་ཚུགས་པའི་ཁར་གཞན་རིག་རྩལ་ཚུ་ཐོབ་མི་ཚུགས། དེ་ཡང་གློག་རིག་དང་འགྲུལ་འཕྲིན་ཚུ་ལག་ལེན་འཐབ་ནི་མང་པ་ཅིན་ཨ་ལོ་གི་སེམས་ཁམས་དང་ཕྱིའི་བདེ་སྐྱིད་ལུ་ཡང་གནོད་པ་ལེ་ཤ་ར་ཡོདཔ་ཨིན། གསོ་བའི་ལྷན་ཁག་གི་སྙན་ཞུ་དང་འཁྲིལ་བ་ཅིན་ཟླཝ་རེ་ནང་ཨ་ལོ་15ལས་20གི་བར་ན་དེ་དང་འབྲེལ་བའི་གནད་དོན་ལས་བརྟེན་ཏེ་ཉལ་མ་ཚུགས་པའི་དཀའ་ངལ། ཨ་ལོ་ཡར་རྒྱས་གཏང་མ་ཚུགས་པའི་དཀའ་ངལ་དང་སྤྱོད་ལམ་གྱི་དཀའ་ངལ་ཚུ་བྱུངམ་ལས་ཁྱད་རིག་གི་གྲོགས་རམ་ཚུ་འཚོལ་དོ་ཡོདཔ་ཨིན་མས། ཞིབ་འཚོལ་དང་འཁྲིལ་བ་ཅིན་ཨ་ལོ་སྐྱེས་ལོ་2མན་ཆད་ལུ་འགྲུལ་འཕྲིན་དང་རྒྱང་མཐོང་ཚུ་བལྟ་བཅུག་ནི་མི་འོང་ཟེར་བཀོད་ཡོད་པའི་ཁར་སྐྱེས་ལོ་5མན་ཆད་འབད་མི་ཚུ་ཨིན་པ་ཅིན་ཆུ་ཚོད་1ལས་ལྷག་སྟེ་བལྟ་བཅུག་ནི་མི་འོང་ཟེར་བཀོད་ཡོདཔ་ཨིན་མས། གཞན་ཨ་ལོ་སྦོམ་ཤོས་དང་ན་ཆུང་ཚུ་གི་དོན་ལུ་ཨིན་པ་ཅིན་འགྲུལ་འཕྲིན་དང་རྒྱང་མཐོང་བལྟ་ནིའི་དུས་ཚོད་འདི་དུས་ཡུན་ཆུ་ཚོད་2ལས་བརྒལ་ནི་མི་འོང་། དེ་ལས་ལུས་སྦྱོང་འབད་ནི་དུས་ཚོད་ཁར་ཉལ་ནི་གཞན་དང་གཅིག་ཁར་འབྲེལ་བ་འཐབ་ནི་ཚུ་མཐུན་ཏོག་ཏོ་སྦེ་འོང་དགོཔ་ཨིན། དེ་ལས་བརྟེན་ཏེ་ཨ་ལོ་རྐྱངམ་ཅིག་མེན་པར་ན་གཞོན་དང་རྒས་ཤོས་ཚུ་ལུ་ཡང་གནོད་པ་སྦོམ་ར་ཡོདཔ་ཨིན། དེ་ཡང་མིག་ཏོ་ན་ནི་དང་གཟུགས་མ་བདེཝ་ཉལ་མ་ཚུགས་པའི་དཀའ་ངལ་སེམས་ལུ་ཚ་གྱང་དང་དྲན་པ་ཉམས་ནི་ལཱ་ཚུ་ལེགས་ཤོམ་སྦེ་འབད་མ་ཚུགས་པའི་ཁར་གཟུགས་སྟོབས་ཉམས་འགྱོ་ནི་ཡོངས་འབྲེལ་ཐོག་ལས་དབང་བཙོང་དང་བྱ་ངན་གྱི་ལཱ་ཚུ་འབྱུང་ནི་ཉེན་ཁ་ཡོདཔ་ཨིན། གློག་བརྙན་གྱི་དུས་ཚོད་དང་འབྲེལ་བའི་ཐབས་ལམ་ཚུ་ཡང་ཕྱི་ཁར་འགྱོ་སྟེ་རྩེདམོ་རྩེ་ནི་དང་ལུས་སྦྱོང་འབད་ནི་ལུ་སེམས་ཤུགས་བསྐྱེད་བཅུག་དགོ། ཉིན་ལྟར་གྱི་ལཱ་གི་རིམ་པ་ཅིག་བཟོ་དགོ། དེ་ཡང་ཁྱིམ་ལཱ་འབད་ནི་ངལ་འཚོ་ནི་དེ་ལས་གློག་བརྙན་བལྟ་ནི་ཚུ་ཚད་ལྡན་སྦེ་བཟོ་དགོ། གློག་བརྙན་གྱི་དུས་ཚོད་ཚད་འཛིན་སྦེ་ལོ་ཚད་དང་བསྟུན་པའི་ལག་ལེན་གྱི་དོན་ལུ་ལམ་སྟོན་ཚུ་གསུང་དགོ། བཟའ་བའི་སྐབས་དང་ཉལ་རནམ་ད་ཡང་ན་ཉལ་ཁང་ཚུ་ནང་གློག་རིག་ལག་ལེན་འཐབ་མ་ཆོག་པའི་དུས་ཚོད་ཚུ་བཟོ་དགོ། ཕམ་ཚུ་གིས་ཡང་གློག་བརྙན་བལྟ་ནི་ཚུ་ཚད་འཛིན་འབད་དེ་རང་གི་ཨ་ལུ་ལུ་དཔེ་ལེགས་ཤོམ་སྟོན་དགོཔ་ཨིན། རྒྱང་མཐོང་གི་དུས་ཚོད་ལྟ་རྟོག་འབད་ནི་དང་ཚོད་འཛིན་འབད་ཐབས་ལུ་བརྒྱུད་འཕྲིན་གྱི་ལག་ཆས་ཚུ་ཡང་ལག་ལེན་འཐབ་བཏུབ་ཨིན། འགྲུལ་འཕྲིན་དང་རྒྱང་མཐོང་འདི་སྟོབས་ཤུགས་ཅན་གྱི་ལག་ཆས་ཅིག་ཨིན་རུང་རང་སོའི་མི་ཚེ་ནང་དེ་གིས་གནོད་པ་འབྱུང་བཅུག་ནི་མི་འོང་། གསོ་བའི་ལྷན་ཁག་ལས་ཁྱད་ཆོས་ཚུ་གི་གྲོས་འཆར་དང་ལམ་སྟོན་ཚུ་ལག་ལེན་འཐབ་སྟེ་གསོ་བའི་གོམས་གཤིས་བཟོ་སྟེ་སེམས་དང་གཟུགས་ཁམས་དེ་ལས་མཐུན་ལམ་ཚུ་ཉམས་སྲུང་འབད་ཚུགས། འགྲུལ་འཕྲིན་དང་རྒྱང་མཐོང་འདི་ཁག་ཆེ་བའི་ལག་ཆས་ཅིག་ཨིན། ཨིན་རུང་དེ་ཚུ་ཚད་དང་ལྡནམ་སྦེ་ལག་ལེན་འཐབ་དགོ། ང་བཅས་ཆ་ཁྱབ་ནང་མི་བཟའ་ཚང་གཅིག་ཨིན་རུང་འཕྲལ་འཕྲལ་སྐབས་རང་རང་སོ་སོའི་འཛམ་གླིང་ནང་སྡོདཔ་ཨིན། བཟའ་ཚང་ནང་ལུ་འགྲུལ་འཕྲིན་དང་རྒྱང་མཐོང་བལྟ་ནི་འདི་མ་པ་འབད་ནིའི་དོན་ལུ་ཐབས་ལམ་དག་པ་ཅིག་ཡོདཔ་ཨིན། དང་པ་ར་བཟའ་ཚང་ནང་སྒྲིག་གཞི་ཅིག་བཟོ་དགོ། དེའི་ནང་ལས་ཨ་ལུ་ཚུ་གི་དོན་ལུ་འགྲུལ་འཕྲིན་དང་རྒྱང་མཐོང་བལྟ་ནིའི་དུས་ཡུན་འདི་བཟོ་དགོ། ཨ་ལུ་ལོ་2་མན་ཆད་ལུ་རྒྱང་མཐོང་དང་འགྲུལ་འཕྲིན་ཚུ་བལྟ་བཅུག་ནི་མི་འོང་། ཨ་ལུ་ལོ་5་མན་ཆད་ལུ་འབད་བ་ཅིན་དུས་ཡུན་ཆུ་ཚོད་1་ལས་བརྒལ་ཏེ་བལྟ་བཅུག་ནི་མི་འོང་། དེ་ལས་ཨ་ལུ་ལོ་5་ལས་17་གྱི་བར་ན་འབད་མི་ཚུ་ལུ་འགྲུལ་འཕྲིན་དང་རྒྱང་མཐོང་ཚུ་དུས་ཡུན་ཆུ་ཚོད་2་ལས་བརྒལ་བལྟ་བཅུག་ནི་མི་འོང་། བཞེས་སྒོ་བཟའ་བའི་སྐབས་ལུ་དང་ཞག་ཉལ་བའི་སྐབས་ལུ་དཀྲོག་མི་ཆོག་ཟེར་དོ་བཟུམ་གྱི་ས་གོ་དང་དུས་ཚོད་ཚུ་བཟོ་དགོ། རྒྱང་མཐོང་བལྟ་ནིའི་དུས་ཚོད་དང་རྩེདམོ་རྩེ་ནིའི་དུས་ཚོད་འདི་བགོ་བཤའ་རྐྱབ་པའི་སྐབས་སུ་རྩེདམོ་རྩེ་ནིའི་དུས་ཚོད་ལུ་མངམ་གཙོ་བོ་བཏོན་དགོཔ་ཨིན། འགྲུལ་འཕྲིན་འདི་ཚུ་རང་ལུ་ཕན་ཐོགས་འབྱུང་ནིའི་དོན་ལུ་ལག་ལེན་འཐབ་དགོ། དེ་ཡང་ཁྱིམ་ནང་གི་ལཱ་ཁྱིམ་ལཱ་དང་ལཱ་གཞན་ཚུ་འཇམ་ཏོང་ཏོ་སྦེ་འབད་ཚུགས་ནིའི་དོན་ལུ་ལག་ལེན་འཐབ་དགོཔ་ཨིན། རང་གིས་ཡང་འགྲུལ་འཕྲིན་ཚུ་ག་དེ་དྲག་དྲག་མ་པ་འབད་དེ་ལེགས་ཤོམ་སྦེ་ལག་ལེན་འཐབ་སྟེ་དཔེ་ལེགས་ཤོམ་སྟོན་དགོཔ་ཨིན། དེ་ཡང་རང་སོའི་ཨ་ལུ་མཉམ་ནང་དོན་ཚུ་གཅིག་ཁར་བལྟ་དགོཔ་དང་ཤེས་ཡོན་དང་འབྲེལ་བའི་རྩེདམོ་ཚུ་གཅིག་ཁར་རྩེ་དགོཔ་ཨིན། དེ་ལས་ཁྱོད་རའི་ཨ་ལུ་ལུ་ནང་དོན་ཕན་ཐོགས་ཡོདཔ་དང་མེདཔ་ཚུ་ག་ཨིན་ན་སྟོན་བྱིན་དགོ། བང་སེམས་མེད་པར་འབྲེལ་བ་འཐབ་ནི་སེམས་ཤུགས་བསྐྱེད་བཅུག་དགོ། ཨ་རྟག་ར་རང་གི་ཨ་ལུ་ཚུ་གིས་ནང་དོན་ཚུ་ག་ཅི་ར་བལྟ་དོ་ག་གི་སྐོར་ལས་འདྲི་དཔྱད་འབད་དགོ། ཨ་ལུ་ཚུ་ལུ་ཡོངས་འབྲེལ་དང་འབྲེལ་བའི་ཉེན་ཁ་ཡོད་ལུགས་ཚུ་གི་སྐོར་ལས་སླབ་བྱིན་ཏེ་ཁོང་ཨ་ལུ་ཚུ་གིས་ནང་དོན་མ་འདྲཝ་ཚུ་མཐོང་བའི་སྐབས་རང་ལུ་དྲི་བ་ཚུ་འདྲི་ཚུགསཔ་བཟོ་དགོ། འགྲུལ་འཕྲིན་དང་རྒྱང་མཐོང་ཚུ་བལྟ་ནིའི་དུས་ཚོད་ཚད་འཛིན་འབད་ནིའི་རིམ་ལུགས་དཔེར་ན་ Family Link, Screen Time, Cool Studio ཚུ་རང་གི་བརྒྱུད་འཕྲིན་ནང་ཕབ་ལེན་འབད་དེ་ལྟ་རྟོག་འབད་དགོ། དེ་ཡང་ཨ་ལུ་ཚུ་གི་དོན་ལུ་ནང་དོན་ལེགས་ཤོམ་མེད་མི་ཚུ་བཀག་འཛིན་རྐྱབ་སྟེ་ཕན་ཐོགས་ཡོད་པའི་ནང་དོན་ཚུ་བལྟ་བཅུག་དགོཔ་ཨིན། མི་ཚེ་ནང་དགའ་སྤྲོ་བའི་ངང་ལུ་སྡོད་ནིའི་དོན་ལུ་བརྒྱུད་འཕྲིན་དང་རྒྱང་མཐོང་ཚུ་ར་དགོཔ་མེད། གཙོ་བོ་ར་རང་ལུ་བཟོད་བསྲན་དང་གཅིག་གིས་གཅིག་ལུ་དུས་ཚོད་བྱིན་དགོཔ་འདི་ཁག་ཆེ། ན་བུ་ཡང་སེམས་བག་ཡངས་ཤོར་བཅུག་མི་རྒྱང་མཐོང་དང་བརྒྱུད་འཕྲིན་ར་བལྟ་མ་སྡོད་པར་བཟའ་ཚང་ནང་དུ་མ་འོངས་པའི་འཆར་གཞི་ཚུ་སྦུག་ལུ་བཙུགས་ཏེ་བསྟུན་གྲོས་རྐྱབ་པ་ཅིན་མི་དྲག་ག། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་ཁག་འབག་ཚུ་གིས་ཆོག་ཐམ་སྤྱི་ཟླ་9་པའི་གི་སྤྱི་ཚེས་1་ལས་སྤྱི་ཟླ་12་པའི་གི་སྤྱི་ཚེས་31་གི་ནང་འཁོད་དུས་ཚོད་ཚང་མི་དང་ཡང་ན་ཧེ་མའི་ངོ་སྤྲོད་སློབ་སྦྱོང་ནང་ལུ་གོ་སྐབས་ཐོབ་མ་ཚུགས་མི་ཚུ་གི་དོན་ལུ་སྤྱི་ཟླ་8་པའི་གི་སྤྱི་ཚེས་25་ལས་སྤྱི་ཟླ་9་པའི་གི་སྤྱི་ཚེས་9་ཚུན་ཉིན་གྲངས་གཉིས་ཀྱི་རིང་སྡེ་ཚན་ཁག་ལྔ་དེ་ཅིག་ལུ་ངོ་སྤྲོད་སློབ་སྦྱོང་བྱིན་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་ www.bcta.gov.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀུན་འཇོམས་ལྟ་བཤལ་ལས་སྡེ་གིས་སྤྱི་ཟླ་9་པའི་གི་སྤྱི་ཚེས་25་ལས་ཉིན་གྲངས་25་གི་རིང་ལྷ་ས་ལུ་གནས་སྐོར་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་ 77779938་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། BYD Atto3འདི་འབྲུག་རྒྱལ་ཁབ་ནང་ལུ་ཐོབ་ཚུགས། སྣུམ་འཁོར་འདི་ནང་ལུ་ཉེན་སྲུང་དང་ལྡན་པའི་བི་ལེཌ་བེ་ཊི་རི་བཙུགས་ཡོདཔ་ད་ཡིད་ཆེས་ཐོབ་ཡོད་པའི་གློག་རྫས་འཕྲུལ་ཆས་ཀྱི་མཐུན་རྐྱེན་གསརཔ་བཙུགས་ཡོདཔ་ཨིན། སྣུམ་འཁོར་འདི་ས་ཁ་ལས་མཐོ་ཚད་མི་ལི་མི་ཊར་175དེ་ཅིག་ཡོདཔ་ལས་འཁོར་ལམ་ག་བཟུམ་ཡོད་རུང་འགྲུལ་སྐྱོད་འབད་ཚུགས་ནི་དང་འདི་ནང་ལུ་ཨོ་ཊོ་མེ་ཊིག་བེ་ཊི་རི་ཀུ་ལིང་དང་Real Time Tire Pressure Monitoring System ཚུ་ཡང་བཙུགས་ཏེ་ཡོདཔ་ཨིན། DC Fast Charging ལག་ལེན་འཐབ་ཐོག་ལས་གློག་ནུས་ཀི་ལོ་ཝཊ་88ཚུན་གློག་རྫས་འཕྲུལ་ཆས་བསྐྱར་གསོ་འབད་ཚུགས་ནི་དང་ཚར་གཅིག་བསྐྱར་གསོ་འབད་བའི་ཤུལ་ཀི་ལོ་མི་ཊར་420ཚུན་ཚ་གྱང་མེད་པར་འགྲོ་འགྲུལ་འབད་ཚུགསཔ་ཨིན། ཁ་གསལ་གྱི་དོན་ལུ་ཨ་སང་ག་མོ་བི་ལི་ཊི་ནང་ལུ་མཇལ་གནང་། International Glory Travel གིས་ནེ་པཱལ་དང་ལྷ་ས་ལུ་གནས་སྐོར་འཁྱིད་ནི་དང་གནས་བཤད་ཚུ་ཡང་སྲོང་བཙན་སྒམ་པོའི་མ་ཎི་བཀའ་འབུམ་དང་ཨོ་རྒྱན་ཆེན་པོའི་པདྨ་བཀའ་ཐང་སོགས་ཁྱད་པར་ཚུལ་ལྡན་ཡིག་ཆ་ཚུ་ལས་བརྟེན་ཞུ་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་ཡིག་ཚང་གི་གདོང་ཕྱོགས་ལུ་ཡོད་པའི་ཡིག་ཚང་ནང་ལུ་ཐོ་བཀོད་མཛད་པར་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་77115128ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཟོ་གྲྭ་ཚོང་འབྲེལ་དང་ལག་གཡོག་ལྷན་ཁག་འབྲུག་གི་གནས་ཚད་ལས་ཁང་གིས་གསལ་བསྒྲགས་འབད་མི་ནང་འབྲུག་གི་གནས་ཚད་ལས་ཁང་འདི་རྒྱལ་ཁབ་ནང་ལུ་ཅ་ཆས་ཀྱི་རིགས་གནས་ཚད་དང་ལྡན་མི་ཚུ་ནང་འདྲེན་འཐབ་སྟེ་ཚོང་སྒྱུར་འཐབ་བཅུག་ནི་དང་གནས་ཚད་དང་ལྡན་པའི་ཅ་ཆས་ཀྱི་རིགས་ནང་འདྲེན་འཐབ་སྟེ་རྒྱལ་ཁབ་ཀྱི་དཔལ་འབྱོར་དང་འཕྲོད་བསྟེན་ཉེན་སྲུང་དང་སྤུས་ཚད་དེ་ལས་མི་མང་གི་མཐའ་དོན་ལུ་སྟབས་བདེ་སྒྲིག་བཟོ་ཐབས་ལུ་བརྩོན་མི་ཅིག་ཨིན་མས། དེ་འབདཝ་ལས་འབྲེལ་ཡོད་ཀྱི་གཤམ་འཁོད་ཀྱི་ཅ་ཆས་ཚུ་ནང་འདྲེན་འབད་དེ་ཚོང་སྒྱུར་འཐབ་པའི་སྐབས་ལུ་གནས་ཚད་དང་ལྡནམ་སྦེ་ཡོད་མེད་བརྟག་ཞིབ་འབད་དེ་རྐྱངམ་ཅིག་ཚོང་སྒྱུར་འཐབ་ཚུགས་ཟེར་ཨིན་མས། གསལ་བསྒྲགས་འདི་ཡང་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལས་ལག་ལེན་འཐབ་ནི་འགོ་བཙུགས་འོང་ཟེར་ཨིནམ་ད་ག་ར་གིས་གསལ་བསྒྲགས་འདི་ལུ་ངོས་ལེན་མཛད་དེ་མཉམ་འབྲེལ་འབད་གནང་ཟེར་ཞུ་བ་འབདཝ་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་མཁོ་ཆས་Data Center Equipment, Network དང་Security Infrastructure བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཕབ་ལེན་འབད་དེ་སྤྱི་ཟླ་དགུ་པའི་སྤྱི་ཚེས་5དྲོ་པ་ཆུ་ཚོད་11གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་232111དང་ཐད་ཀར་ཨང་112དེ་ལས་གློག་འཕྲིན་ཁ་བྱང་phupwangchu@rma.org.bt དང་unamgyal@rma.org.bt དེ་ལས་ugyenl@rma.org.bt ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བཏོན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་གནས་བབ་འཛིན་སྐྱོང་ཞབས་ཏོག་གི་དོན་ལུ་རིན་བསྡུར་བཙུགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་བརྒྱད་པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཐིམ་ཕུག་ལྕང་གླིང་མི་ཐང་སྣུམ་འཁོར་བཞག་ས་ནང་ལུ་སྤྱི་ཟླ་བརྒྱད་པའི་སྤྱི་ཚེས་6ལས་10ཚུན་འབྲུག་མེ་ག་ཨེགསི་པོ་འགོ་འདྲེན་འཐབ་ནི་ཨིན། དུས་སྟོན་འདི་ནང་ལུ་སྤྲོ་སྟོན་ཆེ་བའི་ལས་རིམ་རྣམ་པ་སྣ་ཚོགས་ཡོདཔ་མ་ཚད་རང་གི་རེ་འདོད་དང་བསྟུན་ཉོ་ཚོང་རྐྱབ་སྟེ་དེ་ལས་རྒྱ་གར་རྒྱལ་ཁབ་ཀྱི་བཞེས་སྒོ་ཚུ་ཡང་ཐོབ་ཚུགས། ཁ་གསལ་སྦེ་མཁྱེན་ཐབས་ལུ་ནོར་བུ་ཨི་ཝེནཊསི་དང་འབྲེལ་བ་འཐབ་སྟེ་བཅའ་མར་གཏོགས་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་26ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་བརྒྱད་པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས་སོ། ད་ད་རིས་ལས་རིམ་བཟུམ་ཅིག་འབད་བ་ཅིན་ཏེ་ནཱ་མོང་སྒར་རྫོང་ཁག་ཏེ་ཤེལ་རི་མོང་རྒེད་འོག་ནང་ལས་སྦེ་ཏེ་ཕུལ་དོ་ཟེར་ཞུ་ནི་ལགས། ད་ལས་རིམ་ནང་ལུ་གཙོ་བོ་ར་ཏེ་ད་རིས་ང་བཅས་ར་རྒེད་འོག་ནང་ལས་ཕར་ཏེ་གཞུང་གི་ཁ་ཐུག་ལས་སྦེ་ང་བཅས་ར་འཆར་དངུལ་གནང་མི་འདི་ཚུ་གུ་ད་འདི་ནང་ལུ་རྒེད་འོག་གི་ཁ་ཐུག་ལས་ཏེ་ང་བཅས་ར་ཏེ་ག་དེ་སྦེ་སྤྱོད་དོ་ག་འདི་དང་འབྲེལ་བའི་གི་ད་རིས་ཏེ་ང་བཅས་ར་རྒེད་འོག་གི་གནས་སྟངས་ད་འདི་ནང་ལུ་མཐུན་རྐྱེན་འདི་ཚུ་ཏེ་ག་དེ་སྦེ་ར་ཏེ་གོང་འཕེལ་གྱི་ཕྱག་ལཱ་འདི་ཚུ་ག་ཅི་ར་མཛད་དོ་ག་ཏེ་དོན་ཚན་འདི་གུ་ང་བཅས་ཀྱིས་ནཱ་ལས་མར་དྲི་ལན་ཚུ་འབད་དེ་གིས་སྦེ་ཏེ་ཕུལ་འོང་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་གནང་མི་འདི་ནཱ་ཏེ་ཤེལ་རི་མོང་གི་ཏེ་རྒེད་འོག་གི་རྒཔོ་ཏེ་རྡོ་རྗེ་ནཱ་ལུ་ཡོད་ཟེར་ཞུ་ནི་ལགས། ད་ནངས་པ་དང་པ་ར་ནཱ་རྒཔོ་ལུ་ཨ་ནི་ཞུ་དགོ་པས་ལགས། ཏེ་ད་རིས་ནཱ་ཤེལ་རི་མོང་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ད་གནས་སྟངས་ཅིག་ག་དེ་སྦེ་ཡོད་ག་ཟེར་ཏེ་འདི་ནང་ལུ་ད་ང་བཅས་ར་གི་མཐུན་རྐྱེན་འདི་ཚུ་ད་གསོ་བ་དང་ཤེས་རིག་དེ་ལས་སྣུམ་འཁོར་གྱི་ལམ་འདི་ཚུ་ཨིན་མས། ད་ཨ་ནི་བཟུམ་མའི་གི་མཐུན་རྐྱེན་འདི་ཚུ་ཏེ་གནས་སྟངས་ཅིག་ག་དེ་སྦེ་ཡོད་ག་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་ལགས། ད་རིས་ང་བཅས་ར་ནཱ་འབྲུག་གི་རྒྱང་བསྒྲགས་ལས་འཛིན་གྱིས་ཏེ་འདི་བཟུམ་མའི་གི་གོ་སྐབས་གནང་མི་འདི་ལུ་ཏེ་ཧིང་དང་པ་གི་ལས་ར་བཀའ་དྲིན་ཆེ་ཟེར་ཞུ་དང་གཅིག་ཁར་སྦེ་ཏེ་བྱོན་པ་ལེགས་སོ་ཞུ་གེ་ལགས། མ་པ་ང་བཅས་ར་ནཱ་ཤེལ་མོང་རྒེད་འོག་གི་གནས་སྟངས་བཟུམ་ཅིག་ནང་ཞུ་བ་ཅིན་མ་པ་ཨིན་ནི་འདི་ཏེ་མ་པ་ག་ཏེ་ག་ར་ཅོག་འཐདཔ་འོང་ལགས། ཨིན་དེ་ར་འབད་རུང་ང་བཅས་ནཱ་འབད་བ་ཅིན་གསོ་བ་གི་མཐུན་རྐྱེན་ཟེར་ཞུ་བ་ཅིན་གཙོ་བོ་ར་ང་བཅས་ནཱ་ལུ་ད་ལྟོ་ཚུན་ཚོད་གསོ་བ་གི་མཐུན་རྐྱེན་ཟེར་རུང་ར་ང་བཅས་གཙོ་བོ་ར་ངོ་མ་ར་སོ་ནམ་གྱི་ལུ་བརྟེན་ཏེ་སྦེ་ཨིན་ཟེར་ཞུ་ནི་ལགས། སོ་ནམ་དང་སྒོ་ནོར་གྱི་སྦེ། དེ་ནང་དོན་ལུ་ནཱ་ལས་ཡར་ད་རིས་ང་བཅས་ཀྱི་ནཱ་ཤེལ་མོང་རྒེད་འོག་བཟུམ་ཅིག་འབད་བ་ཅིན་སྔོན་མ་འབད་བ་ཅིན་ང་བཅས་མང་ཤོས་ར་གཙོ་བོ་ངོ་མ་འདི་དགེ་རྩ་གུ་བརྟེན་ཏེ་སྡོད་ཡི་ཞུ་ནི། ད་འདི་དང་འདྲཝ་སྦེ་ང་བཅས་ད་རིས་ནངས་པ་འབད་བ་ལས་ཚེ་ང་བཅས་ར་ཚེ་ལུ་དེ་དང་འདྲཝ་སྦེ་ཨེལ་ཨེན་ཇི་ད་ཨ་ནི་གིས་ད་རིས་གནམ་མེད་ས་མེད་ཏེ་ཕན་ཁུངས་ཟེར་རུང་ཨ་ནི་ཨ་ཙི་ད་ར་དྲག་པས་ཟེར་ཏེ་ཞུ་ནི་ལགས། དེ་དང་འདྲཝ་སྦེ་ང་བཅས་སྒོ་ནོར་གྱི་ཧོངས་ལས་ཞུ་བ་ཅིན་སྒོ་ནོར་གྱི་ཅིག་ང་བཅས་གཙོ་བོ་ར་སྒོ་ནོར་ཨིན་ལགས། ང་བཅས་ནཱ་ཤེལ་མོང་གི་སྒོ་ནོར་དང་སོ་ནམ་ད་གཞན་གནམ་མེད་ས་མེད་གཞན་ང་བཅས་ཀྱི་སོ་སོ་བའི་ལོགས་སུ་འདི་ག་ནི་མེད། དེ་དང་གཅིག་ཁར་སྦེ་ད་གོང་ལས་ཞུ་དོ་བཟུམ་སྦེ་ང་བཅས་ཀྱི་ཨེལ་ཨེན་ཇི་དང་ད་ཚེ་ལུ་གིས་སྦེ་ད་ལྟོ་ཨ་ཙི་མི་སེར་ལུ་ད་ལྟོ་ཐོན་ཁུངས་ཟེར་རུང་ཨ་ནེམ་ཅིག་ཨིན་ཞུ་ནི་ལགས། ལགས། ཏེ་སློབ་གྲྭ་དང་དེ་ལས་ལམ་འདི་ཚུ་ཐད་ཁར་འདི་ཚུ་ལེགས་ཤོམ་སྦེ་ར་ཡོད་ག་ལགས། ག་དེ་སྦེ་ཡོད། ད་འདི་སློབ་གྲྭ་གི་ཐད་ཁར་ཞུ་དེ་མ་པ་ཨིན་ནི་འདི་ཡོད་ལགས། ང་བཅས་ནཱ་ཤེལ་མོང་རྒེད་འོག་བཟུམ་ཅིག་འབད་བ་ཅིན་སློབ་གྲྭ་གསུམ་ཡོད་ཞུ་ནི་ལགས། དེ་ནང་ལུ་སློབ་གྲྭ་ཆུང་བ་གཉིས་དེ་དང་འདྲཝ་སྦེ་ང་བཅས་ཨི་སི་ཨར་ཨར་ཟེར་ཀི་ལཱསི་གསུམ་པ་ཚུན་ཚོད་ཅིག་ཡོད་ཞུ་ནི་ལགས། ད་དེ་དང་འདྲཝ་སྦེ་ང་བཅས་ཨི་སི་སི་ཌི་ཟེར་ཨ་ལུ་གཅེས་སྐྱོང་ལྟེ་བ་གསུམ་དེ་ཅིག། དེ་དང་འདྲཝ་སྦེ་ང་བཅས་ཀྱི་ཨེན་ཨེཕ་ཨེ་ཟེར་ཨ་ནི་ལྟེ་བ་ཅིག་ཞུ་ནི། ད་དེ་དང་འདྲཝ་སྦེ་ང་བཅས་སྨན་ཁང་གི་སྐོར་ལས་ཞུ་བ་ཅིན་གསོ་བ་གི་འབད་བ་ཅིན་ང་བཅས་གསོ་བ་གི་སྨན་ཁང་ཆུང་བ་གཉིས་ཡོད་ཞུ་ནི་ལགས། ད་ང་བཅས་ར་ནཱ་རྒེད་འོག་ལྟེ་བ་གསེར་གཞོང་སྤྱི་འོག་ལུ་གཅིག། དེ་དང་འདྲཝ་སྦེ་མུ་ཧུང་སྤྱི་འོག་ལུ་གཅིག་ཡོད་ཟེར། ད་འདི་གིས་མ་པ་ང་བཅས་མི་སེར་མི་རློབས་ཡང་གནམ་མེད་ས་མེད་འབད་ནི་འདི་གིས་མ་པ་གསོ་བ་གི་ད་ལྟོ་ཚུན་ཚོད་འདི་དཀའ་ངལ་དང་གདོང་ལེན་ག་ནི་ཡང་མ་ཐོན་ཞུ་ནི་ལགས། ད་དེ་འབདཝ་ད་ང་བཅས་ཤེས་རིག་གི་ཧོངས་ལས་འབད་བ་ཅིན་ང་བཅས་སྔོན་མ་སློབ་གྲྭ་བརྒྱད་ཚུན་ཚོད་འདུག་ལགས། སློབ་གྲྭ་བརྒྱད་ཏེ་ང་བཅས་ནཱ་ལྷོད་པའི་ནམ་དུས་ལས་ལོ་གཉིས་དེ་ཅིག་རྒྱབ་ལས་ཏེ་ང་བཅས་སློབ་གྲྭ་བརྒྱད་ལས་སློབ་གྲྭ་ཀི་ལཱསི་དྲུག་ཚུན་ཚོད་ཕབ་སྦེ། ད་ཨ་ནི་གིས་སྦེ་ཨ་ཙི་ཅིག་དང་པ་མི་སེར་དང་ང་བཅས་བར་ན་ཡང་སྟབས་མ་བདེཝ་འདྲཝ་ཅིག་སྦེ། དེ་དང་འདྲཝ་སྦེ་མི་སེར་ལུ་ཡང་གནམ་མེད་ས་མེད་ད་ཨ་ནི་ཨ་ལུ་གི་སྟབས་མ་བདེཝ་ཅིག་ཐོན་ཞུ་ནི། དེ་གིས་མ་དོ་བར་ང་བཅས་ར་ནཱ་གཞུང་ལུ་ཡང་ཏེ་སྐུ་གཞོགས་ཅིག་ཕོག་དོ་བཟུམ་ཅིག་མཇལ་ཞུ་ནི་ལགས། ཏེ་དེ་སྐུ་གཞོགས་ཕོག་མི་འདི་ཡང་ང་བཅས་ཀྱི་ཀི་ལཱསི་བརྒྱད་ཡོད་པའི་ནམ་དུས་ལུ་སྔོན་མ་ལས་ར་ཀི་ལཱསི་བརྒྱད་ཀྱི་ཨ་ལུ་འདི་གི་ཡང་མ་ག་མ་སྡོད་པའི་ནམ་དུས་ལུ་ད་རུང་གཞུང་གིས་སྦེ་ཏེ་ཁྱིམ་གཉིས་དེ་ཅིག་ད་བིལ་ཌིང་ཟེར་སླབ་མས། བི་ལོག་གཉིས་དེ་ཅིག་རྐྱབ་སྦེ་ཡོདཔ་ཅིག་131་མི་ལི་ཡོན་དེ་ཅིག་གི་ཟད་འགྲོ་བཏང་། ཏེ་བཏང་ཚར་བའི་མཐའ་མ་ལུ་དེ་ལས་རོགས་གཞུང་གིས་མ་པ་གཞུང་ལུ་ཡང་ཞུ་དགོཔ་མིན་འདུག། ད་མ་པ་སྔོན་མ་ སློབ་རིམ་འདི་མར་ཕབ་བཏང་བཏངམ་ཨིན་ན། སྔོན་མ་ལས་ང་བཅས་རྒེད་འོག་ཚོགས་སྡེ་དང་གཞུང་གིས་རོགས་ཁ་སླབ་མཛད་མཛད་འོང་ནི་མས། དེ་གིས་སྦེ་ཕབ་དགོ་པས་འབདཝ་ད་ད་ལུ་སློབ་རིམ་བརྒྱད་པ་ལས་དྲུག་པ་ནང་ཕབ། དེ་འབདཝ་ལས་མི་སེར་ཚུ་ལུ་ཡང་ད་ཕྲང་སྟེ་ར་ཞུ་དགོ་པས། རོགས་སྔོན་མ་འབད་བ་ཅིན་སློབ་གྲྭ་ཀི་ལཱསི་བརྒྱད་ཚུན་ཚོད་ཡོད་པའི་ནམ་དུས་ལུ་རོགས་ནཱ་མི་སེར་ཚུ་ལུ་ཡང་འོང་འབབ་ཅིག་འདུག། ད་ཨ་ནི་སི་ཀུལ་ཕབ་འགྱོ་བའི་སྒང་ལས་མི་སེར་ཚུ་ལུ་ཡང་འོང་འབབ་ཅིག་ཨ་ནི་དང་པ་གཉིས་པ་ཚུ་ལུ་གཞུང་ལས་ཨ་ནི་མ་དངུལ་ཡོདཔ་ཅིག་ ཟད་འགྲོ་སྦོམ་སྦེ་བཏང་སྦེ་ལགས། སྦོམ་སྦེ་བཏང་སྦེ་ནི་འཕྲོ་བརླག་ཅིག་མ་འགྱོ་ག་ཟེར་ཏེ་ཨ་ནི་ཅིག། ཏེ་ག་ཅི་ད་འདི་ནང་ལུ་དེ་སྦེ་ཕབ་དགོ་མི་གི་རྒྱུ་མཚན་ཅིག་འདི་ག་ཅི་མས་ལགས། ནཱ་བུ་གིས་བལྟ་སྦེ་འབདཝ་ད་ལུ་ད་སློབ་ཕྲུག་ཨ་ལུ་གིས་ར་མ་ལང་པ་ཨིན་ན་འདི་ཚུ་ག་དེ་སྦེ་འདི་ལགས་གནས་སྟངས་ཅིག། མ་པ་འདི་ག་འདི་ཨ་ལུ་མ་ལངམ་མེན་མས་ལགས། ང་བཅས་འདི་ག་ཨ་ལུ་སྦེ་ལངམ་སྦེ་ར་འདུག། དེ་འབད་རུང་གཞུང་གི་སྲིད་བྱུས་ཟེར་མ་པ་ང་བཅས་ཞུ་ད་གཞུང་ལུ་ཞུ་ཡང་ཉོ་མས། མ་པ་ང་ར་ཧ་གོ་དོ་བཟུམ་འབད་བ་ཅིན་རྒེད་འོག་ཚོགས་སྡེ་ལས་བརྒྱུད་དེ་ར་འབད་ཡི་ཟེར་རུང་ཧེ་མ་ཤེས་རིག་བློན་པོ་གིས་དེ་སྦེ་ར་ལན་ཨ་ནེ་སྦེ་གསུངས་ཏེ་ལགས་ང་ཞུ་ད། ད་མ་པ་འདི་ཨ་ནེ་སྦེ་བལྟ་འབདཝ་ད་ང་བཅས་མོང་སྒར་རྫོང་ཁག་ལུ་སློབ་གྲྭ་གཉིས་མར་ཕབ་བཏང་ཡི་ལགས། སློབ་རིམ་བརྒྱད་པ་ལས་དྲུག་པ་ཚུན་ཚོད། ད་ག་ར་དེ་སྦེ་བཟོ་དོ་ཨིན་ན་ཟེར་ཞུ་བ་ཅིན་མ་པ་ད་རིས་ནཱ་རྒཔོ་ཁྱོད་ར་གི་གནས་ཨིན་ན་མེན་ན་ལགས། འདི་ཚུ་སྔོན་མ་ལས་ མ་པ་འཆར་གཞི་འདི་སྔོན་མ་ནང་ཙང་ཙང་མས་ལགས། ང་བཅས་ཧེ་ཤིམ་ལས་ལོ་གཅིག་གི་རྒྱབ་ལས་ཏེ་ཕབ་དགོཔ་ཐལ་སོ་ཡི། ཏེ་ང་གིས་ཡང་ཤེས་རིག་བློན་པོ་ལུ་ཡང་ལོག་ཅི་ལོག་ཅི་བཅར། ཏེ་བློན་པོ་གིས་ཚར་གཅིག་ཁ་བཟེད་ཡི་ལགས། ཨིན་ཏེ་ར་འབད་རུང་རུང་གཞུང་གི་སྲིད་བྱུས་ཨིན་ཟེར་སླབ་སྦེ་སྦེ་ཏེ་སློབ་གྲྭ་བརྒྱད་པ་འདི་བཞག་མ་ཚུགས་ཞུ་ནི། ལགས། ཨ་ནི་མེདཔ་ད་ར་ད་ཅི་གོང་ལས་ཞུ་དོ་བཟུམ་སྦེ་མི་སེར་ལུ་ཡང་ཐོ་ཕོག། གཞུང་ལུ་ཡང་སྐུ་གྱོང་ཕོག། ད་ཨ་ནི་ཅིག་ད་དོན་དག་འདི་ག་ཅི་ཨིན་ན་ཞུ་ནི་མེད། མ་པ་ཨིན་ནི་འདི་སྲིད་བྱུས་ཨིན་ཟེར་ང་བཅས་ང་གིས་གོ་དོ་བཟུམ་སྦེ་འབད་བ་ཅིན་ང་བཅས་ནཱ་འདི་པ་རའི་མ་རི་སི་ཀུལ་ད་བི་གར་པ་རའི་མ་རི་སི་ཀུལ་བཟོ་ནི་སྦེ་ཏེ་འཆར་གཞི་འདི་དེ་སྦེ་ཨིན་ཟེར་མས། དེ་འབདཝ་ད་ད་ལྟོ་ནི་ཡང་བཟོ་མ་ལྡན། དེ་ལས་རོགས་རྫོང་ཁག་སོ་སོ་ནང་བལྟ་དོ་བལྟ་བ་ཅིན་ཀི་ལཱསི་བརྒྱད་འབད་མི་འདུག་ཟེར། ད་འདི་ག་དེ་ཨིན་ན་ཧ་མ་གོ། ང་བཅས་མི་སེར་ལུ་ཡང་ལོག་སྟེ་ལན་འདི་གནམ་མེད་ས་མེད་རྐྱབ་མ་ཚུགས་ཞུ་ནི་ལགས། ཨ་ནི་གིས་ང་བཅས་མི་སེར་དང་ང་བཅས་རྒེད་འོག་གི་བར་ན་ཡང་ཨ་ཙི་ཅིག་ཏེ་མི་སེར་གྱིས་ ད་རྫོང་ཁག་ཚོགས་འདུ་འདི་ཚུ་ཚོགས་པའི་གི་ནམ་དུས་ལུ་འདི་ནང་ལུ་གསུང་གྲོས་རེ་གནང་ཡི་ག་ལགས། ནཱ་གི་ཁ་ཐུག་ལས་ཞུ་བ་རེ་ཕུལ་ཡི་ག་ལགས། ད་ཨ་ནི་འདི་ང་བཅས་ཀྱིས་རྫོང་ཁག་ཚོགས་འདུ་ལུ་ང་བཅས་ཚོགས་མ་རནམ་ལས་ར་ཁོང་གིས་ནཱ་བརྡབ་དགོཔ་འབད་རུང་ང་བཅས་ལུ་སི་ཀུལ་ལས་མར་ཕབ་དགོཔ་སྦེ་ཕབ་ཞིནམ་ལས་ཏེ་ཕར་ཞུ་སྟེ་འབད་རུང་ར་ཏེ་སློབ་གྲྭ་ར་སྤོ་འབག་ཞིནམ་ལས་ཏེ་ནཱ་ཞུ་དགོཔ་ཅིག་མིན་འདུག། ཞུ་སྟེ་འབད་རུང་ར་ཏེ་གནམ་མེད་ས་མེད་ཨ་ནི་ཅིག་མིན་འདུག་ཟེར་ལོ། འདི་མ་འཐོན་ལགས། འཐོན་ནི་འདི་མ་འཐོན། ཨིནམ་ད་ལུ་ཏེ་ང་བཅས་མི་སེར་གྱིས་འདི་ང་བཅས་ཀྱིས་ར་རྒྱབ་སྐྱོར་མེདཔ་བཟུམ་སྦེ་ཏེ་མ་པ་འདི་ང་བཅས་ཀྱིས་འདི་ཤེས་རིག་བློན་པོ་ལུ་ཡང་ཡི་གུ་ཡིག་ཐོག་ཐོག་ཁར་ཡང་ཕུལ། ང་བཅས་སྔ་རྗེས་ཐོག་ཁར་ཡང་ག་ཞུ་ཡི་ལགས་ཞུ་ནི་འདི། ཏེ་ཨིན་རུང་ར་རོགས་སྲིད་བྱུས་ཀྱིས་སྦེ་ཨིན་ཟེར་སླབ་སྦེ་ཏེ་མ་པ་སྲིད་བྱུས་ང་བཅས་ར་ཨ་ནི་སྦེ་བལྟཝ་ད་ཏེ་སྲིད་བྱུས་བཟུམ་ཅིག་མ་མཇལ་ཞུ་ནི། ཏེ་རྫོང་ཁག་མང་ཤོས་ནང་ར་ཀི་ལཱསི་བརྒྱད་འདུག། ཏེ་འདི་ཏེ་ག་དེ་སྦེ་ཨིན་ན་ཅིག་ལགས་སོ། ལགས་སོ། ད་གཞན་སྡེ་བཞི་གི་འབད་བ་ཅིན་ཏེ་ང་བཅས་ར་གིས་མནོ་བསམ་བཏང་དོ་བཟུམ་ཅིག་འབད་བ་ཅིན་ཏེ་ད་རིས་ནཱ་གནས་ཡུན་ནང་བཞུགས་པའི་གི་སྐབས་ལུ་ཕབ་བཏང་བཏངམ་འབད་དོ་ཅིག་འབད་བ་ཅིན་ཏེ་འདི་ནང་ལུ་ད་ང་བཅས་ར་གི་རྫོང་ཁག་ཚོགས་འདུ་ནང་ལུ་ཚར་གཅིག་གྲོས་གཞི་ཅིག་བཙུགས། གྲོས་གཞི་ཅིག་བཙུགས་ཞིནམ་ལས་དེ་ལས་ཁོ་འདི་དང་འབྲེལ་བའི་གི་ཁོང་གིས་ལན་ཅིག་ག་ཅི་གསུང་ནི་ཨིན་ན་དེ་སྦེ་མཛད་པ་ཅིན་ང་བཅས་ཀྱིས་ད་འདི་ནང་ལུ་ལན་ཅིག་ཐོབ་ནི་བཟུམ་ཅིག་ཚོར་ཡི་ཟེར་ཞུ་ནི་ལགས། ཨིན་རུང་ད་དོན་ཚན་འདི་གུ་ཨ་ནེམ་ཅིག་བཞག་སྦེ་ད་ང་བཅས་ར་གི་ད་རིས་ད་རྒེད་འོག་ནང་ལུ་ང་བཅས་ར་ད་གསར་སྒྲུབ་ཀྱི་མ་དངུལ་ད་འཆར་དངུལ་འདི་ཚུ་ཐོབ་ཨིན་མས་ལགས། ད་རྩིས་ལོ་2024དང་25གི་ད་ང་བཅས་ར་འདི་ནང་ལུ་གསར་སྒྲུབ་ཀྱི་མ་དངུལ་དང་འཁྲིལ་ཏེ་གིས་འབད་བ་ཅིན་ཏེ་ད་རིས་ནཱ་ཏེ་ཤེལ་རི་མུང་རྒེད་འོག་བཟུམ་ཅིག་ནང་འབད་བ་ཅིན་ཏེ་ད་ཆ་ཏེ་རྫོང་ཁག་ཚོགས་འདུ་འདི་ཚོགས་པའི་གི་ནམ་དུས་ལུ་གྲོས་གཞི་ཅིག་ཐོན་ཏེ་གིས་འདུག་ལགས། འདི་ནང་ལུ་མ་དངུལ་ལས་བཅད་དེ་གིས་འབད་བ་ཅིན་ད་མ་དངུལ་བརྒྱ་ཆ་ལས་བཅད་དེ་གིས་འབད་བ་ཅིན་ཏེ་བརྒྱ་ཆ་48འདི་ནང་ལུ་ཏེ་མ་དངུལ་བཅད་དེ་གིས་འདུག་ཟེར། འཆར་དངུལ་འདི་ཏེ་བརྒྱ་ཆ་52དེ་ཅིག་འདི་འདི་ནང་གི་རྒེད་འོག་གི་ཁ་ཐུག་ལས་བཅད་མ་ཚུགས་པར་འདུག་ཟེར་དེ་སྦེ་བཀོད་དེ་གིས་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ད་ག་ཅི་ལས་བརྟེན་ཏེ་གིས་སྦེ་འདི་ནང་ལུ་ཏེ་འཆར་དངུལ་འདི་ཚུ་བཅད་མ་ཚུགསཔ་ཨིན་ན་ཟེར་མི་ཅིག་ལགས། ལགས་སོ་ལགས། མ་པ་འདི་གི་སྐོར་ལས་འདི་ཚུ་ང་བཅས་ར་རྫོང་ཁག་ཚོགས་འདུ་ལུ་ཡང་ཏེ་ཐོན་ཡི་ཞུ་ནི་ལགས། དེ་གུ་ང་གིས་ཞུ་ཡང་ཞུ་ཡི། ང་བཅས་ཀྱིས་ཕར་རྫོང་ཁག་ཚོགས་འདུ་ཚོགས་པའི་ནམ་དུས་ལུ་ད་ང་བཅས་ཀྱིས་ཡང་རེངཀ་སྦེ་ཐོནམ་ད་ང་བཅས་འདི་ཤེལ་རི་མུང་འདི་ཏེ་སེ་ཀེནཌ་ནང་ཟེར་ཨང་གཉིས་པ་ནང་སྦེ་ཨིན་མས། མ་པ་དྲག་ཤོས་གྲལ་ཁར་ཨིན་མས། ཨིན་ཏེ་ར་འབད་རུང་ཏེ་ང་གིས་ཞུ་ཡི་ལགས། ང་བཅས་ཀྱིས་པར་སེན་ཊེཇ་ཕབ་པ་ཅིན་བརྒྱ་ཆ་ལས་48རྐྱངམ་ཅིག་འབད་ནུག་ཟེར། ད་ཨ་ནི་འདི་གཅིག་ལས་འབད་བ་ཅིན་ད་ང་གིས་འབད་བ་ཅིན་དེ་མི་བདེན་ཟེར་ཞུ་ཡི། དེ་མ་བདེན་མི་འདི་ག་ཅི་སྦེ་ཞུ་བ་ཅིན་ང་བཅས་ཀྱི་བི་ལོག་གི་རེནཊ་གི་དེ་7.7། ད་འདི་གུ་ད་རིས་ང་བཅས་ཁོང་གིས་ད་གཞི་འདི་ག་ཅི་གུ་བཞག་ནུག་ཟེར་བ་ཅིན་ཨེསི་ཊི་པི་གི་ལས་འགུལ་ཆུང་བ་གི་དེ་ལས་ཨ་ནི་གི་མ་དངུལ་འདི་ཡང་ནི་གུ་བསྡམ་ནི་འདི་གིས་ཨིན་པས་ཟེར་ང་འདི་ཚུ་ཕར་ཨ་ནེ་སྦེ་ར་ཞུ་ཡི་ལགས། དཔྱེ་སྦེ་ཞུ་བ་ཅིན་ཤེལ་རི་མུང་རྒེད་འོག་གི་བཟུམ་ཅིག་དབང་དུ་བཏང་པ་ཅིན་བརྒྱ་ཆ་88དང་ཚག་དྲུག་ལྔ་དེ་ཅིག་འབད་ནུག་ལགས། གསར་སྒྲུབ་མ་དངུལ་ནང་ གསར་སྒྲུབ་མ་དངུལ་ནང་ལས་ལགས། དེ་འབདཝ་ད་ཁོང་གིས་འདི་ཚུ་ཨ་ནི་པར་སེན་ཊེཇ་ཐོན་མི་ག་ལས་48ཐོན་མི་འདི་གཙོ་བོ་ར་ད་ཅི་གོང་ལས་ཞུ་དོ་བཟུམ་ཨིན་ལགས། ཨེསི་ཊི་པི་མ་དངུལ་འདི་ཁོང་གིས་ང་བཅས་བི་ལོག་གི་རེནཊ་འདི་ང་བཅས་ལུ་སྤྲོད་བཞག། ད་ཨ་ནི་ང་བཅས་ལག་ལེན་འཐབ་ནི་གི་དོན་ལས་ད་ལྟོ་ཚུན་ཚོད་ལ་ལུ་ར་ཨེསི་ཊི་པི་དང་གཞུང་གི་ཕར་ཨ་ནི་ལཱ་འགོ་བཙུགས་མ་ཚུགས་ལགས། ད་ཨ་ནི་འདི་ཁོང་གིས་མ་དངུལ་འདི་ནམ་ཨ་ནི་ང་བཅས་ཀྱིས་བཏོན་ནུག་ཟེར་བ་ཅིན་ཕེབ་རུ་ཝ་རི་ཌེཊ་11ཏ་རིག་11གི་ནང་འཁོད་ལུ་ལགས་གསར་སྒྲུབ་ལཱ་འབད་མི་གི་ཐེམ་ད་ལུ་བརྒྱ་ཆ་48རྐྱངམ་ཅིག་བཏོན་ནུག། དེ་འབདཝ་ད་ང་བཅས་ཀྱི་ཧོངས་ལས་ང་བཅས་ཀྱི་གཞུང་གི་གསར་སྒྲུབ་ཀྱི་མ་དངུལ་ནང་ལས་འབད་བ་ཅིན་བརྒྱ་ཆ་86དང་ཚག་65འདི་ཤེལ་རི་མུང་རྒེད་འོག་གི་འདི་བཟོ་ཟེར་ཞུ་ནི་ལགས། ད་ད་ལྟོ་ནཱ་མཐོང་སྣང་ལུ་48ཐོན་མི་འདི་ད་ཞུ་དོ་བཟུམ་སྦེ་ཨ་ནི་ཨེསི་ཊི་པི་མ་དངུལ་འདི་གིས་སྦེ་ཐོན་ནུག་ཟེར། འདི་ང་བཅས་ལུ་དབང་ཚད་མེད་ལགས། ཨེསི་ཊི་པི་ཁོང་གིས་བི་ལོག་གི་རེནཊ་འབད་ས་ང་བཅས་སྦྱིན་བདག་སྦེ་ཁོང་གིས་ང་བཅས་ལུ་ཊེན་ཌར་རྐྱབ་བཏང་ནི་གི་ད་ལྟོ་ཁོང་ཡར་ལས་ཏན་ཏན་ཅིག་མེད་པར་ད་ལྟོ་ནི་བྱིན་ནི་ད་ང་བལྟ་བ་ཅིན་ཅིག་ཟླཝ་གསུམ་དེ་ཅིག་མ་འགྱོ་ཞུ་ནི་ལགས། ད་ཨེསི་ཌི་པི་གི་བ་ཇེཊ་ནང་ཨིན་ན་ལགས། ཨེསི་ཌི་པི་གི་ཨ་ནི་ད་ཨེསི་ཌི་པི་ཟེརཝ་ད་ལུ་ད་སི་མོལ་ཌི་ཝེ་ལོབ་མེནཊ་གི་རེནཊ་ཟེར་ཏེ་ང་བཅས་ར་གོང་འཕེལ་ཆུང་བའི་གི་ལས་འགུལ་མ་དངུལ་འདི་མས་སྨོ་ལགས། ད་ཨ་ནི་འབདཝ་ད་ལུ་ཏེ་ཨ་ནི་མ་དངུལ་ནང་ལུ་བཟུམ་ཅིག་འབད་རུང་ད་འདི་ནང་ལུ་ཏེ་ག་དེ་སྦེ་ཟེར་དོ་ལགས། འདི་ལས་བརྟེན་ཏེ་གིས་སྦེ་ཅིག་མ་པ་ཏེ་ག་ཅི་ནང་ལུ་ནཱ་བུ་གི་ཁ་ཐུག་ལས་ལཱ་ག་ཅི་ནང་ལུ་ཏེ་ལག་ལེན་འཐབ་དོ་ག་ཟེར་མི་ཅིག་ལགས། ད་འདི་དང་འབྲེལ་བའི་གི་ད་འདི་ནང་ལུ་ཡང་སྒྲིག་གཞི་ལམ་ལུགས་སོ་སོ་སྦེ་ཡོདཔ་ཨིན་ན། ཡང་ཅིན་ཏེ་ནཱ་བུ་གི་ཁ་ཐུག་ལས་ར་འདི་ཚུ་གཙོ་རིམ་བཟུང་ནི་གི་ནང་འབད་རུང་ག་ཅི་འབད་རུང་དབང་ཚད་ནང་ཏེ་རྒེད་འོག་གི་རྒཔོ་འདི་ཚུ་ལུ་ར་ཡོདཔ་ཨིན་ན་ག་དེ་སྦེ་སྨོ་ལགས་འདི། ལགས་སོ། མ་པ་ཨ་ནི་འདི་ད་ལྟོ་ཁོང་གིས་གནང་མི་འདི་ག་དེ་སྦེ་གནང་ནུག་ཟེར་བ་ཅིན་ང་བཅས་བི་ལོག་གི་རེནཊ་སྦེ་ར་གནང་ནུག་ལགས། ཤེལ་རི་མུང་རྒེད་འོག་རྐྱངམ་ཅིག་མེན་ལགས། ང་བཅས་རྒེད་འོག་ག་ར་ལུ་ས་ཡ་ལྔ་དང་ཚག་གཅིག་འདི་ཁོང་གིས་ང་བཅས་བི་ལོག་གི་རེནཊ་དང་གཅིག་ཁར་བསྡབས་ཏེ། དེ་འབདཝ་ད་ ལཱ་འབད་བའི་ནམ་དུས་ལུ་འདི་ཁོང་གིས་ང་བཅས་ལུ་ད་ལྟོ་ཚུན་ཚོད་ཨེསི་ཊི་པི་གིས་འདི་ད་ལྟོ་བྱིན་ནི་ཟླཝ་གསུམ་དེ་ཅིག་མ་འགྱོ་ལགས། ལཱ་འབད་ཆོགཔ་སྦེ། དང་པ་ས་ཅིག་ང་བཅས་རྒེད་འོག་ལས་བཙུགས་མི་འདི་གིས་བཏུབ་སྦེ་བཞག། ད་ལོག་ཁོང་ར་གིས་ལོག་སོ་སོ་སྦེ་ཁོང་གི་ལཱ་ཁེ་དབང་ཅིག་ཁོང་ར་གིས་སོ་སོ་སྦེ་ལག་ལེན་ཅིག་འཐབ་འབདཝ་ད་ང་བཅས་ཀྱིས་ད་ལྟོ་ཊེན་ཌར་ར་ལ་ལུ་ནང་འདི་ད་ལྟོ་འབད་མ་ཚར་ཞུ་ནི་ལགས། མོང་སྒར་རྫོང་ཁག་བཟུམ་ཅིག་འབད་བ་ཅིན། ང་བཅས་ར་བློག་གི་རེནཊ་བཟུམ་ཅིག་སྔོན་མ་ང་བཅས་རྒེད་འོག་ནང་བཞིན་མ་དངུལ་བཟུམ་ཅིག་ར་བཞག་དཔ་འདྲཝ་ཅིག་འབད་བ་ཅིན་འདི་ད་འདི་མ་ལུས་འོང་ལགས། ད་དེ་ཚེ་ང་བཅས་རྫོང་ཁག་ཚོགས་འདུ་ལས་ང་གིས་ཞུ་ཡི་ཨ་ནི་འདི་ང་བཅས་ཀྱིས་མི་བདེན། ང་བཅས་ཀྱིས་ལཱ་བཀལ་མ་ཚརཝ་མེན། ང་བཅས་ལུ་བཀལ་ཚར་ཡི་ཟེར། བརྒྱ་ཆ་86ལྷགཔ་ཅིག་བཟོཝ་ད་ནཱ་ཕར་48ཐོན་མི་འདི་མི་བདེན། མ་བདེན་མི་འདི་ཏེ་གཙོ་རང་ད་ཅི་གོང་ལས་ཞུ་དོ་མ་ཎི་གིས་སྦེ་ལུས་སུ་སྦེ་ཞུ་ནི་ལགས། དེ་འབདཝ་ད་ང་བཅས་ཀྱིས་ནང་བཞིན་མ་དངུལ་ནང་ལས་འདི་ལཱ་མ་འབདཝ་མེད་ལགས། ད་ད་རིས་འབདཝ་ད་འདི་ད་ཁ་ཙ་ང་ཨེ་ཀའུན་ཊིང་ལས་ང་བཅས་རྫོང་ཁག་དངུལ་རྩིས་ཀྱི་ཡིག་ཚང་ནང་ལས་སྦེ་ང་ཐོ་ཅིག་ལེན་བལྟ་འབདཝ་ད་ང་བཅས་ཀྱིས་ད་བརྒྱ་ཆ་8དེ་ཅིག་ལས་མ་ལུས་པས་ལགས། ཏེ་རུང་ཡང་ད་ཨ་ནི་འབདཝ་ད་ཅིག་ལས་འབདན་ཏེ་ལཱ་འབད་དེ་ར་འབད་རུང་ཨ་ནི་བཟུམ་མཐོང་སྣང་ནང་ལུ་ཨ་ནི་བཟུམ་ཐོན་འབདཝ་ད་ཨ་ཅི་ག་ཅི་སླབ་ན་ད་སེམས་ཅིག་མ་དགའཝ་ཅིག་སྦེ། ད་མ་པ་ངོ་མ་འདི་ནང་ལུ་ཁྱད་པར་འགྱོ་མི་འདི་ཏེ་ད་རེས་གཞུང་ལས་གནང་མི་གི་ད་འཆར་དངུལ་ང་བཅས་ར་གསར་སྒྲུབ་ཀྱི་མ་དངུལ་ནང་ལུ་བཟུམ་ཅིག་འབད་བ་ཅིན་ནཱ་བུ་གི་ཁ་ཐུག་ལས་ལཱ་འདི་ཚུ་འདི་བརྒྱ་ཆ་80དེ་ཅིག་ཏེ་ནཱ་གིས་གནང་ཚར་ཡི་ཟེར། དེ་འབདཝ་ད་ལུ་ད་རེས་བརྒྱ་ཆ་གུ་བཏོན་པའི་སྒང་ལས་ད་ང་བཅས་ར་གི་ལས་འགུལ་ཆུང་བའི་གི་ད་གོང་འཕེལ་ཆུང་བའི་གི་ལས་འགུལ་གྱི་མ་དངུལ་འདི་ཡང་གསར་སྒྲུབ་དང་གཅིག་ཁར་ལུ་བལྟ་བའི་སྒང་ལས་དེ་ལས་ད་ལཱ་འབད་བའི་གི་བརྒྱ་ཆ་འདི་ཏེ་འདི་ནང་ལུ་ཉུང་སུ་སྦེ་ཐོན་མི་འདི་དེ་ལས་བརྟེན་ཏེ་ཨིན་ཟེར་ནཱ་གི་ཁ་ཐུག་ལས། ང་ད་ཞུ་མི་ད་ཨ་ནི་སྦེ་ལགས། ལགས་སོ་ལགས་སོ། ད་ང་བཅས་ཀྱི་གསར་སྒྲུབ་མ་དངུལ་འདི་ང་བཅས་ལས་འབད་བ་ཅིན་ལཱ་འབད་ཚར་ཡི་ཟེར་ར་ཨིན་པས་ལགས། བརྒྱ་ཆ་86། དེ་འབདཝ་ད་ཕར་བརྒྱ་ཆ་ཐོན་མི་སྒང་ལས་མར་སྦེ་ལུས་མི་འདི་གསར་སྒྲུབ་ཀྱི་མ་དངུལ་གུ་ཁོང་གིས་ལས་འགུལ་ཆུང་བ་གི་མ་དངུལ་འདི་བརྡབ་བཞག་ནི་འདི་གིས། ལགས་སོ། གནམ་མེད་ས་མེད་ཧ་གོ་ཡི་ལགས། བཀའ་དྲིན་ཆེ། ད་ཅི་ཨ་ནི་ཞུ་དགོ་པས། ད་རེས་ཏེ་ང་བཅས་ར་གསར་སྒྲུབ་ཀྱི་མ་དངུལ་འདི་ཚུ་ད་གོང་འཕེལ་གྱི་ཕྱག་ལཱ་འདི་ཚུ་ཟེར་བའི་གི་ནམ་དུས་ལུ་ཏེ་དང་པ་ར་ང་བཅས་ར་ཏེ་རྒེད་འོག་ཚོགས་སྡེ་ནང་ལུ་ད་མི་སེར་འདི་ཚུ་གི་ཁ་ཐུག་ལས་འདི་ནང་ལུ་བཅའ་མར་གཏོགས་ཏེ་གི་སྦེ་ཏེ་རྒེད་འོག་ཚོགས་སྡེ་ཚོགས། དེ་ལས་རྐྱངམ་ཅིག་འདི་ནང་ལུ་གཙོ་རིམ་འདི་ཚུ་བཟོ་སྟེ་གི་སྦེ་ཕྱག་ལཱ་ཟེརཝ་ཨིན་མས། ད་ཨ་ནི་འབདཝ་ད་ལུ་འདི་ཚུ་ཅིག་ད་མི་སེར་འདི་ཚུ་ཡང་བསྡུ། མི་སེར་གྱི་བསམ་འཆར་འདི་ཚུ་བསྡུ་ལེན་འབད། དེ་ལས་འདི་ཚུ་གཙོ་རིམ་འདི་ཚུ་ག་དེ་སྦེ་བཟོ་དོ་ག་ཟེར་མི་ཅིག་ལགས། ལགས་སོ་ལགས། ད་མ་པ་འདི་འདི་གནམ་མེད་ས་མེད་ཞུ་དགོཔ་ཅིག་མིན་འདུག་ལགས། འདི་འདི་ང་བཅས་ར་ཨེལ་ཇི་ཨེཀཊ་ནང་ར་ག་དེ་སྦེ་འབད་དགོཔ་ཨིན་ན་ག་དེ་སྦེ་མཛད་དགོཔ་ཨིན་ན་འདི་འདི་རུང་ཧིང་སངས་ས་འདུག་ཞུ་ནི། ཨིན་དེ་ར་འབད་རུང་ནཱ་ད་ལྟོ་ནཱ་གིས་གསུང་གོ་སྐབས་གནང་མི་འདི་ལུ་ལན་ཅིག་ཞུ་བ་ཅིན་མ་པ་གཙོ་བོ་ར་ང་བཅས་ཀྱི་གསར་སྒྲུབ་མ་དངུལ་ལྷོད་པའི་ནམ་དུས་ལས་ང་བཅས་རྒེད་འོག་ཚོགས་སྡེ་མ་ཚོགས་པའི་སྔོན་མ་ལས་སྤྱི་འོག་གུ་རོགས་ཚོགས་པ་གིས་སྦེ་འགོ་འདྲེན་འཐབ་སྟེ་མི་སེར་སྤྱི་འོག་རེ་རེ་ལུ་མི་སེར་འཛོམས་ཞིནམ་ལས་མི་སེར་གྱི་རེ་འདུན་ག་ཅི་ཡོད་ག་ཟེར། ད་དཔྱེ་སྦེ་ཞུ་བ་ཅིན་ང་བཅས་རྒེད་འོག་ཅིག་ནང་ང་བཅས་ནཱ་བཟུམ་སྦེ་སྤྱི་འོག་ལྔ་ཡོད། སྤྱི་འོག་ལྔ་གི་ནང་ན་ལུ་དང་པ་དཔེ་འབད་བ་ཅིན་ནཱ་ཤེལ་སྤུངས་རྒེད་འོག་ནང་ལས་གསེར་གཞོང་སྤྱི་འོག་བཟུམ་ཅིག་ཆ་བཞག་པ་ཅིན་རོགས་གསེར་གཞོང་སྤྱི་འོག་གི་ཚོགས་པ་གིས་སྦེ་རོགས་མི་སེར་དང་བསྟུན་གྲོས་རྐྱབ་འཛོམས་འདུ་རྐྱབ། ཏེ་ཁོང་གིས་སྦེ་ང་བཅས་ལུ་ཐོ་ཅིག་འབག་སྟེ་འོང་ལགས། ད་གསེར་གཞོང་སྤྱི་འོག་ལུ་དཔེ་འབད་བ་ཅིན་འཐུང་ཆུ་ཨ་ནེམ་ཅིག་དགོ་པས་ཟེར། དེ་དང་འདྲཝ་སྦེ་སོ་ནམ་ཞིང་ལམ་འདི་ཨ་ནེམ་ཅིག་དགོ་པས་ཟེར། དེ་གིས་མ་དོ་ང་བཅས་སྒོ་ནོར་དང་སོ་ནམ་ལུ་དེ་ལས་ཨ་ནེམ་ཅིག་དགོ་པས་ཟེར་མི་ཁོང་གིས་ཐོ་ཅིག་འབག་སྟེ་ང་བཅས་ལུ་ཕུལ་འོང་ལགས། ཏེ་འདི་ཅོག་ར་འཐདཔ་སྦེ་ང་བཅས་སྤྱི་འོག་ལྔ་ཆ་ར་འདི་བསྡུ་ལེན་འབད་ཞིནམ་ལས་ང་བཅས་རྒེད་འོག་ཚོགས་སྡེ་ཚོགས་པའི་ནམ་དུས་ལུ་ང་བཅས་ར་འཐུས་མི་བདུན། ད་རྒེད་འོག་ཚོགས་སྡེ་ཟེར་རུང་ང་བཅས་འཐུས་མི་བདུན་ར་ཨིན་ལགས། ཚོགས་པ་ལྔ་དང་དམངས་མི་ང་ར་བཙུགས་ད་ང་བཅས་མི་བདུན་གྱིས་སྦེ་ད་འདི་ཚེ་ང་བཅས་ཀྱིས་ད་ཨ་ནི་ཚུ་ལུ་འདི་མ་དངུལ་བགོ་བཀྲམ་འདི་འདི་ནང་སྦེ་ཏེ་ག་ཏེ་བཏང་དགོཔ་ཐད་རི་བ་རི་ག་ཏེ་འདུག་ག། ཏེ་ད་ཚོགས་པའི་ནམ་དུས་ལུ་འདི་མ་པ་ཁེ་དབང་འདི་ང་བཅས་མི་བདུན་ཙམ་ཅིག། དེ་འབདཝ་ད་ང་བཅས་ཀྱིས་ནཱ་ལས་ཁུངས་ཁག་གི་འགོ་དཔོན་དེ་དང་འདྲཝ་སྦེ་ང་བཅས་ར་རྫོང་ཁག་ལས་དངུལ་རྩིས་ཀྱི་འགོ་དཔོན་དེ་དང་འདྲཝ་སྦེ་ང་བཅས་ཀྱི་ཨིན་ཇི་ནིར་དེ་ག་ར་ནཱ་འགྱོ་འོང་ལགས། ད་ཁོང་ཆ་ཁྱབ་བཞུགས་ཏེ་ང་བཅས་ཀྱི་ལམ་ལུགས་ལས་ཨ་ཙི་རེ་ཕར་དང་ཚུར་འགྱོ་བ་ཅིན་ང་བཅས་ལུ་ལམ་སྟོན་གནང་མི་འདི་ང་བཅས་རྒེད་འོག་བདག་སྐྱོང་དང་ད་དེ་དང་འདྲཝ་སྦེ་རོགས་ཁོང་འབྲེལ་བ་ཡོད་མི་གི་འགོ་དཔོན་ཚུ་གིས་སྦེ་ང་བཅས་ལུ་ཨ་ནི་སྦེ་ད་དེ་སྦེ་བཅད་དོ་ཞུ་ནི་ལགས། ཏེ་མ་པ་ང་བཅས་ཕར་རྫོང་ཁག་ཚོགས་འདུ་ནང་ལུ་འདི་ད་རྒེད་འོག་གི་གུ་རིང་གི་སྐོར་ལས་གནམ་མེད་ས་མེད་གསུང་གྲོས་གནང་དགོཔ་ཡང་ཐོན་མི་ཐོན་ལགས། ཐོན་གནང་དགོཔ་ཡང་མེད། དེ་འབདཝ་ད་ང་བཅས་ནཱ་ལས་ཆ་འཇོག་གྲུབ་ཞིནམ་ལས་ང་བཅས་ཀྱིས་ཕར་ལུ་སྙན་ཞུ་ཅིག་ཏེ་ཕར་ཕུལ་དགོ་ཞུ་ནི་ལགས། ཨ་ནི་ཙམ་ཅིག་རེ། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་ཅི་ཨ་ནི་ཞུ་དགོ་པས། ད་ད་རིས་ང་བཅས་ར་རྒྱལ་ཡོངས་རྩིས་ཞིབ་དབང་འཛིན་གྱི་ད་ལོ་ལྟར་གྱི་སྙན་ཞུ་ནང་ལས་ཕར་ད་ཅི་ག་ཅི་ཚུད་དེ་གི་སྦེ་འདུག་ཟེར་བ་ཅིན་ད་རྒེད་འོག་ནང་ལས་ཕར་ད་ང་བཅས་ར་གི་མ་དངུལ་འདི་ཚུ་མང་ཤོས་ཅིག་ད་རིས་ད་མ་དངུལ་ཟེརཝ་ད་ལུ་འདི་ང་བཅས་ར་ད་Local Government Development Grant འདི་མས་ལགས། འདི་ས་གནས་གཞུང་གི་ད་གོང་འཕེལ་གྱི་གནང་སྦྱིན་གྱི་མ་དངུལ་འདི་མས་ཟེར་ཞུ་ནི་ལགས། ད་འདི་ང་བཅས་ར་གི་རྒེད་འོག་གི་ཁ་ཐུག་ལས་མང་ཤོས་ཅིག་ཏེ་ཆོས་དང་ལམ་སྲོལ་གུ་དེ་ལས་ང་བཅས་ར་གི་སོ་ནམ་ཞིང་ལམ་གུ་ཤུགས་བཏོན་ཏེ་གི་སྦེ་འདུག་ཟེར། གཞན་དེ་ཅིག་གིས་འབད་བ་ཅིན་ད་ང་བཅས་ར་གི་སྒྲིག་གཞི་ལམ་ལུགས་གུ་བཀལ་ཏེ་གི་འབད་བ་ཅིན་མང་ཤོས་ཅིག་ད་ང་བཅས་ར་མི་སེར་ལུ་འོང་འབབ་བཟོ་ཚུགས་པའི་གི་ལས་འགུལ་ནང་ལས་ཕར་བཏང་དགོ་ཟེར་དེ་སྦེ་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་ག་ཅི་ལས་བརྟེན་ཏེ་གི་ཏེ་ནཱ་རྒེད་འོག་ནང་ལས་ཕར་ཏེ་དེ་བཟུམ་མའི་གི་དཀའ་ངལ་ཅིག་ག་ཅི་ལས་བརྟེན་ཏེ་གི་སྦེ་ད་ང་བཅས་ར་གི་འབབ་ཁུངས་ཐོན་ས་གི་ས་གོ་ནང་མེན་པར་འབད་ཞིནམ་ལས་ད་ཆོས་དང་ལམ་སྲོལ་གུ་ཏེ་སོ་ནམ་ཞིང་ལམ་གུ་བཏང་དགོ་མི་འདི་རྒྱུ་མཚན་ག་ཅི་ཨིན་ན་ཟེར་མི་ཅིག་ལགས། ལགས་སོ་ལགས། མ་པ་དང་པ་ར་ང་བཅས་ཆོས་ཀྱི་ དབང་དུ་ཞུ་བ་ཅིན་མ་པ་གཞན་རྒེད་འོག་དང་འདི་ང་ཞུ་ནི་མེད། མ་པ་ང་ར་ནཱ་རྒེད་འོག་གི་ང་ལྷོད་པའི་ནམ་དུས་ལུ་འདི་མ་པ་མ་བཏངམ་འདི་མེན་ལགས། རྒྱབ་སྐྱོར་ཕུལ། དེ་འབདཝ་ད་ཨ་ནེམ་ཅིག་ཏེ་གནམ་མེད་ས་མེད་བརྒྱ་ཆ་ལས་དྲགཔ་འདི་མ་ཕུལ་ཟེར། དེ་འབདཝ་ད་ཕུལ་དགོཔ་འདི་གནམ་མེད་ས་མེད་གལ་ཆེ་ཟེར། ད་ཨ་ནི་འདི་ང་ཕྲང་སྟེ་ར་ཞུ་དགོ་པས། ག་ཅི་ར་མཛད་དེ་ར་འབད་རུང་དང་པ་རང་བཟའ་ནི་ལས་བཞག་སྦེ་དཀོན་མཆོག་གསུམ་ལུ་གསོལཝ་བཏབ་དགོ་པས། ད་ཤེར་མོང་བཟུམ་ཅིག་འབད་བ་ཅིན་ང་བཅས་མི་ལུ་འབད་བ་ཅིན་སྟོང་ཕྲག་བཞི་མ་ལངམ་ཅིག། ད་ཨ་ནི་ཚུ་ལུ་ལེགས་ཤོམ་ཅིག་འགྱོ་དགོཔ་འདྲཝ་ཅིག་འབད་བ་ཅིན་དང་པ་ར་ད་ཨ་ནི་ཅིག་ཁག་ཆེ་ཟེར། ཨིན་དེ་ར་འབད་རུང་མ་པ་རུང་གནམ་མེད་ས་མེད་ཏེ་མ་འབད་དེ་རྒྱབ་སྐྱོར་ཕུལ་མ་ཚུགས། ད་ཤེར་མོང་རྒེད་འོག་ལུ་འབད་བ་ཅིན་གྲྭ་ཚང་གསུམ་དེ་ཅིག་ནང་ལུ་ང་ལུ་ལོ་ཨ་རྟག་ར་ཕུལ་དོ་ཕུལ་ནི་འདི་དེ་འབདཝ་ད་བརྒྱ་ཆ་10་དང་ཏེ་15་ནང་ན་འདི་ཕུལ་ཕུལཝ་འོང་ཟེར། ཏེ་ན་ཧིང་ལས་འབད་བ་ཅིན་ཏེ་བརྒྱ་ཆ་10་ལས་ཕུལ་མ་ཚུགས་ལགས། སྒྲིག་གཞི་ར་བརྒྱ་ཆ་10་སྦེ་འོང་ནི་འདི་གིས་ང་བཅས་ད་ནི་གུ་ར་བཞག་ཡི་ཞུ་ནི། ད་འདི་དང་འདྲཝ་སྦེ་ཅིག་ང་བཅས་འདི་ཚེ་རྫོང་ཁག་ཚོགས་འདུ་ལས་ཐོན་ཏེ་མོང་སྒར་རྫོང་ཁག་འདི་གཙོ་བོ་ར་སོ་ནམ་ཞིང་ལམ་དང་ཆོས་སྡེ་དང་ལམ་ཟེར་མངམ་མངམ་ཡར་སོ་ནུག་ཟེར་མས། ཏེ་མ་པ་ང་འདི་ཚེ་ཞུ་ཡི་ཕྲང་སྟེ་ར་ཞུ་དགོ་པས། ད་ང་འདི་ནཱ་ཨོ་ཌིཊ་ཀྱི་ང་བཅས་རྩིས་ཞིབ་དབང་འཛིན་གྱི་ལོ་གཉིས་དེ་ཅིག་འགྱོ་དོ། དེ་འབདཝ་ད་ཁོང་གིས་ངེ་མེ་མོ་དང་འཐེན་འཐེནམ་འདི་འདི་མེད། ཏེ་ང་བཅས་ལམ་ལུགས་དང་ཨ་ཙི་མི་འཕྲོད་ཟེར། ཏེ་མ་པ་ཕྲང་སྟེ་ར་ཞུ་དགོ་པས། ང་ཁོང་ལུ་ཡང་དེ་སྦེ་ར་ཞུ་ཡི་ལགས། ད་མ་པ་འདི་ཁོང་གིས་གཙོ་བོ་ར་ག་ཅི་འདུག་ཟེར་བ་ཅིན་ཁོང་གི་ལམ་ལུགས་ཅིག་འདི་དགོ་པས། མ་པ་ངོ་མ་འདི་ང་བཅས་དབང་སྤེལ་དབང་རྩིས་འདི་ཕྱིར་སྤེལ་ཨིན་ཟེར། ང་བཅས་ད་ཨ་ནི་འཕྲོ་མཐུད་དེ་ཞུ་དགོ་པས། ནཱ་གིས་གསུངས་དོ་བཟུམ་སྦེ་དབང་རྩིས་ཕྱིར་སྤེལ་གུ་གཞི་བཞག་དེ་ལས་ས་གནས་གཞུང་གི་བཅའ་ཁྲིམས་གུ་གཞི་བཞག་སྟེ་གིས་སྦེ་འབད་དེ་འབད་ཞུ་རུང་ད་ཅི་ནཱ་གིས་གསུངས་ཏེ་སྨོ་ལགས། ས་གནས་གཞུང་གི་ཏེ་ང་བཅས་ར་ཁྲིམས་དང་འཁྲིལ་བ་ཅིན་དབང་རྩིས་འདི་ཏེ་རྒེད་འོག་གི་ཏེ་བདག་སྐྱོང་ལུ་འདུག་ཟེར་ཞུ་ནི་ལགས། རྒེད་འོག་གི་རྒཔོ་འདི་ཚུ་ལུ་འདུག། ཨིནམ་ད་ལུ་དབང་རྩིས་ཅིག་འདི་ནང་ལུ་ཁྲིམས་ནང་ལུ་གསལ་རེ་རེ་ཧིང་སངས་ས་སྦེ་བཀོད་དེ་གིས་སྦེ་ཡོདཔ་འདི་གིས་འབད་དེ་འབད་ཞུ་རུང་ད་སྒྲིག་གཞི་ལམ་ལུགས་གུ་བརྟེན་ཏེ་གིས་སྦེ་ཕྱག་ལཱ་འབདཝ་ད་སྟབས་མ་བདེཝ་ཅིག་ག་དེ་སྦེ་ཐོནམ་མས་ལགས། ལགས་སོ་ལགས། ད་དང་པ་ར་ད་ཅི་འཕྲོ་མཐུད་དེ་ར་སོ་ནམ་ཞིང་ལམ་གྱི་འདི་ད་ང་བཅས་ཀྱི་ཨ་ནི་འདི་མ་པ་འདི་ནཱ་ད་ལྟོ་ནཱ་གིས་གསུངས་གནང་དོ་བཟུམ་སྦེ་ར་ཨིན་ལགས། དབང་ཚད་འདི་ང་བཅས་ལུ་སྤྲོད་ནུག། ང་བཅས་ལོ་ཀལ་གོ་ཝར་མེནཊ་ཨེཀཊ་ནང་ར་ཚུད་དེ་འདུག་ལགས། ཧིང་སངས་ས་སྦེ། ཨིན་རུང་ར་མ་པ་ཏེ་རོགས་ཀྱིས་སྒྲིག་གཞི་ཅིག་ཡང་བཟོ་ནུག། སྒྲིག་གཞི་ཅིག་དགོ་ནི་འདི་དགོ་པས་ཞུ་ནི་ལགས། ད་ག་ཅི་སྦེ་ཟེར་བ་ཅིན་ད་ཨ་ཙི་རེ་སྒྲིག་གཞི་ཅིག་འབད་བ་ཅིན་ད་རིས་ནངས་པ་ང་བཅས་མི་གིས་སངས་མ་རྒྱས་པའི་སེམས་ཅིག་འབད་བ་ལགས་ཨ་ཙི་ཅིག་ཡར་དང་མར་འདི་འགྱོ་ནི་མས། དེ་འབདཝ་ད་གཙོ་བོ་ར་ཁོང་གི་སྒྲིག་གཞི་འདི་ཡང་ཨ་ཙི་རེ་འགྱུར་བཅོས་འབད་ནི་རན་ཆི་འདུག་ཟེར་ང་འདི་རྫོང་ཁག་ཚོགས་འདུ་ལས་ཞུ་ཡི་ལགས། དེ་དང་འདྲཝ་སྦེ་ང་ཨ་རོགས་རྩིས་ཞིབ་དབང་འཛིན་བྱོནམ་ད་ཡང་ཞུ་ཡི། ཏེ་གཙོ་བོ་ཕྲང་སྟེ་ར་ཞུ་དགོ་པས། ང་བཅས་ཀྱིས་ནམ་ར་འབད་རུང་ཨ་ནི་ང་བཅས་ཀྱིས་སྒྲིག་གཞི་བཟོ་ད་འདི་གནས་སྟངས་ཅིག་ཁོང་གིས་ས་གོ་ཁོ་ར་སྡོད་ས་ལུ་རྐྱངམ་ཅིག་གཟིགས་སྦེ་བཟོ་དོ་བཟུམ་ཅིག་མཇལ་ཡི་ཟེར་དེ་སྦེ་ར་ཞུ་ཡི་ལགས། ད་ང་བཅས་ད་སོ་ནམ་ཞིང་ལམ་བཟུམ་ཅིག་འབད་བ་ཅིན་ཁོང་གིས་ད་ལྟོ་སོ་ནམ་ག་རི་སྣུམ་འཁོར་ལམ་ལས་འབད་བ་ཅིན་ག་འདྲ་ཨ་ནེམ་ཅིག་གི་ནང་འཁོད་ནང་ལུ་འདི་རྐྱངམ་ཅིག་ཨ་ནི་ལས་ཕྱི་ཁར་རྐྱངམ་ཅིག་ང་བཅས་ཀྱི་ལམ་འདི་སྣུམ་འཁོར་ལམ་འདི་བཏོན་ཆོག་ཟེར། ཏེ་ང་དེ་སྦེ་ར་ཞུ་ཡི། ད་དེ་སྦེ་སྡོད་ད་པ་ཅིན་ང་བཅས་ལམ་ལུགས་དང་འཁྲིལ་ཏེ་སྡོད་དཔ་འདྲཝ་ཅིག་འབད་བ་ཅིན་ཏེ་ཡར་རྒྱས་འགྱོ་ནི་མི་བདེ་མས་ཟེར། ད་ང་བཅས་ནཱ་ཤེར་མོང་རྒེད་འོག་གི་དབང་དུ་བཏང་བ་ཅིན་སོ་ནམ་ཞིང་ལམ་མ་རྒྱག་ཚུགས་ཡི་ལགས། མི་ཡར་རྒྱས་འགྱོ་དགོ་པ་ཅིན་དང་པ་སོ་ནམ་ཞིང་ལམ་ཅིག་དགོ་པས། གཟུགས་ཁམས་སྒྲིང་ཏོང་འཕྲོད་བསྟེན་སྒྲིང་ཏོང་ཏོ་ཡང་དགོ་པས། ཏེ་སྐྱབས་དང་འགན་འཛིན་མི་ཅིག་དགོ་པས་ཟེར། ད་ཨ་ནི་གསུམ་འདི་མེད་པ་ཅིན་ཏེ་མི་སེར་གྱིས་ང་བལྟ་བ་ཅིན་སོ་ནམ་དང་སྒོ་ནོར་ལུ་རྐྱངམ་ཅིག་ཕར་རྒྱབ་སྐྱོར་ཕུལ་བཞག་སྟེ་ར་འབད་རུང་ཡར་རྒྱས་འདི་འགྱོ་ལཱ་ཁག་འདུག་ཟེར། ད་ཡིབ་ཅིག་ད་ང་བཅས་ནཱ་ཐི་ལིང་ཁྲ་མོ་བཟུམ་ཅིག་འབད་བ་ཅིན་ད་རིས་འདི་ག་ལམ་ཧེ་ཅིག་ལགས་ང་ཧེ་ཤིམ་ལས་སྣུམ་འཁོར་ལམ་འདི་ཡིབ་ཅིག་ག་འདྲ་ལྔ་ལྔ་དྲུག་དྲུག་གྱེས་ཐག་པ་འོང་དགོ་པས། ད་ཨ་ནི་བཟུམ་ཅིག་སོ་ནམ་ཞིང་ལམ་ཅིག་མེདཔ་འདྲཝ་ཅིག་འབད་བ་ཅིན་འདི་ཡར་རྒྱས་འགྱོ་མི་བདེ་མས་ཟེར་ལགས། ད་ཅི་ནཱ་གིས་གསུངས་ཏེ་ཁེ་དབང་འདི་ང་བཅས་ལུ་འདུག་དབང་ཚད་འདི། དེ་འབདཝ་ད་སྒྲིག་གཞི་གིས་མེད་ཟེར། ཨ་ནི་འདི་མ་པ་ཨ་ཙི་ཅིག་སྟབས་བདེ་མི་བདེ་ལགས། དེ་ལས་བརྟེན་ཏེ་གིས་ལཱ་འདི་ཚུ་ཡང་ཕྱིས་མས་ག་ལགས། ག་དེ་སྦེ་འདུག་ལགས། ད་ལཱ་འདི་ཕྱིས་ནི་འདི་མ་པ་ཕྲང་སྟེ་ཞུ་ཡི་རོགས་རྒེད་འོག་མང་ཤོས་ར་ཕྱིས་པས་ལགས། ད་ལམ་ལུགས་ཚུ་དང་འཁྲིལ་དགོ་པས། ཏེ་ཕྲང་སྟེ་ཞུ་ཡི་ང་འདི་ག་ལན་ས་གནམ་མེད་ས་མེད་མ་འཕྲོད། ང་ཐག་བཅད་དེ་ར་ཧ་ལམ་ཅིག་འབད་འབད། ཏེ་ང་ཆ་རོགས་ཚུ་ལུ་ཞུ་ཡི། ཆ་རོགས་ཚུ་གིས་སླབ་མས། ཉེན་ཁ་འོང་མས་ཟེར། ཉེན་ཁ་ཁེ་མི་ང་འབག་གེ་ཟེར། ད་རང་གི་ཁྱིམ་གྱི་དོན་ལས་འབད་ད་པ་ཅིན་ཏེ་ལཱ་སོ་སོ་མས། ཏེ་ལམ་ལུགས་དང་ཏེ་མི་འཁྲིལ། ཏེ་ལམ་ལུགས་དང་འཁྲིལ་དགོ་པ་ཅིན་ཏེ་ལཱ་འབད་མི་བདེ་མས་ཞུ་ནི་ལགས། ད་ཨ་ནི་ང་གིས་ལོག་ཅི་ལོག་ཅི་ར་ཞུ་ཡི། ད་ཨ་ནི་འདི་ལམ་ལུགས་འདི་ང་བཅས་འགྱུར་བཅོས་ཅིག་འབད་གནང་ཟེར། མི་སེར་ཡར་རྒྱས་འགྱོ་དགོ་པ་ཅིན་ཏེ་དབང་ཚད་འདི་ད་ལག་ཆ་ང་བཅས་ལུ་སྤྲོད་བཞག་སྦེ་ཕར་ངོ་མ་ཐབས་ར་ཏོ་འདི་ཁོང་གིས་བཟུང་བཞག་པ་ཅིན་ལཱ་འབད་འོང་འདི་མི་བདེ་ལགས། ད་ཨ་ནི་འདི་ད་ཧིང་སངས་ས་ཞུ་དགོཔ་མིན་འདུག། ག་གིས་མཁྱེན། ད་ཨ་ནི་ཅིག་ཞུ་ནི་སྦེ་ཨིན་ན་མ་པ། ད་རིས་ང་བཅས་ར་འདི་ལཱ་ཤན་གྱི་སྐོར་ལས་ཅིག་ཞུ་གེ་ཟེར་ཞུ་ནི་ལགས། ད་རྒྱལ་ཁབ་འདི་གོང་འཕེལ་འགྱོཝ་དང་བསྟུན་ཏེ་གིས་སྦེ་ད་རིས་ལཱ་འདི་ཚུ་མང་ཤོས་ཅིག་ང་བཅས་ར་གློག་རིག་ཡོངས་འབྲེལ་གྱི་ཐོག་ལས་ར་ཏེ་ཕྱག་ལཱ་མཛད་དགོ་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་ལྟོ་ཚུན་ཚོད་ཀྱི་གནས་སྟངས་ནང་ལུ་བཟུམ་ཅིག་འབད་བ་ཅིན་རྒེད་འོག་ནང་ལས་ཕར་ཏེ་ང་བཅས་ར་གི་རྒེད་འོག་གི་འཐུས་འཛིན་འདི་ཚུ་ད་འདི་ལཱ་ཤན་ཅིག་ཡོད་པ་ཅིན་འདི་གིས་བཏུབ་ཟེར་ཞུ་ནི་ལགས། ཨིནམ་ད་ལུ་ད་ཅི་ཞུ་དོ་བཟུམ་སྦེ་རྒེད་འོག་གོང་འཕེལ་འགྱོཝ་དང་བསྟུན་ཏེ་གིས་སྦེ་ཕྱག་ལཱ་འདི་ཚུ་མང་ཤོས་ཅིག་ང་བཅས་ར་གློག་རིག་ཡོངས་འབྲེལ་གྱི་ཐོག་ལས་ཕྱག་ལཱ་མཛད་དགོཔ་ཐོན་སྦེ་འབདཝ་ད་ལུ་ད་འདི་ནང་ལུ་འདི་ལཱ་ཤན་ཅིག་གིས་བཏུབ་པས་ག་ཟེར་མི་ཅིག་ལགས། ཡང་ཅིན་ད་ང་བཅས་ར་ཤན་ཡོད་མི་ཅིག་ར་དགོ་ནི་བཟུམ་ཅིག་ཚོརཝ་མས་ག། ག་དེ་སྦེ་ཅིག་འདུག་ལགས། ནཱ་གི་ད་བསམ་འཆར་ཅིག་ལགས། ལགས་སོ་ལགས། གནམ་མེད་ས་མེད་ལེགས་ཤོམ་ཨིན་ལགས། ཨ་ནི་ཏེ་དེ་ཚེ་རོགས་བཙག་འཐུ་ལྷན་ཚོགས་ཀྱི་སྤྱི་ཁྱབ་ཀྱིས་ང་ལུ་ཚར་གཅིག་ང་བཅས་མ་བྱས་འབདཝ་ད་དེ་གི་སྐོར་ལས་གསུངས་ཏེ་ལགས། མ་པ་ཕྲང་སྟེ་ར་ཞུ་དགོ་པས། མ་པ་ག་ཏེ་འགྱོ་རུང་ཡོན་ཏན་མེད་པ་འདི་ཨ་ཙི་ལཱ་ཁག་བཏང་འོང་ཟེར། ཏེ་འདི་དགོཔ་འདི་ཁག་ཆེ་ཟེར། ད་ད་ལྟོ་ཚུན་ཚོད་འདི་ང་བཅས་འགྲུལ་ལ་ཤེས་འདི་ཡང་ང་བཅས་ཀྱི་རྫོང་ཁག་རྐྱངམ་ཅིག། ཏེ་མ་པ་འདི་གཙོ་བོ་ར་ལཱ་འབད་ནི་འདི་ཨིང་སྐད་འདི་ཡང་འགྲུལ་ལ་ཤེས་ཅིག། ད་ནཱ་ལས་འབད་ད་ང་བཅས་ཀྱི་རོགས་མཐོ་རིམ་བཟོ་མི་ལུ་ཨ་ནི་བཟུམ་བཟོ་མ་ཚུགས་ཏེ་ར་འབད་རུང་ཨིང་སྐད་ཀྱི་འགྲུལ་ལ་ཤེས་ཅིག་ཡང་ད་གནང་མི་དགོ་ག་ཟེར་ང་ར་གི་ཧོངས་ལས་འདི་ད་ཕྲང་སྟེ་ཞུ་དགོ་པས། ད་ཨིང་སྐད་ཅིག་མ་ཤེས་པ་ཅིན་ལཱ་ང་བལྟ་བ་ཅིན་ལཱ་ཁག་འདུག་ཟེར། མ་པ་ད་རིས་ང་བཅས་ཀྱི་ང་བཅས་ནམ་རོགས་ཨ་ནི་བལྟཝ་ད་ཏེ་རོགས་ག་ར་ཤེས་ནི་མེད་ཙང་ཙང་ང་བཅས་མི་གཉིས་གསུམ་དེ་ཅིག་ཡོད་ཡོད་དེ་ར་འབད་རུང་ད་ཉམས་མྱོང་གི་ཐོག་ལས་སྦེ་ཏེ་ཧ་ལམ་འབད་ཚུགས་པས། ད་མ་པ་ལས་ར་ཨིང་སྐད་ཨ་ཙི་མ་ཤེས་མི་འབད་བ་ཅིན་འདི་རྫོང་ཁག་རྐྱངམ་ཅིག་འགྲུལ་ལ་ཤེས་ཨིན་གྱི་འདི་ང་བལྟ་བ་ཅིན་ཨ་ཙི་ཅིག་ད་ད་ལྟོ་དུས་ཚོད་ང་བཅས་ར་21st century ནང་འདི་ཨ་ཙི་ལཱ་ཁག་བཏང་ནི་མས་ཟེར། ང་ལས་འདི་ཨ་ནི་སྦེ་ཨིན་ལགས། ད་དེ་འབདཝ་ད་གཙོ་ཆེ་ང་བཅས་ཀྱིས་མཁྱེན་དགོཔ་འདི་ཡོན་ཏན་འདི་ཡང་དགོ་པས། དེ་དང་འདྲཝ་སྦེ་རང་རང་བཞིན་གྱི་ཡོན་ཏན་ཅིག་ཡང་དགོ་པས། དེ་གིས་མ་གཏོགས་རང་ཕམ་གྱི་བསླབ་བྱ་ཅིག་ཡང་ཏེ་གནམ་མེད་ས་མེད་ཁག་ཆེ་ཟེར། འདི་ག་ཅི་སྨོ་ཟེར་བ་ཅིན་ཆ་ཨ་ནི་ག་ཅི་སྦེ་བཞགཔ་སྨོ་ཟེར་བ་ཅིན་ང་བཅས་ལཱ་འབད་ནི་འདི་མི་སེར་མང་དག་ཅིག་ཁར་འབད་དགོ་པས། འབདཝ་ད་འདི་ཨ་ནི་གསུམ་ཆ་ར་ཚང་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ལགས། ཀུན་ཚང་ཨ་ནི་ཀུན་ཚང་འདི་དགོཔ་བཟུམ་ཅིག་ད་གཞན་ག་ར་མེད་རུང་ཨ་ནི་གསུམ་འདི་འདི་གནམ་མེད་ས་མེད་ཁག་ཆེ་ལགས། ལགས། ག་ཅི་སྨོ་ཟེར་བ་ཅིན་ང་བཅས་མི་སེར་མང་དག་ལཱ་འབད་དགོ་པས། ག་ཅི་ཡང་འགྱོ་བཏུབ་མི་ཅིག་ཨ་ནི། ལགས་སོ། ད་ནཱ་ལུ་དྲི་བ་ཞུ་དགོ་མི་འདི་གཙོ་བོ་ར་ཏེ་ནཱ་ལུ་ད་རིས་འགྲུལ་ལ་ཤེས་རྐྱངམ་ཅིག་འདུག་ཟེར་མནོ་སྟེ་གིས་སྦེ་ཞུ་རྩ་ལས་ར་མེན་ལགས། ད་ང་བཅས་ཀྱིས་ག་ར་ད་རྒེད་འོག་ནང་ལས་ཕར་ད་རིས་ཨ་ནི་སྦེ་ཞུ་དགོ་མི་གི་གནས་སྟངས་འདི་ད་ག་ར་གིས་བསམ་འཆར་ཅིག་བསྡུ་ལེན་འབད་དེ་གིས་སྦེ་སྤྱིར་བཏང་མ་འོངས་པ་ལུ་ང་བཅས་ར་ད་མི་སེར་འདི་ཚུ་ལུ་ཕན་ཐོགས་དགོ་པ་ཅིན་ད་ཤེས་ཡོན་ཡོད་མི་ཅིག་གིས་ད་འདི་ནང་ལུ་ཨ་ཙི་ཅིག་ལེགས་ཤོམ་སྦེ་འབད་ཚུགས་པ་ཅིན་ཟེར་མནོ་སྟེ་གིས་སྦེ་ང་བཅས་ཀྱིས་ད་རིས་སྤྱིར་བཏང་གི་དྲི་བ་སྦེ་དྲི་དོ་ཟེར་ཞུ་ནི་ལགས། ད་དྲི་བ་མཇུག་ཅིག་ཞུ་དགོ་པས་ལགས། ད་ད་རིས་ནཱ་ཤེལ་རི་མུང་གི་རྒེད་འོག་བཟུམ་ཅིག་ནང་ལས་འབད་བ་ཅིན་ད་ང་བཅས་ར་ཨོ་རྒྱན་གུ་རུ་རིན་པོ་ཆེ་གིས་ཏེ་བྱིན་གྱིས་བརླབས་པའི་གི་ད་སྦོ་ལོགས་ཁར་ར་ཏེ་ཨ་ཅག་གནས་འདི་ཨིན་མས་ཟེར་ཞུ་ནི་ལགས། གནས་རྩ་ཅན་ཏེ་ང་བཅས་ར་ཏེ་གཞན་དང་མ་འདྲ་བའི་གི་གནས་ཨིན་མས། ད་ཨ་ནི་འབདཝ་ད་ལུ་ཏེ་ད་རིས་ནཱ་རྒེད་འོག་གི་ཁ་ཐུག་ལས་སྦེ་ད་འདི་ནང་ལུ་ད་ང་བཅས་ར་གི་ལྟ་བཤལ་པ་འདི་ཚུ་ཡང་ཏེ་མང་ཤོས་ཅིག་ད་རྒྱལ་ཁབ་ནང་འཁོད་ཀྱི་ལྟ་བཤལ་པ་འདི་ཚུ་ཡང་ཏེ་ལེ་ཤ་ཅིག་ནཱ་འོངམ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ལུ་ཏེ་ཞབས་ཏོག་རེ་ག་དེ་སྦེ་བྱིན་ཚུགས་པས་ག། དེ་དང་འབྲེལ་བའི་གི་ད་དཀའ་ངལ་རེ་ག་དེ་སྦེ་བྱུང་དོ་ག། འདི་ནང་ལུ་ཕྱག་ལཱ་མཛད་དགོཔ་ག་ཅི་ར་ཡོད་ག་ཟེར་མི་ཅིག་ལགས། མཇུག་ཅིག། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། གོ་སྐབས་གནང་མི་འདི་ལུ། མ་པ་ཨ་ནི་འདི་ད་ང་བཅས་ཤེལ་མུང་རྒེད་འོག་གི་འོག་ལུ་མ་པ་ཨ་ཅག་གནས་འདི་ང་བཅས་རྒེད་འོག་འོག་ལུ་ཚུདཔ་སྦེ་ཞུ་ནི་ལགས། ཨིནམ་ད་ལུ་དེ་འབདཝ་ད་ང་བཅས་ནཱ་འབྲུག་རྒྱལ་ཁབ་ཀྱི་མི་སེར་མཐའ་དབུས་མེད་པར་མི་སེར་ག་ར་ནཱ་གནས་མཇལ་བར་བྱོན་དོ་ལགས། ད་དེ་གུ་ང་བཅས་རྒེད་འོག་ཁོངས་ལས་རྒྱབ་སྐྱོར་ཟེར་རུང་ར་ང་བཅས་ཀྱིས་ནཱ་སྡེ་ཚན་སྦེ་ང་བཅས་ཁོང་ཞག་ཉལ་ས་རྒན་ཁྱིམ་ད་དེ་དང་འདྲཝ་སྦེ་ཁོ་ར་ལམ་སྟོན་པ་ད་ང་བཅས་ཀྱིས་ཡོད་ཞུ་ནི་ལགས། དེ་གུ་ང་བཅས་ད་སྣུམ་འཁོར་ལམ་ལས་ད་རྐང་ཐང་སྦེ་འགྱོ་དགོ་པ་ཅིན་ཅིག་ང་བཅས་ཀྱིས་དྲེལ་སྒ་སྦེ་འགྱོ་ཅིག་ག་ནང་ང་དེ་ཅིག་ཏེ་ཨ་ཅག་གནས་ཧེ་ཧེ་ཨ་ནེམ་ཅིག་དགོ་འོང་ཟེར། དེ་གི་དོན་ལས་ཁོང་ར་འབག་མ་ཚུགས་པ་ཅིན་ཁུར་ཆ་འབག་ནི་གི་ང་བཅས་རྟ་ཡང་ཡོད་མི་ཡང་ཡོད་ཞུ་ནི་ལགས། ད་ནམ་བྱོན་རུང་དེ་གུ་ཏེ་ང་བཅས་ཀྱིས་ང་བཅས་ཧོངས་ལས་འབད་ཅིག་དཀའ་ངལ་མེད་པར་ར་ཞབས་ཏོག་འདི་དེ་སྦེ་ཞུ་དོ་ཟེར། ཏེ་རོགས་བྱོན་མི་ཚུ་ཡང་མང་ཆེ་ཤོས་ར་གནམ་མེད་ས་མེད་ཐུགས་མཉེས་ཏེ་ལོག་བྱོན་མས་ཞུ་ནི། ད་ཨ་ཅག་གནས་ཙམ་ཙམ་ཅིག་མེན་པར་ཞིནམ་ལས་ང་བཅས་ར་ད་མེན་ག་ཤེལ་རི་རྫོང་ཟེར་ད་འདི་འདི་ནཱ་བུ་གིས་མཁྱེན་དོ་འོང་། ང་བཅས་གུ་རུ་གི་གནས་བརྒྱད་ནང་ལུ་ཅིག་མེན་ག་ཤེལ་རི་རྫོང་འདི་ཏེ་ཐོན་ཏེ་འདུག་ལགས། ཨ་ནི་ཡང་ང་བཅས་ནཱ་ཨ་ཅག་གནས་ཀྱི་འོག་ལུ་ཡོད་ཞུ་ནི་ལགས། ད་ཨ་ནི་གུ་ཡང་མ་པ་དཀའ་ངལ་འདི་དཀའ་ངལ་གུ་ཐོག་ཞུ་བ་ཅིན་འདི་ཏེ་དཀའ་ངལ་འདི་ཞུ་ཡང་ཞུ་ཡང་མི་ཚད་ཏེ་རྒྱབ་སྐྱོར་འཚོལ་ཡང་ཏེ་རོགས་གནང་མི་འདི་ཡང་ཕར་ངལ་ཚང་ཅིག་བལྟ་དགོ་པས་ལགས། བང་རྩལ་ཅིག་ཡང་ཨིན་རུང་ར་གཙོ་བོ་ར་ང་བཅས་ནཱ་ཨ་ཅག་གནས་ལུ་བྱོནམ་ད་ཨ་ཅག་གནས་མི་གནས་སྐོརཔ་ཙམ་ཅིག་མེན་པར་ཞིནམ་ང་བཅས་མི་སེར་ལུ་ཡང་ཕན་མི་གི་ད་ང་གིས་རྫོང་ཁག་ཚོགས་འདུ་ནང་ལུ་ཚར་གསུམ་དེ་ཅིག་ཡང་ཞུ་ཡི་ལགས། ཨིན་དེ་ར་འབད་རུང་ཏེ་རྫོང་ཁག་ལུ་ཡང་ཁག་མིན་འདུག་ཞུ་ནི། ཏེ་མ་དངུལ་མ་པ་ལས་མེདཔ་ལས་ཏེ་རྒྱབ་སྐྱོར་གནང་མ་ཚུགས། ད་ང་བཅས་ཡང་ཤེལ་རི་ཟམ་པ་ཤེལ་རི་ཆུ་གི་ཟམ་འདི་ཏེ་ད་ལྟོ་ཡང་རྐྱབ་མ་ཚུགས་པར་མི་མང་ཆེ་ཤོས་ར་ཏེ་ག་རི་འདི་སྣུམ་འཁོར་འདི་དེའུ་ཐོག་ཁ་ལས་འགྲོ་འགྲུལ་འབད་དགོ་པས། ཏེ་མ་ཟམ་འདི་ག་ར་ཤིང་གིས་སྦེ་ཏེ་ཨ་ནི་གུ་གནམ་མེད་ས་མེད་ཉེན་ཁ་ཅིག་ཡོད། ཨིན་དེ་ར་འབད་རུང་ད་དུས་ཅི་འབདཝ་ད་ང་བཅས་ར་རྫོང་ཁག་ཚོགས་འདུ་ལས་ཏེ་རོགས་རྫོང་ཁག་ཁ་ཐུག་ལས་གཞུང་ལྟེ་བ་ལས་ཏེ་ས་ཡ་གཉིས་དེ་ཅིག་འདི་རྒྱབ་སྐྱོར་གནང་གེ་ཟེར་ཏེ་གནང་ནི་ཡོད་ཞུ་ནི་ལགས། ད་འདི་དང་འདྲཝ་སྦེ་ང་བཅས་དཀའ་ངལ་འདི་ད་ཨ་ཙི་རེ་འདི་ད་སེལ་དོ་ལགས། ད་ང་བཅས་ཇེབ་པྲོ་ཇེཀཊ་གིས་སྦེ་ད་ལྟོ་ང་བཅས་ཡང་ཕྱི་གླིངཔ་ཕྱི་ཁ་གི་མི་ལྟ་བཤལ་པ་འོང་ནི་གི་དེ་ལས་འདི་གིས་རྒན་ཁྱིམ་གཉིས་དེ་ཅིག་རྐྱབ་དོ། དེ་དང་འདྲཝ་སྦེ་ང་བཅས་ལམ་ད་ད་ལྟོ་ང་བཅས་མི་རྐང་ཐང་འགྱོ་ས་ལམ་ད་འདི་ང་བཅས་ཀྱིས་ཨ་ནི་ཚར་ཟམ་ཟེར་ཀྲིང་ཟམ་ཅིག་ཡང་འབད་ནི་གི་གཉིས་དེ་ཅིག་དེ་ཟེར་རོགས་གཞུང་ལྟེ་བ་ལས་བྱོན་ཏེ་འདི་ཡང་རྒྱབ་སྐྱོར་གནང་ནི་སྦེ་མ་པ་ང་བཅས་ཀྱི་སར་བིསི་ལགས་མི་ཨ་ནི་ཚུ་ཡང་ཡོདཔ་ཅིག་ཧ་ལམ་འབད་ཚར་ཡི་ཞུ་ནི་ལགས། ད་གཙོ་བོ་ར་ང་བཅས་ཀྱི་ངོ་མ་འདི་ཡར་ཆུང་ཀུ་ཚུ་འདི་ཁོང་གིས་རྒྱབ་སྐྱོར་གནང་མི་དེ་འབདཝ་ད་ངོ་མ་ང་བཅས་ཡར་ཤེལ་རི་ཆུ་གི་འདི་ཟམ་རྐྱབ་མ་ཚུགས་པར་ད་ང་བཅས་ཕྲང་སྟེ་ར་ཞུ་དགོ་པས། ང་བཅས་ས་གྲུབ་ནང་ལས་བཏང་ནི་ཟེར་བ་ཅིན་ལོ་གཅིག་གི་ས་གྲུབ་ཀྱིས་ལང་མི་ཚུགས་པས་ཞུ་ནི་ལགས། དེ་ཚེ་ རོགས་ཡར་ལྟེ་བ་ནང་ལས་འོང་སྦེ་གསར་སྦིས་སྦེ་ག་ར་མ་དངུལ་རྩིས་ཁྲ་བཏོན་བལྟཝ་ད་ཅིག་ས་ཡ་14་དེ་ཅིག་བཏོན་ཏེ་མས། ཏེ་ང་བཅས་ནཱ་རྒེད་འོག་འདི་ལོ་གཅིག་ལུ་ས་ཡ་8་9་དེ་ཅིག་ལས་མར་ཐོབ་ནི་ཐོབ་ཐངས་ར་མིན་འདུག། ད་ཨ་ནི་འབད་ནི་འདི་གིས་ད་ཨ་ནི་ཅིག་ཏེ་མ་པ་ཞུ་ནི་འདི་ཞུ་ས་ར་ཡོད་ལགས། ད་རྒྱབ་སྐྱོར་གནང་འོང་མནོ་བའི་རེ་བ་ཡོད། ལྷག་པར་དུ་ད་ཤར་མོང་རྒེད་འོག་མི་སེར་རྐྱངམ་ཅིག་མེན་པར་ང་བཅས་འབྲུག་རྒྱལ་ཁབ་མཐའ་དབུས་མེད་པའི་གི་ཏེ་གནས་བཤད་གནས་སྐོར་བྱོན་མི་ཆ་ཁྱབ་ལུ་ཡང་གནམ་མེད་ས་མེད་ཕན་མས། ད་ཨ་ཅག་ནི་འདི་མ་པ་མི་མང་ཤོས་མཁྱེན་དོ་འོང་ལགས། ཨ་ཅག་ནི་འདི་ག་ཅི་བཟུམ་ཅིག་ཨིན་ན། དེ་དང་འདྲཝ་སྦེ་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཤེལ་རི་རྫོང་ཟེར་མི་འདི་སྨན་སྒར་ཤེལ་རི་རྫོང་འདི་ང་བཅས་གུ་རུ་གི་ལུང་བསྟན་ནང་ལུ་གནས་བརྒྱད་ནང་ལས་གཅིག་འདི་ཤེལ་རི་རྫོང་ཚུད་པས་ཞུ་ནི་ལགས། ལགས་ལགས་སོ། གནམ་མེད་ས་མེད་བཀའ་དྲིན་ཆེ། ལགས་སོ། ད་ད་ལྟོ་ནཱ་གིས་གསུངས་མི་དང་འབྲེལ་ཏེ་གིས་སྦེ་ད་ང་བཅས་ར་གི་ད་རིས་ཨ་ཅག་གནས་འདི་གནམ་མེད་ས་མེད་ད་ཨོ་རྒྱན་གུ་རུ་རིན་པོ་ཆེ་གིས་བྱིན་གྱིས་བརླབས་པའི་གི་གནས་རྩ་ཅན་ཅིག་ད་ཨིན་མི་གི་ཁར་ལུ་ཏེ་ད་རིས་ད་ཨ་ནི་བཟུམ་མའི་གི་ད་ང་བཅས་ར་དཀའ་ངལ་ཡོད་མི་འདི་ཚུ་ཡང་ད་ཟམ་ཨིན་མས། གཙོ་ཤེལ་རི་ཆུ་གི་ཐོག་ཁ་ལས་ད་ང་བཅས་ར་ཟམ་འདི་དགོཔ་ཨིན་མས། ཟམ་འདི་ཚུ་ཡང་ཐོབ་འོང་མནོ་བའི་གི་ད་རེ་བ་ཅིག་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་གཙོ་བོ་ར་ད་རིས་ནཱ་ཤེལ་རི་མོང་རྒེད་འོག་ནང་ལུ་ཏེ་གོང་འཕེལ་གྱི་ད་ང་བཅས་ར་འཆར་དངུལ་ལས་བརྟེན་ཏེ་གིས་སྦེ་གོང་འཕེལ་གྱི་ཕྱག་ལཱ་འདི་ཚུ་ག་དེ་སྦེ་མཛད་དོ་ག། དེ་དང་འབྲེལ་བའི་གི་ད་དཀའ་ངལ་འདི་ཚུ་ག་ཅི་ར་ཡོདཔ་ཨིན་ན་དོན་ཚན་འདི་གུ་ང་བཅས་ཀྱིས་ནཱ་ལས་མར་ད་རིས་དྲི་ལན་གྱི་ལས་རིམ་འདི་དེ་ཅིག་སྦེ་ཕུལ་ཚར་ཡི་ཟེར་ཞུ་ནི། ལས་རིམ་གཟིགས་གནང་མི་ཡོངས་ལུ་ག་ཅི་དེ་བཀའ་དྲིན་ཆེ་ཟེར་ཞུ་ནི། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་ཁག་འབག་ཚུ་གིས་ཆོག་ཐམ་སྤྱི་ཟླ་9པའི་གི་སྤྱི་ཚེས་1ལས་སྤྱི་ཟླ་12པའི་གི་སྤྱི་ཚེས་31གི་ནང་འཁོད་དུས་ཚོད་ཚང་མི་དང་ཡང་ན་ཧེ་མའི་ངོ་སྤྲོད་སློབ་སྦྱོང་ནང་ལུ་གོ་སྐབས་ཐོབ་མ་ཚུགས་མི་ཚུ་གི་དོན་ལུ་སྤྱི་ཟླ་8པའི་གི་སྤྱི་ཚེས་25ལས་སྤྱི་ཟླ་9པའི་གི་སྤྱི་ཚེས་9ཚུན་ཉིན་གྲངས་གཉིས་ཀྱི་རིང་སྡེ་ཚན་ཁག་ལྔ་དེ་ཅིག་ལུ་ངོ་སྤྲོད་སློབ་སྦྱོང་བྱིན་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་www.bcta.gov.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀུན་འཇོམས་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་25ལས་ཉིན་གྲངས་25གི་རིང་ལྷ་ས་ལུ་གནས་སྐོར་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་77779938གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། BYD ཨེ་ཊོ་3འདི་འབྲུག་རྒྱལ་ཁབ་ནང་ལུ་ཐོབ་ཚུགས། སྣུམ་འཁོར་འདི་ནང་ལུ་ཉེན་སྲུང་དང་ལྡན་པའི་བི་ལེཌ་བེ་ཊི་རི་བཙུགས་ཡོདཔ་ད་ཡིད་ཆེས་ཐོབ་ཡོད་པའི་གློག་རྫས་འཕྲུལ་ཆས་ཀྱི་མཐུན་རྐྱེན་གསརཔ་བཙུགས་ཡོདཔ་ཨིན། སྣུམ་འཁོར་འདི་ས་ཁ་ལས་མཐོ་ཚད་མི་ལི་མི་ཊར་175དེ་ཅིག་ཡོདཔ་ལས་འཁོར་ལམ་ག་བཟུམ་ཡོད་རུང་འགྲུལ་སྐྱེལ་འབད་ཚུགས་ནི་དང་འདི་ནང་ལུ་ཨོ་ཊོ་མེ་ཊིག་བེ་ཊི་རི་ཀུ་ལིང་དང་Real Time Tire Pressure Monitoring System ཚུ་ཡང་བཙུགས་ཏེ་ཡོདཔ་ཨིན། DC Fast Charging ལག་ལེན་འཐབ་ཐོག་ལས་གློག་ནུས་ཀི་ལོ་ཝཊ་88ཚུན་གློག་རྫས་འཕྲུལ་ཆས་བསྐྱར་གསོ་འབད་ཚུགས་ནི་དང་ཚར་གཅིག་བསྐྱར་གསོ་འབད་བའི་ཤུལ་ཀི་ལོ་མི་ཊར་420ཚུན་ཚ་གྱང་མེད་པར་འགྲོ་འགྲུལ་འབད་ཚུགསཔ་ཨིན། ཁ་གསལ་གྱི་དོན་ལུ་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། International Glory Travel གིས་ནེ་པཱལ་དང་ལྷ་ས་ལུ་གནས་སྐོར་འཁྱིད་ནི་དང་གནས་བཤད་ཚུ་ཡང་སྲོང་བཙན་སྒམ་པོའི་མ་ཎི་བཀའ་འབུམ་དང་ཨོ་རྒྱན་ཆེན་པོའི་པདྨ་བཀའ་ཐང་སོགས་ཁྱད་པར་ཚུལ་ལྡན་ཡིག་ཆ་ཚུ་ལས་བརྟེན་ཞུ་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་ཡིག་ཚང་གི་གདོང་ཕྱོགས་ལུ་ཡོད་པའི་ཡིག་ཚང་ནང་ལུ་ཐོ་བཀོད་མཛད་པར་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་77115128གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་འབྲུག་གི་གནས་ཚད་ལས་ཁང་གིས་གསལ་བསྒྲགས་འབད་མི་ནང་འབྲུག་གི་གནས་ཚད་ལས་ཁང་འདི་རྒྱལ་ཁབ་ནང་ལུ་ཅ་ཆས་ཀྱི་རིགས་གནས་ཚད་དང་ལྡན་མི་ཚུ་ནང་འདྲེན་འཐབ་སྟེ་ཚོང་སྒྱུར་འཐབ་བཅུག་ནི་དང་གནས་ཚད་དང་ལྡན་པའི་ཅ་ཆས་ཀྱི་རིགས་ནང་འདྲེན་འཐབ་སྟེ་རྒྱལ་ཁབ་ཀྱི་དཔལ་འབྱོར་དང་འཕྲོད་བསྟེན་ཉེན་སྲུང་དང་སྤུས་ཚད་དེ་ལས་མི་མང་གི་མཐའ་དོན་ལུ་སྟབས་བདེ་སྒྲིག་བཟོ་ཐབས་ལུ་བརྩོན་མི་ཅིག་ཨིན་མས། དེ་འབདཝ་ལས་འབྲེལ་ཡོད་ཀྱི་གཤམ་འཁོད་ཀྱི་ཅ་ཆས་ཚུ་ནང་འདྲེན་འབད་དེ་ཚོང་སྒྱུར་འཐབ་པའི་སྐབས་ལུ་གནས་ཚད་དང་ལྡནམ་སྦེ་ཡོད་མེད་བརྟག་ཞིབ་འབད་དེ་རྐྱངམ་ཅིག་ཚོང་སྒྱུར་འཐབ་ཚུགས་ཟེར་ཨིན་མས། གསལ་བསྒྲགས་འདི་ཡང་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལས་ལག་ལེན་འཐབ་ནི་འགོ་བཙུགས་ཟེར་ཨིནམ་ད་ག་ར་གིས་གསལ་བསྒྲགས་འདི་ལུ་ངོས་ལེན་མཛད་དེ་མཉམ་འབྲེལ་འབད་གནང་ཟེར་ཞུ་བ་འབདཝ་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་མཁོ་ཆས་ Data Center Equipment, Network དང་ Security Infrastructure བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཕབ་ལེན་འབད་དེ་སྤྱི་ཟླ་9པའི་སྤྱི་ཚེས་5དྲོ་པ་ཆུ་ཚོད་11གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2323111དང་ཐད་ཀར་ཨང་112དེ་ལས་གློག་འཕྲིན་ཁ་བྱང་phupwangchu@rma.org.bt དང་unamgyal@rma.org.bt དེ་ལས་ugyenl@rma.org.bt ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་གནས་བབ་འཛིན་སྐྱོང་ཞབས་ཏོག་གི་དོན་ལུ་རིན་བསྡུར་བཙུགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཐིམ་ཕུག་ལྕང་གླིང་མི་ཐང་སྣུམ་འཁོར་བཞག་ས་ནང་ལུ་སྤྱི་ཟླ་8པའི་སྤྱི་ཚེས་6ལས་10ཚུན་འབྲུག་མེ་ག་ཨེགསི་པོ་འགོ་འདྲེན་འཐབ་ནི་ཨིན། དུས་སྟོན་འདི་ནང་ལུ་སྤྲོ་སྟོན་ཆེ་བའི་ལས་རིམ་རྣམ་པ་སྣ་ཚོགས་ཡོདཔ་མ་ཚད་རང་གི་རེ་འདོད་དང་བསྟུན་ཉོ་ཚོང་རྐྱབ་སྟེ་དེ་ལས་རྒྱ་གར་རྒྱལ་ཁབ་ཀྱི་བཞེས་སྒོ་ཚུ་ཡང་ཐོབ་ཚུགས། ཁ་གསལ་སྦེ་མཁྱེན་ཐབས་ལུ་ནོར་བུ་ཨི་ཝེནཊསི་དང་འབྲེལ་བ་འཐབ་སྟེ་བཅའ་མར་གཏོགས་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་26ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམོ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་གནས་ཚུལ་འདི་ཞུ་གེ། དང་པ་ར་གནས་ཚུལ་གཙོ་དོན། བློན་ཆེན་ཡིག་ཚང་གིས་ཀུན་ཕན་མོ་ཊོརསི་དང་བྷུ་ཊཱན་ཧུན་ཌའི་ལུ་གློག་ཤུགས་ལུ་བརྟེན་པའི་གི་འགྲུལ་འཁོར་གྱི་གོང་ཚད་ཕབ་ཆག་གི་མ་དངུལ་དང་འགྲུལ་འཁོར་ཚུ་མ་སྤྲོད་པ་ཅིན་ཁྲིམས་ཀྱི་དང་ལེན་འབད་ནི་ཟེར་ཨིན་མས། ཞི་བའི་ཐོ་བཀོད་དང་མི་རྩིས་ལས་ཁུངས་ཀྱིས་མི་ཁུངས་ངོ་སྤྲོད་ལག་ཁྱེར་ནང་ལུ་ཁྱད་ཆོས་གསརཔ་ཚུ་བཙུགས་ཡོདཔ་ཨིན་མས། རྒྱལ་གཞུང་དངུལ་ལས་དབང་འཛིན་དང་འཁྲིལཝ་ད་ཤུལ་མ་གི་ཟླཝ་ཚུ་ནང་ལས་བཟའ་འཐུང་དང་སྡོད་ཁྱིམ་དེ་ལས་སྐྱེལ་འདྲེན་གྱི་འགྲོ་སོང་ཚུ་ཡར་སེང་འགྱོ་ནི་བཟུམ་ཅིག་འདུག་ཟེར་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། བློན་ཆེན་ཡིག་ཚང་གིས་ཀུན་ཕན་མོ་ཊོརསི་དང་བྷུ་ཊཱན་ཧུན་ཌའི་ཟེར་མི་སྣུམ་འཁོར་ཚོང་འབྲེལ་ལས་སྡེ་གཉིས་ལུ་གློག་ཤུགས་ལུ་བརྟེན་པའི་གི་འགྲུལ་འཁོར་29གི་གོང་ཚད་ཕབ་ཆག་གི་དངུལ་ཀྲམ་ས་ཡ་12དེ་ཅིག་ལོག་མ་སྤྲོད་པ་ཅིན་དང་དུས་ཅི་སྤྱི་ཟླ་10པའི་གི་ནང་འཁོད་ལུ་འགྲུལ་འཁོར་ལྔ་མ་སྤྲོད་པ་ཅིན་ཁྲིམས་ཀྱི་དང་ལེན་འབད་ནི་ཟེར་ཨིན་མས། དེ་ཡང་བློན་ཆེན་ཡིག་ཚང་གི་འོག་ལུ་རང་དབང་གི་ལས་བྱེད་ཚོགས་ཆུང་ཅིག་གིས་ཞིབ་དཔྱད་འབད་བའི་སྐབས་ལུ་གློག་ཤུགས་ལུ་བརྟེན་པའི་འགྲུལ་འཁོར་ལས་འགུལ་གྱི་འོག་ལུ་འགྲུལ་འཁོར་34མ་འཕྲོད་པར་ཡོདཔ་སྦེ་མཐོང་བའི་གི་ཤུལ་ལུ་ཨིན་མས། གློག་ཤུགས་ལུ་བརྟེན་པའི་འགྲུལ་འཁོར་ལས་འགུལ་གྱི་འོག་ལུ་སྣུམ་འཁོར་ཚོང་འབྲེལ་ལས་སྡེ་བཞི་གིས་སྤྱི་ལོ་2023ལས་འགྲུལ་འཁོར་300སྤྲོད་དགོཔ་སྦེ་ཨིན་མས། ཏེ་འགྲུལ་འཁོར་རེ་ལུ་གཞུང་གི་ཧོངས་ལས་བརྒྱ་ཆ་20གོང་ཚད་ཕབ་ཆ་ཡོད་མི་དང་བསྟུན་གཞུང་གིས་འགྲུལ་འཁོར་300ག་རའི་དོན་ལས་གོང་ཚད་ཕབ་ཆ་ཚུ་སྤྲོད་ཚར་ཏེ་འདུག། ཨིན་རུང་དུས་ཅི་ལོ་འགོ་བཙུགས་ཁམས་ཅིག་ཁར་བརྡ་བརྒྱུད་ཚུ་གིས་ལས་འགུལ་འདི་ལོ་གཉིས་ཀྱི་ཧེ་མ་ལས་མཇུག་བསྡུ་དགོཔ་སྦེ་ཨིན་རུང་འགྲུལ་འཁོར་ཚུ་ཚངམ་སྦེ་མ་སྤྲོད་པའི་སྐོར་ལས་སྙན་ཞུ་འབད་དེ་ཡོདཔ་ཨིན། དེ་གིས་སྦེ་ཧེ་མའི་ཟླཝ་ནང་གཞུང་གིས་ལས་འགུལ་འདི་ལྟ་རྟོག་འབད་ནི་དང་ཞིབ་དཔྱད་ཚུ་འབད་ནིའི་དོན་ལས་ལས་བྱེད་ཚོགས་ཆུང་ཅིག་གཞི་བཙུགས་འབད་ཡོདཔ་སྦེ་ཨིན་མས། ཏེ་ཚོགས་ཆུང་འདི་གིས་ཞིབ་དཔྱད་འབད་བའི་སྐབས་ཀུན་ཕན་མོ་ཊོརསི་གི་འགྲུལ་འཁོར་32དང་བྷུ་ཊཱན་ཧོན་ཌའི་གི་འགྲུལ་འཁོར་གཉིས་མ་སྤྲོད་པར་ཡོདཔ་སྦེ་མཐོང་ནུག། དེ་གིས་སྦེ་ཚོགས་ཆུང་གིས་གནད་དོན་འདི་སེལ་ནིའི་དོན་ལས་འགྲུལ་འཁོར་ཉོ་ནི་དང་དང་འདོད་ཡོད་མི་གསརཔ་ཚུ་ངོས་འཛིན་འབད་དེ་འདུག། ཏེ་ཀུན་ཕན་མོ་ཊོརསི་གི་འགྲུལ་འཁོར་བཞི་དང་བྷུ་ཊཱན་ཧོན་ཌའི་གི་འགྲུལ་འཁོར་གཅིག་མཁོ་མངགས་འབད་དེ་ཡོདཔ་སྦེ་བཤད་མི་དང་བསྟུན་འགྲུལ་འཁོར་ལྔ་སྤྱི་ཟླ་10པའི་ནང་ལས་སྤྲོད་དགོ་ནི་ཨིན་མས། དེ་འབདཝ་ལས་ཀུན་ཕན་མོ་ཊོརསི་ལས་འགྲུལ་འཁོར་28དང་བྷུ་ཊཱན་ཧོན་ཌའི་ལས་འགྲུལ་འཁོར་གཅིག་བརྩིས་ཏེ་འགྲུལ་འཁོར་29མཁོ་མངགས་མ་འབད་བར་འདུག། དེ་གིས་སྦེ་བློན་ཆེན་ཡིག་ཚང་གིས་ལས་སྡེ་གཉིས་ལུ་གོང་ཚད་ཕབ་ཆ་གི་མ་དངུལ་ཚུ་ནངས་པ་ལོག་སྤྲོད་དགོཔ་སྦེ་ཨིནམ་ད་ག་དེམ་ཅིག་སྦེ་མ་དངུལ་དང་འགྲུལ་འཁོར་ཚུ་སྤྲོད་མ་ཚུགས་པ་ཅིན་ཁྲིམས་ཀྱི་དང་ལེན་འབད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། ཨོ་རོད་གཉོས་ཁ་གིས་སིང་ག་པོར་ལུ་ཡོད་པའི་ནི་ཡམ་ཟེར་མི་ས་མཚམས་ཕར་ཚུར་དངུལ་སྤྲོད་ལེན་འབད་མི་ལས་སྡེ་དང་གཅིག་ཁར་མཉམ་འབྲེལ་འབད་དེ་འདུག། མཉམ་འབྲེལ་དེ་ལས་བརྟེན་ཏེ་རྒྱལ་ཁབ་190ལྷགཔ་ཅིག་ནང་ལུ་དངུལ་སྤྲོད་ལེན་ཚུ་མགྱོགས་སུ་ཅིག་དང་སྟབས་བདེ་ཏོག་ཏོ་སྦེ་འབད་ཚུགས་ནི་མས། ཏེ་དགེ་ལེགས་ཕུག་དྲན་ཤེས་ཁྲོམ་གྱི་གཞུང་འབྲེལ་དངུལ་ཁང་ཅིག་ཨིན་མས། ཨོ་རོད་དངུལ་ཁང་དེ་འབྲུག་ལུ་ཡོད་པའི་ཨེ་ཤེ་ཡ་གི་ཡོངས་འབྲེལ་དངུལ་ཁང་དང་པ་ཅིག་ཨིན་མས། མཉམ་འབྲེལ་དེ་ལས་བརྟེན་མི་ཚུ་གིས་དུས་ཡུན་ཆུ་ཚོད་24གི་རིང་དངུལ་བརྗེ་སོར་གྱི་ཚད་གཞི་ཚུ་ལྟ་རྟོག་འབད་ཚུགས་ནི་ཨིནམ་ལས་ཏི་རུ་ཚུ་རྩིས་ཁྲ་དང་དངུལ་ཁང་དང་འབྲེལ་བའི་ཡོངས་འབྲེལ་གྱི་མཐུན་རྐྱེན་ཚུ་ནང་སྟབས་བདེ་ཏོག་ཏོ་དང་ཉེན་སྲུང་དང་ལྡནམ་སྦེ་བཙུགས་ཚུགས་ནི་ཨིན་མས། We can send to 190 countries in 25 currencies with fees as low as $1. ང་བཅས་ཀྱིས་རྒྱལ་ཁབ་190ནང་འཐུས་ཡུ་ཨེསི་ཌོ་ལར་1སྤྲོད་དེ་ཏི་རུ་མ་འདྲཝ་25བཏང་ཚུགས། ད་རུང་རྒྱ་གར་གྱི་རུ་པི་དང་ཕི་ལི་པིན་གྱི་པེ་སོ་དེ་ལས་སིང་ག་པོར་གྱི་ཌོ་ལར་དང་ཡུ་རོབ་རྒྱལ་ཁབ་ཚུ་ནང་ཡུ་རོ་དེ་བཟུམ་སྦེ་ཡུ་ཀེ་གི་སི་ཊར་ལིང་དང་བྲ་ཟིལ་གྱི་རི་ཡལ་ཚུ་ཡང་ཚུདཔ་ཨིན། INR in India, Philippine pesos in Philippines, Singapore dollars in Singapore, euros across Europe. ད་རུང་དངུལ་ཁང་དེ་གིས་གཞན་མི་ཐབས་ལམ་ཚུ་དང་གཅིག་ཁར་མཉམ་འབྲེལ་འབད་ནི་གི་འཆར་གཞི་ཡང་ཡོདཔ་ཨིན་མས། We'll be announcing some very exciting new partnerships and launching some very exciting new products. ང་བཅས་ཀྱིས་ཞབས་ཏོག་ལེན་མི་ཚུ་ལུ་མགྱོགས་པ་ར་མཉམ་འབྲེལ་གྱི་ལས་རིམ་གསརཔ་དང་ཐོན་སྐྱེད་གསརཔ་ཚུ་སྒོ་འབྱེད་འབད་འོང་། དེ་ཡང་རང་སོའི་རྩིས་ཁྲ་ནང་ཟླ་རིམ་བཞིན་དུ་ཡུ་ཨེསི་ཌོ་ལར་ནང་སྦེ་སྐྱེལ་ཚུགསཔ་ཅིག་འདི་ཁེབ་ས་ཅན་གྱི་ཐོན་སྐྱེད་ཚུ་ཡོད། དེ་མ་ཚད་མ་འོངས་པའི་ནང་དངུལ་སྤྲོད་ལེན་གྱི་ཤོག་བྱང་ཚུ་ཡང་སྒོ་འབྱེད་འབད་ནིའི་འཆར་གཞི་ཡོད། ད་རུང་བཅོས་རིག་གི་དངུལ་ཁང་ཅིག་ཡང་བཟོ་ནི་ཨིན། And we'll also be launching cards like Visa, Mastercards in future. ད་རུང་ཁོ་གིས་སླབ་མིའི་ནང་བཅོས་རིག་གི་དངུལ་ཁང་ལས་བརྟེན་མི་ཚུ་གིས་ཨོ་རོད་དངུལ་ཁང་གི་ཞབས་ཏོག་སྤྱོད་ཚུགས་ནི་དང་བཅོས་རིག་གི་ལས་སྡེ་ཚུ་དང་གཅིག་ཁར་འབྲེལ་བ་འཐབ་ཚུགས་ནི་ཨིན་མས། དེ་མ་ཚད་ངོ་ཚབ་དེ་གིས་མཐུན་རྐྱེན་གྱི་ཐད་ཁར་ཞིབ་འཚོལ་དང་ཤེས་ཡོན་གྱི་བརྡ་དོན་བརྒྱུད་ནི་ནང་རྒྱབ་སྐྱོར་འབད་ཚུགས་ཟེར་ཨིན་མས། ཏེ་དེ་ལས་བརྟེན་མི་ཚུ་གིས་འོས་འབབ་ཡོད་པའི་མཐུན་རྐྱེན་ཚུ་ནང་མ་རྩ་གཞི་བཙུགས་འབད་ཚུགས་ནི་ཨིན་མས། མ་གཞི་ད་རེས་ཨོ་རོད་དངུལ་ཁང་གི་ཞབས་ཏོག་ཚུ་འབྲུག་ལུ་སྡོད་མི་ཚུ་གི་དོན་ལུ་མེད་རུང་མཉམ་འབྲེལ་དེ་ལས་བརྟེན་འབྲུག་མི་ཚུ་ལུ་ལཱ་གཡོག་གི་གོ་སྐབས་ཚུ་བཟོ་སྟེ་རྒྱལ་སྤྱིའི་དངུལ་འབྲེལ་ལས་སྡེ་ནང་གྲལ་ཁར་གཏོགས་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། ཞི་བའི་ཐོ་བཀོད་དང་མི་སེར་ལས་ཁུངས་ཀྱིས་ད་ལས་ཕར་མི་ཁུངས་ངོ་སྤྲོད་ལག་ཁྱེར་ཚུ་ནང་ལུ་ཁྱད་ཆོས་གསརཔ་ཚུ་བཙུགས་ནི་ཨིནམ་ལས་གཞན་མི་ཚུ་གིས་ངོ་སྤྲོད་ལག་ཁྱེར་འཆང་མི་གི་མིང་ཐོ་ཁར་ལུ་བྱ་ངན་ཚུ་འབད་མི་ཚུགས་ནི་ཨིན་མས། ཏེ་ཁྱད་ཆོས་གསརཔ་ཚུ་གི་གྲས་ལས་རྒྱལ་ཡོངས་ཨང་ཅན་ངོ་རྟགས་ཀྱི་ལྷན་ཐབས་འབད་མི་བའི་ཨོ་ཀྲིབ་ཊོ་ཟེར་བརྡ་དོན་ཉེན་སྲུང་གི་ཀིའུ་ཨར་ཀོཌ་བཙུགས་མི་འདི་ཨིན་མས། ཀིའུ་ཨར་ཀོཌ་འདི་མི་ཁུངས་ངོ་སྤྲོད་ལག་ཁྱེར་གྱི་རྒྱབ་ཁར་ཨ་ནི་བཟུམ་སྦེ་འོང་ནི་ཨིན་མས། ཏེ་མི་ཚུ་གིས་ཀིའུ་ཨར་ཀོཌ་འདི་ལག་ལེན་འཐབ་ཞིནམ་ལས་རྒྱལ་ཡོངས་ཨང་ཅན་ངོ་རྟགས་རིམ་ལུགས་བརྒྱུད་དེ་ཡོངས་འབྲེལ་གྱི་ཞབས་ཏོག་ཚུ་སྤྱོད་ཚུགས་ནི་ཨིན་མས། འབྲུག་ལུ་འཕྲུལ་རིག་གི་གཞི་བསྒྱུར་འབད་མི་དང་བསྟུན་ལས་ཁུངས་འདི་གིས་འབྲུག་རྒྱལ་ཡོངས་ཨང་ཅན་ངོ་རྟགས་དང་འབྲུག་གཞུང་འཕྲུལ་རིག་ལས་སྡེ་དང་མཉམ་འབྲེལ་འབད་དེ་ངོ་སྤྲོད་ལག་ཁྱེར་གསརཔ་འདི་བཟོ་ནུག། དེ་མ་ཚད་མི་སྡེའི་ཞབས་ཏོག་ཚུ་ཡོངས་འབྲེལ་གྱི་མཐུན་རྐྱེན་ཡོད་པའི་འགྲུལ་འཕྲིན་ཚུ་མ་དགོ་པར་རྒྱལ་ཡོངས་ཨང་ཅན་ངོ་རྟགས་ནང་ལས་ཐོབ་ནི་ནང་ཡང་ཕན་ཐོགས་ནི་ཨིན་མས། མི་ཁ་ངོ་ཏི་ལ་ཀེར། སོ་ཨ་ནི་གི་རྒྱབ་ཁར་པར་བཏབ་སྦེ་ཡོད་མི་འདི་སོ་ཕར་གྲོང་གསེབ་ནང་ལུ་བཞུགས་མི་འདི་ཚུ་གི་ཨིན་ཊར་ནེཊ་མེད་མི་དང་དེ་ལས་ཌི་ཇི་ཊལ་ལག་ལེན་འཐབ་མ་ཚུགས་མི་འདི་ཚུ་གིས་ཁོང་གིས་ཨ་ནི་ཀཱཌ་འདི་བསྣམས་འགྱོ་བ་ཅིན་དེ་ལས་ཕར་གྱི་ཨ་ནི་ཞབས་ཏོག་སྤྲོད་མི་ཕར་རྒེད་འོག་གི་སི་སི་ནང་ལས་ཕར་ཡང་ཨ་ནི་བསྣམས་འགྱོ་བ་ཅིན་ཏེ་ཁོང་གིས་སི་ཀེན་འབདཝ་ཅིག་ར་སོ་ཁོང་གི་ཨའི་ཌེན་ཊི་ཊི་འདི་ཁོང་ལུ་ཨ་ནི་བྱིན་ཚུགསཔ་གི་ཨ་ནི་གི་ཁེ་ཕན་ཨིན་ལགས། ཏེ་འགོ་དཔོན་ཚུ་གིས་སླབ་མི་ནང་ཀིའུ་ཨར་ཀོཌ་འདི་ཉེན་སྲུང་དང་ལྡནམ་སྦེ་ཡོདཔ་ལས་མི་གཞན་ཚུ་གིས་རང་གི་ངོ་སྤྲོད་ལག་ཁྱེར་ཚུ་ལོག་སྤྱོད་འབད་མི་ཚུགས་ཟེར་ཨིན་མས། ད་རེས་ཀྱི་ངོ་སྤྲོད་ལག་ཁྱེར་འདི་ང་བཅས་ནི་ཀྲིཔ་ཊོ་གྷ་ར་ཕིག་ཟེར་སླབ་མས་པ་ལགས། སོ་དག་ཡིག་ཟེར་སླབ་ནི་འདུག་ལགས། ཨ་ནི་གིས་སྦེ་ཌི་ཇི་ཊལ་ལི་སའིནཌ་འབད་ནི་དེ་གིས་ལགས། ཏེ་ཨ་ནི་འདི་གསརཔ་ཡང་བཟོ་ཚུགསཔ་ཨ་ཙི་ལཱ་ཁག་ཨིན་ལགས། ཏེ་དེ་འབད་ནི་དེ་གིས་ད་ང་བཅས་ཀྱི་ངོ་སྤྲོད་ལག་ཁྱེར་རྫུན་མ་འོང་ནི་གི་ཡང་དེ་གིས་བཀག་ཆ་འབད་ཡི་ཟེར་ཞུ་ནི་ཨིན་ལགས། ཏེ་དུས་སྟོན་གྱི་ཆ་ཤས་ཅིག་སྦེ་ནང་སྲིད་བློན་པོ་གིས་ཁོ་རའི་ངོ་སྤྲོད་ལག་ཁྱེར་གསརཔ་འདི་ལེན་གནང་ནུག། དེ་དང་གཅིག་ཁར་ངོ་སྤྲོད་ལག་ཁྱེར་རྙིངམ་ཚུ་ཡང་ཆ་ནི་ཡོདཔ་སྦེ་ར་ཨིན་མས། ངོ་སྤྲོད་ལག་ཁྱེར་བསྒྱུར་བཅོས་འབདཝ་ད་ལུ་ད་མི་ཚུ་གིས་མང་ཤོས་ར་དེ་སྦེ་མནོ་འོང་། ག་ཅི་སྨོ་ཟེར་བ་ཅིན་ད་ངོ་སྤྲོད་ལག་ཁྱེར་གསརཔ་ཐོན་མས་ཟེར་ག་ར་ང་བཅས་སོར་དགོཔ་ཨིན་དེས་ཟེར། ད་ཨ་ནི་བཟུམ་སྦེ་འབད་མ་ད་ཟེར་ང་ནཱ་གསོལ་འདེབས་ཅིག་ཞུ་ནི་སྦེ་ཨིན་ལགས། ད་ཁོང་གིས་དུས་ཚོད་དང་བསྟུན་ཏེ་གིས་སྦེ་ལགས། ང་བཅས་ངོ་སྤྲོད་ལག་ཁྱེར་གྱི་རྒྱབ་ཁ་ལུ་ད་ཨེགསི་པའི་རི་དང་ཅིག་ལུ་ཝེ་ལི་ཌི་ཊི་ཡོདཔ་ལགས། སོ་ཨ་ནི་དང་འཁྲིལ་ཏེ་གིས་སྦེ་སོ་དུས་ཚོད་མཚམས་དང་མཚམས་དང་རྐྱངམ་ཅིག་ང་བཅས་ངོ་སྤྲོད་ལག་ཁྱེར་གསརཔ་བཟོ་སྦེ་བྱིན་དོ་ལགས། ཏེ་ངོ་སྤྲོད་ལག་ཁྱེར་ཐོན་རིམ་གསུམ་པ་འདི་སྤྱི་ལོ་2013ལུ་འགོ་བཙུགས་མི་དང་བསྟུན་ལོ་10གྱི་རིང་ཆ་ནི་ཡོད་རུང་ཐོན་རིམ་གསུམ་པའི་ངོ་སྤྲོད་ལག་ཁྱེར་པར་སྐྲུན་འབད་མི་འཕྲུལ་ཆས་ཀྱི་དུས་ཡུན་འདི་རྫོགས་སོཔ་ཨིན་མས། དེ་གིས་སྦེ་ལས་ཁུངས་འདི་གིས་ཐོན་རིམ་བཞི་པ་ཚུ་པར་སྐྲུན་འབད་ནི་གི་དོན་ལས་འཕྲུལ་ཆས་གསརཔ་ཚུ་མ་ལེ་ཤི་ཡ་ལས་ནང་འདྲེན་འབད་དེ་འདུག། ཏེ་ཐོན་རིམ་བཞི་པའི་ངོ་སྤྲོད་ལག་ཁྱེར་ཚུ་སྤྲོད་ནི་འགོ་བཙུགས་མི་དང་བསྟུན་ད་ལས་ཕར་ཞབས་ཏོག་ཚུ་མགྱོགས་སུ་ཅིག་དང་ཉེན་སྲུང་དང་ལྡནམ་སྦེ་ཐོབ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དེ་བི་ཀ་པྲ་དཱན་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། བུམ་ཐང་དང་ཉེ་འདབས་ཀྱི་རྫོང་ཁག་ཚུ་ནང་ལུ་ཀེ་བ་གི་ལཱ་འབད་མི་ཚུ་གིས་ཁོང་ར་གི་ཐོན་སྐྱེད་ཚུ་ཕུན་ཚོགས་གླིང་གི་རིན་བསྡུར་ཁང་ནང་ལུ་བསྐྱལ་མ་དགོ་པར་ཆུ་སྨད་རྒེད་འོག་དགེ་རྩ་ལུ་ཡོད་པའི་ཀེ་བ་ཚོང་འབྲེལ་གྱི་མཐུན་རྐྱེན་ལྟེ་བ་ནང་ལས་བཙོང་ཚུགས་ནི་ཨིན་མས། ཏེ་གཟའ་ལྷགཔ་གི་ཚེ་སྒོ་ཕྱེ་མི་ལྟེ་བ་དེ་གིས་སོ་ནམ་པ་ཚུ་ལུ་དུས་ཚོད་དང་འགྲོ་ས་མར་ཕབ་འབད་དེ་ཕྱིར་ཚོང་ཡར་དྲག་བཏང་ནི་ནང་ལུ་ཕན་ཐོགས་ནི་ཨིན་མས། ད་རེས་རྒྱལ་ཁབ་ནང་ལུ་དེ་བཟུམ་གྱི་ལྟེ་བ་གཉིས་ཡོདཔ་ཨིན་མས། ལྟེ་བ་འདི་ནང་ཀེ་བ་ཚུ་ཕྱི་སེལ་རྐྱབ་ནི་དང་ཆུ་འཁྱུ་ནི་དེ་ལས་སྒམ་ཚུ་རྐྱབ་ནི་གི་དོན་ལས་དེང་སང་གི་འཕྲུལ་ཆས་ཚུ་བཙུགས་ཏེ་ཡོདཔ་ལས་ཕྱིར་ཚོང་གི་གནས་ཚད་ཚུ་སྒྲུབ་ནི་ནང་ཕན་ཐོགས་ནི་ཨིན་མས། ད་རུང་ཐོན་སྐྱེད་ཚུ་བུམ་ཐང་ལས་ར་བཙོང་ཚུགས་ནི་གི་དོན་ལས་ཡོངས་འབྲེལ་གྱི་རིན་བསྡུར་ཞབས་ཏོག་ཚུ་ཡང་བཙུགས་ཏེ་ཡོདཔ་ཨིན་མས། ཏེ་སོ་ནམ་ལྷན་ཁག་དང་འཁྲིལཝ་ད་རྫོང་ཁག་འདི་ནང་གྲོང་གསེབ་ཀྱི་ཁྱིམ་གུང་པ་བརྒྱ་ཆ་65དེ་ཅིག་གིས་ཀེ་བ་གི་ལཱ་འབད་དོ་ཡོདཔ་ལས་ན་ཧིང་ཀེ་བ་མེ་ཊིག་ཊོན་3200ལྷགཔ་ཅིག་བཏོན་ཏེ་འོང་འབབ་དངུལ་ཀྲམ་ས་ཡ་55མ་ལངམ་ཅིག་བཟོ་ཚུགས་ནུག་ཟེར་བཤད་ཅི། ཀེ་བ་ཚོང་འབྲེལ་གྱི་ལྟེ་བ་འདི་ཡང་འབྲུག་གཞུང་དང་ཡོ་རོབ་སྤྱི་བསྡོམས་ཚོགས་པ་དེ་ལས་བཟའ་འཐུང་དང་སོ་ནམ་ཚོགས་པ་གིས་འགྲོ་སོང་དངུལ་ཀྲམ་ས་ཡ་84མ་ལངམ་ཅིག་བཏང་སྟེ་རྐྱབ་ནུག། སོ་ནམ་གྱི་ཐོན་སྐྱེད་ཚུ་གི་གྲས་ལས་ཕྱིར་ཚོང་མཐོ་ཤོས་ཅིག་ཀེ་བ་འདི་འབདཝ་ལས་སོ་ནམ་ལྷན་ཁག་གིས་འབྲུག་བཟའ་སྤྱོད་ལས་འཛིན་དང་མཉམ་འབྲེལ་འབད་དེ་བུམ་ཐང་དང་ཆུ་ཁ་དེ་ལས་བཀྲ་ཤིས་སྒང་དང་དབང་འདུས་ཕོ་བྲང་ཚུ་བརྩིས་ཏེ་ཀེ་བ་གི་ལཱ་རྒྱ་སྦོམ་སྦེ་འབད་མི་རྫོང་ཁག་ཚུ་ནང་དེ་བཟུམ་གྱི་ལྟེ་བ་ཚུ་རྐྱབ་ནི་འགོ་བཙུགས་ཡོདཔ་ཨིན། དེ་ཡང་ཀེ་བ་ཕྱིར་ཚོང་ལས་བརྟེན་ལོ་ལྟར་བཞིན་དུ་ར་འོང་འབབ་དངུལ་ཀྲམ་ས་ཡ་500ལྷགཔ་ཅིག་བཟོ་ཚུགས་ཏེ་འདུག། ཏེ་ལྟེ་བ་འགོ་དང་པ་ར་ན་ཧིང་དབང་འདུས་ཕོ་བྲང་ལུ་སྒོ་ཕྱེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། རྒྱལ་གཞུང་དངུལ་ལས་དབང་འཛིན་གྱི་སྙན་ཞུ་ཅིག་དང་འཁྲིལཝ་ད་ཤུལ་མ་གི་ཟླཝ་དག་པ་ཅིག་ནང་ལུ་བཟའ་འཐུང་དང་ཁང་གླ་དེ་ལས་སྐྱེལ་འདྲེན་གྱི་གོང་ཚད་ཚུ་ཡར་སེང་འགྱོ་ནི་བཟུམ་ཅིག་འདུག་ཟེར་བཀོད་ནུག། ཏེ་དུས་ཅི་ནང་འཁོད་གོང་ཚད་ཡར་འཕར་གྱི་ཚད་གཞི་དེ་བརྒྱ་ཆ་5ལུ་ཡར་སེང་འགྱོ་ནི་དང་སང་ཕོད་བརྒྱ་ཆ་5ལུ་ཡར་སེང་འགྱོ་ནི་བཟུམ་ཅིག་འདུག་ཟེར་ཨིན་མས། གོང་ཚད་ཡར་སེང་གཙོ་བོ་ར་བཟའ་འཐུང་གི་རིགས་ཚུ་ལས་བརྟེན་འགྱོ་ནི་ཨིནམ་ད་དེ་ཡང་སོ་ནམ་ཚོང་འབྲེལ་གྱི་ལཱ་ཉུང་སུ་འབད་མི་དང་གནམ་གཤིས་གནས་སྟངས་ལས་བརྟེན་ལོ་ཐོག་ལུ་གནོད་པ་བྱུང་ཡོད་མི་ལུ་བརྟེན་ཨིནམ་སྦེ་བཀོད་ནུག། སྙན་ཞུ་དང་འཁྲིལཝ་ད་དུས་ཅི་སྤྱི་ཟླ་4པ་ལས་ཚོད་བསྲེ་ཚུ་གི་གོང་ཚད་བརྒྱ་ཆ་3མ་ལངམ་ཅིག་དང་ཤིང་འབྲས་ཀྱི་གོང་ཚད་བརྒྱ་ཆ་2མ་ལངམ་ཅིག་གིས་ཡར་སེང་འགྱོ་ཡོདཔ་ཨིན་མས། དེ་མ་ཚད་རྒྱ་གར་ལུ་གནམ་གཤིས་ཀྱི་དཀའ་ངལ་ལས་བརྟེན་འབྲུག་ལུ་ཡང་ཚོད་བསྲེ་གི་གོང་ཚད་ཚུ་ཡར་སེང་འགྱོ་ཡོད་པའི་ནང་ལས་རླངས་བུན་དང་སྒོགཔ་གི་གོང་བརྒྱ་ཆ་13གྱིས་ཡར་སེང་འགྱོ་ནི་བཟུམ་ཅིག་འདུག་ཟེར་བཀོད་ནུག། ད་རུང་ཁྱིམ་གྱི་ཁང་གླ་ཅ་ཆས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ནང་གོང་ཚད་ཡར་འཕར་བརྒྱ་ཆ་22ལྷགཔ་ཅིག་གི་རྩིས་ཡོད་མི་དེ་ཡང་ཡར་སེང་འགྱོ་དོ་ཡོདཔ་སྦེ་བཀོད་ནུག། ཨིན་རུང་ལོ་ལྔའི་འཆར་གཞི་13པའི་ནང་གཞུང་གི་མ་རྩ་གཞི་བཙུགས་དང་ཞི་གཡོགཔ་ཚུ་གི་དངུལ་ཕོགས་ཡར་སེང་འབད་མི་དེ་ལས་གློག་མེའི་ལས་འགུལ་གསརཔ་ཚུ་ལས་བརྟེན་དཔལ་འབྱོར་གྱི་ལས་སྣ་ཚུ་ནང་མ་རྩ་མང་སུ་འོང་དོ་ཡོདཔ་ཨིན་མས། ད་རུང་ཁྱིམ་གྱི་ཁང་གླ་ཅ་ཆས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ནང་གོང་ཚད་ཡར་འཕར་བརྒྱ་ཆ་22་ལྷགཔ་ཅིག་རྩིས་ཡོད་མི་དེ་ཡང་ཡར་སེང་འགྱོ་དོ་ཡོདཔ་སྦེ་བཀོད་ནུག། སྙན་ཞུ་ནང་ན་ཧིང་ས་སྣུམ་གྱི་གོང་ཚད་མར་ཕབ་འགྱོ་ཡི་རུང་ཤུལ་ལས་ཡར་སེང་འགྱོ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་སྙན་ཞུ་དང་འཁྲིལཝ་ད་གོང་ཚད་ཡར་འཕར་གྱི་གནད་དོན་འདི་གདོང་ལེན་འབད་ནི་གི་དོན་ལུ་རྒྱལ་གཞུང་དངུལ་ལས་དབང་འཛིན་གྱིས་སྐྱེད་ཀྱི་ཚད་གཞི་དང་སྐྱིན་འགྲུལ་ཚུ་ལྟ་རྟོག་འབད་དོ་ཡོདཔ་མ་ཚད་གཞན་མི་ཐབས་ལམ་ཚུ་ཡང་བཏོན་དོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ལུ་གྲོང་གསེབ་ཀྱི་ཁྱིམ་གུང་པ་ལེ་ཤ་ཅིག་ལུ་ཤ་མུ་གི་ལཱ་འདི་འོང་འབབ་ཀྱི་གཞི་ཅིག་སྦེ་ཐོན་ཏེ་འདུག། དེ་བཟུམ་སྦེ་བཀྲ་ཤིས་སྒང་རྫོང་ཁག་བར་མཚམས་རྒེད་འོག་ནང་ཡང་བཟའ་ཚང་ཅིག་གིས་ཤ་མུ་གི་ལཱ་འབད་དེ་ར་ལོ་10་ལང་དོ་ཡོད་མི་དང་བསྟུན་ཏེ་འོང་འབབ་ཀྱི་གཞི་གཙོ་བོ་ཅིག་ལུ་གྱུར་ཏེ་ཡོདཔ་ཨིན་མས། སྐྱེས་ལོ་43་ལང་མི་ཆོས་སྐྱིད་སྒྲོལ་མ་དང་མོ་གི་རྨགཔ་གིས་ཤ་མུ་གི་ལཱ་ཚུ་གསོ་སྐྱོང་ཁང་གཉིས་ནང་འབད་དོ་ཡོདཔ་ད་ད་རིས་མོ་ར་སོ་སྐྱེས་ཤ་མུ་བཙུགས་ཡོད་པའི་ཤིང་དུམ་ཚུ་ཆུ་ནང་སྦངས་པའི་བསྒང་ར་འདུག། དེ་ལས་ཤིང་དུམ་ཚུ་བསིལ་དྲོད་དང་ལྡནམ་སྦེ་བཞག་ནི་གི་དོན་ལུ་ཆུ་ཤོག་གིས་སྤུབ་བཞག་དོ་ཡོདཔ་ཨིན་མས། ཏེ་ཁོང་བཟའ་ཚང་གཉིས་ཀྱིས་ཤ་མུ་གི་ལཱ་མང་ཤོས་ཅིག་ར་གནམ་བྱཱར་ལུ་འབད་དོ་ཡོདཔ་ད་དེ་ཡང་གནམ་གཤིས་གནས་སྟངས་ཚུ་བསིལ་དྲོད་དང་ལྡནམ་སྦེ་ཡོད་མི་ལུ་བརྟེན་ཏེ་ཨིན་མས། གནམ་བྱཱར་ལུ་འབད་བ་ཅིན་ཤ་མུ་ཚུ་ཤིང་དུམ་ཚུ་ཆུ་ནང་སྦངས་ཏེ་བདུན་ཕྲག་གཅིག་དེ་ཅིག་གི་རྒྱབ་ལས་ར་བསྡུ་ཚུགས་པས། ཨིན་རུང་གནམ་དགུན་ལུ་འབད་བ་ཅིན་ཤ་མུ་ཚུ་སྐྱེ་ཚུགས་ཚུགས་ལུ་བདུན་ཕྲག་གཉིས་དེ་ཅིག་འགོརཝ་མས། ཏེ་ང་གིས་བདུན་ཕྲག་རེ་ནང་ཤ་མུ་སྒམ་30་དང་40་གི་བར་ན་བསྡུ་ཚུགས་པས། དེ་ལས་ཤ་མུ་ལེགས་ཤོམ་སྦེ་སྐྱེ་ནི་གི་དུས་ཚོད་ཁར་སྒམ་50་ཡང་བསྡུ་ཚུགས་ནི་ཡོད། ཏེ་མོ་གིས་ཤ་མུ་ཚུ་བདུན་ཕྲག་ཨ་རྟག་ར་བསྡུ་སྟེ་བཀྲ་ཤིས་སྒང་ཁྲོམ་ཁར་མ་བཙོང་པའི་ཧེ་མ་ཁལ་སྒྲོམ་ནང་བཞག་དོ་ཡོདཔ་ད་ད་རིས་སོ་སྐྱེས་ཤ་མུ་ཀེ་ཇི་རེ་གིས་དངུལ་ཀྲམ་400་དང་500་གི་བར་ན་ཐོབ་དོ་ཡོདཔ་ཨིན་མས། ཤ་མུ་གི་ལཱ་འགོ་བཙུགས་ནི་གི་དོན་ལས་སྐྱིན་འགྲུལ་ལེན་ཡི། ཏེ་ཐོན་སྐྱེད་ཚུ་བཙོང་མི་ལས་ཐོབ་པའི་འོང་འབབ་ཚུ་སྐྱིན་འགྲུལ་བཏབ་ནི་དང་ཁྱིམ་ནང་གི་འགྲོ་སོང་དེ་ལས་ལཱ་འབད་མི་ཚུ་ལུ་དངུལ་ཕོགས་ཚུ་སྤྲོད་ནི་ནང་ལག་ལེན་འཐབ་དོ། བདུན་ཕྲག་རེ་ནང་འོང་འབབ་དངུལ་ཀྲམ་5600་དང་དེ་རེ་དང་འཕྲལ་འཕྲལ་10000་དེ་ཅིག་ཡང་ཐོབ་དོ་ཡོདཔ་ལས་ལོ་གཅིག་ནང་དངུལ་ཀྲམ་འབུམ་ལྷགཔ་རེ་བཟོ་ཚུགས་པས། ད་རིས་མོ་གིས་སོ་སྐྱེས་ཤ་མུ་དང་ཨོཡསི་ཊར་དེ་ལས་ན་མི་ཀོ་ཟེར་མི་ཤ་མུ་གི་ལཱ་ཚུ་འབདཝ་ཨིན་མས། ཏེ་ཁོང་གཉིས་ལུ་ཤ་མུ་གི་ལཱ་ཚུ་འབད་ནི་ནང་ལོ་ལྟར་བཞིན་དུ་ར་བཀྲ་ཤིས་སྒང་ཁང་མ་ལུ་ཡོད་པའི་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བའི་ཡན་ལག་ཡིག་ཚང་གིས་ཁྱད་རིག་གི་རྒྱབ་སྐྱོར་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། བློན་ཆེན་ཡིག་ཚང་གིས་ཀུན་ཕན་མོ་ཊོརསི་དང་བྷུ་ཊཱན་ཧོན་ཌའི་ལུ་གློག་ཤུགས་ལུ་བརྟེན་པའི་གི་འགྲུལ་འཁོར་གྱི་གོང་ཚད་ཕབ་ཆག་གི་མ་དངུལ་དང་འགྲུལ་འཁོར་ཚུ་མ་སྤྲོད་པ་ཅིན་ཁྲིམས་ཀྱིས་དང་ལེན་འབད་ནི་ཟེར་ཨིན་མས། ཞི་བའི་ཐོ་བཀོད་དང་མི་སེར་ལས་ཁུངས་ཀྱིས་མི་ཁུངས་ངོ་སྤྲོད་ལག་ཁྱེར་ནང་ལུ་ཁྱད་ཆོས་གསརཔ་ཚུ་བཙུགས་ཡོདཔ་ཨིན་མས། རྒྱལ་གཞུང་དངུལ་ལས་དབང་འཛིན་དང་འཁྲིལཝ་ད་ཤུལ་མ་གི་ཟླཝ་ཚུ་ནང་ལས་བཟའ་འཐུང་དང་སྡོད་ཁྱིམ་དེ་ལས་སྐྱེལ་འདྲེན་གྱི་འགྲོ་སོང་ཚུ་ཡར་སེང་འགྱོ་ནི་བཟུམ་ཅིག་འདུག་ཟེར་ཨིན་མས། ད་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་ཞུ་གེ། ད་ནངས་པ་རང་ཟླ་6་པའི་གི་ཚེས་14་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བཀོད་ནི་གཉེན་རྐྱབ་ནི་རྟེན་འབྲེལ་རྩིས་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་དང་ལེགས་པའི་གི་རྟེན་འབྲེལ་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ལྷ་སྲུང་གསོལ་ནི་ཕྱྭ་འགུགས་གཡང་འགུགས་རྐྱབ་ནི་ཚུ་ལེགས་ཤོམ་མེད་རུང་ཏེ་ལོ་ནག་ཕོགཔ་ལས་སྒྲིབ་བཅོས་མཛད་གནང་ཟེར་ཞུ་ནི། དེ་ལས་གཞན་དམག་སྦྱོང་འགོ་བཙུགས་ནི་དང་དམག་དཔོན་གསརཔ་བཀོད་ནི་ཏེ་ས་ཐག་རིང་ས་ལམ་འགྲུལ་འབད་ནི་དང་གཉེན་རྐྱབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་ཏེ་དབྱངས་འཆར་ལས་ཤར་ལྷོ་དེ་ལས་ཕྱི་རུ་ཆུ་ཚོད་3་དང་སྐར་མ་37་ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6་པའི་ཚེས་15་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཚུ་ཉམསམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་དང་ཀླུ་ཐེབས་ཡོདཔ་ལས་ཀླུ་མཆོད་ནི་རྐྱངམ་ཅིག་མ་གཏོགས་ཏེ་གཞན་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བཀོད་ནི་གཉེན་རྐྱབ་ནི་རྟེན་འབྲེལ་རྩིས་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ལེགས་པའི་གི་རྟེན་འབྲེལ་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དེ་ཅིག་སྦེ་ཞུ་ཚརཝ་ཨིན། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་ཁག་འབག་ཚུ་གིས་ཆོག་ཐམ་སྤྱི་ཟླ་དགུ་པའི་གི་སྤྱི་ཚེས་1ལས་སྤྱི་ཟླ་12པའི་གི་སྤྱི་ཚེས་31གི་ནང་འཁོད་དུས་ཚོད་ཚང་མི་དང་ཡང་ན་ཧེ་མའི་ངོ་སྤྲོད་སློབ་སྦྱོང་ནང་ལུ་གོ་སྐབས་ཐོབ་མ་ཚུགས་མི་ཚུ་གི་དོན་ལུ་སྤྱི་ཟླ་བརྒྱད་པའི་གི་སྤྱི་ཚེས་25ལས་སྤྱི་ཟླ་དགུ་པའི་གི་སྤྱི་ཚེས་9ཚུན་ཉིན་གྲངས་གཉིས་ཀྱི་རིང་སྡེ་ཚན་ཁག་ལྔ་དེ་ཅིག་ལུ་ངོ་སྤྲོད་སློབ་སྦྱོང་བྱིན་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་www.bcta.gov.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀུན་འཇོམས་ལྟ་བཤལ་ལས་སྡེ་གིས་སྤྱི་ཟླ་དགུ་པའི་གི་སྤྱི་ཚེས་25ལས་ཉིན་གྲངས་25གི་རིང་ལྷ་ས་ལུ་གནས་སྐོར་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་77779938གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། BYD ཨེ་ཊོ་3འདི་འབྲུག་རྒྱལ་ཁབ་ནང་ལུ་ཐོབ་ཚུགས། སྣུམ་འཁོར་འདི་ནང་ལུ་ཉེན་སྲུང་དང་ལྡན་པའི་བི་ལེཌ་བེ་ཊི་རི་བཙུགས་ཡོདཔ་ད་ཡིད་ཆེས་ཐོབ་ཡོད་པའི་གློག་རྫས་འཕྲུལ་ཆས་ཀྱི་མཐུན་རྐྱེན་གསརཔ་བཙུགས་ཡོདཔ་ཨིན། སྣུམ་འཁོར་འདི་ས་ཁ་ལས་མཐོ་ཚད་མི་ལི་མི་ཊར་175དེ་ཅིག་ཡོདཔ་ལས་འཁོར་ལམ་ག་བཟུམ་ཡོད་རུང་འགྲུལ་སྐྱོད་འབད་ཚུགས་ནི་དང་འདི་ནང་ལུ་ཨོ་ཊོ་མེ་ཊིག་བེ་ཊི་རི་ཀུ་ལིང་དང་རི་ཡལ་ཊའིམ་ཊ་ཡར་པེ་རེ་ཤར་མོ་ནི་ཊ་རིང་སིསི་ཊེམ་ཚུ་ཡང་བཙུགས་ཏེ་ཡོདཔ་ཨིན། DC ཕཱསཊ་ཅར་ཇིང་ལག་ལེན་འཐབ་ཐོག་ལས་གློག་ནུས་ཀི་ལོ་ཝཊ་88ཚུན་གློག་རྫས་འཕྲུལ་ཆས་བསྐྱར་གསོ་འབད་ཚུགས་ནི་དང་ཚར་གཅིག་བསྐྱར་གསོ་འབད་བའི་ཤུལ་ཀི་ལོ་མི་ཊར་420ཚུན་ཚ་གྱང་མེད་པར་འགྲོ་འགྲུལ་འབད་ཚུགསཔ་ཨིན། ཁ་གསལ་གྱི་དོན་ལུ་ཨ་སང་ག་མོ་བི་ལི་ཊི་ནང་ལུ་མཇལ་གནང་། International Glory Travel གིས་ནེ་པཱལ་དང་ལྷ་ས་ལུ་གནས་སྐོར་འཁྱིད་ནི་དང་གནས་བཤད་ཚུ་ཡང་སྲོང་བཙན་སྒམ་པོའི་མ་ཎི་བཀའ་འབུམ་དང་ཨོ་རྒྱན་ཆེན་པོའི་པདྨ་བཀའ་ཐང་སོགས་མཁས་པ་ཚུལ་ལྡན་ཡིག་ཆ་ཚུ་ལས་བརྟེན་ཞུ་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་ཡིག་ཚང་གི་གདོང་ཕྱོགས་ལུ་ཡོད་པའི་ཡིག་ཚང་ནང་ལུ་ཐོ་བཀོད་མཛད་པར་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་77115128གི་ནང་ལུ་འབྲེལ་བ་འཐབ་གནང་ཟེར་མས། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་འབྲུག་གི་གནས་ཚད་ལས་ཁང་གིས་གསལ་བསྒྲགས་འབད་མི་ནང་འབྲུག་གི་གནས་ཚད་ལས་ཁང་འདི་རྒྱལ་ཁབ་ནང་ལུ་ཅ་ཆས་ཀྱི་རིགས་གནས་ཚད་དང་ལྡན་མི་ཚུ་ནང་འདྲེན་འཐབ་སྟེ་ཚོང་སྒྱུར་འཐབ་བཅུག་ནི་དང་གནས་ཚད་དང་ལྡན་པའི་ཅ་ཆས་ཀྱི་རིགས་ནང་འདྲེན་འཐབ་སྟེ་རྒྱལ་ཁབ་ཀྱི་དཔལ་འབྱོར་དང་འཕྲོད་བསྟེན་ཉེན་སྲུང་དང་སྤུས་ཚད་དེ་ལས་མི་མང་གི་མཐའ་དོན་ལུ་སྟབས་བདེ་སྒྲིག་བཟོ་ཐབས་ལུ་བརྩོན་མི་ཅིག་ཨིན་མས། དེ་འབདཝ་ལས་འབྲེལ་ཡོད་ཀྱི་གཤམ་འཁོད་ཀྱི་ཅ་ཆས་ཚུ་ནང་འདྲེན་འབད་དེ་ཚོང་སྒྱུར་འཐབ་པའི་སྐབས་ལུ་གནས་ཚད་དང་ལྡནམ་སྦེ་ཡོད་མེད་བརྟག་ཞིབ་འབད་དེ་རྐྱངམ་ཅིག་ཚོང་སྒྱུར་འཐབ་ཚུགས་ཟེར་ཨིན་མས། གསལ་བསྒྲགས་འདི་ཡང་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལས་ལག་ལེན་འཐབ་ནི་འགོ་བཙུགས་འོང་ཟེར་ཨིནམ་ད་ག་ར་གིས་གསལ་བསྒྲགས་འདི་ལུ་ངོས་ལེན་མཛད་དེ་མཉམ་འབྲེལ་འབད་གནང་ཟེར་ཞུ་བ་འབདཝ་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་མཁོ་ཆས་ཌེ་ཊ་སེན་ཊར་ཨི་ཀུའིབ་མེནཊ་ནེཊ་ཝརཀ་དང་སི་ཀུ་རི་ཊི་ཨིན་ཕ་ར་སི་ཊག་ཅར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཕབ་ལེན་འབད་དེ་སྤྱི་ཟླ་དགུ་པའི་སྤྱི་ཚེས་5དྲོ་པ་ཆུ་ཚོད་11གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་232111དང་ཐད་ཀར་ཨང་112དེ་ལས་གློག་འཕྲིན་ཁ་བྱང་pupwangchu@rma.org.bt དང་unamgyal@rma.org.bt དེ་ལས་ugyenl@rma.org.bt ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་གནས་བབ་འཛིན་སྐྱོང་ཞབས་ཏོག་གི་དོན་ལུ་རིན་བསྡུར་བཙུགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་བརྒྱད་པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཐིམ་ཕུག་ལྕང་གླིང་མི་ཐང་སྣུམ་འཁོར་བཞག་ས་ནང་ལུ་སྤྱི་ཟླ་བརྒྱད་པའི་སྤྱི་ཚེས་6ལས་10ཚུན་འབྲུག་མེ་ག་ཨེགསི་པོ་འགོ་འདྲེན་འཐབ་ནི་ཨིན། དུས་སྟོན་འདི་ནང་ལུ་སྤྲོ་སྟོན་ཆེ་བའི་ལས་རིམ་རྣམ་པ་སྣ་ཚོགས་ཡོདཔ་མ་ཚད་རང་གི་རེ་འདོད་དང་བསྟུན་ཉོ་ཚོང་རྐྱབ་སྟེ་དེ་ལས་རྒྱ་གར་རྒྱལ་ཁབ་ཀྱི་བཞེས་སྒོ་ཚུ་ཡང་ཐོབ་ཚུགས། ཁ་གསལ་སྦེ་མཁྱེན་ཐབས་ལུ་ནོར་བུ་ཨི་ཝེནཊསི་དང་འབྲེལ་བ་འཐབ་སྟེ་བཅའ་མར་གཏོགས་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་26ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་བརྒྱད་པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25འི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། ཧེ་མ་ཆོས་རྒྱལ་མྱ་ངན་མེད་ཀྱིས་འཛམ་བུ་གླིང་གི་ཕྱོགས་ག་ཏེ་ལུ་ཡང་མཆོད་རྟེན་བྱེ་བ་བཞེངས་པའི་སྐབས་བོད་གངས་ཅན་གྱི་ལྗོངས་ལུ་དབུ་སྟོད་སྨྱུག་རུམ་མཆོད་རྟེན་དང་ལྷོ་བྲག་ལུང་ཕྱོགས་ལུ་མྱ་ངན་མེད་ཀྱི་མཆོད་རྟེན་བཞེངས་ཡོད་དོ་བཟུམ་ང་བཅས་རའི་རྒྱལ་ཁབ་ནང་ཡང་བོད་ཀྱི་རྒྱལཔོ་སྤྱན་རས་གཟིགས་ཀྱི་རྣམ་སྤྲུལ་ཆོས་རྒྱལ་སྲོང་བཙན་སྒམ་པོ་མཆོག་གིས་སྤྱི་ལོ་641ལྕགས་གླང་ལོ་ལུ་ལྷ་ས་ར་ས་འཕྲུལ་སྣང་གི་གཙུག་ལག་ཁང་དང་གཅིག་ཁར་བུམ་ཐང་ཆོས་འཁོར་ལུང་པ་ལུ་བྱམས་པ་ལྷ་ཁང་དེ་ལས་ཆུ་སྨད་དགེ་བསྙེན་ལྷ་ཁང་སྟང་ཨ་ནུ་ལྷ་ཁང་ཚེ་ལུང་ལྷ་ཁང་ལྔ་བཞེངས་ཡོད་མི་གི་གྲས་ལས་སྤ་རོ་སྐྱིད་ཆུ་ལྷ་ཁང་དང་བུམ་ཐང་བྱམས་པ་ལྷ་ཁང་གཉིས་ཡོངས་གྲགས་ལུ་འགྱུར་སོཔ་ཨིན་པས། དེ་ཡང་དེ་བཟུམ་གྱི་ལྷ་ཁང་བཞེངས་དགོ་པའི་རྒྱུ་མཚན་མདོར་བསྡུས་ཅིག་ཞུ་བ་ཅིན་ཧེ་མ་བོད་ཀྱི་རྒྱལཔོ་སྲོང་བཙན་སྒམ་པོ་གི་སྐབས་ལུ་སྲིནམོ་ཅིག་གན་རྐྱལ་སྦེ་བོད་ཀྱི་རྒྱལ་ཁབ་མཐའ་དབུས་མེད་པར་ཁྱབ་སྟེ་ངལ་སྡོད་སྡོདཔ་ཨིན་ཟེར་ཨིན་པས། ཏེ་སྲིནམོ་གི་དོན་ཧིང་འདི་ འོ་མའི་ཐང་གི་མཚོ་ཟེར་མི་ནང་ཡོདཔ་ད་མཚོ་འདི་ད་ལྟོ་ལྷ་ས་ཇོ་ཁང་བཞེངས་ཡོད་མི་འདི་ཁར་ཡོདཔ་སྦེ་བཤདཔ་ཨིན་པས། དེ་འབདཝ་ལས་སྲིནམོ་གིས་ཁ་སྣོན་སྦེ་དོན་ཧིང་གུར་ལྷ་ས་ཇོ་ཁང་གི་རྩིས་འདི་འཛམ་གླིང་ཞི་བདེ་དང་ལྷག་པར་དུ་ཧི་མ་ལ་ཡའི་ལུང་ཕྱོགས་འདི་ནང་ཆོས་རྒྱལ་ཁོ་ར་གིས་བཟོ་5000་ལུ་སྤྲུལ་ཏེ་ཉིནམ་གཅིག་ལུ་ལྷ་ཁང་108་བཞེངས་གནང་གནངམ་ཨིན་ཟེར་ཨིན་པས། ང་བཅས་འབྲུག་རྒྱལ་ཁབ་འདི་ནང་ལུ་བསྟན་པ་ཐོག་མ་དང་པ་ར་ཏེ་དེ་ལས་ཏེ་ནང་པའི་གི་བསྟན་པ་འབྱུང་ནི་གི་དབུ་འདི་ཨ་ནཱ་ལས་ཚུར་སྦེ་འགོ་བཙུགས་ཏེ་གི་སྦེ་བྱིན་གྱིས་བརླབས། ས་གཞི་ཚུ་ཡང་བྱིན་གྱིས་བརླབས། འཕགས་པ་ཐུགས་རྗེ་ཆེན་པོའི་ཞིང་ཁམས་བཟུམ་ཅིག་སྦེ་བྱིན་གྱིས་བརླབས་ལས་སྦེ་གི་གནས་ཨིན་པས། ལྷ་ས་ལུ་མ་ལྷོད་དེ་འབད་རུང་ར་ཇོ་བོ་རིན་པོ་ཆེ་ཁོ་དང་དབྱེར་མེད་པའི་ཆོས་རྗེ་སྲོང་བཙན་རང་གིས་བྱིན་གྱིས་བརླབས། འདི་གི་རྗེས་སུ་ཨོ་རྒྱན་རིན་པོ་ཆེ་བྱོན་ཏེ་གི་སྦེ་ཏེ་འདི་ག་ཡང་འདི་ནང་ལུ་ཏེ་གནམ་མེད་ས་མེད་གཏེར་ཟབ་མོའི་གི་གཏེར་ཁ་མང་རབས་ཅིག་སྦ་སྟེ་གི་སྦེ་ཡོད་པའི་ལོ་རྒྱུས་འདུག། ཏེ་རིག་འཛིན་པདྨ་གླིང་པ་དང་ཏེ་ད་གསར་རྙིང་གི་བླ་མ་དང་སྔར་ལས་ད་ལྟོ་ཚུན་ཚོད་བཀའ་བརྒྱུད་བླ་མ་མང་ཡོད་ཙམ་ཅིག་གིས་འདི་ནང་ལུ་བྱོན་ཏེ་གི་བྱིན་གྱིས་བརླབས་རབ་གནས་གནང་སྦེ་ཨ་ནི་སྦེ་ཏེ་ད་འབྲུག་རྒྱལ་ཁབ་ནང་ལུ་ལྷ་སའི་ཇོ་བོ་དང་དབྱེར་མེད་པའི་ད་ད་ལས་ཕར་ཏེ་ད་འདི་ནང་ལུ་སྨོན་ལམ་གྱི་གྲུབ་པ་རུ་སྦྱིན་བདག་ཚུ་ཐེམ་ཐད་ཀར་ལས་ཐོན་ཏེ་གི་ཨ་ནི་སྦེ་ཡོད། ཧེ་མ་འབད་བ་ཅིན་སྐྱིད་ཆུ་ལྷ་ཁང་ཟེར་ད་ལྟོ་ཇོ་བོ་བཞུགས་སའི་ལྷ་ཁང་ཆུང་ཀུ་ཅིག་ལས་མ་འདས་རུང་དུས་རབས་17་པའི་ནང་ལྷ་པ་བཀའ་བརྒྱུད་པ་ལས་འབྲུག་པ་བཀའ་བརྒྱུད་པ་གིས་དབང་ཞིནམ་ལས་སྤྱི་ལོ་1839་གི་ལོ་ནང་རྗེ་མཁན་ཁྲི་རབས་25་པ་སྒོ་ར་ཤེས་རབ་རྒྱལ་མཚན་མཆོག་གིས་རྒྱ་སྐྱེད་མཛད་གནང་གནངམ་ཨིན་པས། དུས་ཚོད་ཧེ་མ་ཏེ་གནམ་མེད་ས་མེད་ཀྱི་ནེམ་དུས་ཚོད་རིངམོ་སྦེ་འབདཝ་ད་ཏེ་ད་ཉམས་ཆག་རེ་མ་བྱུང་མི་འོང་། ཏེ་དེ་འབདཝ་ད་ད་རིས་ང་བཅས་ར་གི་མཇལ་ཡུལ་དུ་ཡོད་པའི་གི་ཏེ་གཞུང་མཁན་ཆེན་རྗེ་སྒོ་ར་རྗེ་ཟེར་ཤེས་རབ་རྒྱལ་མཚན་ཟེར་ཞུཝ་མས། ཏེ་ཨ་ནི་གི་སྐབས་ལུ་ཏེ་ཚར་གཅིག་ད་རིས་ཤིང་ཆ་འདི་ཚུ་གསོ་ཡར་དབུ་ཐོག་གི་གསེར་ཏོག་འདི་ཚུ་བཙུགས་ནེམ་འབད་འབདཝ་གི་ཁོ་རའི་རྣམ་ཐར་ནང་གསལ་ཞིང་དག་པ་སྦེ་ཡོད། ལྷ་ཁང་འདི་བཟུམ་ང་བཅས་རའི་རྒྱལ་ཁབ་ནང་གུ་རུ་རིན་པོ་ཆེ་འབྲུག་ལུ་མ་བྱོན་པའི་ཧེ་མ་ལས་ར་བཞེངས་ཡོདཔ་ལས་རྒྱལ་ཁབ་ནང་སངས་རྒྱས་ཀྱི་བསྟན་པ་འགོ་དང་པ་དར་ས་གི་གནས་ཅིག་ཨིན་པས་ཟེར་ཞུ་ནི་ཨིན། དེ་འབདཝ་ལས་ལྷ་ཁང་འདི་ཁར་ཕྱག་འཚལ་སྐོར་ར་རེ་རྐྱབ་པར་ལྷོད་ཚུགས་པ་ཅིན་ལེགས་ཤོམ་འོང་ནི་ཨིན་རུང་ང་བཅས་ར་སྐྱེ་བོ་རང་རང་སོ་སོ་གི་བསོད་ནམས་དང་ལས་སྨོན་ལུ་རག་ལས་དགོཔ་ལས་ལྷ་ཁང་མཇལ་བར་ལྷོད་ཚུགས་མི་དང་མ་ཚུགས་མི་རེ་ཡང་ལེ་ཤ་ཡོདཔ་ལས་སྤ་རོ་སྐྱིད་ཆུ་ལྷ་ཁང་ནང་ཡོད་པའི་ནང་རྟེན་གཙོ་བོ་ཚུ་གི་བཤད་པར་བུམ་ཐང་བླམ་ཆོས་གྲགས་ཀྱིས་གསལ་བཤད་གནང་མི་ནང་། ད་སྤ་རོ་སྐྱིད་ཆུ་ལྷ་ཁང་འདི་ནང་གི་ནང་རྟེན་ཚུ་ཏེ་ད་ངོ་རྟགས་གནས་པའི་ཞུ་དགོཔ་ཅིག་འབདན་ཏེ་གཙོ་བོ་ཇོ་བོ་རིན་པོ་ཆེ་འདི་ད་ཨ་ནི་ཏེ་ཇོ་བོ་རིན་པོ་ཆེ་ལྷ་སའི་ཇོ་བོ་དང་དབྱེར་མེད་ཨིན་པས། ཏེ་ཇོ་བོ་ཟེརཝ་ད་ད་རེས་ནངས་པ་རྟེན་སྤྱི་ཁྱབ་ལུ་མཚན་ཇོ་བོ་ཟེར་ཞུ་ཡི། དེ་འབདཝ་ད་རྣམ་འགྱུར་དེ་ལས་མ་འདྲཝ་གནམ་མེད་ས་མེད་ཡོད། བུམ་ཐང་བྱམས་པ་ལྷ་ཁང་གི་ཇོ་བོ་འདི་བྱམས་པ་མགོན་པོ་གི་སྐུ་འདྲ་ཨིན། ནཱ་གི་འདི་སྟོན་པ་ཤཱཀྱ་ཐུབ་པ་གི་སྐུ་འདྲ་ཨིན། ཏེ་ཨ་ནི་གཡས་གཡོན་ལུ་མཆོག་ཟུང་རྣམ་གཉིས་ཟེར་འཕགས་པ་ཤཱ་རིའི་བུ་དང་མོའུ་འགལ་གྱི་བུ། ཏེ་དེ་ལས་ཏེ་ཨ་ནི་ཚུ་ཧེ་མ་ལས་ཀྱི་ར་ཨིན་མས་ལགས། ཏེ་ཨ་ནཱ་ཨོ་རྒྱན་གུ་རུ་རིན་པོ་ཆེ་གཙོ་འཁོར་གསུམ། ཏེ་ཨ་ནི་ཁར་བཞུགས་མི་གི་གུ་རུ་རིན་པོ་ཆེ་འདི་ཧས་པོ་སྤྲུལ་སྐུ་གི་ཕྱག་སྲོལ་ཨིན་ཟེར་ཨིན་པས། ཏེ་ད་རེས་བར་ན་ལོ་དུས་ལུ་ཚར་གཅིག་མར་ཆོས་སྤྲུལ་སྐུ་ཞུ་སྟེ་གི་སྦེ་ཏེ་དེ་ལས་ནཱ་ལུ་སྦྱིན་བདག་ཚུ་ཡང་འཛོམས་ཏེ་གི་དེ་གི་དུས་སྟོན་ཅིག་བརྩི་ནི་འདུག། ཏེ་ཨ་ནཱ་ལས་མར་ཏེ་ད་དང་ཕུ་གི་ལྷ་ཁང་ཡོད་རིགས་ཡོད་ཚད་ལུ་ཇོ་བོ་སྟོན་པ་ཤཱཀྱ་ཐུབ་པ་བྱམས་པ་མགོན་པོ་ཏེ་རྣམ་པར་སྣང་མཛད་ཨ་ནི་སྦེ་འོང་མས། ཏེ་ལྷ་འཁོར་འདི་ཧེ་མ་ལྷ་ཁང་རྙིངམ་ཚུ་ནང་ལུ་ཉི་འོད་གསལ་རྒྱལ་འདི་ར་འོང་མས། ཉི་འོད་གསལ་རྒྱལ་གྱི་ཨ་ནི་སྐུ་འདྲ་བྱམས་ལྷ་ཁང་ཡང་ཉི་འོད་གསལ་རྒྱལ་ཨ་ནི་སྐུ་འདྲ་ཨ་ནཱ་ལས་མར་གཅིག་གཉིས་གསུམ་བཞི་ཨ་ནཱ་ལས་མར་གཅིག་གཉིས་གསུམ་བཞི་ཉི་འོད་གསལ་རྒྱལ། འཇམ་དབྱངས་ཕྱག་ན་རྡོ་རྗེ་སྤྱན་རས་གཟིགས་ས་ཡི་སྙིང་པོ་སྒྲིབ་པ་རྣམ་སེལ་ཏེ་ཀུན་ཏུ་བཟང་པོ་བྱམས་པ་ཟེར་ཨ་ནི་ཉི་འོད་གསལ་རྒྱལ་ཟེར་ཏེ་སྟོན་པ་བཅོམ་ལྡན་འདས་བཞུགས་པའི་སྐབས་ལུ་བྱང་ཆུབ་སེམས་དཔའ་བསམ་གྱིས་མི་ཁྱབ་པའི་ནང་ལས་གཙོ་ཆེ་ཤོས་འདི་ཏེ་ཁོང་བརྒྱད་ཨིན་པས། ཏེ་འདི་གི་མར་འོག་ལུ་ནཱ་ལས་མར་ཁྲོ་བོ་གཉིས་ཡོད། ཁྲོ་བོ་གཉིས་ཀྱི་སྐུ་འདི་ཏེ་དང་ཕུ་གི་ལྷ་ཁང་ཡོད་རིགས་ཡོད་ཚད་ལུ་ཏེ་སྒོ་སྲུང་ཁྲོ་བོ་རྣམ་གཉིས་འོང་མས། ཏེ་རྟ་མགྲིན་དང་ཕྱག་རྡོར་ཨིན། ཏེ་ཨ་ལས་ཕར་གྱི་སྐུ་རྟེན་འདི་ཚུ་ཏེ་ཏི་མ་རོ་དད་ལྡན་ཚུ་གིས་ཏེ་སོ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 ་གིས་བཞེངས་ཏེ་སྦེ་ཏེ་དུས་གསུམ་སངས་རྒྱས་དང་གནས་བརྟན་16་དང་ལེ་ཤ་བཞེངས་ནུག། ཏེ་ཨ་ཕི་ཁར་བཞུགས་མི་འདི་ཏེ་ཞབས་དྲུང་ང་བཅས་ར་ཞབས་དྲུང་རིན་པོ་ཆེ་གི་སྐུ་འདྲ་ཨིན་པས། ཏེ་ཨ་ནི་ཁར་ལུ་ཨ་ནི་ལྷ་ཁང་ཞབས་ཏོག་ཞུ་མི་གི་ཏེ་ཏི་མ་ཞུ་མི་འདི་སྒོ་ར་རྗེ་ཤེས་རབ་རྒྱལ་མཚན་གྱི་སྐུ་འདྲ་ཨིན་པས། ཏེ་ཨ་ཕ་གི་འདི་ཐུབ་དབང་ཤཱཀྱ་རིན་ཆེན་གྱི་སྐུ་འདྲ་ཨིན་པས། ཨ་ནི་ཚུ་སྐུ་རྙིངམ་ཨ་ནི་ད་གུ་རུ་ཞབས་དྲུང་ཤཱཀྱ་རིན་ཆེན་ཨ་ནི་སྒོ་ར་རྗེ་ཚུ་ཏི་མ་ཨ་ནི་ལྷ་ཁང་གི་ཞབས་ཏོག་འདི་རྗེ་སྒོ་ར་རྗེ་གིས་བཞེངས་མི་སྐབས་ལུ་ཏེ་བཞེངས་ཞིནམ་འོང་ནི་མས། ཏེ་ཨ་ནི་ཉི་འོད་གསལ་རྒྱལ་དང་ཁྲོ་བོ་སྒོ་སྲུང་ཁྲོ་བོ་གཉིས་སྟོན་པ་གཙོ་འཁོར་གསུམ་འདི་ཏེ་ཆོས་རྗེ་སྲོང་བཙན་སྒམ་པོའི་སྐབས་ལས་ར་བཞེངས་ཏེ་ད་ཡུདཔ་ཅིག་མི་ལོ་ཏེ་3452་དེ་ཅིག་ཨ་ནི་སྦེ་ཡར་སོ་འདུག་ལགས། ཏེ་ད་རྟེན་འདི་ཚུ་ཡང་ད་ལྟོ་མ་ཉམས་པར་ར་ཏེ་བཞེངས་ཞིནམ་ལས་ད་ལྟོ་བར་ན་ལུ་ཏེ་ཉམས་ཆག་ག་ནི་ཡང་མེད་པར་ ཏེ་ད་ང་བཅས་ར་སྦྱིན་བདག་ཚུ་དང་གོང་མ་ཡུམ་སྲས་ཚུ་གིས་གནམ་མེད་ས་མེད་ཀྱི་ཞབས་ཏོག་བརྩི་བཀུར་སྔར་བ་ལྷགཔ་སྦེ་ཞུ་དང་ཞུ་བཞིན་པ་སྦེ་ཨ་ནི་སྦེ་ཡོད། དང་ཕུ་ཧེ་མ་རུ་ཨའི་སྒོ་ཡར་ཅིག་སྦེ་གི་ཏེ་རུ་ཧེ་མ་ལས་ར་འོང་ནི་མས། ད་ཨ་ནི་སྐོར་ཁང་འདི་ཨ་ནཱ་ལུ་ཚུ་གི་འདི་ཏེ་གུ་རུ་རྗེ་ཤེས་རབ་རྒྱལ་མཚན་གྱིས་ཞབས་ཏོག་ཞུ་བའི་སྐབས་ལུ་ཏེ་དེ་ལས་ད་ཅི་ཞུ་དོ་བཟུམ་སྦེ་ཨ་ཡ་ནང་ན་གི་ཞབས་དྲུང་སྐུ་དང་རྗེ་ཤཱཀྱ་རིན་ཆེན་གྱི་སྐུ་འདྲ་དང་གུ་རུ་གཙོ་འཁོར་གསུམ་འདི་ཚུ་ཏེ་ཨ་ནི་གང་སྦྲགས་ཏེ་བཞེངས་བཞེངསམ་འོང་ནི་མས། ཏེ་ཡར་གསེར་ཏོག་འདི་ཡང་གུ་རུ་རྗེ་ཤེས་རབ་རྒྱལ་མཚན་གྱིས་སྦེ་བཞེངས་བཞེངསམ་ཨིན་ཟེར་མས། ཏེ་ད་ནཱ་ཕྱི་ཁ་ལུ་ཐུགས་རྗེ་ཆེན་པོ་པདྨ་ལུགས་ཀྱི་ཐུགས་རྗེ་ཆེན་པོ་ཕྱག་སྟོང་སྤྱན་སྟོང་གཉིས་ཡོད། ཏེ་དེ་ལས་སྤ་རོ་སྐུ་ཞབས་ཚེ་རིང་དཔལ་འབྱོར་གྱི་སྐབས་ལུ་ཏེ་ཁོ་རའི་ལྕམ་འདི་ཏེ་དགོངས་པ་རྫོགས་སོཔ་ད་འདི་གིས་འདི་ཚུ་དང་སྲས་ཨ་ནི་ཚུ་གི་དོན་ལས་སྦེ་ཨ་ནི་གཉིས་ཆ་ར་ཏེ་ཨ་ནི་སྦེ་བཞེངས་བཞེངསམ་ཨིན་ཟེར་མས། ཏེ་ཕྱི་ཁ་ཐུག་གི་འདི་ཐུགས་རྗེ་ཆེན་པོ་རྒྱལ་པོ་ལུགས་ཀྱི་ཕྱག་སྟོང་སྤྱན་སྟོང་ཨིན་པས། ཨ་ནི་ཡང་ཐུགས་རྗེ་ཆེན་པོ་ཨིན་ནི་11ཞལ་འཕགས་པ་སྤྱན་རས་གཟིགས་ར་ཨིན། དེ་འབདཝ་ད་གྲུབ་ཐོབ་ཨ་ཙི་རེ་མ་འདྲཝ་ཡོད། ཏེ་ཕ་གི་འདི་རྒྱལ་པོ་ལུགས་ཀྱི་ཨིན། ནཱ་གི་འདི་འདི་ཨིན། ཏེ་དེ་ལས་ཨ་ནི་ཁ་ལུ་ཐུགས་རྗེ་ཆེན་པོ་སྤྱན་རས་གཟིགས་ཕྱག་བཞི་པའི་སྐུ་འདྲ་ཅིག་ཡོད། ཏེ་ཨ་ནི་ལྟག་ལུ་ཆོས་རྗེ་སྲོང་བཙན་སྒམ་པོ་གི་སྐུ་འདྲ་འདི་ཚུ་ཡང་རྙིངམ་ར་ཨིན་མས་ལགས། ཏེ་ཨ་ནི་ཆོས་རྗེ་སྲོང་བཙན་སྒམ་པོའི་འོག་ཐོག་འདི་ནང་ལུ་ནང་གནས་ཀྱི་སྲུང་མ་འདི་ཨིན་ནི་ཆོས་སྲུང་སྤྱིར་བཏང་ག་ར་ཡོད་པའི་ནང་ལས་གཙོ་བོ་ར་འདི་ནང་ལུ་ཏེ་རྒྱལ་ཆེན་པེ་ཧར་འདི་ནང་གི་གནས་ཀྱི་སྲུང་མ་གནས་ངོ་མ་ར་འདི་ཨིན་པས། ཏེ་ད་ལྟོ་བར་ན་ཡང་འདི་ནང་ལུ་གསོལ་ཁ་ག་ཅི་ཅིག་མ་བཏང་རུང་ཕར་རྒྱལ་པོའི་གི་གསོལ་ཁ་འདི་བཏང་དགོ་པས། ཏེ་དེ་ལས་ནཱ་ལྡེབས་རིས་ནང་ལུ་ཏེ་ཞབས་དྲུང་ཕུན་སུམ་ཚོགས་པ་དང་དེ་ལས་འཕགས་པའི་གནས་བརྟན་16 དེ་ལས་གསུང་རྟེན་མང་རབས་ཅིག་འདུག་ལགས། ཏེ་དེ་ནང་ལུ་ཏེ་རྟེན་འདི་ཚུ་ག་ར་ཨ་ནི་སྦེ་ཡོད། ཏེ་དེ་ལས་སྐུ་གསརཔ་རེ་དུམ་གྲ་རེ་ལེ་ཤ་འདུག། ཏེ་འདི་ཚུ་ཏེ་གྱངས་ཁ་རྩིས་མིན་འདུག་ཞུ་ནི་ཨིན་ལགས། དེ་ལུ་ཏེ་ལྷ་ཁང་རྫོང་དཔོན་དེ་ལས་ཏེ་དད་པ་ཅན་ཚུ་གིས་ཏེ་དེ་ནང་ལུ་ཏེ་ཡར་རྟེན་མཆོད་ཆ་ཕུལ། དངུལ་ཏིང་དང་འདི་ཚུ་ཡང་ཏེ་མཆོད་ཆ་ཚུ་གཞན་ལས་ལྷགཔ་སྦེ་ཡོད། ཏེ་ཨ་ནཱ་མཆོད་ཁྲི་འདི་ཚུ་ཡང་ཡར་གྱི་རྟེན་འདི་ཚུ་ཡང་ཚར་གཅིག་པོ་ཏེ་དངུལ་ལྗང་དུང་གི་སྤུར་ཏེ་ཡོད་པས། དེ་ལས་གསེར་སྒྲོན་ཏེ་ཨ་ནཱ་ཨེ་མདའ་ཁ་ལུ་ཡང་རོགས་ཧེ་མ་གི་རྫོང་དཔོན་ཨ་ནེམ་ཚུ་ཏེ་དད་པ་ཅན་ཚུ་ནཱ་རྫོང་དཔོན་གྲོལ་གྲོལ་གྱི་ནང་འཁོད་ལུ་ཕྱག་འབུམ་བཏོན་མི་གི་སྲོལ་ཡོད་མས། ཏེ་ཁོང་ར་ཕྱག་འབུམ་བཏོན་ཏེ་གིས་ཨེ་མདའ་ནང་ལུ་ཏེ་ཨ་ནི་སྦེ་ཨེ་མདའ་གུ་ཏེ་རྐང་རྗེས་ཐོན་ཏེ་གིས་ཨ་ནི་སྦེ་འདུག། ཏེ་མི་དད་པ་ཅན་གང་ཟག་ཨ་ནེམ་ཚུ་གིས་ཡང་ཏེ་ད་ཇོ་བོ་རིན་པོ་ཆེ་རང་གི་ཅི་འབྱོར་གང་འབྱོར་གྱི་ཞབས་ཏོག་ཞུ་བའི་གི་ཚུལ་སྦེ་ཨ་ནཱ་ཨེ་མདའ་གུ་ལས་ཕར་ཏེ་དེ་ལས་ཏེ་ཁོང་གི་གཡུ་ཁྲ་ཏེ་བྱུ་རུ་ཨ་ནེམ་ཚུ་ག་ར་ཨ་ནི་སྦེ་བཏབ་སྟེ་ཡོད་མི་ཚུ་ཡང་ཏེ་ད་དད་པ་ཅན་ཚུ་གིས་ཧེ་མ་ལས་ཨ་ནི་སྦེ་བྱུང་། ད་ལྟོ་བར་ན་ཡང་ཏེ་ད་འདི་ནང་ལུ་གནམ་གང་དུས་བཟང་དུས་རྒྱུན་ཡང་མ་ཆད་པའི་ནང་ལས་གནམ་གང་དུས་བཟང་ལུ་ཏེ་མི་རྩ་མེད་རྩ་ཚུགས་མི་ཚུ་ཅིག་སྦེ་ཨ་ནི་སྦེ་འདུག། གླིང་གུ་མཁྱེན་བརྩེ་རིན་པོ་ཆེ་དགོངས་པ་རྫོགསཔ་ད་ཏེ་པུར་མ་ཡང་རྫོགསཔ་ཅིག་ཞག་མ་ཡང་རྫོགསཔ་ཅིག་འདི་ནང་ལུ་ཨ་ནི་སྦེ་སྐུ་གདུང་གདུང་མཆོད་གྲུབ་སྟེ་གིས་འབདཝ་ད་པུར་གྱི་བཞུགས་ཁང་འབད་ནི་དེ་གིས་ཏེ་རྒྱལ་ཡུམ་གྱིས་འདི་ད་ཏེ་རྩ་ལས་བཤུབ་མ་སྟེར་བར་ད་ཨ་ནི་སྦེ་ཕྱག་མཆོད་ཕུལ་ཏེ་སྡོད་པ་ར་ཡོད་ལགས། ཏེ་ཨ་ནཱ་སྦོ་ལོགས་ཁ་ལུ་ཨ་ནི་མཆོད་རྟེན་གཉིས་ད་འདི་ཚུ་ལས་ལོ་རྒྱུས་འདྲ་མི་འདྲ་ལེ་ཤ་བཤད་ནི་འདུག། འདི་ཡང་རྗེ་ཀོམ་ཁྲ་ཡེ་ཤེས་དངོས་གྲུབ་ཀྱི་རྣམ་ཐར་ནང་མཇལཝ་འདྲཝ་ཅིག་འབད་ན་རྒྱལ་ཁབ་ནང་ལུ་ཏེ་དེ་ལས་བསྟན་པའི་གི་ཉམས་ཆག་ཆག་སྐྱོན་ཨ་ནི་ཚུ་གི་བཟློག་ཐབས་སྦེ་དབེན་ཟླུམ་མཆོད་རྟེན་གཉིས་བཞེངས་ཡི་ཟེར་མི་འདི་ཏེ་ཁོ་རའི་རྣམ་ཐར་ནང་ཐོན་ནི་འདུག། ཏེ་ད་ལྟོ་ཁ་དམ་ལུ་དེ་སྦེ་ག་གིས་གསལ་ཏོག་ཏོ་ཅིག་སྦེ་སླབ་མི་མིན་འདུག། ཏེ་ཨོ་རྒྱན་རིན་པོ་ཆེ་ནཱ་བོད་ལུ་བྱོན་མི་སྐབས་ལུ་ར་ཏེ་བོད་ཀྱི་ལྷ་འདྲེ་ཚུ་གིས་གུ་རུ་རིན་པོ་ཆེ་ལུ་ཐོ་འཚམས་གནམ་མེད་ས་མེད་ཀྱི་དེ་ལས་ནེམ་འབདཝ་ད་ཏེ་བོད་ཡང་ལས་ཚུར་བྱོནམ་ད་གུ་རུ་གུ་འགྱུར་བ་སྦེ་གནམ་མེད་ས་མེད་འབད་མི་འདི་གཙོ་ཆེ་ཤོས་ཅིག་ང་བཅས་སྐྱིད་ཆུ་གི་ཀླུ་འདི་ཨིན་ཟེར་མས། ད་ཨ་ནི་འབདཝ་ད་ཨོ་རྒྱན་རིན་པོ་ཆེ་བྱོན་ཏེ་གིས་བོད་བསམ་ཡས་བཞེངས་པའི་སྐབས་ལུ་ཏེ་ཁོང་ཆ་ཁྱབ་དམ་གྱིས་བཏགས་ཏེ་སྦེ་ཏེ་ཏེ་མ་ཁོ་ཡང་ཏེ་ཀླུ་ཡང་ཏེ་ད་ནང་ལུ་གནས་ཀྱི་སྲུང་མ་སྦེ་བསྐོས་ཏེ་གིས་ཡོད་རྒྱུ་གི་ཁ་དམ་འབདཝ་འདྲཝ་ཅིག་འབད་ན་ཀླུ་100ཐམ་པ་ཡོད་ཟེར། ད་ལྟོ་ཀླུ་ཁང་ཐེམ་ཐེ་ཁ་ཨ་ནི་སྐོར་ར་རྐྱབ་སྟེ་གིས་སྦེ་ཚར་གཅིག་པོ་ཀླུ་མཁར་ཀླུ་ཡིས་སྦུབས་ཏེ་ཡོད། ཏེ་འདི་སྒང་ནཱ་ཨ་ནི་གུ་རུ་ལྷ་ཁང་བཞེངས་མི་སྐབས་ལུ་འདི་ཕར་ཚུར་མི་ཚུ་གིས་ནེམ་ག་ནི་འབད་མི་ནུག། དུམ་གྲ་ཅིག་འབདཝ་ཅིག་ཀླུ་ཡི་གནོད་ཁ་གིས་ཏེ་གནོད་ཁ་གནམ་མེད་ས་མེད་བྱུང་མི་ཟེར་མས། ཡོད་ནི་ཀླུ་ལྕགས་རི་གི་ཕྱི་ཁ་ལུ་ཡོད་ལགས། ཀླུ་ཡི་ཕོ་བྲང་ཀླུ་100ཐམ་པ་ཡོད་པའི་ཟེར་མི་ཁོང་ར་མི་ནེ་སྦེ་ཁ་དམ་ར་འདུག། ཏེ་ཨ་ནཱ་ལས་ཕར་མཐའ་བཞི་མཐའ་སྐོར་ཕར་ག་ར་ཀླུ་ཡི་ཕོ་བྲང་ཨིན་མས། ཏེ་གནོད་ཁ་གནམ་མེད་ས་མེད་ཅིག་མི་འབྱུང་པས། ད་འདི་ད་མཁྱེན་བརྩེ་རིན་པོ་ཆེ་གིས་ཏེ་ནཱ་བྱོན་པའི་ཤུལ་ལས་ཨ་ནི་འགོ་བཙུགས་པའི་སྒང་ལས་ཏེ་དེ་ལས་ཀླུ་ཡི་གསོལ་ཁ་ཅིག་མཛད་དེ་གིས་ད་ལྟོ་ང་བཅས་ནཱ་སྐུ་རིམ་སྒྲུབ་པའི་སྐབས་ལུ་གསོལ་ཁ་གི་དེ་ལུ་དུས་རྒྱུན་ཏེ་འོ་ཕུད་ཕུལ་ཏེ་གིས་སྦེ་གསོལ་ཁ་ཨ་ནི་སྦེ་བཏང་ནི་ཡོད། དེ་གིས་འབད་ནི་དེ་གིས་ད་གནོད་ཁ་ཟེར་མི་ཅིག་མ་པ་ལས་ར་མེད། ཏེ་ཨིན་ནི་འདི་ཧེ་མ་བོད་ཀྱི་ལྷ་འདྲེ་ཚུ་གི་གཙོ་བོ་ཅིག་ར་འདི་ཨིན་ཟེར་མས། ཨོ་རྒྱན་རིན་པོ་ཆེ་ལུ་ཏེ་ཡར་བོད་ལུ་བྱོན་མི་སྐབས་ལུ་བོད་ཀྱི་ལྷ་འདྲེ་ཚུ་གིས་ཏེ་ཁོང་དམག་དཔོན་བདག་གཅིག་འདུག་པ། གནོད་སྦྱིན་རྒོད་མ་ཁ་ལུ་ཀླུ་ག་ཅི་ལོ་ཟེར་མི་ཨ་ནི་གྲས་ལས་གཅིག་སྤ་རོ་སྐྱིད་ཆུ་གི་ཀླུ་འདི་ཨིན་ཟེར་མས། ཏེ་འདི་ཚུ་ཡང་ད་ཞི་བ་བྱང་ཆུབ་སེམས་དང་ལྡན་ཏེ་གིས་སྦེ་ནཱ་ལུ་ཏེ་ད་ག་ར་གྲོགས་རམ་ཆ་རོགས་དང་གནས་ཡོན་ཆབ་ག་ར་མཐུན་ཏོག་ཏོ་ཡར་སོ་བས། ད་དེ་འབད་ནི་འདི་གིས་ཏེ་རིན་པོ་ཆེ་གིས་མཛད་དེ་གིས་གསོལ་ཁ་ཅིག་བརྩམས་ཏེ་ཡོད། འདི་ཚུ་ང་བཅས་ནཱ་སྐུ་རིམ་སྒྲུབ་པའི་སྐབས་ལུ་དུས་རྒྱུན་དུ་ཏེ་ད་ཨ་ནི་སྦེ་གསོལ་ཁ་ཕུལ་ཏེ་ར་ཡོད། དེ་ལས་འདི་དང་གཅིག་ཁར་གུ་རུ་ལྷ་ཁང་བཞེངས་ཡོད་མི་འདི་སྤྱི་ལོ་1968གི་ལོ་ནང་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་རྒྱལ་ཁབ་ནང་ནང་པ་སངས་རྒྱས་ཀྱི་བསྟན་པ་སྔར་ལས་དར་ཞིང་རྒྱས་གནང་བའི་ཁར་བྱེ་བྲག་ཏུ་ང་བཅས་རའི་རྒྱལ་ཁབ་ཞི་བདེ་ལུ་དམིགས་ཏེ་བཞེངས་གནང་ནུག། གུ་རུ་ལྷ་ཁང་འདི་ད་རེས་ང་བཅས་རྒྱལ་ཡུམ་རིན་པོ་ཆེ་གིས་སྦེ་ཏེ་འབྲུག་རྒྱལ་ཁབ་ཀྱི་དེ་ལས་མཐའ་དོན་ལུ་བརྩིས་ཏེ་གིས་སྦེ་བོད་གངས་ཅན་ལྗོངས་ཀྱི་དེ་ལས་ཏེ་མཁས་གྲུབ་གཉིས་ལྡན་གྱི་ཏེ་བླ་མ་སྐྱབས་རྗེ་ལྡིང་མགོན་རིན་པོ་ཆེ་བྱོན་ཏེ་གིས་སྦེ་ཏེ་དེ་ལས་དབུ་བླ་སྦེ་བསྟེན་ཏེ་གིས་སྦེ་བདུད་འཇོམས་རིན་པོ་ཆེ་གིས་ད་འབྲུག་རྒྱལ་ཁབ་ཀྱི་བསྟན་པའི་སྲོག་དེ་ལས་འདི་ཚུ་ཕན་ཐབས་ཅིག་ག་ཅི་དྲག་ག་ཟེར་རྒྱལ་ཡུམ་ཁོ་རའི་ནཱ་སྦེ་བཀའ་འདྲི་ཞུ་བའི་སྐབས་ལུ་ཏེ་ད་ཨ་ནི་གནས་ཀྱི་ཁྱད་པར་ལྷག་པར་དུ་ཁྱད་པར་དུ་འཕགས་པ་འདི་སྤ་རོ་སྐྱིད་ཆུ་ཨིན་པས། འདི་ནང་ལུ་ཨོ་རྒྱན་རིན་པོ་ཆེ་སྐུ་ཏེ་ནེམ་ཅིག་བཞེངས་འགྱོ་ཅི་འབདན་ཏེ་འབྲུག་རྒྱལ་ཁབ་ཀྱི་ཆོས་སྲིད་གཉིས་ཀ་གི་འདི་ལུ་ཕན་ཐོགས་བསམ་གྱིས་མི་ཁྱབ་པ་ཅིག་འོང་ནི་ཨིན་པས། འདི་ཅིག་བཞེངས་ཏེ་གིས་སྦེ་འདི་ལུ་སྒྲུབ་པ་ཅིག་བཙུགས་ཚུགས་པ་ཅིན་གསུངམ་ད་ཏེ་དེ་ལས་རྒྱལ་ཡུམ་མ་གིས་བླ་མའི་གི་བཀའ་ལུང་དང་དུ་བླངས་ཏེ་གིས་སྦེ་ཏེ་རབ་བྱུང་16པའི་མེ་ལུག་ལོ་ལས་འགོ་བཙུགས་ནུག། འགོ་བཙུགས་ཞིནམ་ལས་འདི་གི་ལོ་ལས་ར་འགོ་བཙུགས་ཏེ་ཏེ་དེ་ལས་ཏེ་ལྷ་ཁང་མ་གྲུབ་སྟེ་ར་འབད་རུང་ཀློང་ཆེན་སྙིང་ཐིག་གི་དཔལ་ཆེན་འདུས་པའི་སྒྲུབ་ཆེན་འདི་ཇོ་བོའི་སྐུ་མདུན་ལས་སྦེ་འགོ་བཙུགས་ཏེ་གིས་ཏེ་ད་ལྟོ་བར་ན་ད་མི་ལོ་36ཚུན་ཚོད་ཀྱི་ནང་འཁོད་ལུ་སྒྲུབ་པ་འདི་རྒྱུན་ཆགས་བཙུགས་ཏེ་གིས་སྦེ་ཡོད། ཟླཝ་དང་པའི་གི་ཚེས་1ལས་15ཚུན་ཚོད་ལུ་རཏྣ་གླིང་ཚེ་སྒྲུབ་གསང་འདུས་ཀྱི་སྒྲུབ་པ། ཏེ་དེ་ལས་16ལས་འགོ་བཙུགས་ཏེ་གིས་ཟླཝ་དང་པའི་གི་གནམ་གང་ཚུན་ཚོད་ལུ་མཆོག་གླིང་རཀྴ་ཐོད་ཕྲེང་གི་དེ་ལས་ཏེ་སྲིན་མདོ་འཁོར་ལོ་གི་ཨ་ནི་སྦེ་ད་ལྟོ་བར་གནང་ནི་ཡོད། དེ་ལས་ཟླཝ་གཉིས་པའི་གི་ཚེས་1ལས་15ཚུན་ཚོད་ཀྱི་ནང་འཁོད་ལུ་ཞག་15ཟེར་མི་འདི་སྒྲོལ་མ་རྗེ་བཙུན་ཀུ་རུ་ཀུ་ལི་གི་སྒྲུབ་པ་ད་ལྟོ་བར་ན་འདི་རྒྱུན་ཆགས་མ་པ་ལས་ཡོད། དེ་ལས་ཟླཝ་བརྒྱད་པའི་ནང་ལས་འགོ་བཙུགས་ཏེ་ཟླཝ་བརྒྱད་པའི་ནང་ལུ་ཏེ་དཔལ་ཆེན་འདུས་པའི་གི་སྒྲུབ་པ་བཙུགས་ཏེ་ཡོད། ཏེ་ཧེ་མ་ཏེ་དེ་ལས་ཇོ་བོའི་སྐུ་མདུན་ལུ་དེ་སྒང་ཧེ་མ་འབདན་ཏེ་རིན་པོ་ཆེ་ཁོ་ར་བཞུགས་པའི་སྐབས་ལུ་ཇོ་བོའི་སྐུ་མདུན་ལུ་སྒྲུབ་པ་ཁག་གཉིས་རེ་བཙུགས། ཕར་གུ་རུའི་སྐུ་མདུན་ལུ་དཔལ་ཆེན་འདུས་པའི་སྒྲུབ་པ། ཏེ་ནཱ་ཇོ་བོའི་སྐུ་མདུན་ལུ་ཕུར་པའི་སྒྲུབ་པ་ཨ་ནི་སྦེ་ལོ་དག་ཅིག་ཨ་ནི་སྦེ་བཙུགས་ཅི། ཏེ་དེ་ལས་ནཱ་དཔལ་ཆེན་འདུས་པའི་སྒྲུབ་པ་འདི་ག་ར་རྩིཝ་ད་ཞག་13དེ་རེ་འགོར་མྱོང་མས། ཏེ་དེ་གི་མཇུག་ལས་དེ་ལས་ཏེ་དོ་རུང་དེ་ལས་ཏེ་དམག་འཁྲུག་དང་ནད་ཡམས་ཞི་བའི་གི་ནད་མེད་ཀྱི་དོན་དུ་ལུ་རོལ་པ་ཆེན་པོའི་གཏོར་བཟློག་ཞག་བདུན་བདུན་རེ་ཨ་ནི་སྦེ་བཙུགས་ཏེ་ཏེ་རིན་པོ་ཆེ་སྐུ་དངོས་ཁོ་ར་བཞུགས་པའི་སྐབས་ལུ་ཏེ་འདི་དང་འདྲཝ་སྦེ་ཏེ་འདི་ནང་ལུ་སྐུ་རིམ་རྒྱུན་ཆགས་ཨ་ནི་སྦེ་ཡོད། ཏེ་ད་ལྟོ་བར་ན་ཡང་ཏེ་མཁྱེན་བརྩེ་རིན་པོ་ཆེ་གིས་འགོ་དང་པ་བཙུགས་ཏེ་གི་སྲོལ་བཙུགས་གནང་མི་འདི་ད་ལྟོ་བར་ན་ཡང་ཏེ་མ་ཉམས་པར་ཏེ་ཕར་ཀློང་ཆེན་སྙིང་ཐིག་གི་ད་རྙིང་མའི་གི་ཏེ་དགོན་སྡེ་ཕར་ཐར་པ་གླིང་དང་ཉི་མ་ལུང་ཨ་ནི་ཚུ་སྐོར་རྐྱབ་སྦེ་དུས་རྒྱུན་དུ་ད་ལྟོ་བར་ན་མ་ཆད་པར་བཙུགས་ཏེ་སྦེ་ཨ་ནི་སྦེ་ཡོད། ཏེ་རྒྱལ་ཡུམ་གྱི་ཐུགས་རྗེ་ཆེན་པོའི་གི་སྒོ་ལས་རིམ་ར་བྱོན་ཏེ་གི་སྦེ་ནཱ་ལུ་ཏེ་མ་བཏུབ་བཏུབ་སྦེ་ར་བཙུགས་ཏེ་གི་ཏེ་ང་བཅས་ཆ་ཁྱབ་ཀྱིས་ཨ་ནི་སྦེ་ར་ཏེ་ཨ་ནི་སྦེ་ཕྱག་ཞུ་དོ་ལགས། རྒྱལ་ཡུམ་རིན་པོ་ཆེ་གིས་བཞེངས་མི་གུ་རུ་ལྷ་ཁང་འདི་གི་རྟེན་གྱི་ལོ་རྒྱུས་ཞུ་འགྱོ་རྒྱུ་འབདན་ཏེ་དེ་སྒང་འདི་གུ་མཁྱེན་བརྩེ་རིན་པོ་ཆེ་བྱོན་ཏེ་གི་སྦེ་དེ་ལས་ཏེ་མར་གཟུངས་སྒྲུབ་ལས་འགོ་བཙུགས་ཏེ་ཚར་གཅིག་པོ་རིན་པོ་ཆེ་ཁོ་རའི་གི་ཕྱག་བཏབ་སྟེ་གཟུངས་སྒྲུབ་སྐུ་སྒྲུབ་ཕྲུག་གི་ནང་འཁོད་ལུ་གཟུངས་སྒྲུབ་ཚར་གཅིག་པོ་རིན་པོ་ཆེ་ཁོ་ར་གིས་གནངམ་ཨིན་པས། ནང་ན་གི་གཟུངས་གཞུག་ཡེ་ཤེས་སེམས་དཔའ་ཚུ་བསམ་གྱིས་མི་ཁྱབ་པ་ཕུལ་ནུག། ཏེ་ད་དེ་གི་རྟེན་གྱི་གཙོ་བོ་འདི་ཏེ་ད་ཞུ་དགོཔ་འགྱོ་རྒྱུ་འབདན་གཙོ་བོ་ཏེ་ཨོ་རྒྱན་གུ་རུ་སྣང་སྲིད་ཟིལ་གནོན། ཏེ་ཨ་ནི་རྒྱ་བོད་ཀྱི་ནང་ལས་ཕར་མཆོག་གྱུར་གླིང་པའི་གི་གཏེར་ཁ་ཐུགས་སྒྲུབ་ཡིད་བཞིན་ནོར་བུའི་གི་བསམ་པ་ལྷུན་གྲུབ་ཀྱི་ལྷ་ཚོགས་མན་ངག་13། ཏེ་ཡར་དབུ་ཐོག་ལུ་ཆོས་སྐུ་སྣང་བ་མཐའ་ཡས་དང་ལོངས་སྐུ་ཐུགས་རྗེ་ཆེན་པོ། ཏེ་དེ་ལས་གུ་རུ་བདེ་བ་ཆེན་པོ་སྦེ། དེ་ལས་གཡས་ཁ་ཐུག་གཡོན་གཡས་གཡོན་གཉིས་ལུ་མཁའ་འགྲོ་ཡེ་ཤེས་མཚོ་རྒྱལ་དང་འདི་ཚར་གཅིག་པོ་ཚངམ་སྦེ་ཡོད་ལགས། ཏེ་ཕི་ཁ་ཐུག་གཡས་ཁ་ཐུག་གི་འདི་རྟེན་གྱི་གཙོ་བོ་འདི་ཐུགས་སྒྲུབ་ཡེ་ཤེས་བསམ་པ་ལྷུན་གྲུབ་ཀྱི་གྲས་ལས་ཧོར་སོག་དམག་བཟློག། ཏེ་ང་བཅས་འབྲུག་རྒྱལ་ཁབ་ནང་ལུ་མཐའི་དམག་དཔུང་དང་ནང་གི་ནང་འཁྲུག་ཚུ་ཞི་བའི་གི་བདེ་ཐབས་ལུ་སྦེ་ཏེ་རིན་པོ་ཆེ་ཁོ་རའི་གི་བཀའ་གནང་སྟེ་སྦེ་དེ་ལས་ཕ་གི་ཏེ་ཧོར་སོག་དམག་བཟློག། ཧོར་སོག་དམག་བཟློག་གི་ཏེ་གུ་རུ་ཆེ་མཆོག་མེན་པ་ཅིན་ལས་ཏེ་མེ་རི་གི་ནང་ན་ལུ་ལྷ་སྲིན་སྡེ་བརྒྱད་ཀྱི་ལྷ་ཚོགས་ཚུ་བཞེངས་ཏེ་སྦེ་ཡོད། ཏེ་ཚུར་ཁ་ཐུག་གཡོན་ཁ་ཐུག་བཞུགས་མི་འདི་གཡོན་ཁ་ཐུག་ལུ་ཏེ་རྒྱལ་ཡུམ་རིན་པོ་ཆེ་ཁོ་རའི་ཐུགས་དམ་ཡང་ཨིན། ཏེ་རིན་པོ་ཆེ་གི་ལུང་བསྟན་ད་འདི་ག་དེ་སྦེ་ཨིན་རུང་འདི་ཅིག་ཏེ་གནང་དགོ་པས་ཟེར། དེ་ལས་ཏེ་སྒྲོལ་མ་21གི་གྲས་ལས་སྒྲོལ་མ་ཀུ་རུ་ཀུ་ལི་ཟེར་མི་འདི་ཨིན་པས། ཏེ་འདི་གཏེར་ཁ་འདི་རོང་ཟོམ་ཆོས་ཀྱི་བཟང་པོའི་གི་གཏེར་ཁ་རོང་ཟོམ་པདྨ་མཁའ་འགྲོ་ཟེར། ཏེ་འདི་ཡང་ད་ལྟོ་བར་ན་ནཱ་ལུ་སྒྲུབ་པ་དུས་རྒྱུན་དུ་ལོ་རེ་ལུ་ཞག་15རེ་ཚོགས་ནི་ཡོད། ཏེ་འདི་ཚུར་ཁ་ཐུག་གི་བར་ན་གི་འདི་ཀློང་ཆེན་སྙིང་ཐིག་གི་ཐུགས་རྗེ་ཆེན་པོ་སྡུག་བསྔལ་རང་གྲོལ་ཨིན་ལགས། ཏེ་སྡུག་བསྔལ་རང་གྲོལ་འདི་ཏེ་ནང་ན་གི་གཟུངས་གཞུག་འདི་ག་ཅི་སྨོ་ཟེར་བ་ཅིན་བོད་གངས་ཅན་ལྗོངས་ཀྱི་ ལྷ་སའི་ནང་གི་ཇོ་བོ་ལོ་ཀེ་ཤྭ་ར་མེདཔ་བཏང་ད་འདི་དེ་ལས་ཏེ་དེ་གི་དབུ་དུམ་བུ་ཅིག་མར་སྐྱབས་མགོན་རྒྱལ་བ་རིན་པོ་ཆེ་ཕྱག་ལུ་ཐེབས་ཐེབས་འོང་ནི་མས། ཏེ་མཁྱེན་བརྩེ་རིན་པོ་ཆེ་སྐྱབས་མགོན་རྒྱལ་བའི་སྐུ་མདུན་ལུ་བཅརཝ་ད་ད་འབྲུག་རྒྱལ་ཁབ་ནང་ལུ་ཏེ་ཨ་ནི་འབད་ནི་འབད་ཞིནམ་ལས་ད་འདི་ཅིག་མཇལ་ཁ་རིན་པོ་ཆེ་ལུ་གནངམ་ད་ཏེ་མཁྱེན་བརྩེ་རིན་པོ་ཆེ་ད་ང་འབྲུག་ལུ་ཏེ་སྤ་རོ་སྐྱིད་ཤོད་གནས་ཆེན་མཐའ་འདུལ་ཡང་འདུལ་གྱི་ཨིན་ན་ལུ་འབྲུག་རྒྱལ་ཡུམ་ཡུམ་སྲས་ཚུ་གི་གཙུག་ལག་ཁང་ཅིག་བཞེངས་ནི་གི་ཐུགས་ཀྱི་འདུན་པ་ཨ་ནི་སྦེ་འདུག། དེ་འབདཝ་ད་ད་ཨིན་ན་ལུ་དེ་གི་ནང་བཞུགས་ཡེ་ཤེས་སེམས་དཔའ་ཅིག་ཏེ་དུམ་གྲ་ཅིག་ཞུ་ཆོག་ག་མི་ཆོག་ག་ཟེརཝ་ད་ཏེ་སྐྱབས་མགོན་རྒྱལ་བ་རིན་པོ་ཆེ་ལྷག་པར་དུ་ངེས་པར་དུ་ཆོག་ཟེར་ངེས་ཨ་ཙི་ཏེ་གནང་གེ་ཟེར་གསུངས་ཏེ་སྦེ་དེ་ལས་སྤྲད་དེ་གི་ཤེལ་དམ་ཆུང་ཀུ་ཅིག་གང་ཡོད་ཟེར་ཨ་ནི་ཨ་ཕི་གི་ནང་ན་ཡེ་ཤེས་སེམས་དཔའ་བཞུགས་ཏེ་ཡོད། ཏེ་ཨ་ནི་ཇོ་བོ་འདི་ག་དེ་སྦེ་ཨིནམ་ཟེར་བ་ཅིན་ལྷ་ས་ལས་རྩེ་ཕོ་བྲང་ཚུན་ཚོད་ཞབས་ཐང་སྦེ་བྱོན་བྱོནམ་ཨིན་ཟེར་ཧེ་མ། གནམ་མེད་ས་མེད་ཀྱི་མི་ཁྱབ་པ་ཨིན་པས། ཏེ་དེ་སྦྱིན་བདག་མཁྱེན་བརྩེ་རིན་པོ་ཆེ་ཁོ་ར་གིས་མཛད་དེ་གི་སྐུའི་ཚད་ཁོ་རའི་སྐུ་གཟུགས་དང་འདྲན་འདྲ་སྦེ་ཚད་རྐྱབ་བཞེངས་ཟེར་ཏེ་ཐུགས་རྗེ་ཆེན་པོ་སྡུག་བསྔལ་རང་གྲོལ་དེ་ཨ་ནི་སྦེ་བཞེངས་ཏེ་ཡོད། ཕི་གཡས་ཁ་ཐུག་ལུ་མཁན་སློབ་ཆོས་གསུམ་ཟེརཝ་ད་ཏེ་མཁན་ཆེན་བོ་དྷི་ས་ཏྭའི་སྐུ་འདྲ་འདི་ཨ་ཕི་ཁར་ཡོད། ཏེ་ཕི་ཁ་ཐུག་འདི་ང་བཅས་འབྲུག་རྒྱལ་ཁབ་ཀྱི་ཏེ་ཞབས་དྲུང་རིན་པོ་ཆེ་ཨིན། ཏེ་དེ་ལས་ཚུར་ཁ་ཐུག་ཕི་ཁ་ཐུག་ལུ་ཆོས་རྒྱལ་ཁྲི་སྲོང་གི་སྐུ་ཏེ་མཁན་སློབ་ཆོས་གསུམ། ཏེ་སྒྲོལ་མ་ཀུ་རུ་ཀུ་ལི་གི་རྒྱབ་པའི་ནང་ལུ་སྒྲོལ་མ་འཇིགས་པ་བརྒྱད་སྐྱོབ་ཀྱི་ལྷ་ཚོགས་ཚངམ་སྦེ་ཡོད་ལགས། དེ་ལས་ཨ་ནཱ་ལས་ཕར་ལྡེབས་རིས་འདི་བཀའ་བརྒྱད་བདེ་གཤེགས་འདུས་པ་ཟེར་སྔགས་དང་འཇང་གི་གཏེར་ཁ་ཏེ་དེ་ནང་ལུ་ཏེ་ལྡེབས་རིས་བཀའ་བརྒྱད་བདེ་གཤེགས་འདུས་པའི་ལྷ་ཚོགས་ཡོངས་རྫོགས་བྲིས་ཏེ་ཡོད་ལགས། ཏེ་ད་ལྟོ་ཨ་ནི་ཁར་མཆོད་རྟེན་ཅིག་ཡོད་མི་འདི་མཁྱེན་བརྩེ་རིན་པོ་ཆེ་ཁོ་རའི་གི་སྐུའི་སྐུ་གདུང་རིང་བསྲེལ་ཚུ་བཙུགས་ཏེ་སྦེ་དེ་ལས་རྒྱལ་ཡུམ་མ་གི་ཏེ་དེ་ལས་སྐུ་གདུང་མཆོད་རྟེན་སྦེ་བཞེངས་བཞེངསམ་ཨིན། ཏེ་ཕི་ཁ་ཐུག་གི་སྐུ་འདྲ་འདི་དེ་ཡང་རིན་པོ་ཆེ་ཁོ་རའི་དགོངསམ་རྫོགསཔ་ཅིག་དེ་འཕྲོ་ལས་འགོ་བརྩམས་ཏེ་གི་སྦེ་བཞུགས་ཁྲི་སྟོངམ་མ་བཞག་པར་སྦེ་ཨ་ནི་སྦེ་བཞེངས་ཏེ་སྦེ་ཡོད་ལགས། ཏེ་གཙོ་བོ་མཁན་སློབ་ཆོས་གསུམ་ཧོར་སོག་དམག་བཟློག་ཏེ་ཐུགས་རྗེ་ཆེན་པོ་སྡུག་བསྔལ་རང་གྲོལ་ཏེ་སྒྲོལ་མ་ཀུ་རུ་ཀུ་ལེ་ཏེ་དེ་ལས་ཞབས་དྲུང་རིན་པོ་ཆེ་སྐུ་འདྲ་ཏེ་ཨ་ནེམ་ཅིག་ཏེ་དེ་ཚུ་ཚར་གཅིག་པུ་མཁྱེན་བརྩེ་རིན་པོ་ཆེ་ཁོ་རའི་ཞལ་བཀོད་དང་འཁྲིལ་ཏེ་གི་སྦེ་རབ་གནས་དེ་ཚུ་ཡང་འགོ་དང་པ་རབ་གནས་འཇམ་དབྱངས་ཡེ་ཤེས་སེང་གེ་ཁྲི་ཐོག་བཞུགསཔ་ད་ཉིནམ་གཉིས་སྦེ་གནང་ནུག། དེ་གི་རྟིང་ད་འདི་སྐྱབས་མགོན་ཀརྨ་ཞིང་ཕེབས་པ་གིས་ཉིནམ་གསུམ་སྦེ་གནང་ནུག། དེ་གི་རྟིང་མ་ཏེ་མཁྱེན་བརྩེ་རིན་པོ་ཆེ་གིས་དེ་ལས་ཏེ་སྒྲུབ་ཆེན་བཙུགས་ཏེ་གི་སྦེ་ཏེ་རབ་གནས་དེ་ཚུ་རྒྱས་ཤིང་རྒྱས་པ་སྦེ་ཏེ་རྒྱལ་ཡུམ་མ་གིས་ཏེ་ད་རབ་གནས་འདི་སྐུ་དངོས་བཟུམ་ཅིག་རབ་གནས་མ་པ་ལས་ར་འདི་ད་ཏེ་རབ་གནས་འདི་བཟུམ་འདི་ད་འདི་ངེས་པར་དུ་ཐེབས་ཐེབས་ཅིག་ཨིན་ཟེར་ཐུགས་ཡིད་ཆེས་སྦོམ་ཡོད། ཡུམ་གྱིས་འབདན་ཏེ་སྐུ་དངོས་བཟུམ་ཅིག་ཁོང་ར་ནཱ་བྱོན་ཐུབ་མི་གནང་མི་གང་ལས་གསུང་གྲོས་གནང་དོ་བཟུམ་སྦེ་ཨ་ནི་སྦེ་མཛད་ནི་འདུག། ཏེ་ཨ་ནི་འབདཝ་ད་རྟེན་དང་བྱིན་རླབས་བསམ་གྱིས་མི་ཁྱབ་པ་ཡོད། ཏེ་ད་སྒྲུབ་པ་གནང་ས་དང་སྐུ་རིམ་འདི་ཚུ་ག་ར་ནི་ནཱ་སྦེ་ར་འབད་ཡོད། ཏེ་ལོ་གཅིག་ཡུམ་གྱིས་ཁོ་ར་གི་རྒྱལ་ཁབ་ཀྱི་བཟློག་ཐབས་ག་ཅི་ར་མཛད་རུང་ད་གུ་རུ་རིན་པོ་ཆེ་སྐུ་མདུན་སྦེ་ར་ཨ་ནི་སྦེ་སྒྲུབ་སྟེ་ཡོད་ལགས། ད་སྤ་རོ་སྐྱིད་ཤོད་ལྷ་ཁང་འདི་ནང་གི་ནང་རྟེན་ཚུ་ད་གསར་རྙིང་གི་བླ་མ་དེ་སྔར་ལས་ད་ལྟོ་ཚུན་ཚོད་བཀའ་བརྒྱུད་བླ་མ་མ་ཡོངས་རྫོགས་ཅིག་གིས་འདི་ནང་ལུ་བྱོན་ཏེ་གི་བྱིན་གྱིས་བརླབས་རབ་གནས་གནང་སྦེ་ཨ་ནི་སྦེ་ཡོད། ཏེ་ད་འབྲུག་རྒྱལ་ཁབ་ནང་ལུ་ལྷ་སྲིན་ཇོ་བོ་དང་དབྱེར་མེད་སྦེ་ད་ད་ལས་ཕར་འདི་ཏེ་ད་འདི་ནང་ལུ་སྨོན་ལམ་གྱི་སྒྲུབ་པ་རོགས་སྦྱིན་བདག་ཚུ་ཐེམ་ཐེ་ཁ་ལས་ཐོན་ཏེ་གི་ཨ་ནི་སྦེ་ཡོད། ཏེ་ད་ལས་ཕར་ཡང་དེ་བཞིན་དུ་སྦེ་ཏེ་ད་མི་ཉམས་གོང་འཕེལ་འོང་མི་གི་རེ་བ་ཏེ་ག་ར་གིས་ཐུགས་ཁར་བསྣམས་ཏེ་གི་སྦེ་ཏེ་གནས་འདི་ལུ་བརྩི་སྲུང་ཆེ་ཏོག་ཏོ་སྦེ་མཛད་མཛད་མི་དོ་རུང་ཨིན་རུང་ར་ཏེ་འདི་ནང་ལུ་ཏེ་ཨ་ནི་སྦེ་མཛད་ནི་གི་ཏེ་ཐུགས་ཀྱི་སྨོན་ལམ་ག་དེ་དྲག་དྲག་གནང་ཟེར་ཞུ་ནི་ཨིན་ལགས། ད་རེས་ནངས་པ་འཕྲུལ་རིག་གི་འཛམ་གླིང་ནང་ལུ་འགྲུལ་འཕྲིན་དང་རྒྱང་མཐོང་དེ་ལས་གློག་རིག་རྩེད་ཆས་ལ་སོགས་པ་ཚུ་གིས་ཁྱབ་སྟེ་ཡོདཔ་ཨིན། དེ་ལས་བརྟེན་ང་བཅས་ར་ལཱ་འབད་ཐངས་ལྷབ་སྦྱང་འབད་ཐངས་དང་གཞན་དང་འབྲེལ་བ་འཐབ་ནི་ལུ་མེད་ཐབས་མེདཔ་ཅིག་ལུ་འགྱུར་ཏེ་ཡོདཔ་ཨིན། འགྲུལ་འཕྲིན་དང་རྒྱང་མཐོང་ལྟ་ནི་དུས་ཚོད་ཟེར་མི་འདི་རྒྱང་མཐོང་དང་གློག་རིག་དེ་ལས་འགྲུལ་འཕྲིན་ཚུ་ནང་སྤྲོ་བའི་ལས་རིམ་ལྟ་སྡོད་མི་ལུ་སླབ་ཨིན། དེ་གིས་གནོད་པ་ལེ་ཤ་ཡོད་པའི་ནང་ལས་དམིགས་བསལ་གྱིས་ཨ་ལོ་ཚུ་ཡར་རྒྱས་གཏང་ནི་ལུ་གནོད་པ་ཡོདཔ་ཨིན། དེ་ཡང་སྐད་ཡིག་ལྷབ་ནི་དང་ཀླདཔ་གི་ལཱ་འབད་ནི་ལུ་ཐོ་ཕོག་འོང་། གཅིག་གིས་གཅིག་ལུ་ལེགས་ཤོམ་སྦེ་འབྲེལ་བ་འཐབ་མ་ཚུགསཔ་ལས་ཨ་ལོ་ཚུ་ཁ་སླབ་ནི་དང་འབྲེལ་བ་འཐབ་ནི་རིག་རྩལ་ཚུ་ཕྱི་ནི་ཨིནམ་ད་ལེགས་ཤོམ་སྦེ་ཉན་མ་ཚུགས་པར་ནད་ཅིག་ར་དྲན་པ་བཏོན་མི་ཚུགས། གཟུགས་སྟོབས་གོང་འཕེལ་ལུ་ཐོ་ཕོག་འོང་། རྩེདམོ་རྩེ་ནི་འདི་ཨ་ལོའི་གཟུགས་སྟོབས་གོང་འཕེལ་གཏང་ནི་ལུ་མེད་ཐབས་མེདཔ་ཅིག་ཨིན། ཨིན་རུང་འགྲུལ་འཕྲིན་དང་རྒྱང་མཐོང་ཚུ་མངམ་སྦེ་ལྟ་བ་ཅིན་རྩེདམོ་ཚུ་རྩེ་མ་ཚུགས་པར་ཨ་ལོ་ཁོ་ར་རྐྱངམ་གཅིག་སྦེ་ལུས་པའི་ཁར་ཉམས་ཡང་དབ་ཨིན། མི་སྡེ་དང་སེམས་ཁམས་རིག་རྩལ་ལུ་གནོདཔ་ཨིན། ཨ་ལོ་ཚུ་གིས་གཞན་དང་གཅིག་ཁར་འབྲེལ་བ་འཐབ་སྟེ་ལྷབ་སྦྱང་འབདཝ་ཨིན། དེ་འབདཝ་ད་འགྲུལ་འཕྲིན་དང་རྒྱང་མཐོང་བལྟ་སྡོད་པ་ཅིན་ཨ་ལུའི་སེམས་ཁམས་གོང་འཕེལ་བཏང་མ་ཚུགས་པའི་ཁར་གཞན་རིག་རྩལ་ཚུ་ཐོབ་མི་ཚུགས། དེ་ཡང་གློག་རིག་དང་འགྲུལ་འཕྲིན་ཚུ་ལག་ལེན་འཐབ་ནི་མང་པ་ཅིན་ཨ་ལུ་གི་སེམས་ཁམས་དང་ཕྱིའི་བདེ་སྐྱིད་ལུ་ཡང་གནོད་པ་ལེ་ཤ་ར་ཡོདཔ་ཨིན། གསོ་བའི་ལྷན་ཁག་གི་སྙན་ཞུ་དང་འཁྲིལ་བ་ཅིན་ཟླཝ་རེ་ནང་ཨ་ལུ་15ལས་20གི་བར་ན་དེ་དང་འབྲེལ་བའི་གནད་དོན་ལས་བརྟེན་ཏེ་ཉན་མ་ཚུགས་པའི་དཀའ་ངལ་ཨ་ལུ་ཡར་རྒྱས་བཏང་མ་ཚུགས་པའི་དཀའ་ངལ་དང་སྤྱོད་ལམ་གྱི་དཀའ་ངལ་ཚུ་བྱུངམ་ལས་ཁྱད་རིག་གི་གྲོགས་རམ་ཚུ་འཚོལ་དོ་ཡོདཔ་ཨིན་མས། ཞིབ་འཚོལ་དང་འཁྲིལ་བ་ཅིན་ཨ་ལུ་སྐྱེས་ལོ་2མན་ཆད་ལུ་འགྲུལ་འཕྲིན་དང་རྒྱང་མཐོང་ཚུ་བལྟ་བཅུག་ནི་མི་འོང་ཟེར་བཀོད་ཡོད་པའི་ཁར་སྐྱེས་ལོ་5མན་ཆད་འབད་མི་ཚུ་ཨིན་པ་ཅིན་ཆུ་ཚོད་1ལས་ལྷག་སྟེ་བལྟ་བཅུག་ནི་མི་འོང་ཟེར་བཀོད་ཡོདཔ་ཨིན་མས། གཞན་ཨ་ལུ་སྦོམ་ཤོས་དང་ན་ཆུང་ཚུ་གི་དོན་ལུ་ཨིན་པ་ཅིན་འགྲུལ་འཕྲིན་དང་རྒྱང་མཐོང་བལྟ་ནིའི་དུས་ཚོད་འདི་དུས་ཡུན་ཆུ་ཚོད་2ལས་བརྒལ་ནི་མི་འོང་། དེ་ལས་ལུས་སྦྱོང་འབད་ནི་དུས་ཚོད་ཁར་ཉལ་ནི་གཞན་དང་གཅིག་ཁར་འབྲེལ་བ་འཐབ་ནི་ཚུ་མཐུན་ཏོག་ཏོ་སྦེ་འོང་དགོཔ་ཨིན། དེ་ལས་བརྟེན་ཏེ་ཨ་ལུ་རྐྱངམ་ཅིག་མེན་པར་ན་གཞོན་དང་རྒས་ཤོས་ཚུ་ལུ་ཡང་གནོད་པ་སྦོམ་ར་ཡོདཔ་ཨིན། དེ་ཡང་མིག་ཏོ་ན་ནི་དང་གཟུགས་མ་བདེཝ་ཉལ་མ་ཚུགས་པའི་དཀའ་ངལ་སེམས་ལུ་ཚ་གྱང་དང་དྲན་པ་ཉམས་ནི་ལཱ་ཚུ་ལེགས་ཤོམ་སྦེ་འབད་མ་ཚུགས་པའི་ཁར་གཟུགས་སྟོབས་ཉམས་འགྱོ་ནི་ཡོངས་འབྲེལ་ཐོག་ལས་དབང་བཙོང་དང་བྱ་ངན་གྱི་ལཱ་ཚུ་འབྱུང་ནིའི་ཉེན་ཁ་ཡོདཔ་ཨིན། གློག་བརྙན་གྱི་དུས་ཚོད་དང་འབྲེལ་བའི་ཐབས་ལམ་ཚུ་ཡང་ཕྱི་ཁར་འགྱོ་སྟེ་རྩེདམོ་རྩེ་ནི་དང་ལུས་སྦྱོང་འབད་ནི་ལུ་སེམས་ཤུགས་བསྐྱེད་བཅུག་དགོ། ཉིན་ལྟར་གྱི་ལཱ་གི་རིམ་པ་ཅིག་བཟོ་དགོ། དེ་ཡང་ཁྱིམ་ལཱ་འབད་ནི་ངལ་འཚོ་ནི་དེ་ལས་གློག་བརྙན་བལྟ་ནི་ཚུ་ཚད་ལྡན་སྦེ་བཟོ་དགོ། གློག་བརྙན་གྱི་དུས་ཚོད་ཚད་འཛིན་སྦེ་ལོ་ཚད་དང་བསྟུན་པའི་ལག་ལེན་གྱི་དོན་ལུ་ལམ་སྟོན་ཚུ་གསུང་དགོ། བཟའ་བའི་སྐབས་དང་ཉལ་རནམ་ད་ཡང་ན་ཉལ་ཁང་ཚུ་ནང་གློག་རིག་ལག་ལེན་འཐབ་མ་ཆོག་པའི་དུས་ཚོད་ཚུ་བཟོ་དགོ། ཕམ་ཚུ་གིས་ཡང་གློག་བརྙན་བལྟ་ནི་ཚུ་ཚད་འཛིན་འབད་དེ་རང་གི་ཨ་ལུ་ལུ་དཔེ་ལེགས་ཤོམ་སྟོན་དགོཔ་ཨིན། རྒྱང་མཐོང་གི་དུས་ཚོད་ལྟ་རྟོག་འབད་ནི་དང་ཚད་འཛིན་འབད་ཐབས་ལུ་བརྒྱུད་འཕྲིན་གྱི་ལག་ཆས་ཚུ་ཡང་ལག་ལེན་འཐབ་བཏུབ་ཨིན། འགྲུལ་འཕྲིན་དང་རྒྱང་མཐོང་འདི་སྟོབས་ཤུགས་ཅན་གྱི་ལག་ཆས་ཅིག་ཨིན་རུང་རང་སོའི་མི་ཚེ་ནང་དེ་གིས་གནོད་པ་འབྱུང་བཅུག་ནི་མི་འོང་། གསོ་བའི་ལྷན་ཁག་ལས་མཁས་མཆོག་ཚུ་གི་གྲོས་འཆར་དང་ལམ་སྟོན་ཚུ་ལག་ལེན་འཐབ་སྟེ་གསོ་བའི་གོམས་གཤིས་བཟོ་སྟེ་སེམས་དང་གཟུགས་ཁམས་དེ་ལས་མཐུན་ལམ་ཚུ་ཉམས་སྲུང་འབད་ཚུགས། འགྲུལ་འཕྲིན་དང་རྒྱང་མཐོང་འདི་ཁག་ཆེ་བའི་ལག་ཆས་ཅིག་ཨིན། ཨིན་རུང་དེ་ཚུ་ཚད་དང་ལྡནམ་སྦེ་ལག་ལེན་འཐབ་དགོ། ང་བཅས་ཆ་ཁྱབ་ནང་མི་བཟའ་ཚང་གཅིག་ཨིན་རུང་འཕྲལ་འཕྲལ་སྐབས་རང་རང་སོ་སོའི་འཛམ་གླིང་ནང་སྡོདཔ་ཨིན། བཟའ་ཚང་ནང་ལུ་འགྲུལ་འཕྲིན་དང་རྒྱང་མཐོང་བལྟ་ནི་འདི་མ་པ་འབད་ནིའི་དོན་ལུ་ཐབས་ལམ་དག་པ་ཅིག་ཡོདཔ་ཨིན། དང་པ་ར་བཟའ་ཚང་ནང་སྒྲིག་གཞི་ཅིག་བཟོ་དགོ། དེའི་ནང་ལས་ཨ་ལུ་ཚུ་གི་དོན་ལུ་བརྒྱུད་འཕྲིན་དང་རྒྱང་མཐོང་བལྟ་ནིའི་དུས་ཡུན་འདི་བཟོ་དགོ། ཨ་ལུ་ལོ་2མན་ཆད་ལུ་རྒྱང་མཐོང་དང་འགྲུལ་འཕྲིན་ཚུ་བལྟ་བཅུག་ནི་མི་འོང་། ཨ་ལུ་ལོ་5མན་ཆད་ལུ་འབད་བ་ཅིན་དུས་ཡུན་ཆུ་ཚོད་1ལས་བརྒལ་ཏེ་བལྟ་བཅུག་ནི་མི་འོང་། དེ་ལས་ཨ་ལུ་ལོ་5ལས་17གྱི་བར་ན་འབད་མི་ཚུ་ལུ་འགྲུལ་འཕྲིན་དང་རྒྱང་མཐོང་ཚུ་དུས་ཡུན་ཆུ་ཚོད་2ལས་བརྒལ་བལྟ་བཅུག་ནི་མི་འོང་། བཞེས་སྒོ་བཟའ་བའི་སྐབས་ལུ་དང་ཞག་ཉལ་བའི་སྐབས་ལུ་དཀྲོག་མི་ཆོག་ཟེར་དོ་བཟུམ་གྱི་ས་གོ་དང་དུས་ཚོད་ཚུ་བཟོ་དགོ། རྒྱང་མཐོང་བལྟ་ནིའི་དུས་ཚོད་དང་རྩེདམོ་རྩེ་ནིའི་དུས་ཚོད་འདི་བགོ་བཤའ་རྐྱབ་པའི་སྐབས་སུ་རྩེདམོ་རྩེ་ནིའི་དུས་ཚོད་ལུ་མངམ་གཙོ་བོ་བཏོན་དགོཔ་ཨིན། འགྲུལ་འཕྲིན་འདི་ཚུ་རང་ལུ་ཕན་ཐོགས་འབྱུང་ནིའི་དོན་ལུ་ལག་ལེན་འཐབ་དགོ། དེ་ཡང་ཁྱིམ་ནང་གི་ལཱ་ཁྱིམ་ལཱ་དང་ལཱ་གཞན་ཚུ་འཇམ་ཏོང་ཏོ་སྦེ་འབད་ཚུགས་ནིའི་དོན་ལུ་ལག་ལེན་འཐབ་དགོཔ་ཨིན། རང་གིས་ཡང་འགྲུལ་འཕྲིན་ཚུ་ག་དེ་དྲག་དྲག་མ་པ་འབད་དེ་ལེགས་ཤོམ་སྦེ་ལག་ལེན་འཐབ་སྟེ་དཔེ་ལེགས་ཤོམ་སྟོན་དགོཔ་ཨིན། དེ་ཡང་རང་སོའི་ཨ་ལུ་མཉམ་ནང་དོན་ཚུ་གཅིག་ཁར་བལྟ་དགོཔ་དང་ཤེས་ཡོན་དང་འབྲེལ་བའི་རྩེདམོ་ཚུ་གཅིག་ཁར་རྩེ་དགོཔ་ཨིན། དེ་ལས་ཁྱོད་རའི་ཨ་ལུ་ལུ་ནང་དོན་ཕན་ཐོགས་ཡོདཔ་དང་མེདཔ་ཚུ་ག་ཨིན་ན་སྟོན་བྱིན་དགོ། བང་སེམས་མེད་པར་འབྲེལ་བ་འཐབ་ནི་སེམས་ཤུགས་བསྐྱེད་བཅུག་དགོ། ཨ་རྟག་ར་རང་གི་ཨ་ལུ་ཚུ་གིས་ནང་དོན་ཚུ་ག་ཅི་ར་བལྟ་དོ་ག་གི་སྐོར་ལས་འདྲི་དཔྱད་འབད་དགོ། ཨ་ལུ་ཚུ་ལུ་ཡོངས་འབྲེལ་དང་འབྲེལ་བའི་ཉེན་ཁ་ཡོད་ལུགས་ཚུ་གི་སྐོར་ལས་སླབ་བྱིན་ཏེ་ཁོང་ཨ་ལུ་ཚུ་གིས་ནང་དོན་མ་འདྲཝ་ཚུ་མཐོང་བའི་སྐབས་རང་ལུ་དྲི་བ་ཚུ་འདྲི་ཚུགསཔ་བཟོ་དགོ། འགྲུལ་འཕྲིན་དང་རྒྱང་མཐོང་ཚུ་བལྟ་ནིའི་དུས་ཚོད་ཚད་འཛིན་འབད་ནིའི་རིམ་ལུགས་དཔེར་ན་Family Link, Screen Time, Qustodio ཚུ་རང་གི་བརྒྱུད་འཕྲིན་ནང་ཕབ་ལེན་འབད་དེ་ལྟ་རྟོག་འབད་དགོ། དེ་ཡང་ཨ་ལུ་ཚུ་གི་དོན་ལུ་ནང་དོན་ལེགས་ཤོམ་མེད་མི་ཚུ་བཀག་འཛིན་རྐྱབ་སྟེ་ཕན་ཐོགས་ཡོད་པའི་ནང་དོན་ཚུ་བལྟ་བཅུག་དགོཔ་ཨིན། མི་ཚེ་ནང་དགའ་སྤྲོ་བའི་ངང་ལུ་སྡོད་ནིའི་དོན་ལུ་བརྒྱུད་འཕྲིན་དང་རྒྱང་མཐོང་ཚུ་ར་དགོཔ་མེད། གཙོ་བོ་ར་རང་ལུ་བཟོད་བསྲན་དང་གཅིག་གིས་གཅིག་ལུ་དུས་ཚོད་བྱིན་དགོཔ་འདི་ཁག་ཆེ། ན་བུ་ཡང་སེམས་བག་ཡངས་ཤོར་བཅུག་མི་རྒྱང་མཐོང་དང་བརྒྱུད་འཕྲིན་ར་བལྟ་མ་སྡོད་པར་བཟའ་ཚང་ནང་དུ་མ་འོངས་པའི་འཆར་གཞི་ཚུ་སྦུག་ལུ་བཙུགས་ཏེ་བསྟུན་གྲོས་རྐྱབ་པ་ཅིན་མི་དྲག་ག། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་ཁག་འབག་ཚུ་གིས་ཆོག་ཐམ་སྤྱི་ཟླ་དགུ་པའི་གི་སྤྱི་ཚེས་1ལས་སྤྱི་ཟླ་12པའི་གི་སྤྱི་ཚེས་31གི་ནང་འཁོད་དུས་ཚོད་ཚང་མི་དང་ཡང་ན་ཧེ་མའི་ངོ་སྤྲོད་སློབ་སྦྱོང་ནང་ལུ་གོ་སྐབས་ཐོབ་མ་ཚུགས་མི་ཚུ་གི་དོན་ལུ་སྤྱི་ཟླ་བརྒྱད་པའི་གི་སྤྱི་ཚེས་25ལས་སྤྱི་ཟླ་དགུ་པའི་གི་སྤྱི་ཚེས་9ཚུན་ཉིན་གྲངས་གཉིས་ཀྱི་རིང་སྡེ་ཚན་ཁག་ལྔ་དེ་ཅིག་ལུ་ངོ་སྤྲོད་སློབ་སྦྱོང་བྱིན་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་www.bcta.gov.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀུན་འཇོམས་ལྟ་བཤལ་ལས་སྡེ་གིས་སྤྱི་ཟླ་དགུ་པའི་གི་སྤྱི་ཚེས་25ལས་ཉིན་གྲངས་25གི་རིང་ལྷ་ས་ལུ་གནས་སྐོར་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་77779938གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། BYD ཨེ་ཊོ་3འདི་འབྲུག་རྒྱལ་ཁབ་ནང་ལུ་ཐོབ་ཚུགས། སྣུམ་འཁོར་འདི་ནང་ལུ་ཉེན་སྲུང་དང་ལྡན་པའི་བི་ལེཌ་བེ་ཊི་རི་བཙུགས་ཡོདཔ་ད་ཡིད་ཆེས་ཐོབ་ཡོད་པའི་གློག་རྫས་འཕྲུལ་ཆས་ཀྱི་མཐུན་རྐྱེན་གསརཔ་བཙུགས་ཡོདཔ་ཨིན། སྣུམ་འཁོར་འདི་ས་ཁ་ལས་མཐོ་ཚད་མི་ལི་མི་ཊར་175དེ་ཅིག་ཡོདཔ་ལས་འཁོར་ལམ་ག་བཟུམ་ཡོད་རུང་འགྲུལ་སྐྱེལ་འབད་ཚུགས་ནི་དང་འདི་ནང་ལུ་ཨོ་ཊོ་མེ་ཊིག་བེ་ཊི་རི་ཀུ་ལིང་དང་Real Time Tire Pressure Monitoring System ཚུ་ཡང་བཙུགས་ཏེ་ཡོདཔ་ཨིན། DC ཕཱསཊ་ཅར་ཇིང་ལག་ལེན་འཐབ་ཐོག་ལས་གློག་ནུས་ཀི་ལོ་ཝཊ་88ཚུན་གློག་རྫས་འཕྲུལ་ཆས་བསྐྱར་གསོ་འབད་ཚུགས་ནི་དང་ཚར་གཅིག་བསྐྱར་གསོ་འབད་བའི་ཤུལ་ཀི་ལོ་མི་ཊར་420ཚུན་ཚ་གྱང་མེད་པར་འགྲོ་འགྲུལ་འབད་ཚུགསཔ་ཨིན། ཁ་གསལ་གྱི་དོན་ལུ་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། International Glory Travel གིས་ནེ་པཱལ་དང་ལྷ་ས་ལུ་གནས་སྐོར་འཁྱིད་ནི་དང་གནས་བཤད་ཚུ་ཡང་སྲོང་བཙན་སྒམ་པོའི་མ་ཎི་བཀའ་འབུམ་དང་ཨོ་རྒྱན་ཆེན་པོའི་པདྨ་བཀའ་ཐང་སོགས་ཁྱད་པར་ཚུལ་ལྡན་ཡིག་ཆ་ཚུ་ལས་བརྟེན་ཞུ་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་ཡིག་ཚང་གི་གདོང་ཕྱོགས་ལུ་ཡོད་པའི་ཡིག་ཚང་ནང་ལུ་ཐོ་བཀོད་མཛད་པར་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་77115128གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་འབྲུག་གི་གནས་ཚད་ལས་ཁང་གིས་གསལ་བསྒྲགས་འབད་མི་ནང་འབྲུག་གི་གནས་ཚད་ལས་ཁང་འདི་རྒྱལ་ཁབ་ནང་ལུ་ཅ་ཆས་ཀྱི་རིགས་གནས་ཚད་དང་ལྡན་མི་ཚུ་ནང་འདྲེན་འཐབ་སྟེ་ཚོང་སྒྱུར་འཐབ་བཅུག་ནི་དང་གནས་ཚད་དང་ལྡན་པའི་ཅ་ཆས་ཀྱི་རིགས་ནང་འདྲེན་འཐབ་སྟེ་རྒྱལ་ཁབ་ཀྱི་དཔལ་འབྱོར་དང་འཕྲོད་བསྟེན་ཉེན་སྲུང་དང་སྤུས་ཚད་དེ་ལས་མི་མང་གི་མཐའ་དོན་ལུ་སྟབས་བདེ་སྒྲིག་བཟོ་ཐབས་ལུ་བརྩོན་མི་ཅིག་ཨིན་མས། དེ་འབདཝ་ལས་འབྲེལ་ཡོད་ཀྱི་གཤམ་འཁོད་ཀྱི་ཅ་ཆས་ཚུ་ནང་འདྲེན་འབད་དེ་ཚོང་སྒྱུར་འཐབ་པའི་སྐབས་ལུ་གནས་ཚད་དང་ལྡནམ་སྦེ་ཡོད་མེད་བརྟག་ཞིབ་འབད་དེ་རྐྱངམ་ཅིག་ཚོང་སྒྱུར་འཐབ་ཚུགས་ཟེར་ཨིན་མས། གསལ་བསྒྲགས་འདི་ཡང་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལས་ལག་ལེན་འཐབ་ནི་འགོ་བཙུགས་ཟེར་ཨིནམ་ད་ག་ར་གིས་གསལ་བསྒྲགས་འདི་ལུ་ངོས་ལེན་མཛད་དེ་མཉམ་འབྲེལ་འབད་གནང་ཟེར་ཞུ་བ་འབདཝ་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་མཁོ་ཆས་ Data Center Equipment, Network དང་ Security Infrastructure བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཕབ་ལེན་འབད་དེ་སྤྱི་ཟླ་དགུ་པའི་སྤྱི་ཚེས་5དྲོ་པ་ཆུ་ཚོད་11གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2323111དང་ཐད་ཀར་ཨང་112དེ་ལས་གློག་འཕྲིན་ཁ་བྱང་phupwangchu@rma.org.bt དང་unamgyal@rma.org.bt དེ་ལས་ugyenl@rma.org.bt ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་གནས་སྤོ་འཛིན་སྐྱོང་ཞབས་ཏོག་གི་དོན་ལུ་རིན་བསྡུར་བཙུགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་བརྒྱད་པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཐིམ་ཕུག་ལྕང་གླིང་མི་ཐང་སྣུམ་འཁོར་བཞག་ས་ནང་ལུ་སྤྱི་ཟླ་8པའི་སྤྱི་ཚེས་6ལས་10ཚུན་འབྲུག་མེ་ག་ཨེགསི་པོ་འགོ་འདྲེན་འཐབ་ནི་ཨིན། དུས་སྟོན་འདི་ནང་ལུ་སྤྲོ་སྟོན་ཆེ་བའི་ལས་རིམ་རྣམ་པ་སྣ་ཚོགས་ཡོདཔ་མ་ཚད་རང་གི་རེ་འདོད་དང་བསྟུན་ཉོ་ཚོང་རྐྱབ་སྟེ་དེ་ལས་རྒྱ་གར་རྒྱལ་ཁབ་ཀྱི་བཞེས་སྒོ་ཚུ་ཡང་ཐོབ་ཚུགས། ཁ་གསལ་སྦེ་མཁྱེན་ཐབས་ལུ་ནོར་བུ་ཨི་ཝེནཊསི་དང་འབྲེལ་བ་འཐབ་སྟེ་བཅའ་མར་གཏོགས་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་26ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དུས་ཚོད་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, welcome to the English service of BBS News. I'm Sonam Pem. Here are the top stories making headlines tonight. PMO warns of legal action if Kunphen Motors and Bhutan Hyundai fail to refund more than 11 million ngultrum and deliver five electric vehicles. 4G CID card launched with QR code linked to NDI platform with enhanced digital security and services. And central bank projects a rising inflation with living costs expected to climb. And now the details. The Prime Minister's office will be taking legal action if Kunphen Motors and Bhutan Hyundai fail to refund more than 11 million ngultrum in subsidies for 29 vehicles by tomorrow and deliver five electric vehicles by October this year. This comes after an independent task force under the Prime Minister's office found out 34 electric vehicles missing under government's EV project. Under the EV project, four vehicle dealers were required to supply 300 electric vehicles by 2023. Each vehicle came with a 20% government subsidy. and the government already paid subsidies to the dealers for all 300 vehicles. However, media reports earlier this year highlighted missing vehicles, even though the project ended 2 years ago. Last month, the government formed a task force to verify the data and oversee the project. The task force found that 34 vehicles were not delivered, 32 by Kinphen Motors and two by Bhutan Hyundai. To resolve this, the task force identified new buyers interested in purchasing electric vehicles. Kinphen Motors confirmed four valid orders. Bhutan Hyundai confirmed one. These five vehicles must be delivered by October. That leaves 29 vehicles without confirmed orders, 28 from Kinphen Motors and one from Bhutan Hyundai. The Prime Minister's office has now ordered both suppliers to refund the subsidies for these vehicles by tomorrow. The PM's office warns that failure to deliver the vehicles or refund the subsidies will result in legal action. Samten Dolkar, BBS News. Placing Bhutan on the global banking map, Oro Bank has partnered with Nium, a Singapore-based real-time cross-border payment company. This strategic collaboration enables fast, cost-effective and traceable money transfers across more than 190 countries. Oro Bank, the official bank of Gelephu Mindfulness City, is Asia's first full reserve digital bank based in Bhutan. Through the collaboration, Oro Bank enables customers to lock in favorable exchange rates for 24 hours, ensuring control over transactions. It offers easy transfers to bank accounts, cards, and digital wallets, all while implementing strong security measures to protect every transaction. We can send to 190 countries in 25 currencies with fees as low as $1. We can do local currency transfers in 50 key destinations. And we do instant payouts in six top destinations: INR in India, Philippine pesos in Philippines, Singapore dollars in Singapore, euros across Europe, sterling in the UK, and Brazilian real in Brazil. Besides, the bank is planning more such partnerships along with other initiatives. We'll be announcing some very exciting new partnerships and launching some very exciting new products to our customers in the coming months. These products will include yield-bearing products, as in products that pay our customers a monthly interest in USD, straight to the account in a very transparent manner. And we'll also be launching cards, like Visa, Mastercards in the future. And very excitingly, we will be building a AI bank. He added that the AI bank will allow customers to log in Oro Bank and interact with an AI agent. This agent will guide the customers through research insights and educational information about what product best fit their risk profile. This will enable customers to invest their capital in an appropriate products. While Oro Bank is currently not available to residents in Bhutan, the partnership opens up job opportunities for Bhutanese to engage and contribute to the international digital banking sector. Singye Dema, BBS News. Until today, Bhutan's citizenship identity card has been in its third generation. Starting today, the Department of Civil Registration and Census has rolled out the fourth generation CID card. One of the key features is a high-density biocrypto QR code powered by Bhutan NDI. This adds an extra layer of security, making it impossible for anyone to impersonate the cardholder. Your new CID card will look like this. The QR code is at the back of the card. The high-definition QR code enables users to access online services through the NDI platform. As part of Bhutan's digital transformation, the department has aligned the new CID with the National Digital Identity or NDI platform developed in collaboration with Bhutan NDI and GovTech Agency. Moreover, it is a step closer to enhancing access to social services through NDI without smartphones. We have another app coming up, which will verify. So using this offline verification, the card, the QR code that has been printed at the CSA card, the rural area people can avail the digital services by scanning the QR code at the Gewog CC level. So, in that way, they can avail the services. Officials said it is a secure bridge between the physical and digital world. The QR code on the cards are digitally signed and is tamper-proof, meaning that no one else can use your CID card. This isn't just an ordinary QR code. It's first and foremost digitally signed and cryptographically encrypted. Therefore, it's very hard to recreate and it's safe from forgery. And if you use any ordinary QR code reader, then you will only see a plain text. But when it is used with Bhutan NDI's verifier app, then it gives you the power to authenticate. The Home Minister gets his new card as part of the event. Meanwhile, the old cards are still valid. As long as the card remains valid, then we will not issue the new card. As a result, we want to make the earnest request to the general public that you need not have to rush to process the new fourth generation. Otherwise, like, it will be quite difficult for the department. So whenever the card finishes its expiry, I mean, ends its validity, then people can come and take the new fourth generation CID card. The third generation CID cards were introduced in 2013 and are valid for 10 years. However, the printers used for the 3G cards have now reached the end of their lifespan. The department has imported new machines from Malaysia to print the upgraded 4G cards. With the rollout of 4G CID cards, accessing services could soon become secure, smarter, and faster. This is Devika Pradhan for BBS News. Potato growers in Bumthang and nearby districts can now sell their produce from Getsa without having to travel to Phuentsholing auction yard. A new potato trade facilitation center was opened at Getsa in Bumthang's Chumey Gewog on Tuesday. The facility, the second of its kind in the country, will help farmers save time and costs and increase exports. The center is equipped with state-of-the-art facility to grade, wash, dry, sort, and package potato. The facility ensures that Bhutanese potatoes are soil-free, pest-free, and plant and debris-free, properly graded and packed in standard weights to meet export criteria. It also has an online auctioning service to enable trade from Bumthang. According to the Agriculture Ministry, around 65% of rural households in Bumthang actively engaged in producing over 3,200 metric tons of potatoes last year as a primary or secondary source of income, generating nearly 55 million ngultrum. The facility was established spending close to 84 million ngultrum funded by the government, the European Union, and the Food and Agriculture Organization. Recognizing potato as one of the major agricultural export commodities, earning over 500 million ngultrum annually, the ministry, in partnership with Food Corporation of Bhutan, initiated the establishment of such centers in major potato growing districts, including Bumthang, Chukha, Trashigang, and Wangdue Phodrang. The first center of its kind opened in Wangdue Phodrang last year. The minister said the ministry is exploring additional markets for potato and other major agricultural commodities in the 13th plan. Besides enhancing value chain and marketability of potato in the export markets and facilitating smooth export to India from next season, the center will also enable the produce to enter international markets. This is Kinley Bidha for BBS News. Bhutanese households may need to brace for higher living costs in the coming months. Prices are set to climb, especially in food, housing and transport, as domestic inflation is projected to rise to 4.5% this year and up to 5% by 2026. This is according to the Royal Monetary Authority's monetary policy statement. It is issued annually in July, highlighting recent economic developments and the medium-term macroeconomic outlook. The increase will be driven by persistent food inflation caused by adverse weather, low commercial farming, and climate-related crop failures. The report notes that as of April this year, vegetable prices rose by 2.7% and fruit prices by 1.2%. A supply-side shock such as adverse weather in India causes vegetable prices, notably tomatoes and onions, to surge by over 13%. Since Bhutan exports most of its food from India, the country is exposed to external price shocks. The report says that Bhutan's inflation is closely aligned with India's, and recent hikes in vegetable and fuel prices in India are already being felt here. On the demand side, rising public investment under the 13th Five-Year Plan, along with the civil service pay hikes and new hydropower projects, is increasing money flow in the economy. More money circulating means higher demand, which can drive prices up. Prices for housing, utilities, and transport, which make up to 22% of the inflation basket, are also seeing modest increases. The report warns that while falling fuel prices helped last year, global energy markets remain volatile and the trend may reverse. To tackle inflation, the report says Royal Monetary Authority is managing interest rates and liquidity, monitoring credit growth, protecting the Ngultrum Indian rupee peg. Moreover, it is also restructuring loans and addressing bank liquidity to maintain price stability and support steady economic growth. Tashi Dekar, BBS News. Mushroom farming is proving to be a reliable source of income for many rural households. In Bartsham Gewog in Trashigang, a family has been into mushroom cultivation for nearly a decade and has become their main source of income. 43-year-old Cheki Dema and her husband have been cultivating mushrooms in two sheds. These days, she is soaking hardwood logs that is injected with shiitake spawn and incubated for over 6 months. The logs are then stacked and covered with plastic sheets to maintain humidity and temperature. They mostly cultivate mushrooms during summer as the weather is favorable. During the summer season, I can harvest mushrooms just over a week after soaking the logs in water. But in winter, it takes around 2 weeks for the mushrooms to grow. We usually begin soaking the logs from February as mushrooms don't grow well during the colder months. In winter, we avoid soaking the logs because they tend to decay. On average, I harvest around 30 to 40 packets a week, and during peak production, it goes up to 50 packets. She harvests mushrooms weekly and stores them in a refrigerator before selling them in Trashigang town. A kilogram of shiitake mushroom fetches between 400 to 500 ngultrum. We took a loan to start mushroom cultivation. From the income we earn, we repay the loan, run the house, and also pay for workers. In a year, I earn over 100,000 ngultrum. In a week, I usually make around 5,000 to 6,000 ngultrum, and sometimes I earn 10,000 ngultrum in a week. Currently, she cultivates shiitake, oyster, and nameko mushrooms. The Agriculture Research and Development Sub-Center based in Khangma in Trashigang provides technical support annually. For farmers like Chökyi Dema, mushroom cultivation is more than just a livelihood. It is a sustainable venture that supports the household, creates local employment, and showcases how small-scale farming can lead to meaningful income. For Sonam Dargay in Trashigang, this is Kinzang Lhaden, BBS News. A recap of our main stories. PMO warns of legal action if Kinphen Motors and Bhutan Hyundai fail to refund more than 11 million ngultrum and deliver five electric vehicles. 4G CID card launched with QR code linked to NDI platform with enhanced digital security and services. And central bank projects rising inflation with living costs expected to climb. In the weather forecast, mostly cloudy to cloudy weather with light to moderate rainfall is expected over the country during the next three days. A few places in the country is likely to experience thunderstorms during the same period. That's all from the newsroom. For news and updates, visit bbs.bt or follow us on social media. Thank you for joining us. See you next time. The Bhutan Construction and Transport Authority will be conducting 2 days refresher course in five batches from August 25th, 2025 to September 9, 2025 for those contractors whose BCTA certificate is expiring from September 1st, 2025 to December 31st, 2025, and those who missed the earlier course may also register. For more details and registration, please visit www.bcta.gov.bt. The Bhutan Broadcasting Service would like to invite sealed quotations from eligible firms for the annual Best Management Services for the financial year 2025 to 2026. Tender documents must be submitted within 19th of August 2025 before 10:30 a.m., and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from bbs.bt. For further clarification, please contact the procurement section at 322600 during office hours or email at procurementbbs.bt@gmail.com. The Royal Monetary Authority of Bhutan invites sealed bids from eligible and qualified bidders for the supply of office equipment, data center equipment, and network and security infrastructure. Tender documents must be submitted within 5th September 2025 before 11 a.m., and it will be open on the same day at 2 p.m. A complete set of bidding documents can be downloaded from www.rma.org.bt. RMA will not provide the bidding document in hard copy. For more details, please call 02323111 or extension number 112 during office hours, or contact the following emails: phubwangchu@rma.org.bt, unamgyal@rma.org.bt, ugyenl@rma.org.bt. The Bhutan Broadcasting Service would like to invite sealed quotations from eligible firms for the supply of tires and tubes for the financial year 2025 to 2026. Tender documents must be submitted within 19th of August 2025 before 10:30 a.m., and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from bbs.bt. For further clarification, please contact the procurement section at 322600 during office hours or email at procurementbbs.bt@gmail.com. Thimphu, are you ready? Druk Mega Expo is here, 6th to 10th August 2025 at Changlimithang Parking. Experience flavors, colors, and culture. Craving spice, savor authentic Indian food. Love shopping? Find unique lifestyle goods, fashion, and crafts. Feel the festive buzz and lively crowd. More than an event, it's an unforgettable experience. Celebrate with us, discover, taste, shop, repeat. For details, contact Norbu Events. See you at Druk Mega Expo. Let the fun begin. The Bhutan Broadcasting Service is pleased to invite sealed quotations from eligible firms for the supply of annual stationery items for the financial year 2025 to 2026. Tender documents must be submitted within 13th of August 2025 before 10:30 a.m., and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from www.bbs.bt. For further clarification, please contact the procurement section at 02 322 600 during office hours or email at procurementbbs.bt@gmail.com. It has come to our attention that individuals are using BBS news and program content on their personal social media platforms, reproducing segments using the BBS logo and combining news clips with unrelated or humorous content are just a few examples. Such actions are severe violations of copyright laws and pose a significant risk of spreading misinformation. Therefore, the Bhutan Broadcasting Service would like to request those individuals to immediately cease and desist from using BBS content without explicit permission. We will report all incidents of unauthorized use to the relevant authorities and take decisive legal action against those responsible. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. The Circle of Karma, published in 2005, was the first ever book written by a Bhutanese female author in English. The book was later incorporated as a curriculum in few of the courses of the Royal University of Bhutan. The same author also published Dawa, The Story of a Stray Dog in Bhutan, which has been read by all the ninth grade students of Bhutan. We are honored to welcome the author of these iconic works, Kunzang Choden, the literary idol of Bhutan la. Today, we delve into her new work, Telling Me My Stories, A Fragment of Himalayan Childhood. This is a memoir that tells the story of her childhood days. The first question I have is, during your speech when you were launching your book, you said that Telling Me My Story is something that was pushed by the Legacy Awards that you received from the Bhutan Echoes regarding literature. Would you tell us, other than that, what was your motivation to finish this memoir la? The Legacy Award, which I received last year, was actually, I mean, under the Bhutan Echoes, but it was Legacy Award given by Her Majesty, the patron of the Bhutan Echoes in Bhutan. And as I said during my launch, that I had the fragments of my story, but it was really fragmented. It was all over, and I really wasn't really focused on how to get it go ahead, because as fragments, you know, they have to be put together somehow. And then when Her Majesty recognized me as a person who has contributed to the literary scene in Bhutan, I felt the responsibility of this honor, and I said, "Now I really have to get my fragments together into some kind of a comprehensive whole and push to have it published." And I feel it came quite easily because the spark was lit by Her Majesty. This story, this childhood memories of yours, is mostly set in Ugyen Choling Palace. This Ugyen Choling is now a museum that you worked for, and also you're currently staying there, right? So what made you make it into a museum, and what made you decide to do so and make it your mission? As you will see, if anyone who reads the book, how grounded I am in Ugyen Choling. Ugyen Choling is where I was born with, and I received the legacy of all the stories, the history, you know, all that made Ugyen Choling what it was at the time, you know, when I was born there in 1952, it was not just one time in one lifetime that it was made and built and its history was born from there. It's a long history. And although as a child I didn't really understand all this, but the fact that I was there just for 9 years of my life, and all the impressions that I gathered stayed with me alive. And this was the only home I actually knew, even though I was away in school, you know, 9 months of the year. Then later on, I was in college. But this was the home that I knew. And this is some kind of a magnetic pull. And all the memories of my parents, of all the things that were there, all the happenings, because everything changed with the death of my parents at a very young age. All that changed, and all the social, political changes that happened in the country, amidst all these changes, I still felt very grounded in Ugyen Choling. But it was not possible with the changes that came in this, you know, by about the 1970s, everything had changed. So the house was just there, empty, because my siblings and I had moved out. You know, we were working elsewhere, traveling. So it hurt me, it pained me a lot to see it, you know, in this stage. So I wanted to breathe some life into it and build the museum, the space back as a museum, because I couldn't relive everything the way it was, but built a museum with it and bring it back alive. Not, I mean, for myself, because of my emotional connections, but also I felt it could serve a purpose, because changes happen so rapidly that I thought it would be a center where people could come to, especially young people who have no idea of what it was, you know, before the changes, to come, what a house like this comprised of, what is the history, what is the function, what did it serve a role, what was the role, I mean, not a rule, did it have a function, how did it interact with the community? So all that I wanted to show first to the community, our own community, and then to the Bhutanese people and outsiders. You know, I just didn't make the museum just for the outside tourists, visitors, but I wanted to make it for ourselves, the younger generation, and the people from other parts of Bhutan who now come there and, you know, say, you know, my great-grandmother used to have a house like this. My great-grandfather knew of a house like this. So this is actually telling the story of why the house was there, how did it function, and being there myself is really feeling part of it, living the life that I knew. Now, unlike your previous story where you retold folk tales and also wrote fictions and wrote historic account, this book is quite different because it's more intimate. How was it different for you writing it, la? Yeah, it was quite different because it's very personal, it's very intimate, as you said. And when you write a story, especially if you're writing a fiction, you know, you create the characters, you stage the happenings, what events take place. You can do whatever you like with the protagonist. You can take the protagonist everywhere. You can, you know, say, this protagonist is going to leave my story and delete that person and send the person off somewhere. Or incidences you invent. But I couldn't invent. This was really things that I had to be true to what I was writing. Of course, the language, I mean, entire experience of my youth in Ugyen Choling as a girl growing up there was with the language of Bumthangkha, and suddenly I had to change it into English when I write in English. So it was also difficult how to, you know, the change of language, how does it fit in? Does it really portray what I was describing, what I was saying? And when I wrote about the book on the museum, the architectural book with some narratives, personal narratives, you could you know, go back on oral sources or some written sources and corroborate what I have written, whether it's correct or not. Here, it was only myself. So it was, for me, a kind of a very personal journey of reliving my life and writing about it with, you know, people always ask, "What is your message?" It's no message. I'm just telling you my story, you know. So I had to take the responsibility. I had to be very clear that what I was writing was true. At least from my point of view, everything I say and do is true, but how it may have been perceived by my peers of the same age, living the same experience, how they would perceive it. And this is really how I perceived it, how I took it with me, carried it, all these memories with me throughout my life, and now how I reflect. So it was a very different kind of experience. And like you said, your story is a fragment of memories. And in order to gather these fragments and also to make sure that these fragments are organized, how much time did it take, la? It took a long time because I was writing the stories, thinking about my stories all the time. So I didn't give myself a deadline. The deadline came when Her Majesty honored me by giving the award, you know, as if telling me, "Go on, you know, get on now, don't scatter your stories and just stay there." So that is when it came into focus, and I decided that what the chapters were going to be, how it was going to go forward. But I had to, you know, 73 years is a long time, and it's a huge compilation, it's a huge collection of fragments. So I had to choose what fragments I wanted to get into the story, get it published. And each chapter, you know, you throw out some, you sort of clarify some, you try to make things clearer so there's no confusion. So it, you know, the cleaning up of the whole story as such took me maybe two, three edit, you know, intensive editing with my daughter. She sat with me and we edited. But the writing, because it's in all different forms, I mean, I have left out so much, but you finalize the chapters and finalize the incidents that I want. I think, see, we started seriously working on it after the Bhutan Echoes last year, and we were able to bring it out, Bhutan Echoes. So it took a year of intensive writing and looking for a publisher and, you know, corroborating and things like this. But my fragments, stories, I was telling them all the time, myself, to myself, to anyone. My children must be fed up because I've been telling them these stories again and again and again. But for the readers, it's quite new, mo la. Yes. Like you mentioned, mo la, this took a lot of editing, and then there must have been lots of multiple drafts, and also, while finalizing it, what was the biggest challenge? I don't think I had really the biggest challenge as such, because I had been working on them, telling the stories, you know, reliving the incidences and anecdotes in my life. So it wasn't really a challenge. The challenge was to take the first step and say, is it good enough to try and bring it to the public, to bring it to public readership, to go to a publishing house. And I was very fortunate because the person who was very involved with Bhutan Echoes and Mountain Echoes in the past, she's a well-known, well-respected literary agent. Her name is Meeta Kapoor. Everybody who knows anything about Mountain Echoes and Bhutan Echoes knows her. So I approached her. The first step was to go to her and say, "You think you could publish something for me?" And then you just stay with your fingers crossed. So the waiting of not knowing whether it's acceptable or whether I have to go, you know, revert to self-publishing, the wait was quite agonizing. Now, your story, apart from sharing your intimate childhood memories, you also show a glimpse of the changing social structure. So what was your experience living in those moments when Bhutan was heading towards modernization? Yeah, I write about this change in my first chapter, The Thresholds. Actually, I was born in 1952, and that was the year His Majesty the Third King Jigme Dorji Wangchuck And he is the, I mean, we all refer to him as the father of modern Bhutan. And he was the one who was ushering in all sort of changes. And this changes impacted the whole country, you know, whole country, but every individual life was altered. So I came from a family where my parents were feudal lords. You know, feudalism was still ripe in those days. So we had a big house. That's how the Ogyen Chholing house, manor house was there. We had a lot of people working for us. We had a lot of property. We had some kind of a social status and things like this. And with the changes, social changes that was introduced during His Majesty's time, everything changed. And the changes were not just there as policies, but they were happening and they were seeping into our lives. You know, the adults as well as children. And I write about how, you know, even as a 5-year-old girl, you know, learning how the influence came into our schools from learning to read Dzongkha, we were saying, "Prepare for change, you know, you have to go and study outside." And people, I think, the people overall were so empowered, you know, to be able to speak, to voice their concerns or their emotions. Everything was changing. And then there was the land reform, which actually was an equalizing factor that every Bhutanese citizen had to, I mean, could have only this. All these changes were coming around, but frankly, as a child, they were happening, and it was like just life, living your life. You, unexpected, nobody coached you, nobody trained you to accept, but you were just going through these changes. It's only now at this age, and even when I was, I mean, few years when I started writing, I felt how we each went through these changes. You said before that you collaborated with the publisher, and your publisher is Bloomsbury, an international publishing company. How did the collaboration came about, la? I think I gave my manuscript to Meeta Kapoor, who has her own literary agency. Then I think the process is that she goes to different publishing houses and gives them, you know, the manuscript and said, "Are you interested?" And I'm sure there's a lot of negotiations and a lot of conditions and things like this. But I already heard from a publisher in India before Bloomsbury took on. She said, "I would take on your book, but, you know, I think Meeta is still looking for other." So I think it's her job. Once you give your manuscript to her, the agent, then it's for them to find the best one for you. Yeah. So it was, I mean, it's a big honor for me because Bloomsbury is well known, yeah, and very professional. We just had a few exchanges, editorial process where they ask questions, clarify this, do that, do this. But that all happened very quickly. Now, when you talk about publishing a book, this is something that most of the aspiring authors dream about. For them, what would you suggest that they must do to make their work well known and well read by the people? Even though I have published and I have been published, I think one of the most important thing is humility. You have to be humble. You have to be prepared for the worst. And you have to be prepared for the worst, but you have to give your best. You can't just write and say that, you know, "I want my book to publish, but I'm not ready to change anything, or I'm not." You have to, if somebody critiques your work and say, you know, "Is this exactly what you want, or is your language not good enough here?" You have to take it all. And for me, of course, as a writer, I want my book to be read. But for me, in this case, it was really my story to be told. Whether people read it or not, I just had to get it out of my system to have it in print, because I talk in my prologue about as you age, you know, the inevitability of forgetfulness. And I find so many people my age and older who just say, "I've forgotten everything." And I know that as you get older, you know, the fragments are going to become, they're going to fade away. So I just felt, even if it's of no value to anyone, Maybe it will be, you know, writing of my own life, writing of some of the social changes that came about, some political changes, the kind of exchanges we had. I feel it doesn't contribute so much to the history of the country, of the nation, you know, the history of our nation. But I feel it may be a interesting little footnote to what happened to Bhutan in the last 50, 60 years. I agree with that, la. And when you talk about your story, you're actually immortalizing all those life that was involved with you, starting from your Aku Lama to your parents, and even to the simple visitor who came to Ugyen Choling, la. So from all those people you have immortalized, on a very personal note, who do you wanna meet the most right now, la? You know, there were times when I was lost. I mean, I knew a certain artifact, I knew a room, and I knew what generally happened. But to put every artifact and the room into context, I needed somebody to tell me. And that's when I really needed a voice would say, "This is how it was, this is the origin of this, this is when it came." And that was when I felt my Aku Lam, who I dedicate my book to, I could, you know, physically felt the empty space. I wish she had been there to tell me. Especially with links of my family, the relatives, we lost all because as children we were sent away to India to study, and then we couldn't keep up because there were no adults. And then I say, "I wish she had been here to tell me. I wish she was there." Then, because it is a cultural center with, you know, we have different altars and different icons in the temple, and then the connection to the family. Why is it there? You know, different teachers, different icons. Why is there? Who had it installed? Who was a devotee of Vajrasattva, or who was a devotee of the Chenrezig? You know, all these kind of things I could just only just imagine, you know, but I wanted the personal connection of why these were chosen. And the paintings in the temples, who were the painters? Where were the paints, you know, sourced from? All these things, I just felt that there was a gap. And that's why I speak of the silences and the empty spaces that really riddled my whole childhood life. Now, moving on to the last question. There is this one particular part about this book that I wanted to talk to you about. In your book, you mentioned, and you also have a chapter saying that you relate to your mother a lot, and then as a woman and growing up, and then losing her early in life, how did you relate with her strongly, and how did it make you into a person you are right now, la? When you have something, you don't value it. When that something, be it a person or an artifact or something like that, when that is suddenly gone, that's when you miss it the most. And then you regret all the time that you could have had the best interactions, the closeness, physical proximity, the conversations you would have had. So losing my mother so suddenly, because she was not ill, she was healthy, she was lively, she was, you know, she was there, alive. She was only 32 years old, and to be told after several months after she had died that your mother is dead, you know, the trauma of it was so hard that something happened in my mind. So I began to see myself as my mother. And this photograph, this particular photograph, I always looked at this photograph and said, "Why is my brother, who's just a year younger than me, looking so much younger, and I'm there with her so much?" And then it took me years till my brother said, "That's not you, that's your mother." And I always thought I was her. Okay. So I think this is a psychological thing that, something that helps you to cope with a traumatic situation. No? I mean, I didn't intentionally do it, but it was a coping strategy that my body, my psyche found that I was my mother. And very often I saw things, doing things or saying things, or even in the way I dressed and all. My mother was very sloppy dresser, and I also was like this, you know. And because she was my role model and she was me, I saw her as me. So I think it was just kind of myself identifying myself with my mother, because, again, as I said, we had nobody to tell us, nobody to console, nobody to grieve with her death. So it was, you might say there was no closure. You know, when you have, even today, when you have somebody who die, you have so many rituals, family comes together, we have so many prayers, we have so many moments of emotional bonding, and, you know, we hug, we kiss, we do all sorts of things. We had nothing. It was just an empty void, so no closure at all. So my mother, in my mind, I think, lived on through me. So that's my explanation. Even with your father, it was like that, I believe. Both my parents died very suddenly, and because there was no communication, now it's impossible. I mean, if you're 5 minutes late for an appointment, you're calling and saying, "Hey, where are you?" But in those days, father died in 1962. It was months until we found out that he had died. And in that gap, I had filled by imagining him, you know, being there. Yeah, yeah. So I think it's very important for death to have a closure, to accept now they're dead, they're gone. You mourn, you cry, you do whatever you want to do. You do all the rituals, you burn your candles, you go visit temple. We didn't do any of that. So it was an open, empty, sore space that was there, gaping hole. With this, we come to the end of the program. This book tells the story in the colors and the eyes of Kunzang Choden, and it shows the life of an aristocrat living in the time when Bhutan was breaking down the social structure and rebuilding it. I hope you look forward to it. And once again, thank you, La, for joining us. And also, thank you to our viewers. I hope you join us next time. The Bhutan Construction and Transport Authority will be conducting 2 days refresher course in five batches from August 25th, 2025 to September 9, 2025 for those contractors whose BCTA certificate is expiring from September 1st, 2025 to December 31st, 2025, and those who missed the earlier course may also register. For more details and registration, please visit www.bcta.gov.bt. The Bhutan Broadcasting Service would like to invite sealed quotations from eligible firms for the annual best management services for the financial year 2025 to 2026. Tender documents must be submitted within 19th of August 2025 before 10:30 a.m., and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from bbs.bt. For further clarification, please contact the procurement section at 322600 during office hours or email at procurementbbs.bt@gmail.com. The Royal Monetary Authority of Bhutan invites sealed bids from eligible and qualified bidders for the supply of office equipment, data center equipment, and network and security infrastructure. Tender documents must be submitted within 5th September 2025 before 11 a.m., and it will be open on the same day at 2 p.m. A complete set of bidding documents can be downloaded from www.rma.org.bt. RMA will not provide the bidding document in hard copy. For more details, please call 02323111 or extension number 112 during office hours, or contact the following emails: phubwangchu@rma.org.bt, unamgyal@rma.org.bt, ugenl@rma.org.bt. The Bhutan Broadcasting Service would like to invite sealed quotations from eligible firms for the supply of tires and tubes for the financial year 2025 to 2026. Tender documents must be submitted within 19th of August 2025 before 10:30 a.m., and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from bbs.bt. For further clarification, please contact the procurement section at 322600 during office hours or email at procurementbbs.bt@gmail.com. Thimphu, are you ready? Druk Mega Expo is here, 6th to 10th August 2025 at Changlimithang Parking. Experience flavors, colors and culture. Craving spice, savor authentic Indian food. Love shopping? Find unique lifestyle goods, fashion and crafts. Feel the festive buzz and lively crowd. More than an event, it's an unforgettable experience. Celebrate with us, discover, taste, shop, repeat. For details, contact Norbu Events. See you at Druk Mega Expo. Let the fun begin. The Bhutan Broadcasting Service is pleased to invite sealed quotations from eligible firms for the supply of annual stationery items for the financial year 2025 to 2026. Tender documents must be submitted within 13th of August 2025 before 10:30 a.m. and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from www.bbs.bt. For further clarification, please contact the procurement section at 02 322 600 during office hours or email at procurementbbs.bt@gmail.com. It has come to our attention that individuals are using BBS news and program content on their personal social media platforms, reproducing segments using the BBS logo and combining news clips with unrelated or humorous content are just a few examples. Such actions are severe violations of copyright laws and pose a significant risk of spreading misinformation. Therefore, the Bhutan Broadcasting Service would like to request those individuals to immediately cease and desist from using BBS content without explicit permission. We will report all incidents of unauthorized use to the relevant authorities and take decisive legal action against those responsible. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Kuzuzangpo, welcome to the English service of BBS News. I'm Sonam Pem. Here are the top stories making headlines tonight. PMO warns of legal action if Kinphen Motors and Bhutan Hyundai fail to refund more than 11 million ngultrum and deliver five electric vehicles. 4G CID card launched with QR code linked to NDI platform with enhanced digital security and services. And central bank projects a rising inflation with living costs expected to climb. And now the details. The Prime Minister's office will be taking legal action if Kinfin Motors and Bhutan Hyundai fail to refund more than 11 million ngultrum in subsidies for 29 vehicles by tomorrow and deliver five electric vehicles by October this year. This comes after an independent task force under the Prime Minister's office found out 34 electric vehicles missing under government's EV project. Under the EV project, four vehicle dealers were required to supply 300 electric vehicles by 2023. Each vehicle came with a 20% government subsidy, and the government already paid subsidies to the dealers for all 300 vehicles. However, media reports earlier this year highlighted missing vehicles, even though the project ended two years ago. Last month, the government formed a task force to verify the data and oversee the project. The task force found that 34 vehicles were not delivered, 32 by Kinphen Motors and two by Bhutan Hyundai. To resolve this, the task force identified new buyers interested in purchasing electric vehicles. Kinphen Motors confirmed four valid orders. Bhutan Hyundai confirmed one. These five vehicles must be delivered by October. That leaves 29 vehicles without confirmed orders, 28 from Kinphen Motors and one from Bhutan Hyundai. The Prime Minister's office has now ordered both suppliers to refund the subsidies for these vehicles by tomorrow. The PM's office warns that failure to deliver the vehicles or refund the subsidies will result in legal action. Samten Dolkar, BBS News. Placing Bhutan on the global banking map, Oro Bank has partnered with Nium, a Singapore-based real-time cross-border payment company. This strategic collaboration enables fast, cost-effective and traceable money transfers across more than 190 countries. Oro Bank, the official bank of Gelephu Mindfulness City, is Asia's first full reserve digital bank based in Bhutan. Through the collaboration, Oro Bank enables customers to lock in favorable exchange rates for 24 hours, ensuring control over transactions. It offers easy transfers to bank accounts, cards, and digital wallets, all while implementing strong security measures to protect every transaction. We can send to 190 countries in 25 currencies with fees as low as $1. We can do local currency transfers in 50 key destinations. And we do instant payouts in six top destinations: INR in India, Philippine pesos in Philippines, Singapore dollars in Singapore, euros across Europe, sterling in the UK, and Brazilian real in Brazil. Besides, the bank is planning more such partnerships along with other initiatives. We'll be announcing some very exciting new partnerships and launching some very exciting new products to our customers in the coming months. These products will include yield-bearing products, as in products that pay our customers a monthly interest in USD, in straight to the account in a very transparent manner. And we'll also be launching cards, like Visa, Mastercards in the future. And very excitingly, we will be building a AI bank. He added that the AI bank will allow customers to log in Oro Bank and interact with an AI agent. This agent will guide the customers through research insights and educational information about what product best fit their risk profile. This will enable customers to invest their capital in an appropriate products. While Oro Bank is currently not available to residents in Bhutan, the partnership opens up job opportunities for Bhutanese to engage and contribute to the international digital banking sector. Singye Dema, BBS News. Until today, Bhutan's citizenship identity card has been in its third generation. Starting today, the Department of Civil Registration and Census has rolled out the fourth generation CID card. One of the key features is a high-density bio-crypto QR code powered by Bhutan NDI. This adds an extra layer of security, making it impossible for anyone to impersonate the cardholder. Your new CID card will look like this. The QR code is at the back of the card. The high-definition QR code enables users to access online services through the NDI platform. As part of Bhutan's digital transformation, the department has aligned the new CID with the National Digital Identity or NDI platform developed in collaboration with Bhutan NDI and GovTech Agency. Moreover, it is a step closer to enhancing access to social services through NDI without smartphones. We have another app coming up, which will verify. So using this offline verification, the card, the QR code that has been printed at the CSID card, the rural area people can avail the digital services by scanning the QR code at the Gewog CC level. So, in that way, they can avail the services. Officials said it is a secure bridge between the physical and digital world. The QR code on the cards are digitally signed and is tamper-proof, meaning that no one else can use your CID card. This isn't just an ordinary QR code. It's first and foremost digitally signed and cryptographically encrypted. Therefore, it's very hard to recreate and it's safe from forgery. And if you use any ordinary QR code reader, then you will only see a plain text. But when it is used with Bhutan NDI's verifier app, then it gives you the power to authenticate. The Home Minister gets his new card as part of the event. Meanwhile, the old cards are still valid. As long as the card remains valid, then we will not issue the new card. As a result, we want to make the earnest request to the general public that you need not have to rush to process the new fourth generation. Otherwise, like, it will be quite difficult for the department. So whenever the card finishes its expiry, I mean, ends its validity, then people can come and take the new fourth generation CID card. The third generation CID cards were introduced in 2013 and are valid for 10 years. However, the printers used for the 3G cards have now reached the end of their lifespan. The department has imported new machines from Malaysia to print the upgraded 4G cards. With the rollout of 4G CID cards, accessing services could soon become secure, smarter, and faster. This is Devika Pradhan for BBS News. Potato growers in Bumthang and nearby districts can now sell their produce from Getsa without having to travel to Phuentsholing auction yard. A new potato trade facilitation center was opened at Getsa in Bumthang's Chumey Gewog on Tuesday. The facility, the second of its kind in the country, will help farmers save time and costs and increase exports. The center is equipped with state-of-the-art facility to grade, wash, dry, sort, and package potato. The facility ensures that Bhutanese potatoes are soil-free, pest-free, and plant and debris-free, properly graded and packed in standard weights to meet export criteria. It also has an online auctioning service to enable trade from Bumthang. According to the Agriculture Ministry, around 65% of rural households in Bumthang actively engaged in producing over 3,200 metric tons of potatoes last year as a primary or secondary source of income, generating nearly 55 million ngultrum. The facility was established spending close to 84 million ngultrum funded by the government, the European Union, and the Food and Agriculture Organization. Recognizing potato as one of the major agricultural export commodities, earning over 500 million ngultrum annually, the ministry, in partnership with Food Corporation of Bhutan, initiated the establishment of such centers in major potato growing districts, including Bumthang, Chukha, Trashigang, and Wangdue Phodrang. The first center of its kind opened in Wangdue Phodrang last year. The minister said the ministry is exploring additional markets for potato and other major agricultural commodities in the 13th plan. Besides enhancing value chain and marketability of potato in the export markets and facilitating smooth export to India from next season, the center will also enable the produce to enter international markets. This is Kinley Bidha for BBS News. Bhutanese households may need to brace for higher living costs in the coming months. Prices are set to climb, especially in food, housing and transport, as domestic inflation is projected to rise to 4.5% this year and up to 5% by 2026. This is according to the Royal Monetary Authority's monetary policy statement. It is issued annually in July, highlighting recent economic developments and the medium-term macroeconomic outlook. The increase will be driven by persistent food inflation caused by adverse weather, low commercial farming and climate-related crop failures. The report notes that as of April this year, vegetable prices rose by 2.7% and fruit prices by 1.2%. A supply-side shock such as adverse weather in India causes vegetable prices, notably tomatoes and onions, to surge by over 13%. Since Bhutan exports most of its food from India, the country is exposed to external price shocks. The report says that Bhutan's inflation is closely aligned with India's, and recent hikes in vegetable and fuel prices in India are already being felt here. On the demand side, rising public investment under the 13th Five-Year Plan, along with the civil service pay hikes and new hydropower projects, is increasing money flow in the economy. More money circulating means higher demand, which can drive prices up. Prices for housing, utilities and transport, which make up to 22% of the inflation basket, are also seeing modest increases. The report warns that while falling fuel prices helped last year, global energy markets remain volatile and the trend may reverse. To tackle inflation, the report says Royal Monetary Authority is managing interest rates and liquidity, monitoring credit growth, protecting the Ngultrum Indian rupee peg. Moreover, it is also restructuring loans and addressing bank liquidity to maintain price stability and support steady economic growth. Tashi Dekar, BBS News. Mushroom farming is proving to be a reliable source of income for many rural households. In Bartsham Gewog in Trashigang, a family has been into mushroom cultivation for nearly a decade and has become their main source of income. 43-year-old Chekyu Dema and her husband have been cultivating mushrooms in two sheds. These days, she is soaking hardwood logs that is injected with shiitake spawn and incubated for over 6 months. The logs are then stacked and covered with plastic sheets to maintain humidity and temperature. They mostly cultivate mushrooms during summer as the weather is favorable. During the summer season, I can harvest mushrooms just over a week after soaking the logs in water. But in winter, it takes around 2 weeks for the mushrooms to grow. We usually begin soaking the logs from February as mushrooms don't grow well during the colder months. In winter, we avoid soaking the logs because they tend to decay. On average, I harvest around 30 to 40 packets a week, and during peak production, it goes up to 50 packets. She harvests mushrooms weekly and stores them in a refrigerator before selling them in Trashigang town. A kilogram of shiitake mushroom fetches between 400 to 500 ngultrum. We took a loan to start mushroom cultivation. From the income we earn, we repay the loan, run the house, and also pay for workers. In a year, I earn over 100,000 ngultrum. In a week, I usually make around 5,000 to 6,000 ngultrum, and sometimes I earn 10,000 ngultrum in a week. Currently, she cultivates shiitake, oyster, and nameko mushrooms. The Agriculture Research and Development Sub-Center based in Khangma in Trashigang provides technical support annually. For farmers like Chökyi Dema, mushroom cultivation is more than just a livelihood. It is a sustainable venture that supports the household, creates local employment, and showcases how small-scale farming can lead to meaningful income. For Sonam Dargay in Trashigang, this is Kinzang Lhaden, BBS News. A recap of our main stories. PMO warns of legal action if Kinfin Motors and Bhutan Hyundai fail to refund more than 11 million ngultrum and deliver five electric vehicles. 4G CID card launched with QR code linked to NDI platform with enhanced digital security and services. And central bank projects rising inflation with living costs expected to climb. In the weather forecast, mostly cloudy to cloudy weather with light to moderate rainfall is expected over the country during the next three days. A few places in the country is likely to experience thunderstorms during the same period. That's all from the newsroom. For news and updates, visit bbs.bt or follow us on social media. Thank you for joining us. See you next time. The Bhutan Construction and Transport Authority will be conducting 2 days refresher course in five batches from August 25th, 2025 to September 9, 2025 for those contractors whose BCTA certificate is expiring from September 1st, 2025 to December 31st, 2025, and those who missed the earlier course may also register. For more details and registration, please visit www.bcta.gov.bt. The Bhutan Broadcasting Service would like to invite sealed quotations from eligible firms for the annual pest management services for the financial year 2025 to 2026. Tender documents must be submitted within 19th of August 2025 before 10:30 AM, and it will be opened on the same day at 11 AM. The complete set of bidding documents can be purchased from the procurement section during working hours, or you can download from bbs.bt. For further clarification, please contact the procurement section at 322600 during office hours or email at procurementbbs.bt@gmail.com. The Royal Monetary Authority of Bhutan invites sealed bids from eligible and qualified bidders for the supply of office equipment, data center equipment, and network and security infrastructure. Tender documents must be submitted within 5th September 2025 before 11 AM, and it will be open on the same day at 2 PM. A complete set of bidding documents can be downloaded from www.rma.org.bt. RMA will not provide the bidding document in hard copy. For more details, please call 02323111 or extension number 112 during office hours, or contact the following emails: phupwangchu@rma.org.bt, unamgyal@rma.org.bt, ugenl@rma.org.bt. The Bhutan Broadcasting Service would like to invite sealed quotations from eligible firms for the supply of tires and tubes for the financial year 2025 to 2026. Tender documents must be submitted within 19th of August 2025 before 10:30 AM, and it will be opened on the same day at 11 AM. The complete set of bidding documents can be purchased from the procurement section during working hours, or you can download from bbs.bt. For further clarification, please contact the procurement section at 322600 during office hours or email at procurementbbs.bt@gmail.com. Thimphu, are you ready? Druk Mega Expo is here, 6th to 10th August 2025 at Changlimithang Parking. Experience flavors, colors and culture. Craving spice, savor authentic Indian food. Love shopping? Find unique lifestyle goods, fashion and crafts. Feel the festive buzz and lively crowd. More than an event, it's an unforgettable experience. Celebrate with us, discover, taste, shop, repeat. For details, contact Norbu Events. See you at Druk Mega Expo. Let the fun begin. The Bhutan Broadcasting Service is pleased to invite sealed quotations from eligible firms for the supply of annual stationery items for the financial year 2025 to 2026. Tender documents must be submitted within 13th of August 2025 before 10:30 a.m. and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from www.bbs.bt. For further clarification, please contact the procurement section at 02 322 600 during office hours or email at procurementbbs.bt@gmail.com. It has come to our attention that individuals are using BBS news and program content on their personal social media platforms, reproducing segments using the BBS logo and combining news clips with unrelated or humorous content are just a few examples. Such actions are severe violations of copyright laws and pose a significant risk of spreading misinformation. Therefore, the Bhutan Broadcasting Service would like to request those individuals to immediately cease and desist from using BBS content without explicit permission. We will report all incidents of unauthorized use to the relevant authorities and take decisive legal action against those responsible. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. The Circle of Karma, published in 2005, was the first ever book written by a Bhutanese female author in English. The book was later incorporated as a curriculum in few of the courses of the Royal University of Bhutan. The same author also published Dawa, The Story of a Stray Dog in Bhutan, which has been read by all the ninth grade students of Bhutan. We are honored to welcome the author of these iconic works, Kunzang Choden, the literary idol of Bhutan la. Today, we delve into her new work, Telling Me My Stories, a fragment of Himalayan childhood. This is a memoir that tells the story of her childhood days. The first question I have is, during your speech when you were launching your book, you said that Telling Me My Story is something that was pushed by the Legacy Award that you received from the Bhutan Echoes regarding literature. Would you tell us, other than that, what was your motivation to finish this memoir la? The Legacy Award, which I received last year, was actually, I mean, under the Bhutan Echoes, but it was Legacy Award given by Her Majesty, the patron of the Bhutan Echoes in Bhutan. And as I said during my launch, that I had the fragments of my story, but it was really fragmented. It was all over, and I really wasn't really focused on how to get it go ahead, because as fragments, you know, they have to be put together somehow. And then when Her Majesty recognized me as a person who has contributed to the literary scene in Bhutan, I felt the responsibility of this honor, and I said, "Now I really have to get my fragments together into some kind of a comprehensive whole and push to have it published." And I feel it came quite easily because the spark was lit by Her Majesty. This story, this Childhood Memories of Yours, is mostly set in Ugyen Choling Palace. This Ugyen Choling is now a museum that you worked for, and also you're currently staying there, right? So what made you make it into a museum, and what made you decide to do so and make it your mission? As you will see, if anyone who reads the book, how grounded I am in Ugyen Choling. Ugyen Choling is where I was born with, and I received the legacy of all the stories, the history, you know, all that made Ugyen Choling what it was at the time, you know, when I was born there in 1952. It was not just one time in one lifetime that it was made and built and its history was born from there. It's a long history. And although as a child I didn't really understand all this, but the fact that I was there just for 9 years of my life, and all the impressions that I gathered stayed with me alive. And this was the only home I actually knew, even though I was away in school, you know, 9 months of the year. Then later on, I was in college. But this was the home that I knew. And this is some kind of a magnetic pull. And all the memories of my parents, of all the things that were there, all the happenings, because everything changed with the death of my parents at a very young age. All that changed, and all the social, political changes that happened in the country, amidst all these changes, I still felt very grounded in Ugyen Choling. But it was not possible with the changes that came in this, you know, by about the 1970s, everything had changed. So the house was just there, empty, because my siblings and I had moved out. You know, we were working elsewhere, traveling. So it hurt me, it pained me a lot to see it, you know, in this stage. So I wanted to breathe some life into it and build the museum, the space back as a museum, because I couldn't relive everything the way it was, but build a museum with it and bring it back alive. Not, I mean, for myself, because of my emotional connections, but also I felt it could serve a purpose, because changes happen so rapidly that I thought it would be a center where people could come to, especially young people who have no idea of what it was, you know, before the changes, to come, what a house like this comprised of, what is the history, what is the function, what did it serve a rule, what was the role, I mean, not a rule, did it have a function, how did it interact with the community? So all that I wanted to show first to the community, our own community, and then to the Bhutanese people and outsiders. You know, I just didn't make the museum just for the outside tourists, visitors, but I wanted to make it for ourselves, the younger generation, and the people from other parts of Bhutan who now come there and, you know, say, you know, "My great-grandmother used to have a house like this. My great-grandfather knew of a house like this." So this is actually telling the story of why the house was there, how did it function, and being there myself is really feeling part of it, living the life that I knew. Now, unlike your previous story where you retold folk tales and also wrote fictions and wrote historic account, this book is quite different because it's more intimate. How was it different for you writing it, la? Yeah, it was quite different because it's very personal, it's very intimate, as you said. And when you write a story, especially if you're writing a fiction, you know, you create the characters, you stage the happenings, what events take place. You can do whatever you like with the protagonist. You can take the protagonist everywhere. You can, you know, say, "This protagonist is going to leave my story," and delete that person and send the person off somewhere. or incidences you invent, but I couldn't invent. This was really things that I had to be true to what I was writing. Of course, the language, I mean, all entire experience of my youth in Ugyen Choling as a girl growing up there was with the language of Bumthangkha, and suddenly I had to change it into English when I write in English. So it was also difficult how to, you know, the change of language, how does it fit in? Does it really portray what I was describing, what I was saying? And when I wrote about the book on the museum, the architectural book with some narratives, personal narratives, you could, you know, go back on oral sources or some written sources and corroborate what I have written, whether it's correct or not. Here, it was only myself. So it was, for me, a kind of a very personal journey of reliving my life and writing about it with, you know, people always ask, "What is your message?" It's no message. I'm just telling you my story, you know. So I had to take the responsibility. I had to be very clear that what I was writing was true. At least from my point of view, everything I say and do is true, but how it may have been perceived by my peers of the same age, living the same experience, how they would perceive it. And this is really how I perceived it, how I took it with me, carried it, all these memories with me throughout my life, and now how I reflect. So it was a very different kind of experience. And like you said, your story is a fragment of memories. And in order to gather these fragments and also to make sure that these fragments are organized, how much time did it take, la? It took a long time because I was writing the stories, thinking about my stories all the time. So I didn't give myself a deadline. The deadline came when Her Majesty honored me by giving the award, you know, as if telling me, "Go on, you know, get on now, don't scatter your stories and just stay there." So that is when it came into focus, and I decided that what the chapters were going to be, how it was going to go forward. But I had to, you know, 73 years is a long time, and it's a huge compilation, it's a huge collection of fragments. So I had to choose what fragments I wanted to get into the story, get it published. And each chapter, you know, you throw out some, you sort of clarify some, you try to make things clearer so there's no confusion. So it, you know, the cleaning up of the whole story as such took me maybe two, three edit, you know, intensive editing with my daughter. She sat with me and we edited. But the writing, because it's in all different forms, I mean, I have left out so much, but you finalize the chapters and finalize the incidents that I want. I think, see, we started seriously working on it after the Bhutan Echoes last year, and we were able to bring it out, Bhutan Echoes. So it took a year of intensive writing and looking for a publisher and, you know, corroborating and things like this. But my fragments, stories, I was telling them all the time, myself, to myself, to anyone. My children must be fed up because I've been telling them these stories again and again and again. But for the readers, it's quite new, mo la. Yes. Like you mentioned, mo la, this took a lot of editing, and then there must have been lots of multiple drafts, and also, while finalizing it, what was the biggest challenge? I don't think I had really the biggest challenge as such, because I had been working on them, telling the stories, you know, reliving the incidences and anecdotes in my life. So it wasn't really a challenge. The challenge was to take the first step and say, is it good enough to try and bring it to the public, to bring it to public readership, to go to a publishing house? And I was very fortunate because the person who was very involved with Bhutan Echoes and Mountain Echoes in the past, she's a well-known, well-respected literary agent. Her name is Meeta Kapoor. Everybody who knows anything about Mountain Echoes and Bhutan Echoes knows her. So I approached her. The first step was to go to her and say, "You think you could publish something for me?" And then you just stay with your fingers crossed. So the waiting of not knowing whether it's acceptable or whether I have to go, you know, revert to self-publishing, the wait was quite agonizing. Now, your story, apart from sharing your intimate childhood memories, you also show a glimpse of the changing social structure. So what was your experience living in those moments when Bhutan was heading towards modernization? Yeah, I write about this change in my first chapter, The Thresholds. Actually, I was born in 1952, and that was the year His Majesty the Third King Jigme Dorji Wangchuck, and he is the, I mean, we all refer to him as the father of modern Bhutan, and he was the one who was ushering in all sort of changes. And these changes impacted the whole country, you know, whole country, but every individual life was altered. So I came from a family where my parents were feudal lords. You know, feudalism was still ripe in those days. So we had a big house. That's how the Ugyen Choling manor house was there. We had a lot of people working for us. We had a lot of property. We had some kind of a social status and things like this. And with the changes, social changes that was introduced during His Majesty's time, everything changed. And the changes were not just there as policies, but they were happening and they were seeping into our lives. You know, the adults as well as children. And I write about how, you know, even as a 5-year-old girl, you know, learning how the influence came into our schools from learning to read Dzongkha, we were saying, "Prepare for change, you know, you have to go and study outside." And people, I think, the people overall were so empowered, you know, to be able to speak, to voice their concerns or their emotions. Everything was changing. And then there was the land reform, which actually was an equalizing factor that every Bhutanese citizen had to, I mean, could have only this. All these changes were coming around, but frankly, as a child, they were happening, and it was like just life, living your life. Unexpected. Nobody coached you, nobody trained you to accept, but you were just going through these changes. It's only now at this age, and even when I was, I mean, few years when I started writing, I felt how we each went through these changes. You said before that you collaborated with the publisher, and your publisher is Bloomsbury, an international publishing company. How did the collaboration came about, la? I think I gave my manuscript to Meeta Kapoor, who has her own literary agency. Then I think the process is that she goes to different publishing houses and gives them, you know, the manuscript and said, "Are you interested?" And I'm sure there's a lot of negotiations and a lot of conditions and things like this. But I already heard from a publisher in India before Bloomsbury took on. She said, "I would take on your book, but, you know, I think Meeta is still looking for other." Yeah. So I think it's her job. Once you give your manuscript to her, the agent, then it's for them to find the best one for you. Yeah. So it was, I mean, it's a big honor for me because Bloomsbury is well known, yeah, and very professional. We just had a few exchanges, editorial process where they ask questions, clarify this, do that, do this. But that all happened very quickly. Now, when you talk about publishing a book, this is something that most of the aspiring authors dream about. For them, what would you suggest that they must do to make their work well known and well read by the people? Even though I have published and I have been published, I think one of the most important thing is humility. You have to be humble. You have to be prepared for the worst. And you have to be prepared for the worst, but you have to give your best. You can't just write and say that, you know, "I want my book to publish, but I'm not ready to change anything, or I'm not." You have to, if somebody critiques your work and say, you know, Is this exactly what you want, or is your language not good enough here? You have to take it all. And for me, of course, as a writer, I want my book to be read. But for me, in this case, it was really my story to be told. Whether people read it or not, I just had to get it out of my system to have it in print, because I talk in my prologue about as you age, you know, the inevitability of forgetfulness. And I find so many people my age and older who just say, "I've forgotten everything." And I know that as you get older, you know, the fragments are going to become, they're going to fade away. Yeah. So I just felt, even if it's of no value to anyone, maybe it will be, you know, writing of my own life, writing of some of the social changes that came about, some political changes, the kind of exchanges we had. I feel it doesn't contribute so much to the history of the country, of the nation, you know, the history of our nation. But I feel it may be a interesting little footnote to what happened to Bhutan in the last 50, 60 years. I agree with that, La. And when you talk about your story, you're actually immortalizing all those life that was involved with you, starting from your Aku Lama to your parents, and even to the simple visitor who came to Ugyen Choling, La. So from all those people you have immortalized, on a very personal note, who do you want to meet the most right now, La? You know, there were times when I was lost. I mean, I knew a certain artifact, I knew a room, and I knew what generally happened. But to put every artifact and the room into context, I needed somebody to tell me. And that's when I really needed a voice would say, "This is how it was, this is the origin of this, this is when it came." And that was when I felt my Aku Lam, who I dedicate my book to, I could, you know, physically felt the empty space. I wish she had been there to tell me. Especially with links of my family, the relatives, we lost all because as children we were sent away to India to study, and then we couldn't keep up because there were no adults. And then I say, "I wish she had been here to tell me. I wish she was there." Then, because it is a cultural center with, you know, we have different altars and different icons in the temple, and then the connection to the family. Why is it there? You know, different teachers, different icons. Why is there? Who had it installed? Who was a devotee of Vajrasattva, or who was the devotee of the Chenrezig? You know, all these kind of things I could just only just imagine, you know, but I wanted the personal connection of why these were chosen. And the paintings in the temples, who were the painters? Where were the paints, you know, sourced from? All these things, I just felt that there was a gap. And that's why I speak of the silences and the empty spaces that really riddled my whole childhood life. Now, moving on to the last question. There is this one particular part about this book that I wanted to talk to you about. In your book, you mentioned, and you also have a chapter saying that you relate to your mother a lot, and then as a woman and growing up and then losing her early in life, how did you relate with her strongly, and how did it make you into a person you are right now, La? When you have something, you don't value it. When that something, be it a person or an artifact or something like that, when that is suddenly gone, that's when you miss it the most. And then you regret all the time that you could have had the best interactions, the closeness, physical proximity, the conversations you would have had. So losing my mother so suddenly, because she was not ill, she was healthy, she was lively, she was, you know, she was there, alive. She was only 32 years old. And to be told after several months after she had died that your mother is dead, you know, the trauma of it was so hard that something happened in my mind. So I began to see myself as my mother. And this photograph, this particular photograph, I always looked at this photograph and said, "Why is my brother, who's just a year younger than me, looking so much younger, and I'm there with her so much?" And then it took me years till my brother said, "That's not you, that's your mother." And I always thought I was her. Okay. So I think this is a psychological thing that, something that helps you to cope with a traumatic situation. No? I mean, I didn't intentionally do it, but it was a coping strategy that my body, my psyche found that I was my mother. And very often I saw things, doing things or saying things, or even in the way I dressed and all. My mother was very sloppy dresser, and I also was like this, you know. And because she was my role model and she was me, I saw her as me. So I think it was just kind of myself identifying myself with my mother, because, again, as I said, we had nobody to tell us, nobody to console, nobody to grieve with her death. So it was, you might say it was, there was no closure. You know, when you have, even today, when you have somebody who die, you have so many rituals, family comes together, we have so many prayers, we have so many moments of emotional bonding, and, you know, we hug, we kiss, we do all sorts of things. We had nothing. It was just an empty void, so no closure at all. So my mother, in my mind, I think, lived on through me. So that's my explanation. Even with your father, it was like that, I believe. Both my parents died very suddenly, and because there was no communication, now it's impossible. I mean, if you're 5 minutes late for an appointment, you're calling and saying, "Hey, where are you?" But in those days, father died in 1962. It was months until we found out that he had died. And in that gap, I had filled by imagining him, you know, being there. Yeah, yeah. So I think it's very important for death to have a closure, to accept now they're dead, they're gone. You mourn, you cry, you do whatever you want to do. You do all the rituals, you burn your candles, you go visit temple. We didn't do any of that. So it was an open, empty, sore space that was there, gaping hole. With this, we come to the end of the program. This book tells the story in the colors and the eyes of Kunzang Choden, and it shows the life of an aristocrat living in the time when Bhutan was breaking down its social structure and rebuilding it. I hope you look forward to it. And once again, thank you, La, for joining us. And also, thank you to our viewers. I hope you join us next time. The Bhutan Construction and Transport Authority will be conducting 2 days refresher course in five batches from August 25th, 2025 to September 9, 2025 for those contractors whose BCTA certificate is expiring from September 1st, 2025 to December 31st, 2025, and those who missed the earlier course may also register. For more details and registration, please visit www.bcta.gov.bt. The Bhutan Broadcasting Service would like to invite sealed quotations from eligible firms for the annual Pest Management Services for the financial year 2025 to 2026. Tender documents must be submitted within 19th of August 2025 before 10:30 a.m., and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from bbs.bt. For further clarification, please contact the procurement section at 322600 during office hours or email at procurementbbs.bt@gmail.com. The Royal Monetary Authority of Bhutan invites sealed bids from eligible and qualified bidders for the supply of office equipment, data center equipment, and network and security infrastructure. Tender documents must be submitted within 5th September 2025 before 11 a.m., and it will be open on the same day at 2 p.m. A complete set of bidding documents can be downloaded from www.rma.org.bt. RMA will not provide the bidding document in hard copy. For more details, please call 02323111 or extension number 112 during office hours, or contact the following emails: phubwangchu@rma.org.bt, unamgyal@rma.org.bt, ugenl@rma.org.bt. The Bhutan Broadcasting Service would like to invite sealed quotations from eligible firms for the supply of tires and tubes for the financial year 2025 to 2026. Tender documents must be submitted within 19th of August 2025 before 10:30 a.m., and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from bbs.bt. For further clarification, please contact the procurement section at 322600 during office hours or email at procurementbbs.bt@gmail.com. Thimphu, are you ready? Druk Mega Expo is here, 6th to 10th August 2025 at Changlimithang Parking. Experience flavors, colors and culture. Craving spice, savor authentic Indian food. Love shopping? Find unique lifestyle goods, fashion and crafts. Feel the festive buzz and lively crowd. More than an event, it's an unforgettable experience. Celebrate with us, discover, taste, shop, repeat. For details, contact Norbu Events. See you at Druk Mega Expo. Let the fun begin. The Bhutan Broadcasting Service is pleased to invite sealed quotations from eligible firms for the supply of annual stationery items for the financial year 2025 to 2026. Tender documents must be submitted within 13th of August 2025 before 10:30 a.m., and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from www.bbs.bt. For further clarification, please contact the procurement section at 02322600 during office hours or email at procurementbbs.bt@gmail.com. It has come to our attention that individuals are using BBS news and program content on their personal social media platforms, reproducing segments using the BBS logo and combining news clips with unrelated or humorous content are just a few examples. Such actions are severe violations of copyright laws and pose a significant risk of spreading misinformation. Therefore, the Bhutan Broadcasting Service would like to request those individuals to immediately cease and desist from using BBS content without explicit permission. We will report all incidents of unauthorized use to the relevant authorities and take decisive legal action against those responsible. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kunley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. For our little ones, the world is full of discovery and wonder. But hidden dangers, like lead, can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm.